རྒྱལ་ཁབ་ནང་། དེ་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་སྙན་གསན་ཞུ་མི་དང་རྒྱང་མཐོང་གཟིགས་ཞུ་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲས་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་སྤྱི་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྒྱལ་ཡོངས་དུས་ཆེན་སྒང་ལུ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གཞི་བཙུགས་གནང་ཞིནམ་ལས་ལོ་འདི་ར་རྒྱལ་ཁབ་གཅིག་དང་ལམ་ལུགས་གཅིག་སྦེ་བཟོ་ནི་སྦེ་གསུངས་མི་གུ་ལུ་གཞི་བཟུང་སྟེ་སྦེ་གཞུང་གིས་ལཱ་འབད་ཐངས་འདི་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། དེ་ད་རེས་ཟླ་མཇུག་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ལཱ་འབད་ཐངས་འདི་ཚུ་བསྒྱུར་བཅོས་འདི་ཚུ་ལྷན་རྒྱས་གཞུང་ཚོགས་དང་བློན་ཆེན་ཡིག་ཚང་ལས་སྦེ་འགོ་བཙུགས་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་པའི་གོ་སྐབས་ཚུ་སྒྲུབ་ཚུགས་ནི་གི་དོན་ལུ་གྲུབ་འབྲས་ལུ་གཙོ་བོ་བཟུང་བའི་ཐབས་ལམ་ཚུ་ལག་ལེན་འཐབ་དགོ་ཟེར་ཨིན་མས། Private sector གི་corporations ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི་ཅོག་ར་འཐདཔ་སྦེ་ར་ཏེ་ང་བཅས་ཀྱིས་གྲུབ་འབྲས་ལུ་གྲུབ་འབྲས་ཚུ་དང་པ་ར་ལེགས་ཤོམ་སྦེ་ངོས་འཛིན་འབད། གྲུབ་འབྲས་བཏོན་ནི་འདི་ལུ་དམིགས་ཏེ་གིས་སྦེ་ག་དེ་མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནི་སྦེ་འགོ་བཙུགས་ཡི་ཟེར་ཞུ་ནི། བློན་ཆེན་གྱིས་གསུངས་མི་ནང་ལྟ་བཤལ་གྱི་ཁེ་ཕན་ཧྲིལ་བུམ་སྦེ་སྤྱོད་ནི་གི་དོན་ལས་ལྟ་བཤལ་ལས་ཁུངས་འདི་ག་དེ་མགྱོགས་མགྱོགས་སྒེར་གྱི་ལས་འཛིན་ཅིག་བཟུམ་སྦེ་ལཱ་འབད་དགོ་ཟེར་ཨིན་མས། ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ CEO བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཡང་ཕན་ཐོགས། འོང་འབབ་ལུ་ཡང་ཕན་ཐོགས། དེ་འབདཝ་ད་ལུ་ང་བཅས་ལཱ་གཡོག་གི་གོ་སྐབས་གནམ་མེད་ས་མེད་བཟོ་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ལས་ཁུངས་འདི་ཏེ་ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཁ་ཙ་ཁ་ཉིནམ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་ཁྱབ་ཞལ་འཛོམས་ནང་ཡང་བློན་ཆེན་གྱིས་རྫོང་བདག་ཚུ་ལུ་ཁོང་རའི་རྫོང་ཁག་ཚུ་གཞི་བསྒྱུར་འབད་ནི་གི་དོན་ལུ་ལས་རིམ་ཚུ་སྒྲིག་དགོ་པའི་གསུངས་ནུག། བློན་ཆེན་གྱིས་ལས་རིམ་ཚུ་ཁོ་ར་གིས་རྒྱབ་སྐྱོར་གནང་འོང་ཟེར་གསུངས་ཡི། ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ་ཏེ་གིས་སྦེ་དེ་ལས་འབདན་རྫོང་ཁག་ཆ་མཉམ་དང་རྫོང་བདག་ཆ་མཉམ་ལཱ་འབདཝ་ད་ལུ་ཏེ་private sector གི་corporation བཟུམ་སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནི་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་བརྡ་དོན་འཕྲུལ་རིག་འདི་ཁག་ཆེཝ་སྦེ་ཐོན་ཡོདཔ་ལས་འབྲུག་གཞུང་འཕྲུལ་རིག་ལས་སྡེ་འདི་ཡང་སྒེར་སྡེ་ཅིག་བཟུམ་སྦེ་ལཱ་འབད་བཅུག་འོང་ཟེར་ཨིན་མས། བློན་ཆེན་གྱིས་འཇོན་སྟོབས་ཡོད་པའི་མི་མང་ཞབས་ཏོག་གི་ལམ་ལུགས་ཅིག་འགོ་བཙུགས་པའི་སྒང་ལས་སྒེར་སྡེ་འདི་ཡང་ཡར་དྲག་འགྱོ་འོང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རང་སྐྱོང་ལུང་ཕྱོགས་ཅིག་སྦེ་གཞི་བཙུགས་གནང་བའི་སྒང་ལས་ད་རེས་རྒྱལ་ཁབ་ཅིག་ནང་ལམ་ལུགས་གཉིས་སྦེ་ཡོད་མི་འདི་ལོག་རྒྱལ་ཁབ་ཅིག་ནང་ལམ་ལུགས་གཅིག་སྦེ་བཟོ་ནི་གི་དོན་ལུ་ཌའི་མོནཌ་སི་ཊེ་ཊི་ཇི་ཟེར་མི་གཞི་བཀོད་འདི་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ཧེ་ཇོ་གི་དུར་ཁྲོད་འདི་ཧོན་མཚོ་ལུ་སྤོ་ནི་ཨིན་མས། ཏེ་དུར་ཁྲོད་གསརཔ་གི་དོན་ལས་བཟོ་བཀོད་ཀྱི་ལཱ་འདི་ཚུ་ཡང་ཧ་ལམ་མཇུག་བསྡུ་སྟེ་ཐག་བཅད་བཟོ་ནི་གུ་ལུ་ལྷོད་ཡོདཔ་ཨིན་མས། ཏེ་དེ་ད་རེས་ཟླ་མཇུག་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན་མས། ད་ང་བཅས་ར་ཐིམ་ཕུག་བཟོ་བཀོད་འཆར་གཞི་དང་འཁྲིལ་ཐིམ་ཕུག་སི་ཊྲག་ཅར་པི་ལེན་དང་འཁྲིལ་ཏེ་ར་ད་ཧེ་ཇོ་གི་དུར་ཁྲོད་འདི་ང་བཅས་སྤོ་ནི་སྦེ་ཐག་བཅད་ཡི་ཟེར་ཞུ་ནི་སྦེ། ད་ཨ་ནི་འདི་ད་ག་ཏེ་སྤོ་ནི་སྨོ་ཟེར་བ་ཅིན་ཡ་ད་ག་ར་གིས་མཁྱེན་ས་ཨིན། ཧོན་མཚོ་ལུ། ད་ཕར་གྱི་ས་ཁོངས་འདི་ད་ཨེ་ཀར་ག་དེ་ཅིག་ཡོད་ཟེར་བ་ཅིན་ཧ་ལམ་46 ཨེ་ཀར་དེ་ཅིག་ལགས། 46དེ་ཅིག་ཡོདཔ་ད་ལུ་འདི་ནང་ལུ་ཨེ་ཀར་10དེ་ཅིག་འདི་སྒེར་གྱི་འདུག། འདི་ནང་ལུ་ད་ང་བཅས་ཀྱིས་ཨ་ནི་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གནམ་མེད་ས་མེད་སྔོ་ལྗང་དང་ལྡནམ་སྦེ་གནམ་མེད་ས་མེད་ལེགས་ཤོམ་སྦེ་དུར་ཁྲོད་འདི་བཟོ་ད་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་ཨ་ནི་ཡོད་ལགས། ཏེ་ད་རིས་ནཱ་ཧེ་ཇོ་གི་ས་གོ་འདི་ནང་ལུ་ཡང་ད་ང་བཅས་ར་གི་ལིང་ག་བཟུམ་སྦེ་བཟོ་སྦེ་ད་མི་མང་ལུ་ད་ཞབས་ཏོག་དེ་སྦེ་ཕུལ་ནི་གི་འཆར་གཞི་དང་འཆར་གཞི་དེ་སྦེ་ཡོད། ཏེ་འབྲེལ་ཐག་ཡང་བཅད་ཡི་ཟེར་ཞུ་ནི་སྦེ་ཨིན་ལགས། གཞུང་གིས་ཨ་ལོ་གསུམ་དང་དེ་ལས་ལྷག་སྟེ་སྐྱེས་མི་དེ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་གི་ལས་རིམ་འགོ་བཙུགས་ནི་གི་དོན་ལས་མ་དངུལ་དེ་ཚུ་འཚོལ་དོ་ཡོདཔ་ཨིན་མས། ཏེ་ལས་རིམ་དེ་གི་འོག་ལུ་ཨ་ལོ་གསུམ་དང་དེ་ལས་ལྷག་སྟེ་སྐྱེས་མི་དེ་ཚུ་ལུ་ཨ་ལོ་དེ་ལོ་3མ་ལངམ་ཚུན་ཚོད་ལུ་ཟླ་རིམ་བཞིན་དུ་དངུལ་ཀྲམ་10000དེ་རེ་བྱིན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་དེ་ད་རེས་ཟླ་མཇུག་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་ཡོདཔ་ཨིན་མས། ཏེ་འཐུས་དེ་རྒྱལ་ཁབ་ཀྱི་མི་རློབས་མར་ཕབ་འགྱོ་དོ་ཡོད་མི་དང་འབྲེལ་ཏེ་སྦེ་བཟའ་ཚང་དེ་ཚུ་ལུ་ཨ་ལོ་མང་སུ་སྦེ་སྐྱེ་བཅུག་ནི་གི་ཐབས་ལམ་ཅིག་ཨིན་མས། ཏེ་ལས་རིམ་དེ་བཙག་འཐུ་གི་བཀོད་སྒྲིག་གི་སྐབས་ལུ་གཞུང་གི་ཁས་བླངས་དེ་ཚུ་གི་གྲས་ལས་གཙོ་བོ་ཅིག་ཨིན་མས། མི་རློབས་ལུ་འདི་སྲིད་བྱུས་འདི་གིས་གནམ་མེད་ས་མེད་ཕན་ཐོགས་ནི་ཡོདཔ་ཨིནམ་ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་གཞུང་ལུ་ད་རེས་འོང་འབབ་གནམ་མེད་ས་མེད་མེད་དོ་རུང་འབད་ཟེར་ཅི་རུང་ཏེ་ཨ་ནི་འོང་འབབ་ཏེ་ཡོད་མི་འདི་འདི་ལུ་ཏེ་ང་བཅས་ཀྱིས་པ་རའི་ཡོ་རི་ཊའིཛ་འབད་དེ་གིས་སྦེ་ཏེ་བྱིན་ནི་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཕྱིའི་རྒྱལ་ཁབ་དང་དེ་ལས་རྒྱལ་སྤྱི་གི་ཚོགས་སྡེ་དང་གཅིག་ཁར་ཁ་སླབ་སྟེ་གིས་སྦེ་ཁོང་གི་ཧོངས་ལས་གྲོགས་རམ་ག་དེ་སྦེ་ཐོབ་ཚུགས་ག་ཟེར་མནོ་སྟེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་དོ་ཟེར་ཞུ་ནི། ཏེ་ཨ་ནི་ཁོང་ལས་གྲོགས་རམ་ཐོབ་ནི་གི་གོ་སྐབས་སྦེ་སྦོམ་འདུག། ཏེ་གྲོགས་རམ་འདི་ཐོབ་ཞིནམ་ལས་ཨ་ནི་ནང་ལས་སྦེ་ང་བཅས་ར་གི་ཏེ་ཨ་ལུ་གི་ཨའི་ཚུ་ལུ་ད་ཨ་ལུ་གསུམ་གསུམ་སྐྱེས་མི་ཡོད་པ་ཅིན་ཏེ་ང་བཅས་ཟླཝ་རེ་རེ་ཏི་རུ་ཁྲི་རེ་བྱིན་ནི་སྦེ་ཏེ་ཨ་ནེ་སྦེ་ཏེ་ད་ལྟོ་ཕྱག་ཞུ་བའི་བསྒང་ཡོད། ལཱ་འབད་ནི་འདི་འགོ་བཙུགས་ཡི་ཟེར་ཞུ་ནི། རྒྱལ་ཁབ་ནང་གི་སློབ་གྲྭ་གི་རྩ་གཞུང་དེ་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་གཅིག་ཁར་ལུ་ལཱ་དེ་ཚུ་འབད་དོ་ཡོདཔ་ཨིན་པས། ཏེ་ཤེས་རིག་བློན་པོ་གི་མཉམ་འབྲེལ་གྱི་ལཱ་ཆས་དེ་ཚུ་ལེགས་ཤོམ་སྦེ་ཐོན་ཏེ་ཡོད་ཟེར་ཨིནམ་ད་ད་རེས་ལཱ་གི་འཆར་གཞི་དེ་ཚུ་ཧ་ལམ་མཐའ་དཔྱད་བཟོ་ཚར་དོ་ཡོདཔ་ལས་ལས་རིམ་དེ་སང་ཕོད་སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཚུགས་པའི་གི་རྩིས་ཨིན་ཟེར་གསུངས་ནུག། ཏེ་ཀེམ་བྲིཇ་ཨིན་ཊར་ནེ་ཤ་ནཱལ་ཟེར་མི་དེ་རྒྱལ་སྤྱི་ནང་ལུ་ངོས་ལེན་ཡོད་པའི་གི་ཤེས་རིག་གི་ལམ་ལུགས་ཅིག་ཨིན་མས། ཏེ་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་སློབ་གྲྭ་ཆུང་བའི་གི་རྩ་གཞུང་དེ་ཚུ་ཁོང་གི་གནས་ཚད་དང་མཐུནམ་སྦེ་ཡོདཔ་ཨིན་རུང་གྲལ་རིམ་ཤེས་ཚད་ཀྱི་རྩ་གཞུང་དེ་ཚུ་བཅོ་ཁ་རྐྱབ་དགོཔ་འདུག་ཟེར་ཨིན་མས། ང་བཅས་ཀྱིས་ད་རི་ཕའིན་འབད་ཞིནམ་ལས་ཨ་ཙི་ཨ་ལའིན་མེནཊ་དང་པོ་རོ་གེ་རེ་ཤཱན་དང་ཌའི་ཝརསི་པཱཐ་ཝེསི་དེ་ཚུ་ག་དེ་སྦེ་བཟོ་ཚུགས་ག་དེ་སྦེ་ཏེ་ང་བཅས་སཱབ་ཀ་རི་ཀུ་ལམ་ནང་བཙུགས་ནི་སྦེ་ཨིན། ཏེ་ང་བཅས་ཀྱི་ཀི་ཨི་ནི་ཤི་ཨེ་ཊིབ་དེ་བཞི་ཡོད་ལགས། ཏེ་དང་པ་དེ་ང་བཅས་ཀྱི་སི་ཀུལ་གྱི་ཀ་རི་ཀུ་ལམ་དེ་ད་རྒྱལ་སྤྱི་གི་གནས་ཚད་དང་གཅིག་ཁར་ཨ་ལའིན་ག་དེ་སྦེ་འབད་ནི་ན་དེ་གི་སྐོར་ལས་འོང་ལགས། ཏེ་གཉིས་པ་དེ་བཅའ་གཞུང་གསརཔ་བཟོ་མི་དེ་རི་བིའུ་འབད་འབད་བཟོ་མི་བཅའ་གཞུང་དང་འཁྲིལ་ཏེ་ཨེ་སེསི་མེནཊ་སིསི་ཊེམ་ཡང་བཟོ་དགོཔ་སྦེ་བཅའ་གཞི་འབད་དགོཔ་སྦེ་ཨིན། ཏེ་གསུམ་པ་དེ་ཏེ་ང་བཅས་སློབ་དཔོན་དེ་ཚུ་ལུ་ར་ཁོང་ལུ་དགོ་མི་རིག་རྩལ་གྱི་གོང་འཕེལ་འབད་རུང་གོམས་འདྲིས་ལས་རིམ་དེ་ཚུ་འབད་རུང་ཏེ་བཞི་པ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ད་ཨེ་ཇུ་ཀེ་ཤཱན་སིསི་ཊེམ་འདི་ར་ང་བཅས་ཨེ་ཀི་རི་ཌི་ཊེ་ཤཱན་འབད་ནི་སྦེ་ཨིན། རང་གི་གོ་ལ་གྱོན་འཕྲོ་ཨོ་ཏོག་ཏོ་སྦེ་ལྷོད་མི་དེ་ཚུ་རང་ལུ་དགོཔ་མེད་པ་ཅིན་ག་ལྷོད་ས་ལས་ཕར་བཀོ་ནི་མེན་པར་དེ་ཚུ་གོ་ལ་གོ་ལ་བྷུ་ཊཱན་ཟེར་མི་སྡེ་ཚན་གྱིས་སྦེ་རྫོང་ཁག་དེ་ཚུ་ནང་ལུ་གོ་ལ་བསྡུ་ནི་གི་སྒྲོམ་བཙུགས་བཞག་ཡོད་མི་དེ་ཚུ་ནང་བཙུགས་ཞིནམ་ལས་གཞན་མི་ཉམ་ཆུང་དེ་ཚུ་ལུ་བྱིན་བཏུབ་ནི་ཨིན་མས། ཏེ་གོ་ལ་གོ་ལ་བྷུ་ཊཱན་ཟེར་མི་ན་གཞོན་གྱི་སྡེ་ཚན་དེ་གིས་མི་དེ་ཚུ་ལས་གོ་ལ་དེ་ཚུ་བསྡུ་སྟེ་གཞན་གོ་ལ་དགོཔ་ཡོད་མི་དེ་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་དེ་སྦེ་འབད་མི་དེ་གིས་གཞན་ལུ་ཕན་ཐོགས་དོ་ཡོདཔ་མ་ཚད་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཡང་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་གོ་ལ་དེ་ཚུ་བཙུགས་ས་གི་སྒྲོམ་དེ་ཚུ་ཡང་གཞུང་འབྲེལ་དུ་ཁ་ཙ་ཐིམ་ཕུག་ལུ་སྦེ་སྒོ་འབྱེད་འབད་ནུག། ཨ་ནི་འདི་གོ་ལ་གོ་ལ་བྷུ་ཊཱན་གྱི་གོ་ལ་བཙུགས་སའི་སྒྲོམ་ཨིནམ་ད་ཐིམ་ཕུག་ལུ་དེ་བཟུམ་གྱི་སྒྲོམ་བཞི་དང་ཕུན་ཚོགས་གླིང་ལུ་གཉིས། དེ་ལས་དབང་འདུས་ཕོ་བྲང་སྤུ་ན་ཁ་སྤ་རོ་དང་བུམ་ཐང་ལུ་རེ་རེ་བཙུགས་ཡོདཔ་ཨིན་མས། ང་བཅས་ར་གིས་ཏེ་གོ་ལ་འགྲན་ཞུགས་འབད་བའི་གི་སྐབས་ལུ་ཏེ་ང་བཅས་ར་གི་མི་སེར་ཉམ་ཆུང་ཚུ་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ང་བཅས་ར་གིས་ཐག་སྐོར་འཛིན་སྐྱོང་ཡང་འཐབ་ཚུགས་པས་ཟེར་ཞུ་ནི་ལགས། ཏེ་ཁྱིམ་ནང་ལུ་གོ་ལ་ཏེ་མ་དགོ་པའི་ལེ་ཤ་ཡོད་མི་ཚུ་ཏེ་ད་འགྲན་ཞུགས་འབད་ཚུགསཔ་ད་ལུ་ར་ཏེ་ང་བཅས་ར་གིས་ཐག་སྐོར་འཛིན་སྐྱོང་ཡང་འཐབ། དེ་གིས་དེ་མ་ཚད་ཏེ་ང་བཅས་མི་སེར་ཉམ་ཆུང་ཚུ་ཡང་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལུ་མར་གཙོ་བོ་ར་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལུ་མར་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། དེ་སྦེ་གོ་ལ་བཙུགས་སའི་སྒྲོམ་བཞག་མི་དེ་ཡང་ཡུ་རོ་པི་ཡན་ཡུ་ནི་ཡན་གྱིས་མ་དངུལ་རྒྱབ་སྐྱོར་འབད་དེ་Save the Children དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་འབྲུག་དྭངས་གསལ་རྩོལ་སྒྲུབ་གསུམ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གོ་ལ་བསྡུ་ལེན་གྱི་སྒྲོམ་དང་ཨ་ནི་འདི་ཚུ་ནཱ་ཨ་ནི་གཞི་བཙུགས་གནངམ་ད་ལུ་ང་བཅས་ར་གི་ཕྱགས་སྙིགས་བསྡུ་ལེན་ཁང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མང་ཆེ་ཤོས་ཅིག་གིས་ད་རེས་ནངས་པ་ག་ཏེ་གུ་ཏེ་ཏེ་གོ་ལ་མ་དགོ་མི་འདི་ཚུ་ཨ་ནི་སྦེ་བཀོ་བཏངམ་ད་ལུ་ཏེ་ཁོ་ར་ཁ་ཐུག་ལས་ད་རེས་ཨ་ནི་བཟུམ་ཅིག་ཏེ་ནཱ་ལུ་ཨ་ནི་ལས་རིམ་ཅིག་བཟོ་དེ་སྦེ་མཛད་གནང་མི་གིས་ང་བཅས་ཐིམ་ཕུག་ཁྲོམ་སྡེ་ལུ་འདི་ཏེ་ཕྱགས་སྙིགས་ཏེ་ཨ་ནི་གོ་ལ་གི་རིགས་རྣམ་པ་སྣ་ཚོགས་ཡོད་མི་འདི་མར་ཕབ་འབད་ཚུགས་ནི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། མ་གཞི་དེ་སྦེ་གཞི་བཙུགས་འབད་མི་འདི་ལེགས་ཤོམ་ཨིན་རུང་ལཱ་འབད་སའི་ས་གོ་ལེགས་ཤོམ་ཅིག་མེད་མི་དང་ཅ་ཆས་མ་ལངམ་སྦེ་དཀའ་ངལ་ཐོན་དོ་ཡོདཔ་སྦེ་བཤད་ཅི། མ་འོངས་པ་ནང་ལུ་འབད་བ་ཅིན་སྒེར་གྱིས་འབད་དེ་གིས་འབད་རུང་ལས་ཚོགས་ཀྱིས་འབད་དེ་གིས་འབད་རུང་གཞུང་གིས་འབད་དེ་གིས་འབད་རུང་ཏེ་ང་བཅས་ལུ་ཆ་རོགས་ག་ཅི་དགོཔ་འདུག་ཟེར་བ་ཅིན་ཏེ་ད་ང་བཅས་ལུ་ཏེ་ཅ་ཆས་དང་ཏེ་ང་བཅས་ཀྱི་ལཱ་འབད་ས་གི་ས་གོ་བརྟན་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ག་ར་ཁས་བླངས་པ་ཨིན། ཏེ་ཁས་བླངས་པ་ག་ར་འཛོམས་སྦེ་ཏེ་ལགཔ་རྟེན་འབྲེལ་སྦུག་ན་བཙུགས་ཏེ་གིས་སྦེ་ཏེ་ལཱ་འབདཝ་ད་ལུ་དཀའ་ངལ་ལང་ན་བྱུངམ་མས་ཟེར་ཞུ་ནི་ལགས། སྡེ་ཚན་དེ་གིས་གོ་ལ་ཚུ་བསྡུ་ཞིནམ་ད་ཆུ་འཁྱུ་སྟེ་གཞན་གོ་ལ་དགོཔ་ཡོད་མི་ཚུ་ལུ་བྱིནམ་ཨིནམ་ད་གོ་ལ་རྙིངམ་ཚུ་ཡང་ལོག་ལག་ལེན་འཐབ་སྟེ་སེམས་ཅན་ཚུ་ལུ་ཉལ་ས་བཟོཝ་ཨིན་མས། ཏེ་སྡེ་ཚན་དེ་སྤྱི་ལོ་2022ལུ་མི་དབང་མངའ་བདག་རིན་པོ་ཆེ་ལུ་དགྱེས་སྟོན་བཟུམ་ཅིག་སྦེ་གཞི་བཙུགས་འབད་ནུག། ད་རེས་སྡེ་ཚན་དེ་ནང་ཁས་བླངས་པ་200དེ་ཅིག་ཡོད་ས་ལས་མང་ཤོས་ཅིག་ར་ན་གཞོན་ཨིནམ་ད་ད་ལྟོ་ཚུན་ཁོང་གིས་མི་500དེ་ཅིག་ལུ་གྲོགས་རམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་དེ་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་ཁ་མཐོ་ས་གི་ས་གོ་དེ་ཚུ་ནང་ལུ་ཕྱི་རུ་ཆརཔ་དང་དེ་བཟུམ་སྦེ་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་10པའི་གི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་ལཱ་འབད་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དུར་ཁྲོད་གསརཔ་བཅད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ས་དང་དབུས་པོ་ལ་གདོང་ཕོགཔ་ལས་ཏེ་དུས་རྒྱུན་གྱི་ལཱ་འབད་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་བཟུམ་སྦེ་གཤིན་པོའི་གི་ལྷ་ནང་འདྲེན་ནི་དེ་ཚུ་ཡང་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་དེ་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི་ཟེར་ཞུ་ནི་ལགས། ད་ལས་རིམ་འཕྲོ་མཐུད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ངན་ལྷད་དང་འབྲེལ་བའི་གི་གནད་དོན་གུ་ལུ་ཏེ་དངོས་མཐོང་གི་དྲི་བ་དྲིས་ལན་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། ག་ར་གིས་སྤྲོ་བ་བསྐྱེད་དེ་གིས་སྦེ་ར་གཟིགས་གནང་འོང་ནི་རེ་བ་ཡོད། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་དེ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱི་ཟླ་དང་པའི་སྤྱི་ཚེས་2ལས་སྤྱི་ཚེས་6ཚུན་ཉིན་གྲངས་ལྔ་གི་རིང་དང་སྤྱི་ཚེས་7ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་མོས་ཅན་གྱི་མི་སེར་ཚུ་ག་ར་བྱོན་གནང་ཟེར་ཨིནམ་ད་ག་ར་སྤྱི་ཟླ་དང་པའི་སྤྱི་ཚེས་1གི་ཕྱི་རུ་ཞལ་ཆ་དང་ཞལ་རས་བསྣམས་ཏེ་འཛོམས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ནང་མཁའ་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་འཇམ་དཔལ་ཞི་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་21པ་འདི་སྟག་རིན་པོ་ཆེའི་དབུ་བཞུགས་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་པ་རྣམས་ཀྱིས་རང་ཟླ་11པའི་ཚེས་8ལས་15ཚུན་གནང་ནི་དང་ཉིན་གྲངས་བདུན་གྱི་རིང་ལུ་ཉིན་ལྟར་བཞིན་དུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་དང་རླུང་རྟ་ གཡང་འགུགས་ཚུ་དང་དབང་འདུས་གསོལ་འདེབས་འཇམ་དཔལ་ཞི་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་ལུ་གསོལ་ཁ་དང་བཟློག་པ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་3་ཚུན་འཇམ་དཔལ་ཞི་སྒྲུབ་ཀྱི་སྔོན་འགྲོ་དང་དངོས་གཞི་བསྐྱེད་རིམ་གསོལ་འདེབས་སྨོན་ལམ་དང་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་དྲུག་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་སྟེ་དོགས་སེལ་དྲི་བ་དྲིས་ལན་ཚུ་མཛད་ནི། དེ་ལས་ཕྱི་རུ་ཆུ་ཚོད་3་ལས་ཉིན་ལྟར་བཞིན་དུ་དབང་གནང་ནི་ཨིནམ་ལས་ཚེས་8་ལུ་སངས་རྒྱས་སྨན་བླའི་དབང་ལུང་ཁྲིད་གསུམ་དང་ཚེས་9་ལུ་ཕུར་པའི་དབང་ལུང་ཁྲིད་གསུམ་ཚེས་10་ལུ་བསམ་པ་ལྷུན་གྲུབ་ཀྱི་དབང་ལུང་ཁྲིད་གསུམ་དང་ཚེས་11་ལུ་རྡོ་རྗེ་སེམས་དཔའི་དབང་ལུང་ཁྲིད་གསུམ་ཚེས་13་ལུ་སངས་རྒྱས་འོད་དཔག་མེད་བདེ་བ་ཅན་གྱི་ཞིང་དབང་དང་ཁྲིད་ལུང་ཚེ་དབང་ཚེས་14་ལུ་སྤྱན་རས་གཟིགས་མཐོང་གྲོལ་དོན་ཡོད་ཞགས་པའི་དབང་ལུང་ཁྲིད་གསུམ་དང་ཚེ་དབང་མཇུག་ར་ཚེས་15་འདི་འཕགས་པ་འཇམ་པའི་དབྱངས་རི་བོ་རྩེ་ལྔ་ལུ་སྐུ་འཁྲུངས་པའི་ཉིནམ་དང་བླ་མ་ཡིད་བཞིན་ནོར་བུ་ཆོས་རྗེ་འཇིགས་མེད་ཕུན་ཚོགས་འབྱུང་གནས་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་བདེ་བ་ཆེན་པོ་སྐུ་གཤེགས་པའི་ཉིནམ་ཨིནམ་ལས་འཇམ་དཔལ་ཞི་སྒྲུབ་ཀྱི་དབང་ལུང་ཁྲིད་གསུམ་དང་ཚེ་དབང་བཅས་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་དབང་ལུང་ཁྲིད་གསུམ་ཞུ་བར་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839་དང་17627411་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་རང་ཟླ་10་པའི་25་ལས་རང་ཟླ་11་པའི་ཚེས་1་ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111་ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19་པ་གནང་ནི་ཟེར་ཨིན་མས། རང་ཟླ་11་པའི་ཚེས་1་ལུ་མ་ཎི་དུང་སྒྲུབ་ཀྱི་རྒྱབ་ཕྱོགས་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24་ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་གྱི་སྦུག་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ནང་ལུ་སྦེ་རང་ཟླ་10་པའི་29་ལས་རང་ཟླ་11་པའི་ཚེས་5་ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་དོན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ནི་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ལས་རྒྱལ་ཁབ་ཀྱི་སྐུ་རིམ་ཡི་དམ་གྱི་ལྷ་ཅི་བསམ་ལྷུན་གྱིས་གྲུབ་པའི་སྒྲོལ་མ་གཡུ་ཐོག་དང་གཡང་འགུགས་རྒྱས་པ་གནང་ནི་དང་གནམ་གང་ལུ་སྒྲོལ་དཀར་ཡིད་བཞིན་འཁོར་ལོའི་བཀའ་དབང་དེ་ལས་ཚེས་5་ལུ་རྒྱུ་ནོར་གྱི་བདག་པོ་ཛམ་བྷ་ལ་བཀའ་དབང་གནང་ནི་ཟེར་མས། འདི་དང་གཅིག་ཁར་ཉིན་གྲངས་བདུན་གྱི་རིང་དྲོ་པ་ཆུ་ཚོད་8་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་4་ལུ་བཀའ་བསྒོ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421་དང་7771601་7་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform གཙོ་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17་དྲོ་པ་ཆུ་ཚོད་10:30་གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000་དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། Happiest Country Tours གིས་རྒྱ་གར་གུ་ཝ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོ་གི་གནས་ཁག་ཀ་མ་ཁྱ་ཡ་དང་ཨུ་མ་ནནྡ་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁག་དེ་ལས་མ་ཧཱ་ནནྡ་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གུ་ཝ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་བཤད་ནི་གི་ལས་རིམ་ཡང་ཡོད་ཟེར་ཨིན་མས། དེ་ཡང་སྡེ་ཚན་དང་པ་འདི་སྤྱི་ཟླ་དང་པའི་སྤྱི་ཚེས་3ལས་5། སྡེ་ཚན་གཉིས་པ་འདི་སྤྱི་ཟླ་དང་པའི་སྤྱི་ཚེས་7ལས་9ཚུན། དེ་ལས་སྡེ་ཚན་གསུམ་པ་འདི་སྤྱི་ཟླ་དང་པའི་སྤྱི་ཚེས་11ལས་13ཚུན་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་ལྡནམ་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ཏོ་གི་ཞབས་ཏོག་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77463636 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10དང་སྐར་མ་30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700་དང་023226000ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་པ་ས་ཁའི་བཟོ་གྲྭ་ས་གནས་ས་ཁོངས་འཆར་གཞི་གི་དོན་ལུ་ས་བཅད་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་དང་པའི་སྤྱི་ཚེས་13ལས་སྤྱི་ཚེས་30ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་དོན་ལུ་སའི་ཇོ་བདག་ཚུ་ངོ་རྐྱང་སྦེ་འོང་དགོཔ་དང་དེ་མིན་དབང་ཚད་སྤྲོད་དེ་ངོ་ཚབ་ཚུ་བཏང་རུང་བཏུབ་ཟེར་ཨིན་མས། ག་དེ་ཅིག་སྦེ་གསལ་བསྒྲགས་དེ་ལུ་མ་གནས་པར་ཤུལ་ལས་ཉོག་བཤད་རེ་བཀོད་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ད་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་རང་སོའི་ས་ཆ་ནང་ལུ་ཡོད་པའི་སྔོ་ཤིང་དང་ར་རོ་ཚུ་བསལ་གནང་ཟེར་ཨིན་མས། ལཱ་གི་འཆར་གཞི་གི་སྐོར་ལས་ཡོངས་འབྲེལ་འཆར་སྒོ་www.pinchom.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་རྩིས་ཁྲ་ལས་རོགསཔ་གཉིས་ཀྱི་ས་སྟོང་ཡོདཔ་ལས་ཁ་གསལ་དང་ཡོངས་འབྲེལ་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དམ་གྱི་ཚོང་རྐྱབ་སྟེ་གིས་ཏེ་སྤྱི་ལོ་15དེ་ཅིག་ཡར་སོ་ཡི། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་རྩིསཔ་འདི་གི་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། གཟུགས་ཀྱི་པགས་ཀོ་གི་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་སྦེ་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐྱིབས་ཚོང་རྐྱབ་ད་ལུ་ང་བཅས་ལུ་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དམ་གྱི་པགས་ཀོ་དང་ཙོག་ཙོག་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་ལཱ་མི་ཁག་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་འབག་འོང་དགོ་ལགས། འདི་ཁ་གི་མི་ལུ་དགའ་ཅིག་ཕན་ཐོགས་ནི་མས་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རཱནསི་ལས་འོང་མི། ཏེ་ང་ར་གི་སིལ་ཨོཕ་ཨེག་སི་ལེནསི་དང་སིལ་ཨོཕ་ཀུ་ཨོ་ལི་ཊི་ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་དོ་ཟེར་ཨ་ནི་ར་མནོ་དོ་ལགས། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་ར་ངན་ལྷད་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་ཡོད་ཟེར་ཞུ་ནི་ལགས། དེ་སྦེ་གདམ་ཁ་རྐྱབ་ད་རེས་ངན་ལྷད་དང་འབྲེལ་བའི་གི་གོ་བརྡ་ཅིག་སྤེལ་དགོ་མི་དེ་དམིགས་དོན་གཙོ་བོ་འདི་ར་ངན་ལྷད་སྔོན་འགོག་དང་བཀག་ཐབས་ལུ་ལྷན་ཐབས་ཅིག་བྱུང་པ་ཅིན་མནོ་སྟེ་གི་སྦེ་ལས་རིམ་འདི་གོ་རིམ་སྒྲིག་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་རེས་གྲོས་བསྡུར་ནང་ཨིནམ་འདྲཝ་ཅིག་འབད་བ་ཅིན་ལྷན་ཚོགས་ཀྱི་ནང་ལས་སྐུ་མགྲོན་གསུམ་ནང་བཞུགས་ཏེ་གི་སྦེ་ཡོད་ལགས། ད་ང་ར་གི་གཡོན་ཁ་ཐུག་ལུ་བཞུགས་མི་འདི་ཨིན་པ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་ལས་ལྷན་འཛིན་རྒྱ་མཚོ། དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་ལགས། དེ་བཟུམ་སྦེ་ནཱ་དང་གཅིག་ཁར་བྱོན་གནང་མི་ཞིབ་དཔྱད་ལས་བྱེད་མདོ་ཆེན་སྐལ་ལྡན་རྒྱ་མཚོ་བྱོན་པ་ལེགས་སོ་ལགས། དེ་བཟུམ་སྦེ་ར་འཆར་གཞི་དང་སྲིད་བྱུས་ཀྱི་འགོ་འཛིན་རིན་ཆེན་རྣམ་རྒྱལ། ནཱ་གསུམ་གྱིས་ད་རེས་དུས་ཚོད་བཏོན་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་བྱོན་པ་ལེགས་སོ་ཟེར་ཞུ་ནི་ལགས། ད་དང་པ་ར་ང་ནཱ་ལྷན་འཛིན་ལས་སྦེ་འགོ་བཙུགས་གེ་ཟེར། ད་ང་བཅས་རའི་གི་རྒྱལ་ཁབ་ནང་ཁྲིམས་དང་འབྲེལ་བའི་གི་ཞབས་ཏོག་གནང་མི་གི་གཙུག་སྡེ་ལེ་ཤ་ཡོད་ནི་འདི་གིས་ད་མི་སྡེ་ནང་ལུ་ཧ་མ་གོཝ་ཅིག་ག་ཅི་ཐོནམ་མས་ཟེར་བ་ཅིན་གཙུག་སྡེ་ག་གིས་ཕྱག་འགན་ག་ཅི་བཞེས་དོ་ག། གཙུག་སྡེ་ག་གིས་མི་མང་ཞབས་ཏོག་ཁྲིམས་དང་འབྲེལ་བའི་གི་ཞབས་ཏོག་འདི་ཚུ་ག་ཅི་གནང་མི་ན་མགུ་འཐོམ་ལུས་མི་ལེ་ཤ་ཐོནམ་ཨིན་པས་ཟེར། ཨ་ནི་འབདཝ་ད་དང་པ་ར་ངན་ལྷད་ཟེར་མི་འདི་ག་དེམ་ཅིག་ལུ་ཧ་གོཝ་ཨིན་ན་ཅིག་དང་ལྷན་ཚོགས་ཀྱི་ཕྱག་འགན་གཙོ་བོ་ཅིག་ག་ཅི་ཨིན་ན་ཅིག་སྐོར་ལས་སྤྱིར་བཏང་ཅིག་སྦེ་འགོ་བཙུགས་གནང་གེ་ཟེར། སྐུ་གཟུགས་བཟང་པོ་ཕུན་ཚོགས། ད་རེས་རྒྱང་བསྒྲགས་དང་ཕུན་ཚོགས་ཁྱོད་རའི་ཁ་ཐུག་ལས་ལས་རིམ་དེ་སྦེ་བཟོ་གནང་མི་འདི་ལུ་ང་བཅས་ལྷན་ཚོགས་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ད་འཕྲལ་ཁམས་ཅིག་ཁར་ལུ་ང་བཅས་ར་གི་ལོ་ལྟར་སྙན་ཞུ་ཡང་ཚོགས་སྡེ་དང་དེ་ལས་ཚོགས་འདུ་གཉིས་ཆ་ར་ནང་ལུ་གསུང་གྲོས་མ་བཏུབ་བཏུབ་སྦེ་བྱུང་ཡི་ལགས། ཨ་ནི་གསུང་གྲོས་ཀྱི་གོ་བ་བརྡ་སྤྲོད་ལུ་གནམ་མེད་ས་མེད་ཕན་པ་འོང་ཟེར་མནོཝ་མས་ལགས། ངེའི་ཁ་ཐུག་ལས། ད་རུང་འདི་གིས་མ་དོ་བར་ད་རེས་ལས་རིམ་ཨ་ནེ་སྦེ་བཟོ་གནང་མི་གི་ཡང་ཕན་རླབས་འདི་གནམ་མེད་ས་མེད་རྒྱ་ཆེཝ་སྦེ་ར་འོང་ནི་བཟུམ་སྦེ་ར་མཐོངམ་མས། དང་པ་ཟེརཝ་ད་གོ་བ་བརྡ་སྤྲོད་ཧེང་སྐལ། དེ་ལས་གསུང་གྲོས་སྤྱི་ཚོགས་ནང་བྱུང་སྟེ་འབད་རུང་འདྲ་གཞན་ཕྱི་ཁ་ལས་ཕར་འབད་རུང་ར་མ་གོ་གི་གཏམ་ལེ་ཤ་འོང་མས། དོགས་པ་སེལ་དགོཔ་ལེ་ཤ་འོང་མས། ཨ་ནི་ཚུ་ཡང་ད་རེས་དོགས་པ་ང་བཅས་ཁ་ཐུག་ལས་ག་དེ་དྲག་དྲག་སེལ་ཚུགས་པའི་གི་རེ་བ་ཡོད་ཟེར་ཞུ་ནི། ད་ཕུན་ཚོགས་ཁྱོད་ར་གི་དྲི་བ་འདི་གཅིག་མས། དེ་འབདཝ་ད་ལུ་ངེའི་གི་ཁ་ཐུག་ལས་ལན་འདི་གཉིས་སྦེ་ཞུ་དགོ་པས་ཟེར་ཞུ་ནི། དང་པ་ར་ང་བཅས་ར་གི་ངན་ལྷད་བཀག་སྡོམ་ལྷན་ཚོགས་ཀྱི་འགན་ཁུར་འདི་ཨིན་མས། གཉིས་པ་ཟེརཝ་ད་ལུ་ངན་ལྷད་ཀྱི་འགོ་འདྲེན་བཟུམ་ཅིག་སྦེ་ཨིན་མས། དང་པ་འགན་ཁུར་བཟུམ་ཅིག་སྦེ་ཞུ་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ལུ་འགན་ཁུར་གཙོ་རིམ་གསུམ་ཡོད་ཟེར་ཞུ་ནི། དང་པ་འབད་བ་ཅིན་སྔོན་འགོག་འབད་ནི་གི་ལགས། ད་གཞུང་གི་ཡིག་ཚང་ག་ཅི་ནང་འབད་དེ་འབད་རུང་འདྲ་ལྷན་ཁག་གཙུག་སྡེ་འདི་ཚུ་ནང་ལུ་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་བལྟ་ནི་གི་གཅིག། ད་ཉེན་ཁ་ཡོད་ས་ནང་ལུ་ང་བཅས་རའི་ཁ་ཐུག་ལས་ཨིང་སྐད་ནང་ཞུ་བ་ཅིན་vulnerabilities, corruption vulnerabilities studies ཟེར། ཨ་ནི་དབྱེ་ཞིབ་འབད། དེ་ལས་དབྱེ་ཞིབ་འབད་ཚར་བའི་ཤུལ་མ་ལུ་ང་བཅས་ར་གི་གྲོས་འདེབས་བཟུམ་ཅིག་སྦེ་ཡང་ལམ་ལུགས་བསྐྱར་ཞིབ་འབད་དགོ་པས། ཡང་ལམ་ལུགས་བཟོ་དགོ་པས། ཡང་བཅའ་ཁྲིམས་འབད་རུང་བཞེངས་དགོཔ་ཡོད་པ་ཅིན་ང་བཅས་ཁ་ཐུག་ལས་གྲོས་འདེབས་དེ་སྦེ་ཕུལ་དོ་ཟེར་ཞུ་ནི། ད་འདས་པའི་གི་ལོ་ནང་ལུ་ང་བཅས་རའི་གི་ ལྷན་ཚོགས་ཀྱི་ཁ་ཐུག་ལས་སྔོན་འགོ་གི་ལས་རིམ་བསྐྱར་ཞིབ་དབྱེ་ཞིབ་ལེ་ཤ་ཅིག་ནང་ར་འབད་ཡི་ལགས། ང་བཅས་ཀྱི་བཟོ་སྐྲུན་ལས་སྡེ་ནང་འབད་ཡི། དེ་ལས་ས་གཏེར་རྡོ་གཏེར་ནང་ལུ་གནག་སེལ་ཡིག་ཚང་གི་ད་ད་རུང་ལྷན་ཁག་དག་པ་ཅིག་ནང་ར་དེ་སྦེ་འབད་ཡི། ཨ་ནི་གི་ང་བཅས་ཀྱི་སྡེ་སྡེབ་ལས་བརྟེན་ཏེ་གིས་སྦེ་ལ་ལུ་ནང་འདི་ལས་འོང་འབབ་བསྡུ་ནི་གི་ནང་ལུ་ཡང་གནམ་མེད་ས་མེད་ཕན་རླབས་ཆེ་སྟེ་སྦེ་ར་ཡོད་ཟེར་ཞུ་ནི། ད་དང་པམ་འདི་སྔོན་འགོག་ལགས། ད་གཉིས་པམ་ཟེརཝ་ད་ལུ་གོ་བ་བརྡ་སྤྲོད་ཀྱི་ཨིན་མས་ལགས། ད་གོ་བ་བརྡ་སྤྲོད་གཙོ་བོ་ར་ང་བཅས་ཀྱི་མི་མང་ག་འབད་དེ་འབད་རུང་འདྲ་ཆེ་ཆུང་ག་འབད་དེ་འབད་རུང་ངན་ལྷད་ཀྱི་སྐོར་ལས་གོ་བ་བརྡ་སྤྲོད། ངན་ལྷད་ག་ཅི་ཨིན་ན་ག་ཅི་བཟུམ་ཅིག་ལུ་ངན་ལྷད་སླབ་ནི་ངན་ལྷད་སྦེ་གོ་བ་ལེན་ནི་ཨིན་ན་འདི་གོ་བ་བརྡ་སྤྲོད། འདི་གིས་མ་དོ་ངན་ལྷད་བཟུམ་ཅིག་བྱུང་པ་ཅིན་འདི་གི་བྱེམ་འདི་ག་ནི་བཟུམ་ཅིག་ལུ་སླབ་ཨིན་ན། ཨ་ནི་ཚུ་མི་སེར་ཚུ་ལུ་དེ་སྦེ་གོ་བ་བརྡ་སྤྲོད་འབད་དོ། དེ་གི་ནང་དོན་ཉིད་ལས་ང་བཅས་ཀྱིས་གྲངས་བཅད་གོང་འཕེལ་ག་དེ་སྦེ་བཏང་ནི་ཨིན་ན། ད་ལྟོ་ང་བཅས་ཀྱིས་ཤེས་རིག་ལྷན་ཁག་དང་མཉམ་འབྲེལ་འབད་དེ་གིས་སྦེ་སི་ཀུལ་ནང་ལས་ཕར་འདི་གི་སྦེ་ཨིན་ཊི་གི་རེ་ཊེཌ་ཀ་ལབ་ལོ་ཟེར་མི་འདི་ཚུ་སི་ཀུལ་ལེ་ཤ་ཅིག་ནང་ཡོདཔ་ཅིག་22 23 དེ་ཅིག་ནང་ལུ་ཨིན་ཊི་གི་རེ་ཊེཌ་ཀ་ལབ་ཟེར། དེ་ནང་ལུ་གྲངས་བཅད་ཀྱི་གོ་དོན་འདི་ག་དེ་སྦེ་ཨིན་ན། ཨ་ལུ་ཚུ་ལུ་གོ་བ་བརྡ་སྤྲོད་ག་དེ་སྦེ་སྟོན་ནི་ཨིན་ན། སློབ་དཔོན་འདི་ཚུ་ལུ་སྦྱོང་བརྡར་སྤྲོད། སློབ་དཔོན་གྱིས་ད་རུང་སློབ་ཕྲུག་ཚུ་ལུ་སྦྱོང་བརྡར་བྱིན་སྦེ་དེ་སྦེ་ཡོད་ཟེར་ཞུ་ནི། དེ་ལས་འདི་གི་སློབ་ཕྲུག་རྐྱངམ་ཅིག་གིས་མ་དོ་བར་ད་ལྟོ་ད་རུང་ང་བཅས་ཀྱི་ཨིན་སི་ཊི་ཊུ་ཤཱནསི་ཊི་ཝེཊ་ཨིན་སི་ཊི་ཊུ་ཤཱནསི་ཟེར་སླབ་ནི་འདུག་པ་ལགས། ད་ཟམ་རང་ལོ་དེ་ལས་བུམ་ཐང་དགེ་ལེགས་ཕུག་ཚུ་ནང་ལུ་ཨ་ནི་གི་སློབ་ཕྲུག་ཚུ་དང་གཅིག་ཁར་དེ་ལས་ནགས་ཚལ་ལས་ཁུངས་ཀྱི་ལས་བྱེདཔ་ཚུ་དང་གཅིག་ཁར་ང་བཅས་ཀྱིས་ལེ་ཤ་ཅིག་ར་དེ་སྦེ་སྔོན་འགོག་གི་ལས་རིམ་འགོ་བརྩམས་ཏེ་ཡོད། དེ་ལས་གསུམ་པམ་ཟེརཝ་ད་ལུ་འདི་ད་ཉོགས་བཤད་འབད་དེ་འབད་རུང་འདྲ་སྙན་ཞུ་འབད་དེ་འབད་རུང་འདྲ་རྩིས་ཞིབ་ཨ་ཙི་ལོ་ཞིབ་དཔྱད་འབད་དགོ་པའི་གི་ཞིབ་དཔྱད། ད་འགན་ཁུར་གསུམ་འདི་ཨ་ནེམ་གསུམ་ཨིན་ལགས། སྔོན་འགོག་དེ་ལས་གོ་བ་བརྡ་སྤྲོད་དེ་ལས་ཞིབ་དཔྱད་འབད་ནི་གི་གསུམ་ལགས། ད་ངན་ལྷད་ཀྱི་གོ་དོན་ཟེར་ནཱ་གིས་གསུངས་ཏེ་ད་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་ངན་ལྷད་ཀྱི་ངེས་ཚིག་ཌེ་ཕི་ནེ་ཤཱན་འདི་མེད་ལགས། ད་རྒྱལ་སྤྱི་གི་ནང་འབད་བ་ཅིན་རྒྱལ་སྤྱི་འཛམ་གླིང་གི་དངུལ་ཁང་ཊཱནསི་པེ་རེན་སི་ཨིན་ཊར་ནེ་ཤ་ནཱལ་བཟུམ་ཅིག་གིས་འབད་བ་ཅིན་ངན་ལྷད་འདི་དབང་ཚད་ལོག་སྤྱོད་རང་གི་ཁེ་ཕན་གྱི་དོན་ལུ་དབང་ཚད་ལོག་སྤྱོད་ཟེར་འབད་མི་འདི་ལུ་ངན་ལྷད་ཟེར་མས་པ། ད་ང་བཅས་འབྲུག་རྒྱལ་ཁབ་ནང་བཟུམ་འབད་བ་ཅིན་ང་བཅས་ཀྱི་ངན་ལྷད་འདི་ང་བཅས་ར་གི་བཅའ་ཁྲིམས་ནང་ལུ་བཀོད་དེ་ཡོད་མི་འདི་ཚུ་ལུ་འདི་ནང་ལུ་འབྲེལ་གཏོགས་ཡོད་མི་འདི་ཚུ་ལུ་ངན་ལྷད་ཟེར། ད་བསྡོམས་ཀྱིས་ང་བཅས་ར་བཅའ་ཁྲིམས་ནང་འབད་བ་ཅིན་35ཡོད་ལགས། 35། ད་ཨ་ནི་35གི་ཨ་ཙི་ཅིག་བཅུད་བསྡོམས་སྦེ་ཞུ་བ་ཅིན་13ནང་ལུ་སྦེ་ཞུ་ཚུགས་ལགས། དང་པ་འབད་བ་ཅིན་ནང་གསུག་མས། ད་སྤྱི་གཡོགཔ་འདི་ལུ་ནང་གསུག་རྐྱབ། དེ་ལས་ཁེ་ཕན་ལེན། དཔེ་སྦེ་ཞུ་བ་ཅིན་ཁག་འབག་སྤྲོད་ནི་ལགས། ཡང་གཡོག་ཐོབ་ནི་གི་དོན་ལུ་ནང་གསུག་ཨ་ནི་ཧམ་པ་13ཡོད་ལགས། ཨ་ནི་ལུ་ད་ག་ར་འགྲེལ་བཤད་རྐྱབ་པ་ཅིན་དུས་ཚོད་ཀྱིས་མི་ལང་ནི་མས། ད་ལྟོ་དེ་ལས་གཅིགཔ་འདི་ལྐོག་ཟ། གཞུང་གི་མ་དངུལ་ལྐོག་ཟ། གཞུང་གི་རྒྱུ་དངོས་རྡོག་ཐེ་ལྐོག་ཟ་ཚུ་ནང་ལས་ཧམ་པ་བཞི་ཡོད་ལགས། ཨ་ནཱ་ལུ་ཧམ་པ་བཞི། དེ་ལས་གཅིག་འདི་ད་དབང་ཚད་ལོག་སྤྱོད་ཀྱི་མས་པ། དབང་ཚད་ལོག་སྤྱོད་ཀྱི་ནང་ལུ་ཧམ་པ་གཉིས། ཨ་ནི་འདི་ང་ཧེ་མ་གཞན་མི་འདི་ཚུ་ནཱ་ཞུ་ཚར་ཞིནམ་ལས་ཨ་ཙི་ཅིག་ལེགས་ཤོམ་སྦེ་འགྲེལ་བཤད་རྐྱབ་དགོཔ་འདི་གནམ་མེད་ས་མེད་གལ་ཆེ། ལགས། ག་ཅི་སྨོ་ཟེར་བ་ཅིན་མི་སེར་ཚུ་གིས་དབང་ཚད་ལོག་སྤྱོད་འདི་ང་བཅས་ཀྱི་བཅའ་ཁྲིམས་ནང་ག་ཡོད་མི་འདི་མེན་པར་འབད་ཞིན་ན་གོ་བ་འདི་ད་ལོག་སྦེ། ལགས་སོ། དེ་ལས་ག་ར་འདི་ངན་ལྷད་སྦེ་བཙུགསཔ་མས། ཨ་ནི་ཤུལ་མ་ལུ་དེམ་འབད་གེ་ལགས། དེ་ལས་གཅིག་འདི་རྒྱུ་མཚན་མ་ཤེས་པའི་གི་རྒྱུ་དངོས་རང་ལུ་ཡོད། རྡོག་ཐེ་ཡོད། ལགས། Possession of unexplained wealth ཟེར་མི་འདི་ཚུ་ངན་ལྷད་ཀྱི་གྲངས་སུ་ཚུད་པས། གཅིག་འདི་མི་མང་གི་རྒྱུ་དངོས་དང་དེ་ལས་འོང་འབབ་འདི་ཚུ་ཉེན་སྐྱོབ་འབད་མ་འབད་བར་བཞག་མི་འདི་ཚུ་ལུ་སླབ་ཨིན། དེ་ལས་ཐོབ་རྫས་རྫུན་མ། ཐོབ་རྫས་རྫུན་མ། ཐོབ་ཐང་མེད་པ་ལུ་རྫུན་མ་བཟོ་མི་འདི་ལུ་ཐོབ་རྫས་རྫུན་མ། དེ་ལས་ ཁེ་ཕན་ལྟག་སྤྲོད་དང་པ་གསལ་སྟོན་མི་འབད་མ་འབད་མི་ལུ་ད་དེ་ལས་གསལ་སྟོན་འབད་རུང་ར་འཛིན་སྐྱོང་ལེགས་ཤོམ་སྦེ་མ་འཐབ་པར་ཡོད་པ་ཅིན་ལགས། འདི་ལུ་ངན་ལྷད་ཟེར། དེ་ལས་སྦ་གསང་འབད་ནི་གི་དོན་དམིགས་ཏེ་གིས་སྦེ་ལ་ལུ་གིས་གསལ་སྟོན་ག་ཅི་ར་འབད་རུང་མི་འབད་བར་ལགས། ཨ་ནི་ལུ་ངན་ལྷད་ཟེར། དེ་ལས་གཅིག་འདི་དངུལ་འཛོལ་མས། མ་ནི་ལོན་ཌ་རིང་ཟེར། ལགས། ཨ་ནཱ་ལུ་ཧམ་པ་གསུམ་དེ་ཅིག་ཡོད། དེ་ལས་གཅིག་འདི་ངན་ལྷད་ཀྱི་ཁེ་འབབ་ཀོ་རབ་ཤཱན་པོརོ་སིཌ་འདི་ལགས། སྦ་གསང་འབད་བཞག་མི་འདི་ལུ་ཨ་ནི་ངན་ལྷད། དེ་ལས་གཅིག་འདི་ངན་ལྷད་ནང་ངན་ལྷད་འབད་ས་མཐོང་མི་དཔང་པོ་དང་འདི་ཚུ་ལུ་འདི་ལུ་གནོད་འགེལ་འབདཝ་མས་པ། འདི་ཨིང་ལིཤ་ནང་འབད་བ་ཅིན་ཊེམ་པ་རིང་། ལགས། དཀྲོག་ཕར་དཀྲོག་ཚུར་དཀྲོག་ཨིནམ་འདི་མེནམ་བཟོ་མི་འདི་ལུ་ཨིན་ལགས། དེ་ལས་གཅིག་འདི་ངན་ལྷད་འབད་མི་འདི་གཅིག་ཁར་བཅའ་མར་གཏོགས་མི་འདི་ལུ་participation in offence ཨ་ནི། ད་དབང་ཚད་ལོག་སྤྱོད་ཀྱི་སྐོར་ལས་ད། དབང་ཚད་ལོག་སྤྱོད་ཀྱི་ལྟ་མ་ང་གོ་སྐབས་ལོགས་སུ་སྦེ་ར་ཕུལ་དགོ་ནི་མས་ལགས། ལགས་སོ། ང་ལགས་སོ། ནཱ་དྲི་བ་གི་དྲི་བ་འདི་ནི་སྦེ་ར་ང་འཆར་གཞི་ནང་ངེ་གི་ལགས་སོ། ནཱ་ལགས་སོ། ཟིན་བྲིས་ག་ཅི་ལོ་ལགས་རིམ་པ་ནང་ཚུད་དེ་གི་སྦེ་ཡོད་ཟེར། ད་ལྟོ་གི་ནཱ་དུས་ཚོད་ཀྱི་ཁེ་ཕན་ལྟ་བུ་དང་ནཱ་སྤྱིར་བཏང་གི་དྲི་བ་ཅིག་ནཱ་མདོ་ཆེན་ལུ་ཡང་ཞུ་དགོ་ནི་མས་ཟེར། ཅིག་མ་པ་ངན་ལྷད་བཀག་སྡོམ་ལྷན་ཚོགས་བཙུགས་ཏེ་གི་སྦེ་ལོ་ངོ་མ་ཧེང་བཟུམ་ཅིག་ཡར་སོ་ཡི། ངན་ལྷད་དང་འབྲེལ་བའི་གི་ལོ་རྒྱུས་སླབ་སླབ་ས་ཨིན། ཨིན་རུང་ཡང་ངན་ལྷད་འདུག་ཟེར་མི་ག་ར་གིས་སླབ་པའི་སྙན་ཞུ་འབད་ནི་ནང་དུམ་གྲ་རེ་ཐབས་ཆག་མེན་ག་ཟེར། ཉོགས་བཤད་ག་དེ་སྦེ་བཀོདཔ་ཨིན་ན་མ་ཤེས་པར་ལ་ལུ་དེ་སྦེ་ར་ལུས་སྦེ་སྦེ་ངན་ལྷད་འདི་དུས་ཚོད་ཁར་ལུ་གདོང་ལེན་འབད་མ་ཚུགས་པའི་གི་ཉེན་ཁ་རེ་ཐོནམ་ཨིན་པས། ཨ་ནི་འབདཝ་ད་ཉོགས་བཤད་བཀོད་ཐངས་ཀྱི་རིམ་པ་ཅིག་བཅུད་བསྡུ་ས་ཅིག་སྦེ་གནང་གེ། ལགས། བཀའ་དྲིན་ཆེ་ལགས་སློབ་དཔོན་ཚོ། ཏེ་ད་དེ་དང་བསྟུན་སྦེ་ང་རའི་ཁ་ཐུག་ལས་ཏེ་འབྲུག་མི་རྒྱང་བསྒྲགས་གཟིགས་བཞུགས་མི་ག་ར་ལུ་ཏེ་ད་ཕྱི་རུ་བདེ་ལེགས་ཟེར་ཞུ་ནི་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་ཏེ་ང་བཅས་ངན་ལྷད་བཀག་སྡོམ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་ད་མ་གཞི་ང་བཅས་བཅའ་ཁྲིམས་ཀྱི་ཁ་ཐུག་ལས་ཏེ་ཨིན་ཅི་མིན་ཅི་ང་བཅས་མི་ངོ་རྐྱང་ཏེ་ང་བཅས་ས་ནང་བཅར་ཏེ་གི་སྦེ་ཏེ་ད་ཉོགས་བཤད་ཚུ་བཀོད་དགོཔ་ཟེར་མེད་ལགས། དེ་ལས་དེ་དང་བསྟུན་སྦེ་ཉོགས་བཤད་ཚུ་ཏེ་ད་ང་བཅས་ས་གི་ཁ་ཐུག་ལས་ཏེ་རོགས་མི་ངོ་རྐྱང་རོགས་ཁོང་ར་གི་བདག་དབང་དང་འཁྲིལ་ཏེ་གི་སྦེ་ཏེ་ཁོང་ར་གི་ངོ་སྟོན་ཏེ་གི་སྦེ་ཏེ་ང་བཅས་ཨིང་སྐད་ནང་ཞུ་བ་ཅིན་ནོན་ཀོམ་པི་ལེནསི་ཟེར་སླབ་མས། ཏེ་ད་དེ་སྦེ་རོགས་ཁོང་ར་གིས་ཕུལ་ནི་ཟེར་རུང་ཏེ་ང་བཅས་ཁ་ཐུག་ལས་ཏེ་ངོས་ལེན་ཡོད། ཏེ་དེ་དང་ཆ་འདྲཝ་སྦེ་ཏེ་རོགས་གལ་སྲིད་ག་དེམ་ཅིག་སྦེ་རོགས་མི་ངོམ་ཅིག་གིས་ཏེ་རོགས་ཏེ་ད་ང་ད་སྦ་གསང་གི་ཁ་ཐུག་ལས་ཏེ་ད་ཨན་ནོན་ཀོམ་པི་ལེནསི་ཟེར་སླབ་མས། ཨེ་ནོ་ནི་མཱས་ཀོམ་པི་ལེནསི་ཟེར་སླབ་མས། ཏེ་གལ་སྲིད་ག་དེམ་ཅིག་སྦེ་རོགས་ཁོང་ར་གི་ངོ་འདི་ཏེ་སྟོན་ནི་ལུ་ཏེ་ཡང་ཟ་བ་ཟ་བཀོད་དེ་གི་སྦེ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་རུང་ར་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་བཅའ་ཁྲིམས་དང་འཁྲིལ་ཏེ་གི་སྦེ་ར་ཏེ་ཉོགས་བཤད་ཚུ་ལེན་མི་ཟེར་ཞུ་ནི་ལགས། ད་ཉོགས་བཤད་བཀོད་ཐངས་ཀྱི་རིམ་པ་གི་ཐད་ཁར་འདི་ལུ་གསལ་ཏེ་གི་སྦེ་ཞུ་འདྲཝ་ཅིག་འབད་བ་ཅིན་ཏེ་མ་གཞི་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ཏེ་རོགས་ཁོང་ར་ངོ་རྐྱང་ཏེ་རོགས་ཡར་ངོ་སྦེ་ང་བཅས་ས་ནང་བཅར་ཏེ་གི་སྦེ་ཏེ་ཉོགས་བཤད་བཀོད་ནི་འདི་གིས་གཅིག་ཏེ་ཝོག་ཨིན་ཀོམ་པི་ལེནསི་ཟེར་ཞུ་ཡི་ལགས་ཨིང་སྐད་ནང་འབད་བ་ཅིན། ཏེ་དེ་དང་ཆ་འདྲཝ་སྦེ་དེ་ལས་ང་བཅས་ཡོངས་འབྲེལ་གྱི་ཐོག་ལས་ཏེ་རོགས་ཝེབ་མེལ་ཁོང་ར་གི་ཨི་མེལ་གྱི་ཁ་ཐུག་ལས་སྦེ་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་གོ་སྐབས་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ལགས། དེ་ལས་གསུམ་པ་གི་ཐད་ཁར་འབདཝ་ད་ལུ་ཏེ་ང་བཅས་བརྒྱུད་འཕྲིན་གྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཁོང་ར་ངོ་སྦེ་ཏེ་ཡར་བཅར་མ་ཚུགསཔ་འདྲཝ་ཅིག་སྦེ་ཐོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་ཁ་ཐུག་ལས་ཏེ་ང་བཅས་རོགས་ཡར་ང་བཅས་ལུ་བརྒྱུད་འཕྲིན་ཅིག་ཕུལ་ཏེ་གི་སྦེ་ཏེ་ད་ཉོགས་བཤད་བཀོད་ནི་གི་གོ་སྐབས་སྦེ་ཏེ་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ཏེ་དེ་གིས་མ་དོ་བར་ཏེ་གནམ་ལོ་2021ཏེ་ག་ལས་གོ་རུང་ཀོ་བིཌ་ཀྱི་ཏེ་སྟབས་མ་བདེཝ་ཐོན་མི་གི་ནམ་དུས་ལུ་ཡང་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་ད་རེས་ནངས་པ་ཡོངས་གྲགས་ལུ་ཏེ་ད་མི་རྗེ་ག་ལོ་མི་སྡེ་བརྡ་བརྒྱུད་ཏེ་ད་བརྒྱུད་ལམ་ཨེཔ་ཟེར་ཏེ་ང་བཅས་ཁ་ཐུག་ལས་ཏེ་ལྷན་ཚོགས་ཀྱི་ཁ་ཐུག་ལས་ཏེ་ཨེཔ་ཅིག་ཡང་ཏེ་ད་བཟོ་གནང་སྟེ་གི་སྦེ་ཏེ་དེ་ནང་ལུ་ད་ཡོངས་གྲགས་ལུ་ཏེ་ང་བཅས་ནང་ལུ་མི་སེར་མང་ཤོས་ཅིག་གིས་ཏེ་ད་ཝི་ཅེཊ་ཟེར་སླབ་མས་ལགས། ད་ཨ་ནི་འདི་ནང་ལུ་ཏེ་ད་ཨ་ཙི་ཙི་མང་ཤོས་ཅིག་ཏེ་ད་ཨ་ནི་གི་ལག་ལེན་འཐབ་ཡོདཔ་ཏེ་ང་བཅས་ཀྱིས་ཧ་གོ་སྟེ་གི་སྦེ་ཏེ་ཝི་ཅེཊ་གི་ཁ་ཐུག་ལས་ཏེ་ང་བཅས་ལུ་ཉོགས་བཤད་བཀོད་ནི་གི་ས་གོ་བཟོ་སྟེ་གི་ཡོད། ཏེ་དེ་གིས་མ་དོ་བར་དེ་ལས་ཝཊས་ཨེཔ་སོགས་ཏེ་ག་ལས་ར་གོ་རུང་ཏེ་ང་བཅས་བརྒྱུད་ལམ་ཨེཔ་ཟེར་མི་འདི་ཏེ་ད་མི་སྡེ་བརྡ་བརྒྱུད་ཀྱི་ཏེ་ད་ཨེཔ་ཀྱི་ཐུརུ་ཏེ་ང་བཅས་ཉོགས་བཤད་བཀོད་ནི་གི་ཏེ་ད་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཏེ་ད་གོ་སྐབས་དེ་སྦེ་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་ཉོགས་བཤད་ཚུ་ང་བཅས་ལྷན་ཚོགས་ལུ་ཚར་གཅིག་བཙུགས་ཚར་ཞིནམ་ཏེ་ལྷན་ཚོགས་ཀྱི་ཁ་ཐུག་ལས་སྦེ་ཏེ་ད་ང་བཅས་ཀྱི་ཁ་ཐུག་ལས་ཏེ་ད་རོགས་ཐོ་བཀོད་ཀྱི་ཏེ་སྔ་ཕྱི་རིམ་གྱིས་སྦེ་གི་ཏེ་སྲིད་བྱུས་དང་འཁྲིལ་ཏེ་གི་སྦེ་ཏེ་དང་པམ་ཏེ་ཉོགས་བཤད་ དབྱེ་ཞིབ་ཀྱི་ཚོགས་ཆུང་ཟེར་སླབ་སྦེ་ང་བཅས་ར་ཡར་ལུ་ཀ་མི་ཊི་ཏེ་ཚོགས་ཆུང་ཅིག་གི་ལས་སྦེ་བརྒྱུད་དེ་གིས་སྦེ་ཏེ་ད་ཉོགས་བཤད་འདི་ཚུ་ལུ་ཏེ་ང་བཅས་ཀྱིས་ལྟ་རྟོག་འབད་ཡི། ཏེ་དེ་གིས་མ་དོ་བར་ཏེ་རུང་ཡར་ལྷན་ཚོགས་ཁོང་ར་གསུམ་གྱིས་སྦེ་ཏེ་ད་རུང་ང་བཅས་ཡར་ལུ་ད་ཏེ་ཉོགས་བཤད་མ་ཐོན་མ་ཤེས་ཐོབ་ཚད་ཅིག་ཏེ་ག་ར་རུང་ལྷན་ཚོགས་ཀྱིས་སྦེ་རེ་རེ་བཞིན་དུ་གཟིགས་ཏེ་གིས་སྦེ་ཏེ་ད་ཨ་ནཱ་ལས་ཏེ་ད་མཐའ་མཇུག་ཏེ་གྲུབ་འབྲས་ཀྱི་ཐད་ཁར་ལྷོདཔ་ད་ལུ་ཞུ་བ་ཅིན་ཏེ་ཉོགས་བཤད་ཚུ་ག་ར་ལེགས་ཤོམ་སྦེ་ལྟ་རྟོག་གཟིགས་ཚར་བའི་གི་མཐའ་མ་ལུ་ཏེ་ད་ང་བཅས་ཁ་ཐུག་ལས་ཏེ་ཡོདཔ་ཅིག་ཁ་འབད་བ་ཅིན་ཡོདཔ་ཅིག་ལྔ་དེ་ཅིག་ནང་ལུ་ཏེ་གྲུབ་འབྲས་འདི་ཨ་ནི་སྦེ་བྱུང་མི་ཟེར་ཞུ་ནི་ལགས། ཉོགས་བཤད་ཚུ་བཀོད་ཚར་གྱི་མཐའ་མ་ལུ་ཏེ་དེ་ཡང་དང་པམ་འདི་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་ཐད་ཀར་ངན་ལྷད་ཡོདཔ་སྦེ་ཏེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་རུང་ཞིབ་དཔྱད་ཀྱི་དོན་ལུ་ཏེ་ང་བཅས་ཞིབ་དཔྱད་སྡེ་ཚན་ནང་བཏང་མི་ཟེར་ཞུ་ནི་ཨིན་ལགས། དེ་ལས་གཉིས་པམ་གྱི་ཐད་ཁར་ལྷོདཔ་ད་ལུ་འབད་བ་ཅིན་ཏེ་གལ་སྲིད་ད་ངན་ལྷད་འདི་ཐད་ཀར་སྦེ་མེདཔ་སྦེ་ཏེ་ཨིན་རུང་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་ཆུང་ཀུ་རེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་གཟིགསཔ་འདྲཝ་ཅིག་འབད་བ་ཅིན་ཏེ་བདག་སྐྱོང་གི་དང་ལེན་གྱི་དོན་ལུ་ཏེ་ང་བཅས་ཀྱིས་དེ་སྦེ་ལེན་མི་ཟེར་ཞུ་ནི་ཨིན་ལགས། དེ་ལས་གསུམ་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ད་འཕྲལ་འཕྲལ་སྐབས་ཏེ་ང་བཅས་ཀྱི་ཁ་ཐུག་ལས་ཏེ་ད་ངན་ལྷད་ཏེ་གནམ་མེད་ས་མེད་ཅིག་ཐད་ཀར་སྦེ་མེདཔ་ཏེ་བདག་སྐྱོང་དང་འབྲེལ་བའི་གི་ཏེ་སྟབས་མ་བདེཝ་གནམ་མེད་ས་མེད་སྦོམ་སྦེ་མ་མཇལ། ཏེ་ཨིན་རུང་ད་ཅིག་ཧ་ལམ་ཏེ་རུང་གཙུག་སྡེ་ཁག་གིས་ཏེ་རུང་ཁོང་གིས་ཤེས་རྟོགས་བྱུང་དགོ་པའི་གི་ཏེ་གནས་ཚད་ལུ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་རུང་དེ་དང་འཁྲིལ་འཁྲིལཝ་གི་ཏེ་ད་ཨ་ནི་བཟུམ་གྱི་ཉོགས་བཤད་འདི་ཚུ་ཏེ་རུང་ང་བཅས་ཀྱིས་གོ་བ་བརྡ་སྤྲོད་ཀྱི་དོན་ལུ་ཏེ་རུང་གཙུག་སྡེ་ཁག་ལུ་ཕར་བཏང་མི་ཟེར་ཞུ་ནི་ཨིན་ལགས། དེ་ལས་བཞི་པམ་གྱི་ཐད་ཁར་ལྷོདཔ་ད་ལུ་ཏེ་ང་བཅས་ཀྱི་ལྷན་ཚོགས་ཀྱི་ཁ་ཐུག་ལས་ཏེ་ཉོགས་བཤད་ལ་ལུ་ཅིག་ཏེ་ཐད་ཀར་ད་ངན་ལྷད་ཡོད་ག་མེད་ག་ཏེ་ཡང་ཅིན་བདག་སྐྱོང་དང་འབྲེལ་བའི་གི་སྟབས་མ་བདེཝ་ཅིག་ཨིན་ན་མེན་ན་ཏེ་ད་ཨ་ནི་ཨ་ཙི་རེ་བལྟ་དགོཔ་རེ་ཐོནམ་མས་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ད་ང་བཅས་རའི་ཁ་ཐུག་ལས་འབད་བ་ཅིན་ཨིང་སྐད་ནང་ཞུ་བ་ཅིན་ཨིན་ཕོར་མེ་ཤཱན་ཨེན་རིཆ་མེནཊ་ཟེར་སླབ་ཨིན། ཏེ་དེ་ཅིག་བརྡ་དོན་ཁ་གསོ་ཟེར། ལགས། ད་ཨ་ནི་ཁ་སྐོང་ལེན་དགོཔ་གི་གནས་སྟངས་རེ་ཆགསཔ་ད་ལུ་ཏེ་ང་བཅས་ཀྱིས་ཏེ་ད་ཨ་ནི་ཚུ་ཡང་འབད་དོ་ཟེར་ཞུ་ནི་ཨིན་ལགས། ད་མཇུག་ར་ཏེ་ད་མ་པ་ལས་ར་ཏེ་ད་ངན་ལྷད་དང་འབྲེལ་བའི་གི་ཉོགས་བཤད་མེན་ཡང་ཅིན་བདག་སྐྱོང་དང་འབྲེལ་བའི་གི་ཉོགས་བཤད་མེན་པར་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཁ་ཐུག་ལས་ཏེ་ཤུལ་འདི་གིས་སྦེ་ཏེ་ད་བཞག་པས་ཟེར་ཞུ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདས་པའི་གི་སྙན་ཞུ་ཚུ་ལྟཝ་ད་ང་ནཱ་འགོ་འཛིན་ལུ་ཞུ་དགོ་ནི་མས་ལགས། སྲིད་བྱུས་དང་འཆར་གཞི་སྡེ་ཚན་གྱི་མང་ཤོས་ཅིག་ངན་ལྷད་འདི་ག་ཅི་ནང་ཐོནམ་སྨོ་ཟེར་བ་ཅིན་ང་བཅས་ས་མཚམས་ལས་ཕར་ཅ་དམ་དང་དེ་ལས་ཨ་ནི་བཟུམ་ནང་ལས་ཕར་མང་སུ་ཅིག་ཐོན་ཐོན་པའི་གི་སྙན་ཞུ་འདི་ཚུ་ཨ་ནི་སྦེ་མཇལ་ཡི་ལགས། མཇལ་འབདཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་ད་ཁྲིམས་དང་སྲིད་བྱུས་ཀྱི་བསྒྱུར་བཅོས་གནང་དགོ་ཏེ་རོགས་གཞུང་གིས་གནང་དགོ་པས། ཡང་ཅིན་ཡང་ཁྲིམས་བཟོ་ལྷན་སྡེ་གིས་སྦེ་གནང་དགོ་པས། འདི་ཚུ་ནང་ལུ་བསྒྱུར་བཅོས་སྦོམ་འབད་འབདཝ་ཅིག་ག་ནི་ཡང་མ་མཇལ་ལགས། ཨ་ནི་འབདཝ་ད་ངན་ལྷད་འདི་མང་སུ་ཅིག་ཨ་ནི་བཟུམ་ནང་ཅ་དམ་དང་ཨ་ནི་བཟུམ་ནང་ལས་ཕར་ཐོན་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཐབས་ཤེས་ཅིག་བཏོན་ཏེ་གིས་སྦེ་ཕྱག་ལཱ་གནང་གནང་བའི་གི་གྲུབ་འབྲས་ཅིག་ཡོད་པ་ཅིན་ང་ནཱ་ལུ་སྤྱིར་བཏང་གི་དྲི་བ་ཅིག་སྦེ་ཞུ་གེ་ཟེར། ལགས་སོ། བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་དང་པ་ར་ཨ་ནི་མ་ཞུ་ཧེ་མ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་དྲི་བ་འདི་གི་ཐད་ཁར་འདི་འོང་འབབ་དང་ཅ་དམ་གྱི་ལས་ཁུངས་འབད་རུང་འདྲ་ལས་སྡེ་འབད་རུང་འདྲ་ཏེ་མར་ས་མཚམས་ཁ་ལས་ཕར་ངན་ལྷད་ཐོན་སྲིད་པའི་གི་ངན་ལྷད་ཚབས་ཆེ་བའི་གི་ཨ་ནི་གནས་སྟངས་ཅིག་ལུ་ཨིན་ཏེ་གིས་ར་འབད་རུང་ང་བཅས་ཀྱིས་འདི་ནང་ལུ་འདི་ངན་ལྷད་འདི་གཅིག་འདི་ང་བཅས་གོ་བ་ལེན་དགོཔ་འདི་ངན་ལྷད་འདི་ལོ་གཅིག་བ་ལོ་གཅིག་ཅོག་ར་འཐདཔ་སྦེ་སྡོད་འོང་ག་ཟེར་ཅིག་འདི་ཡང་ཅོག་ར་འཐདཔ་མི་སྡོད་ནི་མས་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དང་འཁྲིལ་ཏེ་ངན་ལྷད་ཀྱི་ཚབས་ཆེ་ནི་འདི་འགྱུར་ཏེ་འགྱོ་ནི་མས་ཟེར་ལགས། ཏེ་དེ་འབདཝ་ལས་ངོ་མ་ང་བཅས་ཀྱིས་ཁག་ཆེཝ་འདི་ག་ཅི་འབད་དགོཔ་འདུག་ག་ཟེར་བ་ཅིན་འདི་ནང་ལུ་གཙུག་སྡེ་མཉམ་འབྲེལ་གྱི་ཐོག་ཁ་ལས་སྦེ་ང་བཅས་ཀྱིས་འདི་ངན་ལྷད་འོང་སྲིད་ནི་མས་ཟེར་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་སྔོན་འགོག་དང་ཨ་ནི་གི་ཕྱག་ལཱ་གནང་དགོཔ་འདི་ཁག་ཆེ་ཟེར་ལགས། ཏེ་དེ་འབདཝ་ལས་བརྟེན་ཏེ་ང་བཅས་ཀྱིས་འོང་འབབ་དང་ཅ་དམ་གྱི་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་ང་བཅས་ཀྱིས་འདི་ནང་ལུ་ལས་ཚོགས་ཀྱི་གྲངས་བཅད་ཀྱི་འཆར་གཞི་ཟེར་ཨ་ནི་གི་ཐོག་ཁ་ལས་སྦེ་ཏེ་ད་ལྟོ་ཚུན་ཚོད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་རྐྱབ་རྐྱབ་ཡང་ཞིབ་འཚོལ་འབད་འབདཝ་གི་ཤེས་རྟོགས་བྱུང་བྱུངམ་གི་ཡོད་མི་གི་ལྟ་སྟངས་འདི་གིས་སྦེ་ཏེ་ང་བཅས་ཀྱིས་འདི་འཆར་གཞི་ཅིག་བཟོ་སྟེ་གིས་སྦེ་འདི་ཁོང་ལུ་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། འདི་ཁོང་གིས་ད་ལྟོ་ཡང་ལག་ལེན་འཐབ་དོ་ཟེར། ཏེ་འདི་ནང་འདི་གཉིས་ལས་ཏེ་ལས་ཁུངས་གཉིས་ཀྱི་བར་ན་ལུ་ད་ལྟོ་འབད་བའི་གི་ལཱ་འདི་ཚུ་ཡང་ལཱ་འགན་འདི་ཚུ་ནང་ལུ་ཏེ་ང་བཅས་ཨ་ནི་གཅིག་གིས་གཅིག་གནས་གོ་བ་འདི་ཚུ་གཅིག་གིས་གཅིག་ཨ་ནི་བརྡ་སྤྲོད་ཕར་ཚུར་འབད་དེ་གིས་སྦེ་ཏེ་ལེགས་བཅོས་འབད་ནི་གི་ནང་ལུ་ཕྱག་ལཱ་ཨ་ནི་སྦེ་གནང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་དམིགས་བསལ་དུ་ང་བཅས་ར་གི་མར་ལས་བྱེདཔ་འདི་ཚུ་ལུ་ཏེ་ཁོང་གི་གྲངས་བཅད་ཡར་དྲག་བཏང་ནི་ཡང་དྲང་བདེན་གྱི་ཕྱག་ལཱ་གནང་ནི་གི་ཐབས་ལམ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་འདི་ནང་ལུ་དམིགས་བསལ་གྱི་ཨ་ནི་རྗེས་དྲན་གྱི་ཐོག་ཁ་ལུ་སྦེ་ཏེ་ཁོང་ལུ་སྦྱོང་བརྡར་ཡང་དུས་ཅི་ཟླཝ་དྲུག་གི་ནང་ལུ་ར་ང་བཅས་ཀྱིས་སྦྱོང་བརྡར་འབད་བ་ཅིན་ཁག་བརྒྱད་དེ་ཅིག་ཏེ་ལས་བྱེདཔ་འབད་བ་ཅིན་300་ཏེ་ བཅུ་མེད་བདུན་དེ་ཅིག་ལུ་ང་བཅས་ཀྱིས་འདི་སྦྱོང་བརྡར་ཅིག་གནང་ཡི་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་འདི་ནང་ལུ་དོ་རུང་ལྷན་ཐབས་རྐྱབ་ཚུགས་ནི་གི་དམིགས་ཏེ་གིས་སྦེ་ཏེ་ང་བཅས་ཀྱིས་ཚོང་འབྲེལ་པ་དང་ཚོང་ལཱ་ནང་ལཱ་འབད་མི་ཕྱག་ལཱ་གནང་མི་འདི་ཚུ་གི་ནང་ལུ་ཡང་ཏེ་གྲངས་བཅད་ཁོང་གིས་ཡང་གྲངས་བཅད་འདི་ཉམས་སུ་ལེན་ཏེ་གིས་སྦེ་འདི་ནང་ལུ་གྲངས་བཅད་ཡར་དྲག་བཏང་ནི་གི་ནང་ལུ་ག་དེ་སྦེ་ཕན་ཐོགས་ནི་ཨིན་ན་གི་ཨ་ནི་ཚུ་གི་ནང་ལུ་ཡང་ང་བཅས་ཀྱིས་ཐབས་ལམ་ཅིག་བཟོ་སྟེ་གིས་སྦེ་ད་ལྟོ་འདི་ང་བཅས་ཀྱིས་ཨ་ཙི་མཐར་ཕྱིན་བཟོ་བའི་སྒང་ཡོད་ཟེར་ཞུ་ནི་སྦེ་ཨིན་ལགས། སོ་ང་བཅས་རའི་ཁ་ཐུག་ལས་འདི་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁ་ཐུག་ལས་འདི་ག་དེ་དྲག་དྲག་ལས་ཁུངས་དང་གཅིག་ཁར་མཉམ་འབྲེལ་གྱི་ཐོག་ཁ་ལས་སྦེ་ཏེ་སྔོན་འགོག་གི་ཕྱག་ལཱ་འདི་ཚུ་ད་ལྟོ་ང་བཅས་ཀྱིས་བརྩམས་འདི་ནང་ལུ་ལག་ལེན་འཐབ་པའི་གི་ཨ་ནི་བཟུམ་ནང་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། མ་པ་ང་རའི་གི་དྲི་བ་འདི་ཐུང་སུ་ཅིག་བ་གི་མེན། ཨིན་རུང་ཡང་ནཱ་ལས་གོ་བརྡ་གི་ལས་རིམ་སྦེ་འབདཝ་ད་རྒྱས་ཤིང་རྒྱས་པ་མ་བཏུབ་བཏུབ་སྦེ་གསུངམ་ཨིན་པས། ད་དུས་ཚོད་དང་འཁྲིལ་འབདཝ་ད་བཅུད་བསྡུ་སུ་བསྡུ་སུ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། དེ་མེན་ནཱ་ལས་ཞུ་དགོ་པའི་གི་རིམ་པ་ཚུ་ཞུ་མི་ཚུགས་ནི་མས་ཟེར། ཅིག་ད་ཅི་ནཱ་ལོ་རྒྱུས་ཐོན་འབདཝ་ད་ལུ་ངན་ལྷད་ཡང་ཉོགས་བཤད་བཀོད་ཞིནམ་ལས་ཞིབ་དཔྱད་འབད་ཞིབ་དཔྱད་འབད་བའི་གི་ནམ་དུས་ལུ་དབྱེ་བ་ཁག་ལྔ་དེ་ཅིག་སྦེ་གསུངས་ཏེ་སྨོ་ལགས་ནཱ་མདོ་ཆེན་ལས། གཅིག་འདི་བདག་སྐྱོང་གི་དང་ལེན་འབད་ནི་གི་དོན་ལུ་ལོག་བཙུགས་ཏེ་རང་རང་སོ་སོ་ནང་བཏང་དོ་འོང་ནི་མས་ལགས། ཨ་ནི་བཏང་པའི་གི་ཤུལ་ལས་ང་བཅས་ཀྱིས་ལོ་རྒྱུས་ག་དེ་སྦེ་གོཝ་སྨོ། ང་བཅས་ཀྱི་མཐོང་སྣང་ནང་ག་དེ་སྦེ་མཇལཝ་སྨོ་ཟེར་བ་ཅིན་རྟིང་དང་རྩིས་དང་ཆེམ་ཅིག་མེད་བཏངམ་འདྲས་ཟེར་ལྷན་ཚོགས་ཀྱིས། ག་ཅི་སྨོ་ཟེར་བ་ཅིན་བདག་སྐྱོང་གི་དང་ལེན་འབད་དགོཔ་སྦེ་ཐོན་པའི་ཁ་ནང་གི་རྨ་འདི་ལྕེ་གིས་བཅོ་སྦེ་སྦེ་ནང་ན་ཅིག་ཅིག་བསྟུན་གྲོས་རེ་རྐྱབ་ཅིག་ཅིག་ལྷན་ཐབས་རེ་འབད་རྒྱབ་སྐྱོར་རེ་འབད་སྦེ་ལོག་འདི་ལུ་ཁྲིམས་ཅིག་ཉེས་ཁྲིམས་ཅིག་ག་ནི་ཡང་མིན་འདུག་བཟུམ་སྦེ་དང་ལེན་ཅིག་ག་ནི་ཡང་མེདཔ་བཟུམ་མའི་གི་ཚོར་སྣང་བྱུང་མི་འདུག། ང་བཅས་ར་གིས་མཇལཝ་ཨིན་པས་ཟེར། ཨ་ནི་ཅིག་རྟིང་དང་ལྷན་ཚོགས་ཀྱིས་རྩིས་བདའ་ཅིག་གནང་ནི་ཡོད་ག་ཟེར། ལགས། བཀའ་དྲིན་ཆེ། ད་ང་བཅས་ཀྱི་ལོ་རྒྱུས་སླབ་པའི་འདི་དང་ལེན་ཟེར་མས་པ། དེ་འབདཝ་ད་དང་ལེན་སྙན་ཞུ་ཨིན་ལགས། དང་ལེན་ཉོགས་བཤད་འདི་ལུ་དབྱེ་ཞིབ་ཅིག་འབད་སྦེ་འདི་གི་དང་ལེན་གྱི་སྙན་ཞུ་འདི་ང་བཅས་ལྷན་ཚོགས་ལུ་ཕུལ་དགོ་ལགས། ལྷན་ཚོགས་ནང་ལུ་ཕུལ་ཞིནམ་ལས་འདི་ནང་ལུ་བཏུབ་པས་ག་མི་བཏུབ་པས་ག་འདི་ད་རུང་ར་ང་བཅས་ར་གི་ཚོགས་ཆུང་ཨིན། དེ་ལས་ལྷན་ཚོགས་ལུ་ཡོང་། ཨ་ནཱ་ལུ་ཚོགས་ཆུང་གི་གྲོས་འདེབས་ཡང་ཡོད་ལགས། ཨ་ནཱ་ལུ་ད་བཏུབ་པ་ཅིན་བཏུབ་པས་མ་བཏུབ་པ་ཅིན་མི་བཏུབ་པས་ཟེར། ད་དཔེ་སྦེ་ཞུ་དགོ་པས། འདི་ནང་ལུ་ད་ཨ་ཙི་ཅིག་སྦེ་རྒྱང་མཐོང་གཟིགས་མི་འདི་ཚུ་ལུ་ཧ་གོ་ནི་གི་དོན་ལས་ལགས། ད་ང་དཔེ་གསུམ་འདི་ཅིག་སྦེ་ཞུ་གེ། ནཱ་ལུ་དང་པ་ང་བཅས་ཉོགས་བཤད་ནང་ལུ་ད་མི་ཨ་ནེམ་གྱིས་རྫོང་ཁག་ཨ་ནཱ་ལུ་གཞུང་གི་ས་ནང་ལུ་ཧམ་འཛུལ་འབད་དེ་ཁྱིམ་རྐྱབ་སྦེ་སྡོད་ནུག་ཟེར་ཉོགས་བཤད་འོང་མས། འདི་བདག་སྐྱོང་གི་འབྲེལ་བ་ཨིན་མས་པ། ད་ང་བཅས་རྫོང་ཁག་ནང་ལུ་བཏང་། ད་རྫོང་ཁག་གིས་ག་དེམ་ཅིག་སྦེ་ཞིབ་དཔྱད་འབད་སྦེ་འདི་ནང་ལུ་ང་བཅས་ཀྱིས་ཞིབ་དཔྱད་འབད་ཡི། མི་འདི་ལུ་ཁྱིམ་འདི་བཤུབ་བཏང་ད་ཟེར་ང་བཅས་ཀྱིས་ཁོ་ལུ་དེ་སྦེ་བཀའ་གནང་ཡི་ཟེར་ང་བཅས་ལུ་སྙན་ཞུ་ལྷོདཔ་མས་པ། དེ་འབདཝ་ཁྱིམ་འདི་བཤུབ་བཏང་ཡི་ག་མ་བཏང་ག་འདི་ང་བཅས་ཀྱིས་མི་ཤེས་པས་པ་ཏེ། ཨ་ནི་འབད་ནི་འདི་བརྟག་དཔྱད་སྙན་ཞུ་འབག་ཤོག་ཟེར་ང་བཅས་ཀྱིས་དེ་སྦེ་སྒྲུབ་བྱེད་དང་སྦྲགས་ཏེ་གིས་སྦེ་བརྟག་དཔྱད་ཀྱི་ཨིམ་པི་ལི་མེན་ཊེ་ཤཱན་གྱི་རི་པོརཊ་འབག་ཤོག། ང་བཅས་ལུ་དེ་ལས་རྐྱངམ་ཅིག་ང་བཅས་ཀྱིས་འདི་ཆ་འཇོག་སྦེ་བཞག་འོང་ཟེར། དེ་ལས་གཅིག་འདི་ད་ཉོགས་བཤད་ནང་ལུ་ཕྱོགས་རིས་དང་ཕྱོགས་ལྷུང་གི་ཐོག་ཁ་ལས་དཔེ་སྦེ་ཞུ་བ་ཅིན་གོ་གནས་བསྐོ་བཞག་འབད་ཡི་ཟེར་འོང་མས་པ། དེ་ཡང་ང་བཅས་ཀྱིས་ཟེར་ནོ་ཕྱོགས་རིས་ཆགས་སྡང་ཕྱོགས་རིས་ཡོད་ག་མེད་ག་འདི་ནང་ལུ་ཁེ་ཕན་ག་དེ་སྦེ་བལྟ་ཅི་ཁེ་སི་ཧིང་སངས་ས་སྦེ་མི་འོང་མས། འདི་ང་བཅས་ཀྱི་བདག་སྐྱོང་ཡང་རང་ས་གི་ཁྲི་འཛིན་ཨ་ནི་ཚུ་ལུ་བཏང་སྦེ་ཁོང་གིས་ང་བཅས་ལུ་སྙན་ཞུ་ཅིག་བཏང་། ཨ་ནཱ་ལུ་འབདཝ་ད་ལུ་ཁོང་གིས་ཞིབ་དཔྱད་ལེགས་ཤོམ་སྦེ་འབད་ག་མ་འབད་ག་སྙན་ཞུ་ཅིག་བཏང་ཞིནམ་ལས་འདི་ནང་ལུ་ག་དེམ་ཅིག་སྦེ་ཨ་ནི་ཉོགས་བཤད་འདི་མི་བདེན་པས་ན་བསྐོ་བཞག་འབད་མི་འདི་རང་གི་བཅའ་ཁྲིམས་དང་འཁྲིལ་ཏེ་སར་བིསི་རུལ་དང་འཁྲིལ་ཏེ་ཨིན་མས་ཟེར་ང་བཅས་ལུ་སྙན་ཞུ་ལྷོདཔ་སྨོ་ལགས། བཅའ་ཁྲིམས་དང་འཁྲིལ་ཏེ་ཨིན་མས་ག་མེན་མས་ག་འདི་ད་རུང་ར་ང་བཅས་ཀྱི་ལགས་འགོ་དཔོན་ཚུ་གིས་དེམ་འབད་སྦེ་བཏུབ་ག་མ་བཏུབ་ག་འདི་ཆ་འཇོག་འདི་ནང་ལུ་དེམ་འབད་འོང་ལགས། དེ་ལས་ཅིག་ཉོགས་བཤད་ག་བཟུམ་འོང་མས་ཟེར་ཡིག་ཚང་ཨ་ནི་འགོ་དཔོན་འདི་གི་ཁག་འབག་གི་ལཱ་འདི་ཌའི་རེཀཊ་ཨེ་ཝརཌ་ལགས། རིན་བསྡུར་མ་འབད་བར་བྱིན་ད་ཡི་ཟེར། ཨ་ནི་བཟུམ་འབད་བ་ཅིན་ང་བཅས་ཀྱིས་ཨ་ནི་འདི་རྒྱལ་གཞུང་རྩིས་ཞིབ་དབང་འཛིན་གྱི་འགན་ཁུར་མས་པ། ཨ་ནི་འདི་ང་བཅས་རྒྱལ་གཞུང་རྩིས་ཞིབ་དབང་འཛིན་ལུ་བཏང་། ཏེ་ཁོང་གིས་འདི་གི་དང་ལེན་སྙན་ཞུ་ཅིག་ཨིན་པ་ཅིན་ཨིན་པས་མེན་པ་ཅིན་མེན་པས་ཟེར། ཨིན་པ་ཅིན་ཁོང་གིས་ཁོང་རའི་ཁ་ཐུག་ལས་འདི་ག་དེ་སྦེ་དེམ་འབད་ནི་ཨིན་ན་ཁོང་ར་གི་ལམ་ལུགས་ཡོད། ལགས་ལགས། ད་ཨ་ནི་སྦེ་ཨིན་མས། འདི་ནང་ལུ་དོགས་པ་ཆུང་ཀུ་ཅིག་ངན་ལྷད་ཀྱི་དོགས་པ་ཆུང་ཀུ་ཅིག་འདུག། ཨ་ནི་དབྱེ་ཞིབ་འབད་ནི་རྩིས་འབད་ནི་གི་འདི་དབང་ཚད་ཁོང་ལུ་མིན་ནུག་ཟེར་ང་བཅས་འབད་བ་ཅིན་ཏེ་ཨ་ནི་འདི་ང་བཅས་ཀྱིས་ཨིན་ཝེསི་ཊི་གེ་ཤཱན་ཞིབ་དཔྱད་འབད་ཡི་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ལགས་སོ། ད་མ་འཕྲོ་མཐུད་དེ་ཕུལ་དགོ་ནི་མས། ནཱ་མདོ་ཆེན་ལུ་ཅིག་ཨ་ནི་ཞུ་དགོ་ནི་མས་ལགས། ད་སྙན་ཞུ་ཕྱི་གསལ་ནང་གསལ་ཅིག་རྐྱབ་སྦེ་མར་ལས་ལྷོད་མི་གི་སྙན་ཞུ་འདི་ ཨིན་ན་མེན་ན་ཏན་ཏན་སྦེ་ཐག་བཅད་མ་ཚུགས་པ་ཅིན་བརྡ་དོན་ཁ་གསོ་ལེན་པར་ཏེ་ཡིག་ཚང་གི་ད་གཙུག་སྡེ་ཁག་གི་ས་གོ་ནང་ལས་ཕར་འགྱོ་དོ་འོང་ནི་མས། ཨ་ནི་ནང་ལུ་མི་གིས་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཁྱོད་ཨརཝ་རྐུ་རྐུཝ་བཟུམ་ཅིག་འདུག། ཁྱོད་བཅའ་སྒྲིག་རྐྱབ་སྨ་རེ། བཅའ་སྒྲིག་མ་རྐྱབ་པ་ཅིན་ད་མ་ངན་ལྷད་ནང་ཚུད་འོང་སྨ་རེ་ཟེར་གྱི་བརྡ་འབད་དོ་བཟུམ་སྦེ་མི་གིས་ཨ་ནི་སྦེ་གོ་བ་ལེནམ་ཨིན་པས་ཟེར། ཨ་ནི་འབདཝ་ད་བརྡ་དོན་ཁ་གསོ་ལེན་ནི་གི་དོན་ལུ་ས་གོ་ནང་འོང་ཞིབ་དཔྱད་འབད་ནི་གི་རིམ་པ་ནང་ལུ་འདི་གིས་ཐོ་རེ་མི་ཕོག་ག་ཟེར། བརྡ་དོན་ཁ་གསོ་ལེན་དགོ་པའི་གི་དམིགས་ཡུལ་ཅིག་ཧིང་སངས་ས་ཅིག་གསུང་གནང་ཟེར། ལགས། མ་པ་ད་ཁྱོད་ར་གིས་གསུང་དོ་བཟུམ་སྦེ་དེ་བྱུང་སྲིད་དོ་འོང་ཟེར་ང་ར་གིས་མནོཝ་མས་ལགས། རང་རྐྱང་གི་བསམ་འཆར་ཨིན། ཏེ་ཨིན་རུང་ཡང་ད་དམིགས་ཡུལ་གྱི་ཐད་ཁར་འབདཝ་ད་ལུ་ཏེ་ད་ཐད་ཀར་ཞུ་བ་ཅིན་ཏེ་གཙོ་བོ་ར་ད་ཅི་ནཱ་ཁྲི་འཛིན་གྱིས་ལྷན་འཛིན་གྱིས་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཁ་ཐུག་ལས་འདི་ཏེ་ད་བརྡ་དོན་ཁ་གསོ་འདི་ཏེ་གཙོ་བོ་ར་འབད་དགོཔ་འདི་ཏེ་ད་ཅི་མ་པ་ང་ར་གིས་གོང་ལས་ཞུ་ཡི། ཏེ་ཕྱི་གསལ་ནང་གསལ་ཅིག་ཏེ་ད་ང་བཅས་ཀྱི་ཉོགས་བཤད་འདི་ཏེ་ཐོབ་པའི་གི་ནམ་དུས་ལས་ར་ཏེ་ཕྱི་གསལ་ནང་གསལ་ཅིག་ལེགས་ཤོམ་སྦེ་རྐྱབ་ཚུགས་པ་ཅིན་ཏེ་ད་ཨ་ནི་འདི་གིས་ཏེ་ཕན་རླབས་ཅིག་ཏེ་ད་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་ང་བཅས་ཁ་ཐུག་ལས་འདི་དམིགས་ཡུལ་འདི་ཏེ་དེ་གུ་ར་བསྐྱེད་དོ་ཟེར་ཞུ་ནི་ཨིན་ལགས། ཏེ་དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ཀྱིས་ཞིབ་དཔྱད་ཏེ་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ཉོགས་བཤད་འདི་ཐོབ་པའི་གི་ནམ་དུས་ལས་ཏེ་ཨིནམ་གིས་ཨིནམ་མེནམ་གིས་མེནམ་ཏེ་ཕྱི་གསལ་ནང་གསལ་འདི་ཏེ་ག་དེམ་ཅིག་ཏེ་ད་ཐག་བཅད་རྐྱབ་ཚུགས་ཚུགསཔ་ཅིག་ཏེ་རྐྱབ་ད་པ་ཅིན་ཏེ་གཙོ་བོ་ར་དམིགས་ཡུལ་འདི་ཏེ་ང་བཅས་ཀྱི་ཁ་ཐུག་ལས་གལ་སྲིད་ག་དེམ་ཅིག་སྦེ་ཏེ་ད་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་གཙོ་བོ་ར་དོགས་པ་འདི་ག་དེམ་ཅིག་བཀག་ཚུགས་ཚུགསཔ་ཅིག་ཏེ་སྔ་གོང་ལས་ར་བཀག་ད་པ་ཅིན་ཏེ་ཞིབ་དཔྱད་ཀྱི་ནམ་དུས་ལུ་ལྷོདཔ་ད་ལུ་ཏེ་མི་ཅིག་ཧ་ལམ་མི་སྡེ་ནང་ལུ་ཏེ་མང་ཤོས་ཅིག་གིས་ཏེ་ཐུགས་བསམ་ཡང་དེ་སྦེ་ར་བཞེསཔ་མས། ཏེ་ད་ཡོདཔ་ཅིག་ཧ་ལམ་ང་ར་གིས་གོ་དོ་བཟུམ་སྦེ་འབད་བ་ཅིན་ཏེ་དེ་སྦེ་གསུང་ཡང་གསུངམ་མས་ལགས། ཏེ་ད་མི་དཀར་ལུ་ཞྭ་ནག་ཕུབ་ཟེར། ཏེ་ངན་ལྷད་ལས་བརྟེན་པའི་གི་ཏེ་ངན་ལྷད་བཀག་སྡོམ་གྱི་ང་བཅས་ཀྱི་ད་ཞིབ་དཔྱད་ལས་བརྟེན་ཏེ་གིས་སྦེ་ཏེ་ཁོང་ལུ་སྟབས་བདེཝ་མ་བདེཝ་བྱུང་མི་འདི་ཚུ། ད་ཨ་ནི་ཚུ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ཏེ་ཞིབ་དཔྱད་ནང་ལུ་མ་བཏང་མི་གི་སྔ་གོང་ལས་ར་ཏེ་ང་བཅས་ཀྱི་ཁ་ཐུག་ལས་ཏེ་ག་དེ་དྲག་དྲག་ཅིག་ཏེ་ཨིན་ཕོར་མེ་ཤཱན་ཨེན་རིཆ་མེནཊ་གི་ཐོག་ལས་ཏེ་ཕྱི་གསལ་ནང་གསལ་ཅིག་རྐྱབ་ཚུགས་པ་ཅིན་ཟེར་མནོ་སྟེ་གིས་སྦེ་ཏེ་དམིགས་ཡུལ་འདི་ཏེ་དེ་ལུ་བསྐྱེད་དེ་གིས་ཨིན་ཟེར་ཞུ་ནི་ལགས། ཞིབ་དཔྱད་ནང་ཞིབ་དཔྱད་ཀྱི་རིམ་པ་ནང་ཐོ་མི་ཕོག་པས་ག་ལགས། ད་དེ་གི་ཐད་ཁར་འབདཝ་ད་ལུ་འདི་མ་པ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་ག་དེ་ཏེ་གཟབ་གཟབ་ཅིག་ཏེ་ང་བཅས་རའི་ཁ་ཐུག་ལས་འདི་ཏེ་དེ་སྦེ་ར་ཕར་བརྐྱངམ་དོ་ཟེར་ཞུ་ནི་ལགས། ཏེ་ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་ཡིག་ཆ་འདྲཝ་ཏེ་ལེན་དགོ་དེ་གིས་ར་འབད་རུང་ར་ད་ཐད་ཀར་ཕྲང་ཕྲང་ས་ད་ཨ་ཕི་ཉོགས་བཤད་འདི་དང་འབྲེལ་བའི་གི་ཏེ་ཡིག་ཆ་འདི་ལེན་པར་བཏངམ་མེན་པར་ཏེ་ད་ཡོདཔ་ཅིག་ཧ་ལམ་ང་བཅས་རའི་ཁ་ཐུག་ལས་འབད་བ་ཅིན་ཏེ་ཡོདཔ་ཅིག་ག་དེ་དྲག་དྲག་ཅིག་ཏེ་སྦ་གསང་གི་སྒོ་ལས་ར་ཏེ་ད་ཨ་ནི་ཉེན་ཁ་འདི་ཚུ་ཏེ་ག་དེ་དྲག་དྲག་མར་ཉུང་སུ་སྦེ་བཟོ་ནི་གི་ཏེ་གནས་སྐབས་འདི་དེ་སྦེ་ར་སྒྲིག་དོ་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཡང་ཏེ་ད་མ་པ་ལས་སྦེ་ཕུན་ཚོགས་ཁྱོད་ར་གིས་གསུང་དོ་བཟུམ་སྦེ་ཏེ་ལགཔ་གཅིག་གིས་སླབ་ཨིན་མས། ཏེ་ལགཔ་རྫ་མ་བརྡུངམ་ད་ལུ་ཏེ་རྫ་ནང་ཟེར་སླབ་དོ་བཟུམ་སྦེ་ཏེ་འཐུས་རེ་རེ་གཉིས་གཉིས་རེ་འདི་ཏེ་མ་པ་བྱུང་སྲིད་དོ་འོང་ལགས། ཏེ་ཨིན་རུང་ཡང་ད་ལྷན་ཚོགས་ཀྱི་ཁ་ཐུག་ལས་འདི་གཙོ་བོ་ར་ཏེ་ད་ང་བཅས་ཀྱི་དམིགས་ཡུལ་འདི་ལུ་ར་ཏེ་ཐོ་མ་ཕོགཔ་ཅིག་སྦེ་སྒྲུབ་ཚུགས་པ་ཅིན་ཏེ་ད་ཨ་ནི་འདི་ལུ་ར་ཨ་ནི་གིས་ར་ཏེ་ཕན་རླབས་ཅིག་མི་ཆེ་ག་ཟེར་མནོ་སྟེ་གིས་སྦེ་ཏེ་པ་དེ་ལུ་བརྐྱངམ་སྟེ་གིས་སྦེ་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། སློབ་དཔོན་རིན་ཆེན་རྣམ་རྒྱལ་ལུ་ད་མ་གནས་ཚུལ་མཇུག་བསྡུ་སྦེ་ནཱ་ལས་སྦེ་འགོ་བཙུགས་ལོག་གོ་སྐབས་ནཱ་ལུ་ཕུལ་དགོ་ནི་མས་ཟེར། ད་ལྟོ་གནས་ཚུལ་གྱི་བར་མཚམས་ཅིག་ལེན་པའི་ཤུལ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་སྤྱིར་བཏང་མི་མང་གིས་དོགས་པ་ག་ཅི་བཞེསཔ་མས་ག། དེ་ལས་མི་གི་ཁ་ཐུག་ལས་དེ་ནང་ལུ་འབད་རུངམ་དང་མ་རུངམ་འབད་ཆོགཔ་དང་མ་ཆོགཔ་དེ་ལས་ངན་ལྷད་ཁང་དང་ལྷན་ཚོགས་དང་འབྲེལ་བ་འཐབ་དང་སྟབས་མ་བདེཝ་དུམ་གྲ་རེ་ཡོད་མི་ཚུ་གཞི་བཟུང་སྟེ་གིས་སྦེ་ང་བཅས་སྤྱིར་བཏང་གི་གྲོས་བསྡུར་དེ་ཨེམ་ཅིག་སྦེ་བཞག་ནི་ཟེར། ད་མ་གནས་ཚུལ་གྱི་ཤུལ་ལས་ཨིན་པ་ཅིན་ལྷན་ཚོགས་ནང་ལུ་ཏེ་ལཱ་འབདཝ་ད་ལུ་སྟབས་མ་བདེཝ་ཨ་ནི་འདུག་ཨ་ནི་འདུག་ཟེར་སླབ་མི་ལེ་ཤ་ཐོནམ་ཨིན་པས་ལགས། ཐ་ན་སྤྱི་ཚོགས་ལས་འགོ་བཙུགས་ཏེ་གིས་ར་སླབ་མི་ལེ་ཤ་ཐོནམ་ཨིན་པས། ཨ་ནི་ཚུ་རེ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 ་སྦེ་གྲོས་བསྡུར་འབད་ནི་གི་གོ་སྐབས་ཕུལ་གེ། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤ་ས་ཁའི་བཟོ་གྲྭ་ས་གནས་ས་ཁོངས་འཆར་གཞི་གི་དོན་ལུ་ས་བཅད་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་དང་པའི་སྤྱི་ཚེས་13ལས་སྤྱི་ཚེས་30ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་དོན་ལུ་སའི་ཇོ་བདག་ཚུ་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་ངོ་ཚབ་ཚུ་བཏང་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གསལ་བསྒྲགས་དེ་ལུ་མ་གནས་པར་ཤུལ་ལས་ཉོག་བཤད་རེ་བཀོད་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ད་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་རང་སོའི་ས་ཆ་ནང་ལུ་ཡོད་པའི་སྔོ་ཤིང་དང་ར་རོ་ཚུ་བསལ་གནང་ཟེར་ཨིན་མས། ལཱ་གི་འཆར་གཞི་གི་སྐོར་ལས་ཡོངས་འབྲེལ་འཆར་སྒོ་www.pinchom.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་རྩིས་ཁྲ་ལས་རོགསཔ་གཉིས་ཀྱི་ས་སྟོང་ཡོདཔ་ལས་ཁ་གསལ་དང་ཡོངས་འབྲེལ་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbb.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དང་གི་ཚོང་རྐྱབ་སྟེ་གིས་ཏེ་ཡུདཔ་ཅིག་ལོ་15་དེ་ཅིག་ཡར་སོང་ཡི། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་སྐུདཔ་འདི་གི་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། ཅིག་གཟུགས་ཀྱི་པགས་ཀོ་གི་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་འབད་རུང་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐུདཔ་ཚོང་རྐྱབ་ད་ལུ་ང་བཅས་ལུ་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དང་གི་པགས་ཀོ་དང་ཙོག་ཙོག་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་སླབ་མི་ཁེ་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་འབད་འོང་དགོ་ལགས། འདི་ཁ་གིས་མི་ལུ་དགའ་ཅིག་ཕན་ཐོགས་ནི་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རཱནསི་ལས་འོང་མི། ཏེ་ང་ར་གི་སིལ་ཨོཕ་ཨེག་སི་ལེནསི་དང་སིལ་ཨོཕ་ཀོ་ལི་ཊི་ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་དོ་ཟེར་ཨ་ནི་ར་མནོ་དོ་ལགས། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་བྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་ཡུམ་ལྷན་རྒྱས་རྣམས་ཀྱིས་རྒྱ་གར་གྱི་བློན་ཆེན་གྲས་མཁས་དབང་མཱན་མོ་ཧན་སིང་གཤགས་མི་གི་དོན་ལས་དཀར་མེ་སྟོང་མཆོད་དེ་ཚུ་ཕུལ་གནང་ཡི། Script out, yes. དུས་ཆེན་སྒང་ལུ། ད་ལྟོ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལུ་དེ་འཕྲོ་ཅིག་གི་སྟབས་མ་བདེཝ་དུམ་གྲ་ཅིག་ཐོན་ཏེ་ལུ་སྙན་གསན་མི་དང་གཟིགས་བཞུགས་མི་ག་ར་གིས་ཐུགས་ཀྱིས་བཟོད་པ་བཞེས་གནང་ཟེར་ཞུ་ནི་ལགས། ད་ནཱ་ལས་མར་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱ་གར་གྱི་བློན་ཆེན་གྲས་མཁས་དབང་མཱན་མོ་ཧན་སིང་གཤགས་མི་གི་དོན་ལས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དམིགས་བསལ་གྱི་སྨོན་ལམ་གནང་ཡོདཔ་ཨིན། ཏེ་བློན་ཆེན་གྲས་དེ་ཁ་ཙ་གཤགས་སོཔ་ཨིན་མས། ཏེ་སྨོན་ལམ་གནང་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་ཡུམ་ལྷན་རྒྱས་རྣམས་ཀྱིས་དཀར་མེ་སྟོང་མཆོད་དེ་ཚུ་ཕུལ་ཡོདཔ་ཨིན་མས། ད་རེས་སྨོན་ལམ་གནང་ས་ལུ་བློན་ཆེན་དང་འབྲུག་ལུ་རྒྱ་གར་གྱི་སྐུ་ཚབ་དེ་ལས་འབྲུག་གཞུང་དང་རྒྱ་གར་གཞུང་གི་ཆེ་མཐོ་གི་འགོ་དཔོན་དེ་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྨོན་ལམ་དེ་ཚུ་ཡང་རྫོང་ཁག་20་ཆ་མཉམ་ནང་ར་གནང་ཡོདཔ་ཨིན་མས། ཏེ་རྒྱ་གར་གྱི་བློན་ཆེན་གྲས་གཤགས་མི་དེ་འབྲུག་གི་མཉམ་རོགས་མཐུན་ཤོས་ཅིག་ཨིནམ་མ་ཚད་སྤྱི་ལོ་2008་དང་10་ལུ་ཏེ་འབྲུག་ལུ་ཚར་གཉིས་གཟིགས་སྐོར་ནང་བྱོན་ཡོདཔ་ཨིན་མས། ཏེ་བློན་ཆེན་གྲས་གཤགས་མི་ལུ་གུས་ཞབས་བཟུམ་ཅིག་དང་རྒྱ་གར་གྱི་གཞུང་དང་མི་སེར་དེ་ཚུ་ལུ་མྱ་ངན་རྗེས་དྲན་དང་འབྲེལ་ཏེ་སྦེ་ཏེ་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ལས་ཕར་འབྲུག་གི་སྐུ་ཚབ་ཡིག་ཚང་དང་དེ་བཟུམ་སྦེ་དོན་གཅོད་ཡིག་ཚང་དེ་ཚུ་ནང་ལུ་རྒྱལ་དར་དེ་ཚུ་ཡང་ཕྱེད་ཀ་ལུ་ཕབ་སྟེ་སྦེ་ཕུལ་ཡོདཔ་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ལུ་ཕན་ཚུན་བློ་གཏད་དང་ལེགས་སྨོན་གཞི་བཞག་གི་ཏེ་མཛའ་བཤེས་མཐུན་འབྲེལ་དེ་སྒྲིང་སྒྲི་སྦེ་ར་ཡོདཔ་ཨིན་མས། གསོ་བའི་ལྷན་ཁག་གིས་ཕྱི་རྒྱལ་ལུ་སྨན་བཅོས་འབད་བར་འགྱོ་མི་ནདཔ་དེ་ཚུ་གི་ཏེ་ཉིན་ལྟར་གྱི་འཐུས་དེ་དངུལ་ཀྲམ་150་ལས་400་གུ་སེལ་ནི་སྦེ་ལཱ་དེ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་དེ་སྦེ་ཡར་སེང་འབད་ནི་གི་དཔའ་རྐྱབ་མི་དེ་ནདཔ་དེ་ཚུ་མ་དངུལ་གྱི་གྲོགས་རམ་འབད་ནི་དང་དེ་བཟུམ་སྦེ་ཕྱི་རྒྱལ་ལུ་ཏེ་བཏང་མི་དེ་ཚུ་གི་སྒྲིག་གཞི་གི་ལམ་སྟོན་དེ་བསྐྱར་ཞིབ་འབད་ནི་གི་དོན་ལུ་ཨིནམ་སྦེ་བཀོད་ནུག། ཕྱི་རྒྱལ་ལུ་བཏང་མི་ནདཔ་ཚུ་ལུ་ཉིན་ལྟར་གྱི་འཐུས་དེ་གསུམ་ལྟབ་ཀྱིས་ཡར་སེང་འབད་ནི་གི་རྩིས་ཨིན་མས། ཏེ་ད་རེས་ཕྱི་རྒྱལ་ལུ་སྨན་བཅོས་འབད་བར་འགྱོ་མི་ནདཔ་དང་ནད་གཡོགཔ་ཚུ་མ་དངུལ་གྱི་དཀའ་ངལ་ཐོན་དོ་ཡོདཔ་ལས་གསོ་བའི་བློན་པོ་གིས་དེ་སྦེ་ཡར་སེང་འབད་ནི་གི་རྩིས་རྐྱབ་མི་དེ་ཁོང་ཚུ་སྨན་བཅོས་འབད་བའི་རིང་མ་དངུལ་གྱི་གྲོགས་རམ་ལངམ་སྦེ་འབད་ནིའི་དོན་ལུ་ཨིན་ཟེར་གསུངས་ཡི། ལོ་ཡུདཔ་ཅིག་20་ལྷག་ཙམ་ཅིག་ཡར་སོ་ནུག། ཏེ་ཨ་ནི་ནང་ལུ་ཏེ་ད་ལྟོ་150་ཟླཝ་དང་པ་ནང་ཏེ་དེ་ལས་ཟླཝ་གཅིག་ལང་མི་ག་ལས་125་སྦེ་ཡར་སོ་ནུག་ཟེར་ནི། ཏེ་ཨ་ནི་གི་ཏེ་ད་ད་ལྟོ་གི་ཟིན་བྲིས་འདི་ནང་ལུ་ལམ་སྟོན་ཟིན་བྲིས་ཌྲཱཕཊ་རེ་ཕ་རལ་འདི་ནང་ལུ་ཏེ་ཡུདཔ་ཅིག་400་གུ་སྦེ་ཏེ་ཨ་ནི་གུས་འབུལ་ཕུལ་དོ། ཏེ་400་བཞག་དགོ་མི་དེ་ཏེ་ང་བཅས་ར་རྒྱལ་ཡོངས་ལས་མི་དམའ་ཤོས་ཨ་ནི་གུ་སྦེ་400་གུ་སྦེ་བཞག་དོ། ད་ལྟོ་ལམ་སྟོན་ཟིན་བྲིས་བཏབ་ཡོད་མི་དེ་ནང་མཁལ་རྡོག་གི་ནདཔ་ཁྲག་སྐྱོགས་མ་ཐལ་རུང་གཤག་བཅོས་འབད་དོ་ཡོད་མི་ཚུ་གི་ཐད་ཁར་ཡང་བསྒྱུར་བཅོས་འབད་དགོ་པའི་གྲོས་འཆར་ཚུ་བཀོད་ཡོདཔ་ཨིན་མས། ཏེ་ད་རེས་མཁལ་རྡོག་གི་ནདཔ་400་ལྷགཔ་ཅིག་ཁྲག་སེལ་གྱི་སྨན་བཅོས་འབད་དོ་ཡོདཔ་ད་ཁོང་མང་ཤོས་ཅིག་ར་ཁྲག་སྐྱོགས་ཐེབས་ཡོད་མི་མཁལ་རྡོག་བྱིན་མི་མ་ཐོབ་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མ་གཞི་ཁྲག་སྐྱོགས་ཐེབས་མེད་རུང་གཤག་བཅོས་དེ་རྒྱ་གར་ལུ་འབད་ཚུགསཔ་ཨིན་རུང་འབྲུག་གི་གསོ་བའི་སྒྲིག་གཞི་ནང་དེ་བཟུམ་འབད་མ་ཆོགཔ་སྦེ་ཡོདཔ་ལས་ནདཔ་དང་བཟའ་ཚང་ཚུ་ག་ཅི་འབདཝ་དྲག་ག་མ་ཤེས་པར་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་སྒྲིག་གཞི་དེ་ནང་ཁྲག་སྐྱོགས་མ་ཐལ་རུང་གཤག་བཅོས་འབད་ཆོགཔ་སྦེ་བཟོ་ནི་ཨིནམ་ལས་ནདཔ་ཚུ་ལུ་ཕན་ཐོགས་ནི་ཨིན་མས། ཏེ་བསྐྱར་ཞིབ་འབད་ཡོད་པའི་ལམ་སྟོན་དེ་གཏན་འཁེལ་བཟོ་ཚརཝ་ད་གཞུང་ལུ་མ་ཕུལ་བའི་ཧེ་མ་གསོ་བའི་ཆེད་རིམ་གནས་ཚད་ཀྱི་ཚོགས་ཆུང་ནང་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཨ་ལོ་གསུམ་དང་དེ་ལས་ལྷག་སྟེ་སྐྱེ་མི་དེ་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་གི་ལས་རིམ་འགོ་བཙུགས་ནི་གི་དོན་ལས་མ་དངུལ་དེ་ཚུ་འཚོལ་དོ་ཡོདཔ་ཨིན་མས། ཏེ་ལས་རིམ་དེ་གི་འོག་ལུ་ཨ་ལོ་གསུམ་དང་དེ་ལས་ལྷག་སྟེ་སྦེ་སྐྱེ་མི་དེ་ཚུ་ལུ་ཨ་ལོ་དེ་ལོ་གསུམ་མ་རནམ་ཚུན་ཚོད་ལུ་ཟླ་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་དེ་རེ་བྱིན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་དེ་ད་རེས་བརྡ་བརྒྱུདཔ་དེ་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་ཡོདཔ་ཨིན་མས། ཏེ་འཐུས་དེ་རྒྱལ་ཁབ་ཀྱི་མི་རློབས་མར་ཕབ་འགྱོ་དོ་ཡོད་མི་དང་འབྲེལ་བཟའ་ཚང་དེ་ཚུ་ལུ་ཨ་ལུ་མང་སུ་སྦེ་སྐྱེ་ནི་གི་ཐབས་ཅིག་ཨིན་མས། ཏེ་ལས་རིམ་དེ་བཙག་འཐུ་གི་བཀོད་སྒྲིག་གི་སྐབས་ལུ་གཞུང་གི་ཁས་བླངས་དེ་ཚུ་གི་གྲས་ཁ་ལས་གཙོ་བོ་ཅིག་ཨིན་མས། མི་རློབས་ལུ་འདི་སྲིད་བྱུས་འདི་གིས་གནམ་མེད་ས་མེད་ཕན་ཐོགས་ནི་ཡོདཔ་ཨིནམ་ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་གཞུང་ལུ་ད་རེས་འོང་འབབ་གནམ་མེད་ས་མེད་མེད་དེ་ར་འབད་ཟེར་ཅི་རུང་ཏེ་ཨ་ནི་འོང་འབབ་ཏེ་ཡོད་མི་འདི་འདི་ལུ་ཏེ་ང་བཅས་ཀྱིས་པ་རའི་ཡོ་རི་ཊའིཛ་འབད་དེ་གིས་སྦེ་ཏེ་བྱིན་ནི་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཕྱིའི་རྒྱལ་ཁབ་དང་དེ་ལས་རྒྱལ་སྤྱི་གི་ཚོགས་སྡེ་དང་གཅིག་ཁར་ཁ་སླབ་སྟེ་གིས་སྦེ་ཁོང་གི་ཧོངས་ལས་གྲོགས་རམ་ག་དེ་སྦེ་ཐོབ་ཚུགས་ག་ཟེར་མནོ་སྟེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་དོ་ཟེར་ཞུ་ནི། ཏེ་ཨ་ནི་ཁོང་ལས་གྲོགས་རམ་ཐོབ་ནི་གི་གོ་སྐབས་སྦེ་སྦོམ་འདུག། ཏེ་གྲོགས་རམ་འདི་ཐོབ་ཞིནམ་ལས་ཨ་ནི་ནང་ལས་སྦེ་ང་བཅས་ར་གི་ཏེ་ཨ་ལུ་གི་ཨའི་ཚུ་ལུ་ད་ཨ་ལུ་གསུམ་གསུམ་སྐྱེ་མི་ཡོད་པ་ཅིན་ཏེ་ང་བཅས་ཟླཝ་རེ་རེ་ཏི་རུ་ཁྲི་རེ་བྱིན་ནི་སྦེ་ཏེ་ཨ་ནེ་སྦེ་ཏེ་ད་ལྟོ་ཕྱག་ཞུ་བའི་བསྒང་ཡོད། ལཱ་འབད་ནི་འདི་འགོ་བཙུགས་ཡི་ཟེར་ཞུ་ནི། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྒྱལ་ཡོངས་དུས་ཆེན་སྒང་ལུ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དེ་གཞི་བཙུགས་གནང་ཚར་ཞིནམ་ལས་ལོག་སྟེ་རྒྱལ་ཁབ་གཅིག་དང་ལམ་ལུགས་གཅིག་སྦེ་བཟོ་ནི་སྦེ་གསུངས་མི་གུ་གཞི་བཟུང་སྟེ་སྦེ་གཞུང་གི་ཕྱག་ལཱ་གནང་ཐངས་དེ་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། ཏེ་དེ་ད་རེས་བརྡ་བརྒྱུདཔ་དེ་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཕྱག་ལཱ་གནང་ཐངས་བསྒྱུར་བཅོས་དེ་ཚུ་ལྷན་རྒྱས་གཞུང་ཚོགས་དང་བློན་ཆེན་ཡིག་ཚང་ནང་ལས་སྦེ་འགོ་བཙུགས་འོང་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་པའི་གོ་སྐབས་ཚུ་སྒྲུབ་ཚུགས་ནི་གི་དོན་ལུ་གྲུབ་འབྲས་ལུ་གཙོ་བོ་བཟུང་བའི་ཐབས་ལམ་ཚུ་ལག་ལེན་འཐབ་དགོ་ཟེར་ཨིན་མས། པ་རའི་ཝེཊ་སེཀ་ཊར་གི་ཀོར་པོ་རེ་ཤཱནསི་ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི་ཅོག་ར་འཐདཔ་སྦེ་ར་ཏེ་ང་བཅས་ཀྱི་གྲུབ་འབྲས་ལུ་གྲུབ་འབྲས་ཚུ་དང་པ་ར་ལེགས་ཤོམ་སྦེ་ངོས་འཛིན་འབད། གྲུབ་འབྲས་བཏོན་ནི་འདི་ལུ་དམིགས་ཏེ་གིས་སྦེ་ག་དེ་མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནེ་སྦེ་འགོ་བཙུགས་ཡི་ཟེར་ཞུ་ནི། བློན་ཆེན་གྱིས་གསུངས་མི་ནང་ལྟ་བཤལ་གྱི་ཁེ་ཕན་ཧྲིལ་བུམ་སྦེ་སྤྱོད་ནི་གི་དོན་ལས་ལྟ་བཤལ་ལས་ཁུངས་འདི་ག་དེ་མགྱོགས་མགྱོགས་སྒེར་གྱི་ལས་འཛིན་ཅིག་བཟུམ་སྦེ་ལཱ་འབད་དགོ་ཟེར་ཨིན་མས། ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་CEO་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཡང་ཕན་ཐོགས། འོང་འབབ་ལུ་ཡང་ཕན་ཐོགས། དེ་འབདཝ་ད་ལུ་ང་བཅས་ལཱ་གཡོག་གི་གོ་སྐབས་གནམ་མེད་ས་མེད་བཟོ་ཚུགས་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ལས་ཁུངས་འདི་ཏེ་ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཁ་ཙ་ཁ་ཉིནམ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་ཁྱབ་ཞལ་འཛོམས་ནང་ཡང་བློན་ཆེན་གྱིས་རྫོང་བདག་ཚུ་ལུ་ཁོང་རའི་རྫོང་ཁག་ཚུ་གཞི་བསྒྱུར་འབད་ནི་གི་དོན་ལུ་ལས་རིམ་ཚུ་སྒྲིག་དགོ་པས་གསུངས་ནུག། བློན་ཆེན་གྱིས་ལས་རིམ་ཚུ་ཁོ་ར་གིས་རྒྱབ་སྐྱོར་གནང་འོང་ཟེར་གསུངས་ཡི། ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ་ཏེ་གིས་སྦེ་དེ་ལས་འབདན་རྫོང་ཁག་ཆ་མཉམ་དང་རྫོང་བདག་ཆ་མཉམ་ལཱ་འབདཝ་ད་ལུ་ཏེ་པ་རའི་ཝེཊ་སེཀ་ཊར་གྱི་ཀོར་པོ་རེ་ཤཱན་བཟུམ་སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནེ་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་བརྡ་དོན་འཕྲུལ་རིག་འདི་ཁག་ཆེཝ་སྦེ་ཐོན་ཡོདཔ་ལས་འབྲུག་གཞུང་འཕྲུལ་རིག་ལས་སྡེ་འདི་ཡང་སྒེར་སྡེ་ཅིག་བཟུམ་སྦེ་ལཱ་འབད་བཅུག་འོང་ཟེར་ཨིན་མས། བློན་ཆེན་གྱིས་འཇོན་སྟོབས་ཡོད་པའི་མི་མང་ཞབས་ཏོག་གི་ལམ་ལུགས་ཅིག་འགོ་བཙུགས་པའི་སྒང་ལས་སྒེར་སྡེ་འདི་ཡང་ཡར་དྲག་འགྱོ་འོང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རང་སྐྱོང་ལུང་ཕྱོགས་ཅིག་སྦེ་གཞི་བཙུགས་གནང་བའི་སྒང་ལས་ད་རེས་རྒྱལ་ཁབ་ཅིག་ནང་ལམ་ལུགས་གཉིས་སྦེ་ཡོད་མི་འདི་ལོག་རྒྱལ་ཁབ་ཅིག་ནང་ལམ་ལུགས་གཅིག་སྦེ་བཟོ་ནི་གི་དོན་ལུ་ཌའི་མོནཌ་སི་ཊེ་ཊི་ཇི་ཟེར་མི་གཞི་བཀོད་འདི་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ཧེ་ཇོ་གི་དུར་ཁྲོད་འདི་ཧོན་མཚོ་ལུ་སྤོ་ནི་ཨིན་མས། ཏེ་དུར་ཁྲོད་གསརཔ་འདི་གི་དོན་ལས་བཟོ་བཀོད་ཀྱི་ལཱ་འདི་ཚུ་ཧ་ལམ་མཇུག་བསྡུ་སྟེ་སྦེ་ཐག་བཅད་བཟོ་ནི་གུ་ལྷོད་ཡོདཔ་ཨིན་མས། ཏེ་དེ་ད་རེས་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན་མས། ད་ང་བཅས་ར་ཐིམ་ཕུག་བཟོ་བཀོད་འཆར་གཞི་དང་འཁྲིལ་ཐིམ་ཕུག་སི་ཊྲག་ཅར་པི་ལཱན་དང་འཁྲིལ་ཏེ་ར་ད་ཧེ་ཇོ་གི་དུར་ཁྲོད་འདི་ང་བཅས་སྤོ་ནི་སྦེ་ཐག་བཅད་ཡི་ཟེར་ཞུ་ནི་སྦེ། ད་ཨ་ནི་འདི་ད་ག་ཏེ་སྤོ་ནི་སྨོ་ཟེར་བ་ཅིན་ཡ་ད་ག་ར་གིས་མཁྱེན་ས་ཡི་ཧོན་མཚོ་ལུ། ད་ཕ་གི་ས་ཁོངས་འདི་ད་ཨེ་ཀར་ག་དེ་ཅིག་ཡོད་ཟེར་བ་ཅིན་ཧ་ལམ་46་ཨེ་ཀར་དེ་ཅིག་ལགས། 46་དེ་ཅིག་ཡོདཔ་ད་ལུ་འདི་ནང་ལུ་ཨེ་ཀར་ 10ཐམ་དེ་ཅིག་འདི་སྒེར་གྱི་འདུག། དེ་ནང་ལུ་ད་ང་བཅས་ཀྱིས་ཨ་ནི་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གནམ་མེད་ས་མེད་སྔོ་ལྗང་དང་ལྡནམ་སྦེ་གནམ་མེད་ས་མེད་ལེགས་ཤོམ་སྦེ་དུར་ཁྲོད་འདི་བཟོ་ད་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་ཨ་ནི་ཡོད་ལགས། ཏེ་ད་རིས་ནཱ་ཧེ་ཇོ་གི་ས་གོ་འདི་ནང་ལུ་ཡང་ད་ང་བཅས་ར་གི་ལིང་ག་བཟུམ་སྦེ་བཟོ་སྦེ་ད་མི་མང་ལུ་ད་ཞབས་ཏོག་དེ་སྦེ་ཕུལ་ནི་གི་འཆར་གཞི་དང་འཆར་གཞི་དེ་སྦེ་ཡོད། ཏེ་འབྲེལ་ཐག་ཡང་བཅད་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་གི་སློབ་གྲྭ་གི་རྩ་གཞུང་འདི་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ནི་གི་དོན་ལས་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་གཅིག་ཁར་ལུ་ལཱ་འདི་ཚུ་འབད་དོ་ཡོདཔ་ཨིན་པས། ཏེ་ཤེས་རིག་བློན་པོ་གི་མཉམ་འབྲེལ་འདི་གིས་ལཱ་ཚུ་ཡང་ལེགས་ཤོམ་སྦེ་ཐོན་དོ་ཡོད་ཟེར་ཨིནམ་ད་ད་རེས་ལཱ་གི་འཆར་གཞི་འདི་ཚུ་ཡང་ཧ་ལམ་མཐའ་དཔྱད་བཟོ་དོ་ཡོདཔ་ལས་ཏེ་ལས་རིམ་འདི་སང་ཕོད་སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཚུགས་པའི་གི་རྩིས་རྐྱབ་དོ་ཡོདཔ་སྦེ་གསུངས་ཡི། ཏེ་ཀེམ་བྲིཇ་ཨིན་ཊར་ནེ་ཤ་ནཱལ་ཟེར་མི་འདི་རྒྱལ་སྤྱི་གི་ནང་ལུ་ངོས་ལེན་ཡོད་པའི་གི་ཤེས་རིག་གི་ལམ་ལུགས་ཅིག་ཨིན་མས། ཏེ་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་སློབ་གྲྭ་ཆུང་བའི་གི་རྩ་གཞུང་འདི་ཚུ་ཁོང་གི་གནས་ཚད་དང་མཐུནམ་སྦེ་ཡོདཔ་ཨིན་རུང་གྲལ་རིམ་ཤེས་ཚད་ཀྱི་རྩ་གཞུང་འདི་ཚུ་ཏེ་བཅོ་ཁ་རྐྱབ་དགོཔ་འདུག་ཟེར་ཨིན་མས། ང་བཅས་ཀྱིས་ད་རི་ཕའིན་འབད་ཞིནམ་ལས་ཨ་ཙི་ཨ་ལའིན་མེནཊ་དང་པོ་རོ་གེ་རེ་ཤཱན་དང་ཌའི་ཝརསི་པཱཐ་ཝེསི་འདི་ཚུ་ག་དེ་སྦེ་བཟོ་ཚུགས་ག་དེ་སྦེ་ཏེ་ང་བཅས་སབ་ཀ་རི་ཀུ་ལམ་ནང་བཙུགས་ནི་ཨིན། ཏེ་ང་བཅས་ཀྱི་ཀི་ཨི་ནི་ཤི་ཨེ་ཊིབ་འདི་བཞི་ཡོད་ལགས། ཏེ་དང་པ་འདི་ང་བཅས་ཀྱི་སི་ཀུལ་གྱི་ཀ་རི་ཀུ་ལམ་འདི་ད་རྒྱལ་སྤྱི་གི་གནས་ཚད་དང་གཅིག་ཁར་ཨ་ལའིན་ག་དེ་སྦེ་འབད་ནི་ཨིན་ན་འདི་གི་སྐོར་ལས་འོང་ལགས། ཏེ་གཉིས་པ་འདི་བཅའ་གཞུང་གསརཔ་བཟོ་མི་འདི་རི་བིའུ་འབད་འབད་བཟོ་མི་བཅའ་གཞུང་དང་འཁྲིལ་ཏེ་ཨེ་སེསི་མེནཊ་སིསི་ཊེམ་ཡང་བཟོ་དགོཔ་སྦེ་བསྐྱར་ཞིབ་འབད་དགོཔ་སྦེ་ཨིན། ཏེ་གསུམ་པ་འདི་ཏེ་ང་བཅས་སློབ་དཔོན་འདི་ཚུ་ལུ་ར་ཁོང་ལུ་དགོ་མི་རིག་རྩལ་གྱི་གོང་འཕེལ་འབད་རུང་གོམས་འདྲིས་ལས་རིམ་འདི་ཚུ་འབད་རུང་ཏེ་བཞི་པ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ད་ཨེ་ཇུ་ཀེ་ཤཱན་སིསི་ཊེམ་འདི་ར་ང་བཅས་ཨེ་ཀི་རེ་ཌི་ཊེ་ཤཱན་འབད་ནི་སྦེ་ཨིན། རང་གི་གོ་ལ་གྱོན་འཕྲོ་ཨོ་ཏོ་ཏོ་སྦེ་ཡོད་མི་འདི་ཚུ་རང་ལུ་ཏེ་དགོཔ་མེད་པ་ཅིན་ག་ལྷོད་ས་ལས་ཕར་བཀོ་ནི་མེན་པར་འདི་ཚུ་གོ་ལ་གོ་ལ་བྷུ་ཊཱན་ཟེར་མི་སྡེ་ཚན་གྱིས་སྦེ་རྫོང་ཁག་འདི་ཚུ་ནང་ལུ་གོ་ལ་བསྡུ་ནི་གི་སྒྲོམ་བཙུགས་བཞག་མི་འདི་ཚུ་ནང་ལུ་བཙུགས་ཞིནམ་ལས་གཞན་མི་ཉམ་ཆུང་འདི་ཚུ་ལུ་བྱིན་བཏུབ་ནི་ཨིན་མས། ཏེ་གོ་ལ་གོ་ལ་བྷུ་ཊཱན་ཟེར་མི་གི་ན་གཞོན་གྱི་སྡེ་ཚན་འདི་གིས་མི་འདི་ཚུ་ལས་གོ་ལ་འདི་ཚུ་བསྡུ་སྟེ་སྦེ་གཞན་གོ་ལ་དགོཔ་ཡོད་མི་འདི་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་དེ་སྦེ་འབད་མི་འདི་གིས་གཞན་ལུ་ཕན་ཐོགས་དོ་ཡོདཔ་མ་ཚད་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན་མས། ཏེ་གོ་ལ་འདི་ཚུ་བཙུགས་བཞག་ནི་གི་སྒྲོམ་འདི་ཚུ་ཡང་གཞུང་འབྲེལ་དུ་ཁ་ཙ་ཐིམ་ཕུག་ལུ་སྦེ་སྒོ་འབྱེད་འབད་ནུག། ཨ་ནི་འདི་གོ་ལ་གོ་ལ་བྷུ་ཊཱན་གྱི་གོ་ལ་བཙུགས་སའི་སྒྲོམ་ཨིནམ་ད་ཐིམ་ཕུག་ལུ་དེ་བཟུམ་གྱི་སྒྲོམ་བཞི་དང་ཕུན་ཚོགས་གླིང་ལུ་གཉིས་དེ་ལས་དབང་འདུས་ཕོ་བྲང་སྤུ་ན་ཁ་སྤ་རོ་དང་བུམ་ཐང་ལུ་རེ་རེ་བཙུགས་ཡོདཔ་ཨིན་མས། ང་བཅས་ར་གིས་ཏེ་གོ་ལ་འགྲན་ཞུགས་འབད་བའི་གི་སྐབས་ལུ་ཏེ་ང་བཅས་ར་གི་མི་སེར་ཉམ་ཆུང་ཚུ་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ང་བཅས་ར་གིས་མཐའ་འཁོར་འཛིན་སྐྱོང་ཡང་འཐབ་ཚུགས་པས་ཟེར་ཞུ་ནི་ལགས། ཏེ་ཁྱིམ་ནང་ལུ་གོ་ལ་ཏེ་མ་དགོ་མི་ལེ་ཤ་ཡོད་མི་ཚུ་ཏེ་ད་འགྲན་ཞུགས་འབད་ཚུགསཔ་ད་ལུ་ར་ཏེ་ང་བཅས་ར་གིས་མཐའ་འཁོར་འཛིན་སྐྱོང་ཡང་འཐབ། དེ་གིས་དེ་མ་ཚད་ཏེ་ང་བཅས་མི་སེར་ཉམ་ཆུང་ཚུ་ཡང་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལུ་མར་གཙོ་བོ་ར་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལུ་མར་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། དེ་སྦེ་གོ་ལ་བཙུགས་སའི་སྒྲོམ་བཞག་མི་དེ་ཡང་ཡུ་རོ་པི་ཡན་ཡུ་ནི་ཡན་གྱིས་མ་དངུལ་རྒྱབ་སྐྱོར་འབད་དེ་Save the Children དང་ཨམ་སྲུའི་ཆ་རྐྱང་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་འབྲུག་དྭངས་གསལ་རྩོལ་སྒྲུབ་གསུམ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གོ་ལ་བསྡུ་ལེན་གྱི་སྒྲོམ་དང་ཨ་ནི་འདི་ཚུ་ནཱ་ཨ་ནི་གཞི་བཙུགས་གནངམ་ད་ལུ་ང་བཅས་ར་གི་ཕྱགས་སྙིགས་བསྡུ་ལེན་ཁང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མང་ཆེ་ཤོས་ཅིག་གིས་ད་རེས་ནངས་པ་ག་ཏེ་གུ་ཏེ་ཏེ་གོ་ལ་མ་དགོ་མི་འདི་ཚུ་ཨ་ནི་སྦེ་བཀོ་བཏངམ་ད་ལུ་ཏེ་ཁོ་ར་ཁ་ཐུག་ལས་ད་རེས་ཨ་ནི་བཟུམ་ཅིག་ཏེ་ནཱ་ལུ་ཨ་ནི་ལས་རིམ་ཅིག་བཟོ་དེ་སྦེ་མཛད་གནང་མི་གིས་ང་བཅས་ཐིམ་ཕུག་ཁྲོམ་སྡེ་ལུ་འདི་ཏེ་ཕྱགས་སྙིགས་ཏེ་ཨ་ནི་གོ་ལ་གི་རིགས་རྣམ་པ་སྣ་ཚོགས་ཡོད་མི་འདི་མར་ཕབ་འབད་ཚུགས་ནི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། མ་གཞི་དེ་སྦེ་གཞི་བཙུགས་འབད་མི་འདི་ལེགས་ཤོམ་ཨིན་རུང་ལཱ་འབད་སའི་ས་གོ་ལེགས་ཤོམ་ཅིག་མེད་མི་དང་ཅ་ཆས་མ་ལངམ་སྦེ་དཀའ་ངལ་ཐོན་དོ་ཡོདཔ་སྦེ་བཤད་ཅི། མ་འོངས་པ་ནང་ལུ་འབད་བ་ཅིན་སྒེར་གྱིས་འབད་དེ་གིས་འབད་རུང་ལས་ཚོགས་ཀྱིས་འབད་དེ་གིས་འབད་རུང་གཞུང་གིས་འབད་དེ་གིས་འབད་རུང་ཏེ་ང་བཅས་ལུ་ཆ་རོགས་ག་ཅི་དགོཔ་འདུག་ཟེར་བ་ཅིན་ཏེ་ད་ང་བཅས་ལུ་ཏེ་ཅ་ཆས་དང་ཏེ་ང་བཅས་ཀྱི་ལཱ་འབད་ས་གི་ས་གོ་བརྟན་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ག་ར་ཁས་བླངས་པ་ཨིན། ཏེ་ཁས་བླངས་པ་ག་ར་འཛོམས་སྦེ་ཏེ་ལགཔ་རྟེན་འབྲེལ་སྦུག་ན་བཙུགས་ཏེ་གིས་སྦེ་ཏེ་ལཱ་འབདཝ་ད་ལུ་དཀའ་ངལ་ཨ་ནཱ་བྱུངམ་མས་ཟེར་ཞུ་ནི་ལགས། སྡེ་ཚན་དེ་གིས་གོ་ལ་ཚུ་བསྡུ་ཞིནམ་ད་ཆུ་འཁྱུ་སྟེ་གཞན་གོ་ལ་དགོཔ་ཡོད་མི་ཚུ་ལུ་བྱིནམ་ཨིནམ་ད་གོ་ལ་རྙིངམ་ཚུ་ཡང་ལོག་ལག་ལེན་འཐབ་སྟེ་སེམས་ཅན་ཚུ་ལུ་ཉལ་ས་བཟོཝ་ཨིན་མས། ཏེ་སྡེ་ཚན་དེ་སྤྱི་ལོ་2022ལུ་མི་དབང་མངའ་བདག་རིན་པོ་ཆེ་ལུ་གུས་བཏུད་བཟུམ་ཅིག་སྦེ་གཞི་བཙུགས་འབད་ནུག། ད་རེས་སྡེ་ཚན་དེ་ནང་ཁས་བླངས་པ་200དེ་ཅིག་ཡོད་ས་ལས་མང་ཤོས་ཅིག་ར་ན་གཞོན་ཨིནམ་ད་ད་ལྟོ་ཚུན་ཁོང་གིས་མི་500དེ་ཅིག་ལུ་གྲོགས་རམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུ་ལུ་སྦེ་འགོ་འདྲེན་འཐབ་ཡོད་མི་གི་Women's T20 International Bilateral Series གི་ཨམ་སྲུ་གི་ཀྲི་ཀེཊ་འགྲན་བསྡུར་ནང་ལུ་འབྲུག་པའི་ཨམ་སྲུ་གི་སྡེ་ཚན་འདི་ད་རེས་མེན་མར་གྱི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཨོ་བར་20གི་ནང་ལུ་རན་102དེ་ཅིག་བཟོ་ཡོདཔ་ཨིན་རུང་མེན་མར་གྱི་སྡེ་ཚན་ལས་ཝི་ཀེཊ་ལྔ་གིས་སྦེ་ཕམ་སོཔ་ཨིན་མས། ཏེ་རྒྱལ་སྤྱི་གི་གནས་རིམ་ནང་ལུ་མེན་མར་འདི་ཨང་43དང་འབྲུག་རྒྱལ་ཁབ་འདི་ཨང་46གི་ནང་ལུ་ཚུད་ཡོདཔ་ཨིན་མས། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་ཡུམ་ལྷན་རྒྱས་རྣམས་ཀྱིས་རྒྱ་གར་གྱི་བློན་ཆེན་བགྲེསཔ་མཁས་དབང་མཱན་མོ་ཧན་སིང་གཤགས་མི་གི་དོན་ལས་དཀར་མེ་1000ཅིག་ཕུལ་གནང་ཡི། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྒྱལ་ཡོངས་དུས་ཆེན་སྒང་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་གུ་ལུ་གཞི་བཟུང་སྟེ་སྦེ་གཞུང་གི་ཕྱག་ལཱ་གནང་ཐངས་འདི་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། རྒྱལ་ཁབ་ནང་འཁོད་ཀྱི་སློབ་གྲྭ་གི་རྩ་གཞུང་འདི་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་Cambridge International དང་གཅིག་ཁར་ལུ་ལཱ་འདི་ཚུ་འབད་བའི་བསྒང་ར་ཡོདཔ་ཨིན་མས། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་ཁ་མཐོ་ས་གི་ས་གོ་འདི་ཚུ་ནང་ལུ་ཕྱི་རུ་ཁམས་ཅིག་ཁར་ལུ་ཆརཔ་དུམ་གྲ་རེ་དང་དེ་བཟུམ་སྦེ་ཁཝ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་10པའི་གི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངནམ་ལས་དུས་རྒྱུན་གྱི་ལཱ་འབད་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་དུར་ཁྲོད་གསརཔ་བཅད་ནི་གསོན་གཤིན་གྱི་མོ་རྩིས་བལྟ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་10པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ས་དང་དབུལ་པོ་ལ་གདོང་ཕོགཔ་ལས་ཏེ་དུས་རྒྱུན་གྱི་ལཱ་འབད་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་འདྲེན་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ཏེ་ལས་རིམ་འཕྲོ་མཐུད་ནང་ལུ་འབདཝ་འདྲཝ་ཅིག་འབད་བ་ཅིན་རྒྱལ་ཁབ་ནང་ལུ་ངན་ལྷད་དང་འབྲེལ་བའི་གི་སྟབས་མ་བདེཝ་འདི་ཚུ་ག་དེ་སྦེ་ཡོདཔ་ཨིན་ན་གི་སྐོར་ལས་ཏེ་དངོས་མཐོང་གི་དྲི་བ་དྲིས་ལན་གྱི་ལས་རིམ་འདི་འཕྲོ་མཐུད་དེ་སྦེ་ར་ཕུལ་འོང་། ག་ར་གིས་ཐུགས་དགྱེས་པའི་གི་སྒོ་ལས་གཟིགས་འོང་མནོ་བའི་རེ་བ་ཡོད། བཀའ་དྲིན་ཆེ། བསམ་གྲུབ་ལྗོངས་མཁར་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱི་ཟླ་དང་པའི་སྤྱི་ཚེས་2ལས་སྤྱི་ཚེས་6ཚུན་ཉིན་གྲངས་ལྔ་གི་རིང་དང་སྤྱི་ཚེས་7ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་མོས་ཅན་གྱི་མི་སེར་ཚུ་ག་ར་བྱོན་གནང་ཟེར་ཨིནམ་ད་ག་ར་སྤྱི་ཟླ་དང་པའི་སྤྱི་ཚེས་1གི་ཕྱི་རུ་ཞལ་ཆ་དང་ཞལ་རས་བསྣམས་ཏེ་འཛོམས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ནང་ཁ་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་འཇམ་དཔལ་ཞི་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་21པ་འདི་སྟག་རིན་པོ་ཆེའི་དབུ་བཞུགས་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་པ་རྣམས་ཀྱིས་རང་ཟླ་11པའི་ཚེས་8ལས་15ཚུན་གནང་ནི་དང་ཉིན་གྲངས་བདུན་གྱི་རིང་ལུ་ཉིན་ལྟར་བཞིན་དུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་དང་རླུང་རྟ་ གཡང་འགུགས་ཚུ་དང་དབང་འདུས་གསོལ་འདེབས་འཇམ་དཔལ་ཞི་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་ལུ་གསོལ་ཁ་དང་བཟློག་པ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་9་ལས་ཕྱི་རུ་ཆུ་ཚོད་3་ཚུན་འཇམ་དཔལ་ཞི་སྒྲུབ་ཀྱི་སྔོན་འགྲོ་དང་དངོས་གཞིའི་བསྐྱེད་རིམ་གསོལ་འདེབས་སྨོན་ལམ་དང་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་དྲུག་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་སྟེ་དོགས་སེལ་དྲི་བ་དྲིས་ལན་ཚུ་མཛད་ནི། དེ་ལས་ཕྱི་རུ་ཆུ་ཚོད་3་ལས་ཉིན་ལྟར་བཞིན་དུ་དབང་གནང་ནི་ཨིནམ་ལས་ཚེས་8་ལུ་སངས་རྒྱས་སྨན་བླའི་དབང་ལུང་ཁྲིད་གསུམ་དང་ཚེས་9་ལུ་ཕུར་པའི་དབང་ལུང་ཁྲིད་གསུམ་ཚེས་10་ལུ་བསམ་པ་ལྷུན་གྲུབ་ཀྱི་དབང་ལུང་ཁྲིད་གསུམ་དང་ཚེས་11་ལུ་རྡོ་རྗེ་སེམས་དཔའི་དབང་ལུང་ཁྲིད་གསུམ་ཚེས་13་ལུ་སངས་རྒྱས་འོད་དཔག་མེད་བདེ་བ་ཅན་གྱི་ཞིང་དབང་དང་ཁྲིད་ལུང་ཚེ་དབང་ཚེས་14་ལུ་སྤྱན་རས་གཟིགས་མཐོང་གྲོལ་དོན་ཡོད་ཞགས་པའི་དབང་ལུང་ཁྲིད་གསུམ་དང་ཚེ་དབང་མཇུག་ར་ཚེས་15་འདི་འཕགས་པ་འཇམ་པའི་དབྱངས་རི་བོ་རྩེ་ལྔ་ལུ་སྐུ་འཁྲུངས་པའི་ཉིནམ་དང་བླ་མ་ཡིད་བཞིན་ནོར་བུ་ཆོས་རྗེ་འཇིགས་མེད་ཕུན་ཚོགས་འབྱུང་གནས་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་བདེ་བ་ཆེན་པོ་སྐུ་གཤེགས་པའི་ཉིནམ་ཨིནམ་ལས་འཇམ་དཔལ་ཞི་སྒྲུབ་ཀྱི་དབང་ལུང་ཁྲིད་གསུམ་དང་ཚེ་དབང་བཅས་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་དབང་ལུང་ཁྲིད་གསུམ་ཞུ་བར་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839་དང་17627411་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10་དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8་དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15་གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་32260000་དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱིས་མ་དངུལ་རྒྱབ་སྐྱོར་ཐོག་རང་ཟླ་10་པའི་25་ལས་རང་ཟླ་11་པའི་ཚེས་1་ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111་ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19་པ་གནང་ནི་ཟེར་ཨིན་མས། རང་ཟླ་11་པའི་ཚེས་1་ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24་ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གི་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་གྱི་སྦུག་ལུ་ཡོད་པའི་ཟངས་མདོག་དཔལ་རིའི་ལྷ་ཁང་ནང་ལུ་སྦེ་རང་ཟླ་10་པའི་29་ལས་རང་ཟླ་11་པའི་ཚེས་5་ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་དོན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ནི་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ལས་རྒྱལ་ཁབ་ཀྱི་སྐུ་རིམ་ཡི་དམ་གྱི་ལྷ་ཅི་བསམ་ལྷུན་གྱིས་གྲུབ་པའི་སྒྲོལ་མ་གཡུ་ཐོག་དང་གཡང་ཁུག་རྒྱས་པ་གནང་ནི་དང་གནམ་གང་ལུ་སྒྲོལ་དཀར་ཡིད་བཞིན་འཁོར་ལོའི་བཀའ་དབང་དེ་ལས་ཚེས་5་ལུ་རྒྱུ་ནོར་གྱི་བདག་པོ་ཛམ་བྷ་ལ་བཀའ་དབང་གནང་ནི་ཟེར་མས། འདི་དང་གཅིག་ཁར་ཉིན་གྲངས་བདུན་གྱི་རིང་དྲོ་པ་ཆུ་ཚོད་8་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་4་ལུ་བཀའ་བསྒོ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13་ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421་དང་777160017 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་ཅི་གི་འཕྲོ་མཐུད་དེ་ར་ང་བཅས་ངན་ལྷད་དང་འབྲེལ་བའི་གི་གྲོས་བསྡུར་འདི་རིམ་པ་སྒྲིག་སྟེ་གི་སྦེ་ཕུལ་གེ་ཟེར། ད་ཅི་ནཱ་སློབ་དཔོན་རིན་ཆེན་རྣམ་རྒྱལ་ལུ་དྲི་བ་ཅིག་ག་ཅི་ལུས་སོ་ཟེར་བ་ཅིན། ད་ལོ་ལྟར་བཞིན་དུ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་སྙན་ཞུ་ཕར་སྤྱི་ཚོགས་ལུ་ཕུལ། སྤྱི་ཚོགས་ནང་ལུ་རྒྱལ་ཡོངས་ཚོགས་སྡེ་གིས་གསུང་གྲོས་ཅིག་གནང་། ཚོགས་འདུ་གིས་གསུང་གྲོས་གནང་སྦེ་གསུང་གྲོས་ཀྱི་གྲོས་འདེབས་ཚུ་མ་བཏུབ་བཏུབ་སྦེ་ཕུལ། དེ་ལས་གྲོས་ཆོད་བཏོན་ཏེ་གི་སྦེ་ལོག་ལྷན་ཚོགས་ལུ་གནངམ་ཨིན་པས་ཟེར། སྤྱི་ཚོགས་ནང་ལུ་ཕུལ་ཏེ་གི་སྦེ་ཕར་ལས་གྲོས་ཆོད་གྲུབ་མི་འདི་ཚུ་ང་བཅས་ཀྱིས་གྲུབ་འབྲས་འདི་དང་འདི་ཟེརཝ་ཅིག་ག་ནི་ཡང་མཐོང་མི་ཚུགས་པས་ཟེར། ད་ངན་ལྷད་ཀྱི་ལོ་ལྟར་སྙན་ཞུ་འདི་འབད་བ་ཅིན་ཐེངས་17ཨིན་ན་ཅིག་ཕུལ་ཚར་ཡི། ཨ་ནི་འབདཝ་ད་ལུ་སྤྱི་ཚོགས་ནང་ལུ་གསུང་གྲོས་གནང་སྟེ་གི་སྦེ་གྲོས་ཆོད་བཏོན་མི་ལས་བརྟེན་ཏེ་གི་སྦེ་ལྷན་ཚོགས་ཀྱི་ཕྱག་ལཱ་གནང་ནི་ནང་ལྷན་ཚོགས་ཀྱི་བྱ་སྒོ་སྒྲུབ་ནི་ནང་ལུ་ཕན་ཐོགས་ཅིག་འདི་འབྱུང་དོ་ག་མ་ཟེར་གྱི་དོགས་པ་རེ་ཡང་ཆགསཔ་ཨིན་པས། འདི་ཅིག་ག་ཅི་ཟེར་ནི་ཡོད་ག་ཟེར། འདི་གི་ནང་ལུ་འདི་མ་པ་ངན་ལྷད་བཀག་ནི་གི་ནང་ལུ་ཡན་ལག་གཙོ་བོ་ཅིག་འདི་ང་བཅས་ར་གཞུང་འབད་རུང་འདྲ་སྤྱི་ཚོགས་འབད་རུང་འདྲ་འདི་ཚུ་གི་སེམས་ཤུགས་དང་རྒྱབ་སྐྱོར་འདི་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་དབུ་འཕང་མཐོ་བའི་གཙུག་སྡེ་མ་བཙུགས་ཨ་ནི་སྤྱི་ཚོགས་ནང་ལུ་བཟུམ་ཅིག་ནང་ལུ་ང་བཅས་ཀྱི་ངན་ལྷད་བཀག་དམ་ལྷན་ཚོགས་ཀྱི་ལོ་ལྟར་གྱི་སྙན་ཞུ་འདི་མར་སྤྱན་འབུལ་ཕུལ། ཏེ་འདི་ནང་ལུ་ཡང་གསུང་གྲོས་མ་བཏུབ་བཏུབ་སྦེ་གནང་འབདཝ་ད་ལུ་ཕན་རླབས་འདི་མ་པ་ང་བཅས་ར་གི་མེདཔ་འདི་མེན་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ནང་ལུ་ཏེ་ང་བཅས་ངན་ལྷད་བཀག་ནི་གི་གདོང་ལེན་ག་བཟུམ་ར་འོང་དོ་ག། ཏེ་འདི་ནང་ལུ་འདི་དང་བསྟུན་ཏེ་སྦེ་གི་ཐབས་ལམ་དང་ཐབས་ཇུས་ག་ཅི་བཟུམ་ར་སྒྲིག་དོ་ག་གི་འདི་ལུ་གོ་བ་བརྡ་སྤྲོད་སྤེལ་ནི་ནང་ལུ་གནམ་མེད་ས་མེད་ཕན་རླབས་འདུག་ཟེར་ཞུ་ནི་སྦེ་ཨིན་ལགས། འདི་གི་ནང་དོན་ནི་ལས་ད་ལྟོ་ཚུན་ཚོད་ཀྱི་ངན་ལྷད་བཀག་ནི་གི་གྲུབ་འབྲས་འབད་རུང་འདྲ་ཏེ་འདི་གནས་ཚད་འདི་ད་ལྟོ་ཚུན་ཚོད་ལྷོད་མི་འདི་ཡང་ཏེ་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་མ་པ་མ་བཏུབ་བཏུབ་སྦེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ལྷག་བསམ་རྣམ་དག་གི་སྒོ་ལས་འདི་ནང་ལུ་གསུང་གྲོས་གནངམ་ལས་ཅིག་འདི་ཨ་ནི་ཨིན་པས་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་རེ་ཅིག་སྐབས་ཏེ་ང་བཅས་ཀྱི་ཕར་སྤྱི་ཚོགས་ཀྱི་ཁ་ནང་ལས་གྲོས་ཆོད་འདི་གཙུག་སྡེ་མང་རབས་ཅིག་གིས་འབད་དགོཔ་སྦེ་ཐོན། ཡང་གཙུག་སྡེ་སོ་སོ་ཅིག་གིས་འགོ་ཁྲིད་གནང་སྟེ་གི་སྦེ་འདི་ནང་ལུ་ལག་ལེན་འཐབ་དགོཔ་རེ་ཐོནམ་ད་ལུ་ཏེ་འདི་ཚུ་ནང་ལུ་ཨ་ཙི་དུས་ཡུན་འབད་བ་ཅིན་ཕར་འགྱངས་སྦེ་ལུས་དོ་བཟུམ་ཅིག་སྦེ། སོ་འདི་འབདཝ་ལས་བརྟེན་ཏེ་གི་ང་བཅས་ཀྱིས་དུས་ཅི་གི་སྙན་ཞུ་ཡར་སྤྱན་འབུལ་ཕུལཝ་ད་ལུ་གཞུང་སྐྱོང་ལེགས་ལྡན་ཚོགས་ཆུང་གཉིས་ཆ་ར་གི་ནང་ལུ་ར་ང་བཅས་ཀྱིས་ཞུ་བ་འདི་ཏེ་ད་ཁོང་གིས་ཡར་ལས་གྲོས་འདེབས་གནངམ་ད་ལུ་ཡང་ཐད་ཀར་དུ་ཏེ་བྱ་སྒོ་ལཱ་འགན་དང་འཁྲིལ་ཏེ་གི་སྦེ་ཏེ་འདི་ཚུ་གནང་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ཕན་རླབས་འདི་ཧེང་སྐལ་ར་འོང་ནི་གི་ཨ་ནི་གོ་སྐབས་ཐོབ་མས་ཟེར་ང་བཅས་དེ་སྦེ་ཞུ་བ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ལགས། གཙུག་སྡེ་ག་གིས་འབད་དགོཔ་ཨིན་ན་ནམ་འབད་དགོཔ་ཨིན་ན་ཚུ་ཁ་གསལ་སྦེ་བཀོད་པ་ཅིན་ཕན་རླབས་འབྱུང་ནི་མས་ཟེར། བཀའ་དྲིན་ཆེ་ལགས། ད་དང་པ་ར་ང་ནཱ་ལྷན་འཛིན་ལུ་མ་ཞུ་བའི་ཧེ་མ་ཕར་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཞིབ་དཔྱད་ལས་བྱེད་མདོ་ཆེན་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ངན་ལྷད་བཀག་སྡོམ་ལྷན་ཚོགས་ནང་སྙན་ཞུ་ཅིག་ཕུལ། སྙན་ཞུ་འདི་ཕྱི་གསལ་ནང་གསལ་རྐྱབ་སྦེ་དེ་ལས་ག་དེམ་ཅིག་སྦེ་སྟབས་མ་བདེཝ་ཡོད་པ་ཅིན་ངན་ལྷད་ཀྱི་འཕྲལ་འཕྲལ་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཁྲིམས་དོན་བརྒྱུད་དེ་གི་སྦེ་ཏེ་རྩོད་གཞི་འདི་ཚུ་མཇུག་བསྡུ་འབདཝ་ད་ལ་ལུ་ཅིག་མངོན་མཐོ་ཁྲིམས་ཀྱི་འདུན་ས་ལས་མཇུག་བསྡུ་སྦེ་འོངམ་ད་ལུ་ངན་ལྷད་མིན་འདུག་ཟེར་གྱི་འཁྲུན་ཆོད་རེ་ཡང་ཐོནམ་ཨིན་པས་ཟེར། ཨ་ནི་འབདཝ་ད་ལུ་ཕར་ངན་ལྷད་འདུག་ཟེར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཞིབ་དཔྱད་ནང་ཐོནམ་ད་ལུ་མི་ལུ་གནམ་མེད་ས་མེད་བརྡབ་གསིག་བྱུངམ་མས་ཟེར། ནཱ་ཏེ་ཕར་ཁྲིམས་འདི་ཁྲིམས་གཅོད་གྲུབ་སྟེ་གི་སྦེ་རྩོད་གཞི་མཇུག་བསྡུཝ་ད་ལུ་ཉེས་པ་མེདཔ་སྦེ་ཐོན་སོང་པ་ཅིན་དེ་ལུ་རྒུད་འཐུས་སྤྲོད་དགོཔ་ཅིག་འདུག་ཟེར་ལེ་ཤ་ཅིག་གིས་མཇལ་ཁ་ཞུཝ་མས་ལགས། རྒུད་འཐུས་སྤྲོད་ནི་གི་ལམ་ལུགས་ཡོད་ག་མེད་ག་ཅིག་ཉེས་པ་མེདཔ་སྦེ་ཐོན་སོང་པ་ཅིན། ལགས་བཀའ་དྲིན་ཆེ་ལགས། ད་ང་རའི་གི་ཁོངས་ལས་འབད་བ་ཅིན་གཙོ་བོ་ར་ང་བཅས་ལྷན་ཚོགས་ནང་ལུ་འབད་བ་ཅིན་ཏེ་ད་ཅི་མ་པ་ང་ར་གི་གོང་ལས་ཞུ་ཡི། ཏེ་ད་ང་བཅས་ཀྱི་ཁ་ཐུག་ལས་འདི་ད་ཞིབ་དཔྱད་སྡེ་ཚན་ནང་ལུ་ཏེ་ཞིབ་དཔྱད་རྐྱབ་ནི་གི་ཞིབ་དཔྱད་རྐྱབ་པར་མ་བཏང་མི་གི་མངའ་ཁོངས་ལས་ར་ཏེ་ད་རིམ་པ་འདི་ཚུ་ལེ་ཤ་ར་ཡོད། ཏེ་ད་ཅི་གོང་ལས་གསལ་ཏེ་གི་ཞུ་ཡི། ད་མཐར་ཐུག་ལུ་ང་བཅས་ཞིབ་དཔྱད་སྡེ་ཚན་ནང་ལྷོད་དེ་ཞིབ་དཔྱད་རྐྱབ་པའི་གི་ནམ་དུས་ལས་ཏེ་ཞིབ་དཔྱད་འདི་ཚར། ཏེ་དེ་ལས་སློབ་དཔོན་ཕུན་ཚོགས་ཁྱོད་ར་གིས་གསུངས་དོ་བཟུམ་སྦེ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་ཏེ་དེ་དང་བསྟུན་སྦེ་ཏེ་དེ་ལས་ང་བཅས་རོགས་ཁྲིམས་ཁང་ནང་བསྐྱལ་ཏེ་གི་སྦེ་ཏེ་ད་རུང་རིམ་པ་འདི་ཚུ་ག་ར་གྲུབ་ཚར་བའི་གི་མཐའ་མ་ལུ་ཏེ་ངན་ལྷད་མེདཔ་སྦེ་ཐོན་མི་གི་ཏེ་ད་རྩོད་གཞི་རེ་རེ་གཉིས་གཉིས་རེ་ཏེ་ད་ཡོད་ཟེར་ཞུ་ནི་ལགས། ད་ཏེ་ཨིན་རུང་ཏེ་ད་ཐོབ་ཐང་གི་ཐད་ཁར་ལྷོདཔ་ད་ལུ་ཏེ་ཀམ་པེན་སེ་ཤཱན་ཟེར་ཞུཝ་མས། ཨིང་སྐད་ནང་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ཏེ་ཁྲིམས་ང་བཅས་ཀྱི་ད་རྩ་ཁྲིམས་ཆེན་པོ་ཨིན་པས། རྩ་ཁྲིམས་ཆེན་པོ་མཇལ་ཏེ་གི་ར་འབད་རུང་འདྲ་ཏེ་དེ་དང་རིགས་བསྒྲེས་ཏེ་གི་སྦེ་ཏེ་གཞན་ཁྲིམས་ལེ་ཤ་ར་ཡོད། ཏེ་ལྷག་པར་དུ་ང་བཅས་ར་ངན་ལྷད་བཀག་སྡོམ་ལྷན་ཚོགས་ཀྱི་ཁྲིམས་ནང་མཇལ་ཏེ་གི་ར་འབད་རུང་འདྲ་ཏེ་དེ་བཟུམ་གྱི་སྲོལ་འདི་མིན་འདུག་ཟེར་ཞུ་ནི་ཨིན་ལགས། ད་དེ་སྦེ་མེད་ཟེར་ཏེ་ཞུ་དགོ་མི་འདི་ག་ཅི་སྦེ་ཟེར་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ལྷན་ཚོགས་ནང་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་ཏེ་ད་མི་རེ་རེ་གཉིས་གཉིས་ཏེ་ད་རུང་ཞིབ་དཔྱད་དང་འབྲེལ་བའི་གི་མི་ངོམ་འདི་ཚུ་ཏེ་འབོ་འགུག་འབད་དགོཔ་ཐོནམ་མས། ཏེ་འབོ་འགུག་འབད་ཏེ་དེ་ལས་ང་བཅས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གི་སྦེ་ཏེ་ཁོང་ལུ་དྲི་བ་དྲིས་ལན་ནི་འབད་དགོཔ་ཐོནམ་མས་ལགས། ད་དེ་དང་འཁྲིལ་ཏེ་གི་སྦེ་ཏེ་དེ་ལས་ང་བཅས་ཞིབ་དཔྱད་རྐྱབ་ཚར་བའི་གི་ནམ་དུས་ལུ་ཏེ་ང་བཅས་ཀྱིས་གྲུབ་ང་བཅས་ཀྱིས་ཏེ་ད་རི་པོརཊ་ཟེར་སླབ་མས། ཏེ་ཨ་ནི་འདི་ད་རུང་ཡར་རྩོད་དཔོན་ཡོངས་ཁྱབ་ཡིག་ཚང་ནང་བཏང་དགོ་ལགས། ད་ང་ར་གིས་བལྟ་བ་ཅིན་ཏེ་ད་ང་བཅས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ད་མི་ངོམ་ག་དང་ག་ར་ཨིན་རུང་ར་ད་སྤྱིར་བཏང་ད་མང་ཤོས་ཅིག་འདི་ད་ང་བཅས་སྤྱི་གཡོགཔ་དང་ད་ཞི་གཡོགཔ་འདི་ཚུ་མས། ད་ཨ་ནི་ཚུ་ལུ་ང་བཅས་རའི་ཁ་ཐུག་ལས་འབད་བ་ཅིན་ད་ཉོགས་བཤད་ཅིག་ཏེ་ད་ཐོབ་པའི་གི་ཤུལ་ལུ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ང་བཅས་ཀྱིས་འབོ་བཀུག་འབད་དེ་རུང་ཁོང་ར་ཏེ་ད་ཉོགས་བཤད་དང་འབྲེལ་བའི་གི་དོན་ལས་སྦེ་ཏེ་ང་བཅས་ཀྱིས་ཞིབ་དཔྱད་ཀྱི་རིམ་པ་དང་འཁྲིལ་ཏེ་གིས་སྦེ་ཏེ་ཁོང་ལུ་ཏེ་དྲི་བ་དྲིས་ལན་བཀོད་མི་ཚུ་ཏེ་ག་ར་ང་རའི་ཁ་ཐུག་ལས་སྦེ་བལྟ་བ་ཅིན་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འདི་ཏེ་གཙོ་བོ་ར་ད་ཨིནམ་མེནམ་ཕྱི་གསལ་ནང་གསལ་རྐྱབ་པའི་གི་རིམ་པ་ལུ་ཏེ་ཁོང་ར་གི་ཁ་ཐུག་ལས་ཏེ་ཨིན་པ་ཅིན་ཨིན་མེན་པ་ཅིན་མེན་ཟེར་མི་འདི་ལུ་ཏེ་ང་བཅས་ཁ་ཐུག་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་གོ་སྐབས་ཅིག་སྦེ་ཏེ་ད་ཨ་ནི་སྦེ་ཕུལཝ་བཟུམ་སྦེ་ཏེ་ང་བཅས་རའི་ཁ་ཐུག་ལས་འདི་དེ་སྦེ་ར་མནོ་བསམ་བཏང་སྟེ་ཡོད། ཏེ་གོ་སྐབས་སྦེ་དེ་སྦེ་ར་ཕུལ་ཏེ་གི་ཡོད་ཟེར་ཞུ་ནི་ཨིན་ལགས། ད་མཐར་ཐུག་ལུ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་ཞིབ་དཔྱད་རྐྱབ་དགོ་མི་གི་དམིགས་དོན་གཙོ་བོ་ར་ཏེ་ད་མ་པ་མཁྱེན་དང་མཁྱེན་བཞིན་དུ་ཡོད། ཏེ་ང་བཅས་ཁ་ཐུག་ལས་འབད་བ་ཅིན་ཏེ་བདེན་པ་ཨིནམ་མེནམ་ཏེ་ང་བཅས་ཞིབ་དཔྱད་ཀྱི་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་བདེན་པ་ཨིནམ་མེནམ་འདི་ཏེ་བལྟ་ཞིནམ་ལས་ཏེ་དེ་ལས་དེ་དང་བསྟུན་སྦེ་ཏེ་ད་རུང་རྩོད་དཔོན་ཡོངས་ཁྱབ་འབད་ས་འབད་དགོ་རུང་འདྲ། དེ་ལས་རུང་ཁྲིམས་ཁང་ནང་ལས་ཕར་འབད་དགོ་རུང་འདྲ། ཏེ་དེ་དང་བསྟུན་ཏེ་གི་ཏེ་རིམ་གྱིས་པ་དང་འཁྲིལ་ཏེ་གི་སྦེ་ཏེ་རུང་དེ་ཚུ་ག་ར་ཏེ་ད་དེ་སྦེ་བལྟཝ་མས་ཟེར་ཞུ་ནི་ཨིན་ལགས། ད་ཁྲིམས་ཀྱི་ཐད་ཁར་ལྷོདཔ་ད་ལུ་ཏེ་གསལ་ཏེ་གི་སྦེ་ཞུ་དོ་ཅིག་འབད་བ་ཅིན་ཏེ་དང་པ་ར་ཏེ་ང་བཅས་ར་གི་ཏེ་ད་འབྲུག་གི་རྩ་ཁྲིམས་ཆེན་པོ་ཨིན་པས། ཏེ་དེ་ནང་ལུ་ཡང་ཏེ་རུང་ད་ང་བཅས་ར་གི་ཏེ་གཞི་རྟེན་ཐོབ་དབང་ཟེར་སླབ་མས་སྨོ་ལགས། ད་གཞི་རྟེན་ཐོབ་དབང་དེ་ཚུ་ཡང་ཏེ་ད་རུང་རྣམ་པ་སྣ་ཚོགས་སྦེ་ཏེ་ང་བཅས་ར་གི་རྩ་ཁྲིམས་ཆེན་པོ་གི་ཁ་ཐུག་ལས་ཏེ་དེ་སྦེ་གནང་སྟེ་གི་འདུག། ད་གལ་སྲིད་ག་དེམ་ཅིག་སྦེ་ང་བཅས་ཀྱིས་ཏེ་ད་མི་ངོམ་ཅིག་ལུ་ཏེ་ད་གུས་བཏུད་སྤྲོད་དགོཔ་གི་ཏེ་ད་རིམ་པ་འདི་ང་རའི་ཁ་ཐུག་ལས་འབད་བ་ཅིན་ད་ང་བཅས་ཀྱིས་གཙོ་བོ་ར་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ངན་ལྷད་ཀྱི་ཞིབ་དཔྱད་འབད་དགོ་རུང་འདྲ། དེ་དང་ཆ་འདྲཝ་སྦེ་ཏེ་གཞན་དང་གཞན་ཞིབ་དཔྱད་ག་ཅི་ར་ཨིན་རུང་ར་ཏེ་ང་བཅས་རྩ་ཁྲིམས་ཆེན་པོ་ལས་མ་འགལཝ་ཅིག་སྦེ་ཏེ་ཁྲིམས་ཀྱི་རིམ་གྱིས་པ་དང་མ་འགལཝ་ཅིག་སྦེ་ད་ཨ་ནི་ལས་གལ་སྲིད་ག་དེམ་ཅིག་སྦེ་འགལ་ཏེ་གི་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་ཏེ་དེ་དང་ཆ་འདྲཝ་སྦེ་ད་རུང་ཏེ་རྩ་ཁྲིམས་ཆེན་པོ་དང་རྩ་ཁྲིམས་ཆེན་པོ་ནང་ལུ་འཁོད་དེ་གི་འདུག་ལགས། ད་རུང་ཁོང་ར་ལུ་ཐོབ་དབང་ཡོདཔ་སྦེ་ད་དེ་ཚུ་ལས་འགལ་བ་མེད་པར་ཏེ་ང་བཅས་ར་གིས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་ཨ་ནི་ཚུ་ལུ་གོང་དུ་བཀུར་ཏེ་གི་སྦེ་རྩ་ཁྲིམས་ཆེན་མོ་གི་དགོངས་དོན་ཚུ་ཏེ་གོང་དུ་བཀུར་ཏེ་གི་སྦེ་ཏེ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་རྐྱབ་ཚར་གྱི་མཐའ་མ་ལུ་ཏེ་གལ་སྲིད་ག་དེམ་ཅིག་སྦེ་ཏེ་ངན་ལྷད་མེདཔ་སྦེ་ཐོན་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ང་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་ར་ཁྲིམས་ནང་ལུ་ཡང་ཏེ་དེ་སྦེ་ཐོབ་ཐང་ཡོདཔ་སྦེ་ཏེ་འོས་འབབ་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ། ལྷན་ཚོགས་ནང་ཏེ་འབད་དེ་གི་ར་འབད་རུང་ར་ཏེ་ང་བཅས་ལུ་དེ་བཟུམ་གྱི་ཏེ་ད་གུས་བཏུད་སྤྲོད་ནི་གི་སྲོལ་ཡང་མེད། ཏེ་ལྷག་པར་དུ་ཏེ་ང་ར་གིས་ཨ་ནི་སྦེ་ད་ཏེ་མཇལ་ཏེ་གི་སྦེ་འབདཝ་ད་ལུ་ཡང་ཏེ་རུང་ད་ང་བཅས་རྒྱལ་སྤྱི་གི་ཏེ་རུང་ལམ་ལུགས་སྲོལ་བཟང་ཏེ་International Best Practices ཟེར་སླབ་མས་ལགས། ད་ཨ་ནི་ཚུ་ནང་ལུ་ཡང་ཏེ་ད་གཙོ་བོ་ར་ད་རུང་ཁྲིམས་ཀྱི་རིམ་གྱིས་པ་ལས་ཏེ་མ་འགལ་བར་ཞིབ་དཔྱད་རྐྱབ་རྐྱབ་པའི་གི་ཏེ་ལཱ་ཤུལ་ཅིག་ཏེ་གལ་སྲིད་ག་དེམ་ཅིག་སྦེ་ཏེ་རུང་ཁྲིམས་ཀྱི་འདུན་སར་ཐུག་སྟེ་རུང་ངན་ལྷད་མེདཔ་སྦེ་ཐོན་འགྱོ་བའི་གི་ནམ་དུས་ལུ་ཏེ་གུས་བཏུད་སྤྲོད་ནི་མེདཔ་སྦེ་ར་ཏེ་ང་ར་གིས་ཏེ་དེ་སྦེ་ར་གོ་བ་ལེན་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། དེ་ལས་བརྒལ་ཏེ་གི་སྦེ་ཏེ་ད་ཅི་ང་ར་གིས་གསལ་ཏེ་གི་སྦེ་ཞུ་དོ་བཟུམ་སྦེ་ར་ད་ང་བཅས་ཁ་ཐུག་ལས་འབད་བ་ཅིན་མི་ངོམ་ཅིག་ལུ་ཏེ་ང་བཅས་ཀྱི་ཁ་ཐུག་ལས་ད་ཨིན་པ་ཨིན་མེན་པ་མེན་ད་རུང་ཁོང་ར་གི་ཁ་ཐུག་ལས་ཏེ་ད་ཏེ་ཨ་ནི་འདི་ཏེ་ང་བཅས་ཀྱི་ཁ་ཐུག་ལས་འབད་བ་ཅིན་སེལ་ནི་གི་གོ་སྐབས་ཅིག་སྦེ་ར་ཏེ་ད་ཨ་ནི་སྦེ་ར་ཕུལཝ་སྦེ་ར་ཏེ་ང་བཅས་ཀྱིས་ད་ཨ་ནི་སྦེ་ར་ཆ་འཇོག་འབད་དོ་ཟེར་ཞུ་ནི། ལགས། ད་མ་འཕྲོ་ནེམ་འདི་གིས་སྦེ་ང་ནཱ་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་གཙུག་སྡེ་གཉིས་ཀྱི་བར་ན་མཉམ་འབྲེལ་མེད་དོ་བཟུམ་སྦེ་འགྱོཝ་མས་ཟེར་ཞིབ་དཔྱད་འབདཝ་ད་ལུ་ཁྱོད་ལྐོག་ཟ་འབད་འབདཝ་འདུག་ཟེར་ཐོན། ལོག་ཤུལ་ལས་རྩོད་གཞི་གི་རིམ་པ་ནང་ལུ་ཁྲིམས་བརྒྱུད་དེ་གིས་སྦེ་འོངམ་ད་ལུ་ལྐོག་ཟ་མིན་འདུག་ཟེར་ཐོན་པ་ཅིན་མི་ངོམ་འདི་ལུ་གཙུག་སྡེ་གཉིས་ཀྱི་མཉམ་འབྲེལ་ལས་བརྟེན་ཏེ་གིས་སྦེ་གྱོང་གུད་ཕོག་དོ་བཟུམ་སྦེ་ཐོབ་ལམ་ལུ་ཐོ་ཕོག་དོ་བཟུམ་མའི་གི་དོགས་པ་ཆགས་སྲིད་ནི་མས། ད་མ་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་ངན་ལྷད་བཀག་སྡོམ་ལྷན་ཚོགས་ནང་ལུ་ཉོགས་བཤད་ཅིག་ལྷོད། དེ་ལས་ཉོགས་བཤད་འདི་ཕྱི་གསལ་ནང་གསལ་རྐྱབ་ཞིབ་དཔྱད་འབད་ནི་འབདཝ་ད་ལུ་ཏེ་དཔེ་འབད་བ་ཅིན་རྒྱུ་དངོས་བཟུམ་ཅིག་ཆ་བཞག་པ་ཅིན་རྒྱུ་དངོས་བཙན་ལེན་འབདཝ་ཨིན་པས་ཟེར། ད་རིས་བཟུམ་ཅིག་འབད་བ་ཅིན་ཏེ་དཔྱད་བཞག་ས་འདི་ལེ་ཤ་འདུག། ཨིན་རུང་ཀྲོང་གསར་གྱིས་འདི་དཔྱད་བཞག་བཏུབ་ཅིག་སྦེ་ར་མི་འདི་བརྡ་བརྒྱུད་ནང་ལས་ཕར་འབད་རུང་ཐེམ་ཐ་ཁ་ལས་ཕར་ཁྱབ་སོ་ཡི་ལགས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་བཙན་ལེན་འབད་བའི་གི་ཤུལ་མ་ལུ་བདག་མེད་རྩིས་མེད་ཚར་གཅིག་སྦེ་བཞག་སྦེ་སྦེ་ཡོདཔ་ཅིག་རྩོད་གཞི་གི་རིམ་པ་མཇུག་བསྡུ་བསྡུ་སྟེ་ཕི་ནང་ཡོད་མི་གི་ཅ་ལ་ཨིན་རུང་མེདཔ་ཐལ། རྒྱུ་དངོས་ཨིན་རུང་ལག་ལེན་འཐབ་མ་བཏུབ་ཐལ་སྦེ་སྦེ་ངན་ལྷད་ཀྱི་བཙན་ལེན་འབད་མི་ནང་ལུ་འདི་བཏུབ་མ་བཏུབ་ལེ་ཤ་འདུག་ཟེར། ཐ་ན་མི་སྡེ་གི་མཐོང་སྣང་ནང་འདི་ལུ་སྤྱི་ཚོགས་ནང་ལུ་ཡང་སྤྱི་ཚོགས་ཀྱི་འཐུས་མི་ཚུ་གིས་ཚ་གྱང་བཞེས་ཏེ་གིས་སྦེ་གསུང་གྲོས་གནང་ས་ཅིག་གི་མཇལ་ཡི་ལགས། ཨ་ནི་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ཡང་ཅིན་དེ་གི་གནས་སྟངས་འདི་གུ་ཐུག་མི་འདི་འབད་ཐངས་ཀྱི་རིམ་པ་ཅིག་འཛོལ་དོ་འདྲས་ཟེར། ཡང་ཅིན་མི་གིས་ཁྲིམས་ཀྱི་རིམ་པ་འདི་ཧ་མ་གོ་བ་ལས་བརྟེན་ཏེ་གིས་སྦེ་གོ་བརྡ་ཆད་འགྱོ་འགྱོ་འདྲས་ཟེར་གྱི་དོགས་པ་ཆགས་མས། འདི་ཅིག་ལྷན་འཛིན་གྱིས་ག་ཅི་ཟེར་ནི་ཡོད་ཟེར། ཨ་ནི་དོགས་པ་འདི་སེལ་དགོཔ་གནམ་མེད་ས་མེད་ཁག་ཆེ། ད་ནཱ་གིས་ཏེ་གསུང་དོ་བཟུམ་སྦེ་ར་བརྡ་བརྒྱུད་དང་མི་མང་ག་ར་གིས་བློ་སླབ་ས་ཅིག་འདི་ཨ་ནི་མས། ད་ག་ར་གིས་མཁྱེན་དགོཔ་འདི་ག་ཅི་སྨོ་ཟེར་བ་ཅིན་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབདཝ་ད་ལུ་ཞིབ་དཔྱད་ཀྱི་བཅའ་ཁྲིམས་དང་འཁྲིལ་ཏེ་དབང་ཚད་ཡོད་མི་དང་འཁྲིལ་ཏེ་འབད་དོ་ཟེར་ཞུ་ནི། གཅིག། གཉིས་ཟེརཝ་ད་ལུ་ངན་ལྷད་བཀག་སྡོམ་ལྷན་ཚོགས་འདི་ཁྲིམས་ཀྱི་ལྟ་ལས་རྩ་ལས་ར་མེན་ཟེར། ད་ད་ལྟོ་གི་དྲི་བ་འབད་བ་ཅིན་བཙན་ལེན་འབད་འབད་མེདཔ་ཐལ་བའི་གི་ལོ་རྒྱུས་ཨིན་མས། ཨ་ནི་འདི་ད་མ་བདེན་པའི་གི་གཏམ་ཨིང་ལིཤ་ནང་འབད་བ་ཅིན་མིཐ། Mistaken belief ཨིན་མས་ཟེར་ཞུ་ནི་ལགས། ད་ང་གིས་རིམ་པ་བཞིན་དུ་སྦེ་ཞུ་བ་ཅིན་ང་བཅས་ཀྱི་བཙན་ལེན་ཧེ་མ་དང་པ་ར་ག་ཅི་བཟུམ་འབདཝ་སྨོ་ཟེར་བ་ཅིན་གློག་འཕྲུལ་དང་འབྲེལ་བའི་གི་ཅ་ཆས་ཚུ་ཡིག་ཆ་ཚུ་ཌོ་ཀུ་མེནཊསི་སྨོ་ཤིག་དངུལ་དང་འབྲེལ་བའི་གི་ཡིག་ཆ་འདི་ཚུ་ང་བཅས་ཀྱིས་སྦེ་བཙན་ལེན་འབད་ཡི། འདི་ཞིབ་དཔྱད་འབད་ནི་གི་དོན་ལུ་འབདཝ་ཨིན། ཞིབ་དཔྱད་འབད་ཚར་བའི་མཐའ་མ་ལུ་འདི་སྒྲུབ་བྱེད་སྦེ་དགོཔ་འདྲཝ་འབད་བ་ཅིན་ང་བཅས་སླར་ལོག་སྤྲོད་ནི་མེད། ག་ཏེ་ལས་འབག་དགོ་ཨིན་ག་ག་ཏེ་ལས་འཕྱོག་འབག་ཨིན་ག་ལོག་སྤྲོད་ནི་མེད། ག་ཅི་སྨོ་ཟེར་བ་ཅིན་འདི་སྒྲུབ་བྱེད་སྦེ་དགོ་པས། ཤུལ་ལས་དྲང་ཁྲིམས་ལྷན་སྡེ་ནང་ལུ་རྩོད་གཞི་འབད་བའི་སྐབས་ལུ་འདི་བཏོན་དགོ་པས། ཨ་ནི་ལོག་སྤྲོད་ནི་མེད། ཏེ་མི་དགོ་པ་ཅིན་འདི་འཕྲོ་ལས་ར་ང་བཅས་ཀྱིས་ལོག་སྤྲོད་པས་ཟེར་ཞུ་ནི། དེ་ལས་གཅིག་ང་བཅས་ཀྱིས་བཙན་ལེན་ག་ཅི་འབདཝ་སྨོ་ཟེར་བ་ཅིན་ཁེ་འབབ་ངན་ལྷད་ཀྱི་ཁེ་འབབ་འདི་ལྐོག་ཟ་ལས་འབད་རུང་འདྲ་ནང་སོ་ལས་འབད་དེ་འབད་རུང་འདྲ་འདི་གི་ཁེ་འབབ་འདི་སྣུམ་འཁོར་ཉོ་ཉོ་ཡང་མེ་ཤིན་ཉོ་ཉོ་བཟུམ་སྦེ་ང་བཅས་ཀྱིས་གཏན་འཁེལ་སྦེ་ཤེས་ཚུགས་པ་ཅིན་ཨ་ནི་ང་བཅས་ཀྱིས་བཙན་ལེན་འབད་ཡི་ཟེར་ཞུ་ནི་ཨིན། འདི་བཙན་ལེན་འབད་དགོ་མི་འདི་ཡང་ད་ཤུལ་ལས་ཤུལ་མ་དྲང་ཁྲིམས་རྩོད་གཞི་འདི་མཇུག་བསྡུ་འབདཝ་ད་ལུ་སླར་ལོག་ག་དེ་སྦེ་འབད་རུང་འདི་གཞུང་ལུ་འབད་རུང་ཡང་དངུལ་དང་འབྲེལ་བའི་གི་ཀོར་པོ་རེ་ཤཱནསི་འདི་ཚུ་ནང་ལུ་ལོག་སྤྲོད་ནི་གི་སྦེ་བཞག་ཡི་ཟེར་ཞུ་ནི། གཅིག་འདི། དེ་ལས་འདི་གིས་མ་ཚད་འདི་ཡང་ད་རུང་ར་ནི་སྒྲུབ་བྱེད་ཀྱི་དོན་ལས་ཡང་འདི་དགོ་པས་ཟེར་ཞུ་ནི། དེ་ལས་བཙན་ལེན་ས་དང་ཁྱིམ་ཨིན་མས། ད་ས་ད་ག་དེམ་ཅིག་སྦེ་ངན་ལྷད་ཀྱི་ཐོག་ལས་འདི་ས་ཁྲམ་རྐྱབ་ནུག་ཟེར་བ་ཅིན་ང་བཅས་ཀྱིས་བཙན་ལེན་འདི་འདི་བཙོང་ཐག་མི་ཆོད། འདི་ནང་ལུ་ཁྱིམ་འདྲཝ་ཌི་ཝེ་ལོབ་མེན་ཊལ་ཨེག་ཊི་བི་ཊི་ག་ནི་ཡང་འབད་མི་ཆོག་སྨ་རེ་ཟེར་ང་བཅས་ཀྱིས་ཨ་ནི་བཙན་ལེན་འབད་དོ། ག་ཅི་སྨོ་ཟེར་བ་ཅིན་འདི་རྩོད་གཞི་འདི་ད་ལྟོ་མཇུག་མ་བསྡུ་བས་ལགས། ལགས། ཨ་ནི་འབད་ནི་འདི་གིས། དེ་ལས་ཁྱིམ་བཟུམ་འབད་བ་ཅིན་ཁྱིམ་འདི་ངན་ལྷད་དང་ངན་ལྷད་ལས་འབད་དེ་གིས་སྦེ་ས་ཁྲམ་རྐྱབ་སྦེ་འབད་མི་འདི་ཚུ་འབད་བ་ཅིན་ང་བཅས་ཀྱིས་ཚོང་སྒྱུར་འཐབ་མི་ཆོག་ཟེར་ང་བཅས་ཀྱིས་སླབ་ནི་མེད། ཚོང་སྒྱུར་འདི་འཐབ་ག་ཅི་ལོ། ཚོང་སྒྱུར་འདི་མ་འཐབ་ཟེར། བཙོང་ནི་དང་འདི་ཚུ་འདི་མ་འཐབ་ཟེར། ད་འདི་ནང་ལུ་ག་དེམ་ཅིག་སྦེ་ཁྱིམ་རྐྱབ་སྦེ་འདི་ནང་ལུ་སྐྱེད་རེ་ནང་སྡོད་མི་ཡོད་པ་ཅིན་འདི་སྦེ་ཁོང་གིས་ཨ་རྟག་ར་ག་དེ་སྦེ་འབད་དོ་ག་དེ་སྦེ་ར། ཡང་ཡིག་ཚང་བཟུམ་སྦེ་ཡོད་རུང་ར་ང་བཅས་ཡིག་ཚང་འདི་ཚུ་བན་རྐྱབ་ཟེར་ང་བཅས་ཁ་ཐུག་ལས་སླབ་ནི་མེད་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་འདི་སབ་ཇུ་ཌིས་ཟེར་སླབ་ཨིན་པ། ཁྲིམས་ཁང་ནང་དུ་ཁྲིམས་ཁང་གིས་འགྲེལ་བཤད་བཏོན་ཞིནམ་ལས་དེ་ལས་འདི་དང་འཁྲིལ་འཁྲིལ་གྱི་བཀའ་རྒྱ་ཅིག་གནང་། འདི་བཀའ་རྒྱ་དང་འཁྲིལ་ཏེ་གིས་སྦེ་ང་བཅས་ཀྱིས་དེམ་བསྟར་སྤྱོད་འདི་དེ་སྦེ་འབད་དོ་ཟེར་ཞུ་ནི། ད་ལྟོ་ཚུན་ཚོད་ང་བཅས་འབདཝ་ཡོད་པ་ཅིན་ཉམས་རྒུད་པ་གིས་འབད་དེ་འབད་རུང་འདི་སྦེ་ཁུ་སིམ་སིམ་སྦེ་འདི་མ་སྡོདཔ་འོང་ཟེར་ཞུ་ནི། ལགས། ཁྲིམས་ཁང་ནང་མེན་ང་བཅས་ཀྱིས་ཟེར་བ་རེ་འདི་བཟུམ་སྦེ་འབད་བ་ཅིན་ཁྲིམས་ཁང་ནང་བསྐྱལ་ནི་གི་འགན་ཁུར་འདི་ཉམས་རྒུད་པ་འདི་ཚུ་དོགས་པ་ཅན་ཚུ་ལུ་ཨིན་མས། ད་ལྟོ་ཚུན་ཚོད་ང་བཅས་ཁྲིམས་ཁང་ནང་ལས་བཀའ་རྒྱ་ཆུང་ཀུ་ཅིག་ཡང་ད་ལྟོ་ང་བཅས་འདི་ང་བཅས་ཞོར་ཁ་ལས་སྦེ་དེ་སྦེ་འབད་ད་ནུག་ཟེར་ང་བཅས་ལུ་ཁྲིམས་མི་ཕོག་ཕོགཔ་མེད་ཟེར་ཞུ་ནི། ད་ཅིག་དཔེ་སྦེ་ཞུ་དགོ་པས། ད་ཧེ་མ་ང་བཅས་ཀྱིས་བཙན་ལེན་འབད་ཡི་ག་རི་ཊཱག་གསུམ་དེ་ཅིག་བཙན་ལེན་འབད་ཡི། འདི་ཁེ་འབབ་ཀྱི་དོན་ལས་སྦེ། ད་འདི་སྒང་ལུ་ང་བཅས་ཀྱིས་རིན་བསྡུར་གྱི་ཐོག་ཁ་ལས་བཙོང་ནི་ཅིག་ཡོད་པས། འདི་ད་ཉམས་རྒུད་པ་དང་གཅིག་ཁར་བསྟུན་ཏེ་སྦེ་ད་དེ་སྦེ་ར་བཞག་པ་ཅིན་མི་བཏུབ་པས། ཤུལ་མ་ཁྱོད་ར་ལུ་ཡང་རྒུད་གཞུང་ལུ་ཡང་རྒུད་སྦེ་འོང་ནི་མས། བཙོང་གེ་མེན་ན་ཟེར་གཞན་མི་འདི་ཚུ་གིས་འདི་བཏུབ། ཨ་ནི་འདི་ལེགས་ཤོམ་ཨིན་མས་ཟེར་སླབ་སྦེ་ང་བཅས་རིན་བསྡུར་ཐོག་ཁ་ལས་བཙོང་མི། དེ་འབདཝ་ད་ཨ་ཕི་ཉམས་རྒུད་པ་གིས་འདི་མི་བཙོང་ང་ཁྲིམས་ཕོག་རུང་ཕོག་བཅུག། ཁྲིམས་ལས་ག་བཀའ་གནང་མི་འདི་འབད་ནི་ཟེར་ཏེ་ང་བཅས་འདི་བཙོང་ནི་གི་དབང་ཚད་མིན་ནུག། འདི་མེདཔ་ཐལ་ཟེར་ཞུ་ནི། འདི་དེ་འབདཝ་ད་དཔེ་མི་འདྲ། ད་ཀྲོང་གསར་དང་དེ་ལས་ད་རུང་གཞན་ཁར་ཡང་མར་སི་ཨེསི་ཊི་ཕུན་ཚོགས་གླིང་ལོ་དེ་ལས་མར་ཤར་ཕྱོགས་ཁ་ཐུག་ལས་སི་ཀུལ་ཧོསི་ཊེལ་རྐྱབ་པའི་སྒང་གི་ང་བཅས་ཀྱི་ཨིན་ཟེར། ང་བཅས་ཀྱི་དེ་སྦེ་ཨིན་ར་མེན། ད་ལྟོ་ཞུ་དོ་བཟུམ་སྦེ་ཨིན་པ་ཅིན་ལགས། ལྷན་ཚོགས་ནང་ལུ་ཕྱག་ཞུ་མི་ག་ཨིན་ན་འགོ་ཁྲིདཔ་ག་ཨིན་ན་འདི་ཁྲིམས་བཀལ་ར་བཀལ་འོང་ཟེར་ཞུ་ནི། ལགས། ལྷན་ཚོགས་ཀྱིས་བཙན་ལེན་འབདཝ་ད་ལུ་མི་ལུ་གོ་བརྡ་འདི་ཨ་ནི་འདི་ཚོང་སྒྱུར་འཐབ་འཐབ་མི་ཆོག། ལག་ལེན་འདི་ཆེ་འཐབ་ད་ཟེར་གནངམ་ཨིན་པས། ལགས། ད་འབདཝ་ཨ་ནི་འདི་ཁྲིམས་དང་འཁྲིལ་ཏེ་གིས་སྦེ་ར་ཨིན་ན་ཟེར། ལགས། ཁྲིམས་དང་འཁྲིལ་ཏེ་ར་ཨིན་ལགས། ལགས། ང་བཅས་ད་མི་གིས་ང་ར་གིས་ཨ་ནི་དྲི་བ་དམིགས་བསལ་སྦེ་ཞུ་དགོ་མི་འདི་མི་གིས་ག་ཅི་མནོཝ་མས་ཟེར་བ་ཅིན་ཚར་གཅིག་ཨ་ནི་འདི་ངན་ལྷད་ཀྱི་ཞིབ་དཔྱད་ཀྱི་དོན་ལུ་བཙན་ལེན་འབད་ཞིནམ་ལས་འདི་ཕི་ནཱ་རྐངམ་ར་བཀལ་ཐབས་མ་ཆོགཔ་བཟུམ་སྦེ་མི་གིས་གོ་བརྡ་དེ་སྦེ་འགྱོཝ་མས་ཟེར། ཐ་ན་སྤྱི་ཚོགས་ནང་འབད་རུང་གསུང་གྲོས་དེ་སྦེ་གནང་ས་ཆ་དེ་སྦེ་བཞེས་འབདཝ་ད་ལུ་དམིགས་བསལ་སྦེ་དྲི་བ་ཞུ་དགོ་མི་འདི་འདི་ཨིན། ཨིན་རུང་ཁ་གསལ་རྐྱབ་གསུང་གནང་སྟེ་བཀའ་དྲིན་ཆེ་ལགས། ཅིག་ད་ཅི་གི་འཕྲོ་ནེམ་འདི་གིས་སྦེ་ནཱ་མདོ་ཆེན་ལུ་ཞུ་དགོ་པས་ཟེར། ད་ངན་ལྷད་ཀྱི་དོན་ལུ་སྙན་ཞུ་ཅིག་ལྷོད་ཞིབ་དཔྱད་འབད་དགོ་པས་ཟེརཝ་ད་ལུ་ངན་ལྷད་ཀྱི་ཞིབ་དཔྱད་མ་བཏུབ་བཏུབ་སྦེ་འབད་སྦེ་མི་འདི་ནང་སོ་སྤྲོད་ད་ནུག། ཁྱོད་ནང་སོ་གི་ཉེས་འཛུགས་བཀོད་དགོ་པས་མནོ་སྟེ་གིས་སྦེ་ཉེས་འཛུགས་བཀོད་རྩོད་དཔོན་ཡོངས་ཁྱབ་ཡིག་ཚང་ནང་བསྐྱལཝ་ཨིན་པས་ཟེར། ངན་ལྷད་ཀྱི་ཞིབ་དཔྱད་འབདཝ་ད་ནང་སོ་གི་ཉེས་འགེལ་ཕོག་མི་ཉེས་འཛུགས་ཕོག་མི་གི་མི་ངོམ་ཅིག་ཕར་རྫོང་ཁག་ཁྲིམས་ཀྱི་འདུན་ས་དེ་ལས་ཆེ་མཐོ་ཁྲིམས་ཀྱི་འདུན་ས་མངོན་མཐོ་ཁྲིམས་ཀྱི་འདུན་ས་བརྒྱུད་དེ་གིས་སྦེ་རྩིས་ཞིབ་ཀྱི་རིམ་པ་མཇུག་བསྡུ་ཚརཝ་ད་ལུ་ཁྱོད་ནང་སོ་སྤྲོད་སྤྲོདཔ་མིན་འདུག་ཟེར། ནང་སོ་གི་ཉེས་འཛུགས་ཁྱོད་ལུ་མི་ཕོག་པས་ཟེར་ཁོ་ཡངས་ཆག་གནང་ད་པ་ཅིན་ཁྲིམས་ཀྱི་ཁ་ཐུག་ལས། ཨ་ནི་འབདཝ་ད་ལུ་ཞིབ་དཔྱད་འབད་མི་གི་ཁ་ཐུག་ལས་ཉེས་འཛུགས་ཡོདཔ་སྦེ་ཐོན། ཕར་དྲང་ཁྲིམས་ཀྱི་ཁ་ཐུག་ལས་རོགས་འཁྲུན་ཆོད་གནང་མི་གི་ཐད་ཁར་ལྷོདཔ་ད་ལུ་ཉེས་འཛུགས་མེདཔ་སྦེ་ཐོན་སོང་པ་ཅིན་མི་ངོམ་འདི་གི་ཐོབ་དབང་ལུ་འདི་གནམ་མེད་ས་མེད་ཐོ་ཕོག་དོ་བཟུམ་སྦེ་ཁོ་ལུ་གནམ་མེད་ས་མེད་རྒུད་སྐྱེ་མིང་གཏམ་ལུ་ཐོ་ཕོག་ཨ་ནི་བཟུམ་མའི་གི་ས་ཆ་ཤེས་མི་ལེ་ཤ་འདུག་ཟེར། ཨིན་རུང་ནཱ་ང་བཅས་ར་གི་རྒྱལ་ཁབ་ཀྱི་ཁྲིམས་ཟེརཝ་འབད་ནི་མིན་འདུག། རྒྱལ་སྤྱི་གི་ཏེ་ལུགས་སྲོལ་ལམ་ལུགས་སྲོལ་ཚུ་ནང་ལུ་དེ་བཟུམ་མའི་གི་སྤྲོད་ནི་གི་ལམ་མིན་འདུག་ཟེར་ནཱ་ལས་གསུངམ་ཨིན་པས་ཟེར། ཨ་ནི་འབདཝ་ད་གཙུག་སྡེ་གཉིས་ཀྱི་བར་ན་དྲང་ཁྲིམས་ལྷན་སྡེ་དང་ངན་ལྷད་བཀག་སྡོམ་ལྷན་ཚོགས་གཉིས་ཀྱི་བར་ན་ཞིབ་དཔྱད་ཀྱི་རིམ་པ་ནང་ལས་ར་མཉམ་འབྲེལ་འབད་ནི་གི་ཐབས་ལམ་རེ་མི་འབྱུང་པས་ག་ཟེར། ད་མཉམ་འབྲེལ་གྱི་ཐད་ཁར་ལྷོདཔ་ད་ལུ་ད་ང་ར་གི་ཁ་ཐུག་ལས་འབད་བ་ཅིན་ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་གཅིག་ཏེ་དེ་ལས་རྩོད་དཔོན་ཡོངས་ཁྱབ་ཡིག་ཚང་དེ་ལས་དྲང་ཁྲིམས་ལྷན་སྡེ་མས་ལགས། ད་གཙུག་སྡེ་གསུམ། ད་དྲང་ཁྲིམས་ལྷན་སྡེ་ར་འདི་ད་གནམ་མེད་ས་མེད་ཅིག་ད་ལྟོ་ཚུན་ཚོད་ང་བཅས་ཁ་ཐུག་ལས་མཉམ་འབྲེལ་གྱི་ཕྱག་ལཱ་ཏེ་མ་པ་ལས་ར་མ་མཛད་ཟེརཝ་འདི་འདི་མེན། ཏེ་ད་མཛད་པ་མཛད་བཞིན་དུ་ར་ཡོད། ད་ཨིན་རུང་ལྷག་པར་དུ་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་དང་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་ད་Memorandum of Understanding ཟེར་སླབ་མས། ད་ཨ་ནི་ཅིག་གི་ཐོག་ལས་སྦེ་ཏེ་ད་ག་དེ་མང་མང་ཅིག་ཏེ་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ཕྱག་ལཱ་གནང་ནི་འདི་ཚུ་ཏེ་འགོ་བཙུགས་ཏེ་གིས་སྦེ་ཡོད་ཟེར་ཞུ་ནི་ལགས། ད་ཨིན་རུང་ད་ང་བཅས་རའི་ཁ་ཐུག་ལས་ཏེ་ད་དགག་བཤེར་དང་ཚད་རྣམ་འདི་ཏེ་ཡོདཔ་ཅིག་ཧ་ལམ་གུས་ཞབས་ཀྱི་ཐོག་ལས་སྦེ་ར་ཏེ་ད་ང་བཅས་ངན་ལྷད་བཀག་སྡོམ་ལྷན་ཚོགས་འབད་བ་ཅིན་ཏེ་ཞིབ་དཔྱད་རྐྱབ་མི་གི་ལས་སྡེ་ཅིག་མས། ཏེ་རོགས་དེ་དང་བསྟུན་སྦེ་རྩོད་དཔོན་ཡོངས་ཁྱབ་ཡིག་ཚང་འདྲཝ་ཅིག་འབད་བ་ཅིན་ཏེ་རོགས་རྩོད་གཞི་ཆེ་མི་འདི་མས་པ་ལགས། དེ་ལས་མཐའ་མཇུག་ལུ་དྲང་ཁྲིམས་ལྷན་སྡེ་མས་ལགས། སོ་ཨ་ནི་འབདཝ་ད་ལུ་ད་ང་ར་གི་ལྟར་སྣང་ལས་འབད་བ་ཅིན་ཏེ་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་ཏེ་ད་རྩོད་དཔོན་ཡོངས་ཁྱབ་ཡིག་ཚང་དང་གཅིག་ཁར་འདི་ཏེ་ག་དེ་མང་མང་ཅིག་ང་བཅས་མཉམ་འབྲེལ་གྱི་ཐོག་ལས་ར་ཏེ་ད་གྲོས་བསྡུར་འབད་དེ་གིས་གཅིག་ནང་གཅིག་ཁར་བཙུགས་ཏེ་གིས་སྦེ་ར་ཏེ་ད་གསུང་གྲོས་འདི་ཚུ་དེ་སྦེ་ཞིབ་ཞིབ་སྦེ་གནང་སྟེ་གིས་སྦེ་ར་ཏེ་ཕྱག་ལཱ་འདི་ཚུ་དེ་སྦེ་ར་གནང་སྟེ་ཡོད་ཟེར་ཞུ་ནི་ལགས། ད་མཐའ་མཇུག་ལུ་ཏེ་རོགས་དྲང་ཁྲིམས་ལྷན་སྡེ་ལུ་མས་ཐུག་ཚུལ་འདི་ཏེ་དྲང་ཁྲིམས་ལྷན་སྡེ་ལུ་ཐུག་སྟེ་གིས་སྦེ་ཏེ་རོགས་ད་སློབ་དཔོན་ཁྱོད་ར་གིས་ད་ཅི་དཔེ་སྦེ་ཏེ་ད་ནང་སོ་གི་སྐོར་ལས་གསུངས་ཏེ་ཏེ་ནང་སོ་འདི་ད་ང་བཅས་ཞིབ་དཔྱད་རྐྱབ་པའི་གི་ནམ་དུས་ལུ་བྱིན་ཐབས་འདྲཝ་སྦེ་ཡང་ལེན་ཐབས་འདྲཝ་སྦེ་ཐོནམ་མས་མི་ངོམ་ཅིག་ལུ། ཏེ་ཤུལ་མ་ཏེ་རོགས་དྲང་ཁྲིམས་ལྷན་སྡེ་ནང་ལྷོད་དེ་གིས་སྦེ་ཏེ་ད་ནང་སོ་མེནམ་སྦེ་ཏེ་ཐོན་འགྱོ་མི་ཏེ་ད་རེ་རེ་གཉིས་གཉིས་རེ་ཏེ་ཧེ་མ་ང་བཅས་ཀྱི་ཞིབ་དཔྱད་ཀྱི་ཤུལ་ལས་ཏེ་རོགས་རྩོད་གཞི་ནང་ལུ་ཕར་ཏེ་ད་ཨ་ནི་སྦེ་ཐོན་ཏེ་གིས་འདུག། ཏེ་ད་ཨིན་རུང་ཏེ་ང་རའི་ཁ་ཐུག་ལས་འབད་བ་ཅིན་ཏེ་ང་བཅས་རའི་ཁ་ཐུག་ལས་འདི་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་ར་ཤེས་ཤེསཔ་མཐོང་མཐོངམ་ཅིག་ཏེ་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་ར་ཏེ་ད་དེམ་ཨིན་མ་གི་ཨིན་མེན་མ་གི་མེནམ་འདི་གུ་ཏེ་ད་གོང་དུ་བཀུར་ཏེ་གིས་སྦེ་ར་ཏེ་ང་བཅས་ཕྱག་ལཱ་འདི་དེ་སྦེ་ར་གནང་ཡི་ཟེར་ཞུ་ནི་ལགས། ད་ཨིན་རུང་ཏེ་རོགས་ད་ཏེ་འཕྲལ་འཕྲལ་སྐབས་སྟབས་བདེ་དོ་གིས་སྦེ་ཏེ་ད་ང་བཅས་ཁྲིམས་ཀྱི་ཏེ་ལཱ་འབདཝ་ད་ལུ་ཏེ་ད་སླབ་ལུགས་ཅིག་ལུ་གོ་ལུགས་གཉིས་སྦེ་འགྱོཝ་མས། འཕྲལ་འཕྲལ་སྐབས་ཏེ་ཡང་ཅིན་འཕྲལ་འཕྲལ་སྐབས་ཏེ་རོགས་འཕྲལ་འཕྲལ་སྐབས་ད་ཨིང་སྐད་ནང་ཞུ་དགོ་པས་new facts and evidences རོགས་ཁོང་ར་རོགས་ད་དོགས་འཛིན་ཅན་ཚུ་གི་ཁ་ཐུག་ལས་ཏེ་རོགས་སྒྲུབ་བྱེད་གསརཔ་རེ་ཏེ་རོགས་ཁྲིམས་ཀྱི་འདུན་ས་ལུ་ལྷོདཔ་ད་ལུ་ཏེ་ཕུལ་ཏེ་གིས་སྦེ་ཐོན་མི་གི་ནམ་དུས་ལུ་ཏེ་འཕྲལ་འཕྲལ་སྐབས་ཏེ་ད་ཨ་ནི་སྦེ་བྱུང་སྲིདཔ་མས་ཟེར་ཞུ་ནི་ལགས། ད་ཨིན་རུང་ད་ང་རའི་ཁ་ཐུག་ལས་འབད་བ་ཅིན་འདི་ད་རོགས་རྩ་ཁྲིམས་ཆེན་མོ་ནང་འབད་དེ་གིས་ར་འབད་དགོ་རུང་འདྲ། ཏེ་ང་བཅས་ངན་ལྷད་བཀག་སྡོམ་ལྷན་ཚོགས་ཟེར་ནི་མེད། རྩོད་དཔོན་ཡོངས་ཁྱབ་ཟེར་ནི་མེད། ཏེ་གཙོ་བོ་ར་ང་བཅས་ཀྱིས་ལག་ལེན་འདི་འཐབ་པའི་གི་ནམ་དུས་ལུ་ཞིབ་དཔྱད་རྐྱབ་པའི་གི་ནམ་དུས་ལུ་འབད་དགོ་རུང་འདྲ། དེ་ལས་དེ་དང་བསྟུན་སྦེ་ཏེ་རོགས་ཕར་རྩོད་གཞི་ཆེ་བའི་གི་ནམ་དུས་ལུ་འབད་དགོ་རུང་འདྲ། ཏེ་ཁྲིམས་ཀྱི་རིམ་གྱིས་འབད་དེ་ལས་མ་འགལ་བར་སྦེ་ཏེ་ཨ་ནི་རོགས་ཁྲིམས་དང་འཁྲིལ་ཏེ་གིས་སྦེ་ར་ཏེ་ཕྱག་ལཱ་གནང་གནངམ་གི་མཐའ་མ་ལུ་ཏེ་རོགས་ཨིན་མ་གི་ཨིན་མེན་མ་གི་མེན་སྦེ་ཏེ་རོགས་དྲང་ཁྲིམས་ལྷན་སྡེ་ལས་ཐོན་མི་གི་སྒྲུབ་བྱེད་འདི་ལུ་ཏེ་ང་བཅས་ཀྱིས་གུས་ཞབས་དང་བརྩི་བཀུར་ཡོད། ལྷག་པར་དུ་ཏེ་མི་ངོམ་འདི་ཁོ་ར་ར་འབད་དེ་གིས་ར་འབད་རུང་ར་ཏེ་དང་པ་རོགས་རྩ་ཁྲིམས་ཆེན་པོ་དང་འཁྲིལ་ཏེ་གིས་ར་འབད་རུང་ར་ཏེ་innocent until proven guilty ཟེར་མི་འདི་ཏེ་རོགས་ད་ཨ་ནི་དང་འཁྲིལ་ཏེ་གིས་སྦེ་ར་ཏེ་རོགས་ཁོ་ར་འབད་དགོ་རུང་འདྲ་མོ་ར་འབད་དགོ་རུང་འདྲ་ཏེ་དོགས་འཛིན་ཅན་འདི་ཏེ་རོགས་ཨི་ནོ་སེནཊ་སྦེ་ཐོན་འགྱོཝ་ད་ལུ་འདི་ང་རང་རང་ཅག་གི་བསམ་འཆར་ཨིན། ཏེ་དེ་ལུ་དཔའ་ཉམས་ཅིག་བསྐྱེད་དགོཔ་ཅིག་མ་གཏོགས་ཅིག་ཏེ་ང་ར་གིས་འབད་བ་ཅིན་འདི་ཏེ་གཙོ་བོ་ར་རོགས་ཁྲིམས་ཀྱི་རིམ་གྱིས་པ་དང་འཁྲིལ་ཏེ་གིས་སྦེ་ཏེ་ཕྱི་གསལ་ནང་གསལ་རྐྱབ་མི་འདི་ལུ་འདི་ཏེ་གུས་ཞབས་དང་བརྩི་བཀུར་འདི་བསྐྱེད་དགོཔ་ར་དེ་སྦེ་ར་མཇལཝ་མས་ཟེར་ཞུ་ནི་ལགས། ཉེས་འཛུགས་དང་བསྟུན་པའི་ཉེས་འཛུགས་བཀོད་མི་ཅིག་ལུ་ཁྲིམས་དང་འཁྲིལ་ཏེ་ཉེས་སྐྱོན་ཨིནམ་མ་གྲུབ་ཟེར་ཉེས་མེད་སྦེ་བརྩི་ནི་ཐོབ་དབང་ཡོད་པས། ཐོབ་དབང་འདི་ར་ཐོབ་པ་ཅིན་དཔའ་ཉམས་འདི་འདི་བསྐྱེད་དགོཔ་ཐོབ་ཐོབ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཅི་འདི་ངན་ལྷད་བཀག་སྡོམ་ལྷན་ཚོགས་ནང་ངན་ལྷད་ཀྱི་ལོ་རྒྱུས་རེ་ཐོན་འབདཝ་ད་ལོ་ལྟར་གྱི་སྙན་ཞུ་ཚུ་ནང་ཡང་བཀོདཔ་ཨིན་པས། དགོངས་ཞུ་འབད་མི་གི་ལས་བྱེད་མང་སུ་མང་སུ་ཐོནམ་མས་ཟེར། དུས་ཅི་བཟུམ་ཅིག་འབད་བ་ཅིན་མཐོ་ཤོས་ཨིན་པས། སྙན་ཞུ་ནང་བཀོད་དེ་འདུག་ལགས། བརྒྱ་ཆ་17.9་དེ་ཅིག་གི་རྩིས་ཨིན་པས། ཨ་ནི་འབདཝ་ད་མི་སྟོབས་འཛིན་སྐྱོང་འདི་མ་པ་ངན་ལྷད་བཀག་སྡོམ་ལྷན་ཚོགས་ནང་རྐྱངམ་ཅིག་མེན། ག་ཏེ་ར་འབད་རུང་ཐབས་ཆག་དོ་བཟུམ་སྦེ་དགོངས་ཞུ་འབད་མི་མང་སུ་མང་སུ་ཐོན་དོ་བཟུམ་སྦེ་ངན་ལྷད་ཀྱི་ཁ་ཐུག་ལས་མ་པ་འཐུས་སྦོམ་སྦེ་ཤོར་ནུག་ཟེར་བའི་གི་ཟུར་མོ་འབག་ས་འདི་མིན་འདུག་ལགས། ག་ཅི་སྨོ་ཟེར་བ་ཅིན་ནཱ་སྙན་ཞུ་འདི་ཚུ་ནང་འགྱོ་འབདཝ་ད་ཕྱག་ལཱ་གནང་གནང་བའི་གི་གྲུབ་འབྲས་ལེ་ཤ་འདུག། ཨིན་རུང་ད་མི་སྟོབས་ཨ་ནེ་སྦེ་དཀའ་ངལ་ཐོན་འབདཝ་ད་ལུ་ཅིག་ག་ཅི་དོགས་པ་ཆགསཔ་མས་ཟེར་བ་ཅིན་ཧེ་མ་གི་རྙིངམ་ཡོད་མི་ཚུ་ཐོན་འགྱོ། གསརཔ་འོང་མི་ཚུ་ལུ་གཙོ་རིམ་ཅིག་ཆེམ་ཅིག་མི་བཟུང་དོ་འདྲས་ཟེར་བའི་གི་དོགས་པ་ཅིག། གཅིག་འདི་ངན་ལྷད་ཟེར་བའི་སྒང་ལས་ཨི་ནཱ་ལུ་ཞིབ་དཔྱད་གནང་མི་ཟེརཝ་འབད་ནི་མིན་འདུག། ཉོགས་བཤད་ནང་ཐེམ་ཐད་ཁར་ལས་ཕར་ངན་ལྷད་བཀག་སྡོམ་གྱི་མི་ཨིན་ཟེརཝ་ཅིག་མི་གི་དུམ་གྲ་ཅིག་དེ་ལུ་འཚེར་སྣང་ཅིག་སྐྱེས་པའི་ཁར་ལུ་མི་ཁ་ཡང་འཛེམ་སུ་ཅིག་སྦེ་འབདཝ་ཨིན་པས་ཟེར། ཨ་ནི་འབདཝ་ད་ཨི་ནཱ་ལུ་ཕྱག་ལཱ་གནང་མི་ལས་བྱེདཔ་ཚུ་གིས་ཉེན་སྲུང་གི་ཐབས་ཤེས་རེ་ཡང་ག་དེ་སྦེ་སྒྲིག་དོ་ག་ཟེར། དགོངས་མ་ཞུ་བར་སྡོད་ནི་གི་བློ་སྟོབས་བཙུགས་ནི་གི་དོན་ལུ་སྦྱོང་བརྡར་ལས་འབད་རུང་ག་ཅི་གི་ཐད་ཁར་ལས་འབད་རུང་གོ་སྐབས་ཚུ་ཡང་འདྲ་མཉམ་སྦེ་འབད་དགོ་པས། གོ་སྐབས་ཀྱི་ཐད་ཁར་ལས་འབད་རུང་འདྲ་མཉམ་སྦེ་ཏེ་ཉེན་སྲུང་གི་ཐད་ཁར་ལས་འབད་རུང་ཡང་ཐབས་ཤེས་ཅིག་ག་དེ་སྦེ་སྒྲིག་སྟེ་གིས་སྦེ་ཕྱག་ལཱ་གནང་དོ་ག་ཟེར། སློབ་དཔོན་རིན་ཆེན་རྣམ་རྒྱལ། ལགས་སོ། འདི་མ་པ་ནཱ་སློབ་དཔོན་གྱིས་གསུངས་དོ་བཟུམ་སྦེ་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་མི་སྟོབས་ཀྱི་དཀའ་ངལ་འདི་ཏེ་གཙུག་སྡེ་དང་ལས་སྡེ་ག་ར་ནང་ལུ་ཐབས་ཆག་དོ་བཟུམ་སྦེ་ར་ཨིན་པས། ཏེ་ངན་ལྷད་བཀག་སྡོམ་ལྷན་ཚོགས་ལུ་མ་འདི་དམིགས་བསལ་གྱི་འདི་དཀའ་ངལ་མེན་པས་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་ར་འབད་རུང་ང་བཅས་ཀྱི་ངན་ལྷད་བཀག་སྡོམ་ལྷན་ཚོགས་ཀྱི་བྱ་སྒོ་དང་ལམ་ལུགས་འདི་ཚུ་འདི་སོ་སོ་ལས་སྡེ་དང་ལས་ཁུངས་དང་གཅིག་ཁར་ཨ་ཙི་ཙི་མ་འདྲཝ་ལས་ང་བཅས་ཀྱིས་འདི་རོགས་སོ་སོ་གི་རྐྱེན་འདི་ནང་ལུ་འདུག་ག་མིན་འདུག་ག་དབྱེ་ཞིབ་རྐྱབ་ནི། ཏེ་འདི་ངན་ལྷད་འདི་ང་བཅས་མིག་གིས་མ་མཐོང་མི་གི་དཀའ་ངལ་ཅིག་འབད་ནི་འདི་གིས་འདི་ང་བཅས་ཀྱིས་སྔོན་འགོག་ཐབས་ལམ་མ་འདྲཝ་བསྟེན་དགོཔ་ལས་བརྟེན་ཏེ་གིས་ཏེ་འདི་ནང་ལུ་རིག་རྩལ་དང་ལྕོགས་གྲུབ་ཡང་མ་འདྲཝ་སྦེ་ར་དགོ་པས་ཟེར་ཞུ་ནི་སྦེ་ཨིན་ལགས། ཏེ་འདི་གིས་ང་བཅས་ཀྱིས་དམིགས་ཏེ་གིས་སྦེ་ཏེ་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་འདི་ནང་ལུ་ཏེ་གཙོ་རིམ་གཙོ་བོ་གཙོ་བོ་འདི་ཏེ་འདི་བཟུམ་གྱི་དཀའ་ངལ་ག་བཟུམ་ར་ཐོན་ཏེ་གིས་ར་འབད་རུང་ང་བཅས་ར་གི་གྲུབ་འབྲས་གཙོ་བོ་ཡང་ང་བཅས་ར་གི་འགན་ཁུར་གཙོ་བོ་ངན་ལྷད་བཀག་ནི་དང་ངན་ལྷད་བཀག་སྡོམ་ངན་ལྷད་སྔོན་འགོག་འབད་ནི་ནང་ལུ་འདི་ང་བཅས་གཙོ་རིམ་འདི་གནམ་མེད་ས་མེད་ཁག་ཆེཝ་སྦེ་ར་སྒྲིག་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལས་བྱེདཔ་ཀྱི་འདི་ཚུ་གི་ནང་ལུ་ཁོང་ལུ་ཉེན་སྲུང་དང་ཁོང་ཡང་གཏན་འཇགས་སྦེ་ཡང་སྡོད་ནི་གི་ཐབས་ལམ་བསྟེན་ནི་གི་དོན་ལུ་འདི་ང་བཅས་ཀྱིས་རིག་རྩལ་གཏན་འཇགས་དང་ཨ་ནི་འཛིན་སྐྱོང་གི་ཐབས་ཅིག་འབད་རུང་འདྲ་ཡང་གྲོས་འབུལ་ཅིག་ང་བཅས་ཀྱིས་ཞི་གཡོག་ལྷན་ཚོགས་ནང་ལུ་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་འདི་ཆ་འཇོག་གྲུབ་འདྲཝ་ཅིག་འབད་བ་ཅིན་ཏེ་འདི་གིས་ད་ལྟོ་ཡར་ཡོད་མི་ལས་བྱེདཔ་འདི་ཚུ་ལུ་བློ་སྟོབས་བྱིན་ནི་ལས་མ་ཚད་ཏེ་ང་བཅས་ཀྱི་གསརཔ་འདི་ཚུ་ཡང་ཡར་ལུ་འོང་ནི་གི་ཏེ་ང་བཅས་ཀྱིས་ཨ་ནི་ཁོང་ལུ་སེམས་ཤུགས་བསྐྱེད་ཚུགས་ནི་མས་ཟེར་སོ་འདི་བཙུགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་མ་གཞི་ང་བཅས་ཀྱིས་ད་མི་སྟོབས་ཀྱི་དཀའ་ངལ་བྱུང་དོ་ཟེར་ཨ་ནི་ང་བཅས་ཀྱིས་ནཱ་ལུ་ཞུཝ་ད་ལུ་ཏེ་ང་བཅས་ཀྱི་གཙོ་རིམ་འདི་ད་ང་བཅས་ཀྱི་སྙན་ཞུ་ནང་ལས་ཕར་འདི་བལྟ་རུང་ཡང་གྲུབ་འབྲས་འདི་ཚུ་བལྟ་རུང་ཡང་ཏེ་ང་བཅས་ཀྱི་རྒྱལ་སྤྱི་གི་གནས་ཚད་ནང་ལུ་ཚུདཔ་སྦེ་ཏེ་ང་བཅས་ར་གིས་ཏེ་དེ་སྦེ་ར་རྩ་འགེངས་དོ་ཟེར་ཞུ་ནི་སྦེ་ཨིན་ལགས། ལྷན་ཚོགས་ཀྱི་དབུ་ཁྲིད་ཀྱི་ཐོག་ལས་ཏེ་ང་བཅས་ར་གིས་ཡང་གྲུབ་འབྲས་བལྟ་རུང་ཡང་ཁྲིམས་བཅད་ཀྱི་གྲུབ་འབྲས་གནས་ཚད་ཨིན་རུང་ཡང་99.5་འདི་ང་བཅས་ར་གི་ནཱ་ལུང་ཕྱོགས་ནང་འབད་བ་ཅིན་གནམ་མེད་ས་མེད་དྲག་ཤོས་ཅིག་ཏེ་དོ་འགྲན་འཐབ་པ་ཅིན་ཏེ་མར་སིང་ག་པོར་གྱི་རྒྱལ་ཁབ་དང་གཅིག་ཁར་དོ་འགྲན་འཐབ་ཚུགས་པའི་གི་གནས་ཚད་ནང་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཞིབ་དཔྱད་འདྲཝ་ཅིག་འབད་བ་ཅིན་ཧེ་མ་འཆར་གཞི་12པའི་ནང་ལུ་ང་བཅས་ཀྱི་ཉིནམ་གྲངས་འབད་བ་ཅིན་90་དེ་ཅིག་ནང་མཇུག་བསྡུ་ཚུགས་མི་གི་ང་བཅས་ཞིབ་དཔྱད་འདི་ད་ལྟོ་གི་ནང་ལུ་འབད་བ་ཅིན་ང་བཅས་ཀྱི་ཉིན་གྲངས་54.87་དེ་ཅིག་ནང་ལུ་ཨ་ནེམ་ཅིག་ནང་ལུ་ང་བཅས་མཇུག་བསྡུ་ཚུགས་པའི་གི་ཨ་ནི་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་བཀའ་དྲིན་ཆེ་ལགས། ད་ད་ཅི་ལས་ནཱ་ངོ་སྤྲོད་ནང་ལུ་ལྷན་འཛིན་གྱི་དབང་ཚད་ལོག་སྤྱོད་ཀྱི་འདི་སོ་སོ་ཅིག་སྦེ་ར་ཞུ་དགོ་པས་ཟེར་ལོག་ཅི་ར་གསུངས་ཡི། ཨིན་རུང་དུས་ཚོད་ཀྱི་རིམ་པ་དང་འཁྲིལ་འབདཝ་ད་ང་ར་གིས་གོ་སྐབས་ཡོངས་སུ་རྫོགསཔ་སྦེ་ཕུལ་མ་ཚུགས། ཨིན་རུང་ད་ལྟོ་ང་ར་གི་དྲི་བ་འདི་ག་ཅི་ཞུ་ནི་སྨོ་ཟེར་བ་ཅིན་2023དང་2024གི་ལོ་ལྟར་ངན་ལྷད་ཀྱི་སྙན་ཞུ་ནང་ལུ་དབང་ཚད་ལོག་སྤྱོད་འདི་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་35་དེ་ཅིག་ཐོན་ཏེ་གི་སྦེ་འདུག་ཟེར། ཨ་ནི་འབདཝ་ད་ད་མནོ་བསམ་བཏངམ་མས་ལགས། མི་མང་གི་ཞབས་ཏོག་ནང་ལུ་སྐྱོན་འདུག་ལོ་ཟེར་ཁ་བཏང་མི་ལེ་ཤ་ཡོད། དེ་བདེན་དོ་འདྲས་ཟེར། དབང་ཚད་ཡོད་མི་འདི་འབད་བ་ཅིན་ཞབས་ཏོག་ཕུལ་མི་ཚུ་གིས་ར་ལོག་སྤྱོད་འབད་དགོ་པས་ལགས། ཨ་ནི་འབདཝ་ད་དབང་ཚད་ལོག་སྤྱོད་ག་ཅི་བཟུམ་ར་ཐོན་དོ་ག་ཟེར་མི་ཅིག་ང་ར་གི་དྲི་བ་ནང་འདི་གབ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ཅི་ནཱ་ལས་གནང་མི་གི་དབང་ཚད་ལོག་སྤྱོད་འདི་ག་ཅི་ཨིན་ན་ཟེར་མི་ཅིག་ཨ་ནི་གཉིས་གཅིག་ཁར་སྦེ། ད་ དབང་ཚད་ལོག་སྤྱོད་ཟེརཝ་ད་ལུ་འདི་ནང་ལུ་ཧམ་པ་གཉིས་སྦེ་ཡོད་ལགས། གཅིག་འདི་བྱ་བ་འཐབ་མི་འདི་ལུ། གཅིག་འདི་དབང་ཚད་ཡོད་དེ་འབདཝ་ད་བྱ་བ་མ་འཐབ་མི་འདི་ལུ། འདི་ཡང་སྨོ་ད། སྤྱི་གཡོགཔ་ཕོ་མོ་ག་འབད་རུང་ཡང་རང་གི་དོན་ལུ་ཁེ་ཕན་ཡང་རོགས་ཀྱི་དོན་ལས་ཁེ་ཕན་སྤྲོད་ནི་གི་དོན་ལུ་བྱ་སྒོ་འཐབ་པའི་སྐབས་ཤེས་བཞིན་དུ་དབང་ཚད་ལོག་སྤྱོད་འབད་དེ་ཕྱོགས་རིས་ཕྱོགས་ལྷུང་ཡང་རྐྱབ་འཛིང་ལ་སོགས་པའི་ཐོག་ལས་ཁྲིམས་ལས་འགལ་བའི་བྱ་བ་འཐབ་པ་ཅིན་འདི་ལུ་ངན་ལྷད་ཟེར་སླབ་ཨིན། ང་བཅས་ཀྱི་བཅའ་ཁྲིམས་དང་འཁྲིལཝ་ད་ལུ་འདི་ནང་ལུ་གནས་ཚད་ཚང་དགོཔ་འདི་ཁེ་ཕན་ཕྱོགས་རིས་ཕྱོགས་ལྷུང་རྐྱབ་འཛིང་སྨོ་ཤིག་ལགས། ཕེ་ཝ་རི་ཊི་ཛམ་ནེ་པོ་ཊི་ཛམ་པེ་ཊོ་ནའིཛ་ཨ་ནི་འདི་ཚུ་ཡོད་པ་ཅིན་དེ་ལས་ཝའི་ལེ་ཤཱན་ཨོཕ་ལོ་ཁྲིམས་ལས་འགལ་བའི་ཨ་ནི་གི་ཚང་པ་ཅིན་རྐྱངམ་ཅིག་དབང་ཚད་ལོག་སྤྱོད་ཟེར། འདི་མེན་པ་ཅིན་བདག་སྐྱོང་དང་འབྲེལ་བའི་གི་ཟེར། ད་ལྟོ་ནཱ་གིས་གསུང་མི་འདི་ཉོགས་བཤད་འདི་མེན་པ། ཉོགས་བཤད་ནང་ལུ་འདི་དབང་ཚད་ལོག་སྤྱོད་དབང་ཚད་ལོག་སྤྱོད་ཟེར་ཡོད་མེན་པ། དེ་བ་ང་བཅས་ཕྱི་གསལ་ནང་གསལ་བདེན་པའི་ད་ལྟོ་ལུ་ཨ་ནི་གི་ཁྱད་ཚད་འདི་ཚུ་མི་ཚང་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ཀྱི་ཞིབ་དཔྱད་ཀྱི་ནང་ལུ་ཚུད་མི་ཚུགས་པས། ད་ནཱ་ལུ་ང་གིས་ཁེ་ཕན་ཟེར་ཞུ་ཡི། ཁེ་ཕན་ཟེར་ང་བཅས་ཀྱི་ཨ་ནི་བཅའ་ཁྲིམས་དང་འཁྲིལཝ་ད་ལུ་ཁེ་ཕན་རྣམ་པ་སྣ་ཚོགས་ཡོད་ལགས། དངུལ་རྐྱང་གི་ཁེ་ཕན་གཡོག་གི་ཡང་གོ་གནས་ཀྱི་ཡང་རང་སོ་གི་ཁག་འབག་ཏུ་ཐོབ་པའི་གི་ལོ་ཡང་གོང་ཚད་མར་ཕབ་ཀྱི་རྒྱུ་དངོས་རྡོ་གཏེར་ཡང་འདི་ཚུ་ག་ར་འདི་ནང་ལུ་ཁེ་ཕན་ཨ་ནི་བཟུམ་གཅིག་གཉིས་དེ་ཅིག་འདི་ནང་ལུ་ཚངམ་སྦེ་ཆགས་སྡང་ཕྱོགས་རིས་ཕྱོགས་ལྷུང་རྐྱབ་འཛིང་དེ་ལས་ཁྲིམས་ལས་འགལ་བ་གི་ཨ་ནི་ཡོད་པ་ཅིན་དེ་ལས་ངན་ལྷད་ཟེར་ཚུད་ཡི་ཟེར་ཞུ་ནི། ད་ཨ་ནི་དབང་ཚད་ལོག་སྤྱོད་ཀྱི་ཐོག་ཁ་ལས་མང་ཤོས་ཅིག་ལྐོག་ཟ་ད་རུང་ར་ནང་གསུག་གཞན་མི་ངན་ལྷད་འདི་ཚུ་ཡང་འདི་ནང་ལུ་ཚུདཔ་སྦེ་འོངམ་མས་ཟེར་ཞུ་ནི། ལགས། ཨ་ནི་ལོ་ལྟར་སྙན་ཞུ་ནང་བརྒྱ་ཆ་35ཐོན་མི་འདི་དབང་ཚད་ལོག་སྤྱོད་ག་ཅི་བཟུམ་ཅིག་ཨིན་ན་ཟེར་མི་ཅིག། ད་དབང་ཚད་ལོག་སྤྱོད་འདི་ཨ་ནི་མས་པ། དེ་བ་དབང་ཚད་ཡོད་པ་ལས་བརྟེན་ཏེ་གིས་སྦེ་ལྐོག་ཟ་ཟེར་མི་ནི་འདི་ནང་ལུ་ཐོན་འགྱོཝ་མས་པ་ཅིག་འབད་བ་ཅིན། ཏེ་དབང་ཚད་ཡོད་པ་ལས་བརྟེན་ཏེ་གིས་ཁྱོད་ནང་གསུག་ལེནམ་མས་པ། ད་ཁྱོད་ལུ་དབང་ཚད་འདུག། ཁྱོད་ནང་གསུག་ལེན་པ་ཅིན་ཁྱོད་ར་གི་གྲོས་ཐག་བཅད་ནི་འདི་ཚུ་ག་ར་ཁྱོད་ར་གི་དབང་ཚད་འདུག་པ། ཨ་ནི་བཟུམ་གྱི་ད་དཔེ་འབད་དེ་ད་ལྟོ་དུས་ཚོད་ཡང་མིན་འདུག། ད་ལྟོ་ཞུ་དགོཔ་ཡང་མིན་འདུག་ཟེར་ཞུ་ནི། དཔེ་འདི་མང་ཤོས་ཅིག་ད་ཅི་ང་གིས་ངན་ལྷད་ཀྱི་གོ་རིམ་དག་པ་ཅིག་ཞུ་ཡི་པ། འདི་ཚུ་ནང་ལས་ར་ཨིན། ལགས། མང་ཤོས་ཅིག་འདི་ནང་གསུག་ལྐོག་ཟ་ཁེ་ཕན་ལྟག་སྤྲོད་གསལ་སྟོན་མ་འབད་བ་དང་འཛིན་སྐྱོང་མ་འབད་མི་འདི་ཚུ་ར་ཨིན་ཟེར་ཞུ་ནི། ལགས་སོ། བཀའ་དྲིན་ཆེ། འདི་ཚ་གྱང་ལང་དགོ་པའི་གི་གཞི་ཅིག་ཨིན་ན་ཟེར། ང་གིས་འབད་བ་ཅིན་འདི་ད་ད་ཅི་ཡང་ཞུ་ཡི་པ། ང་བཅས་ཀྱི་འགན་ཁུར་གསུམ་ཨིན་མི་ནང་ལས་སྔོན་འགོག་འདི་ཚུ་ང་བཅས་ཀྱིས་མི་ཡང་ལངམ་སྦེ་ཡོདཔ་སྦེ་འབད་བ་ཅིན་ང་བཅས་ཐེམ་ཐེ་ཁ་ལས་ཕར་ང་བཅས་ར་གི་མི་དང་ངན་ལྷད་ཀྱི་ཉེན་ཁ་ག་ཏེ་ཡོདཔ་ཨིན་ན་འདི་ཚུ་ང་བཅས་ཀྱིས་དབྱེ་ཞིབ་འབད་དེ་གིས་སྦེ་གྲོས་ཆོད་འབད་དེ་གིས་སྦེ་ག་ཅི་སྨོ་ད་ལམ་ལུགས་འདི་ཚུ་གསོ་བཅོས་འབད་སྦེ་འབད་བ་ཅིན་འདི་ཚུ་ག་ར་ང་བཅས་ཀྱིས་ངན་ལྷད་ཀྱི་བཀག་ཐབས་བཟུམ་ཅིག་སྦེ་འབད་ཚུགས་པས། ལགས། ད་ལྟོ་ཨ་ནི་གིས་སྦེ་འབད་མི་ཚུགས་པས། ཨ་ནི་འབད་ནི་འདི་གིས་ང་བཅས་ཁ་ཐུག་ལས་འབད་བ་ཅིན་འདི་ཨ་ཙི་ཅིག་སེམས་ཁར་ཚ་གྱང་ལང་དགོཔ་ཅིག་འདི་འདུག་ཟེར་ར་ཞུ་ནི་ལགས། ལགས་སོ། ད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ནཱ་ལས་ལྷན་འཛིན་གྱིས་གསུངས་མི་འདི་མཇུག་སྦེ་བཞག་དགོ་ནི་མས་ཟེར། ཨིན་རུང་ལས་རིམ་འདི་མཇུག་མེན་ལགས། ནཱ་བུ་ལུ་དུས་ཚོད་ཡོད། ནཱ་བུ་གིས་གོ་སྐབས་ར་བཞེསཔ་འདྲཝ་ཅིག་འབད་བ་ཅིན་ང་བཅས་ཁ་ཐུག་ལས་གོ་སྐབས་ཕུལ་གེ་ཟེར། ང་བཅས་ར་གི་རྒྱལ་ཁབ་ནང་གནམ་མེད་ས་མེད་ཁག་ཆེ་ལགས། དྭངས་གསལ་ཅན་སྦེ་ལཱ་འབད་དགོ་ཟེར། འགན་འཁྲི་ཅན་སྦེ་ལཱ་འབད་དགོ་ཟེར། ག་ར་གིས་འདི་ར་སླབ་མས། གཞུང་སྐྱོང་ལེགས་ལྡན་ཡར་དྲག་གཏང་དགོ་པས་ཟེར། ཡར་དྲག་གཏང་དགོ་ནི་ངན་ལྷད་མེད་པའི་གི་སྒོ་ལས་སྦེ་འདི་ཚུ་ཕྱག་ཞུ་དགོ་པས་ཟེར། ཨ་ནི་འབདཝ་ད་མི་མང་གི་གོ་བརྡ་བཟུམ་ཅིག་ཨིན། ད་རེས་ཨིན་ཇུ་གི་འདི་ཨིན་ཏེ་འབད་སོ་ཅི་རུང་སྟབས་མ་བདེཝ་རེ་རེ་གཉིས་གཉིས་ཨ་ཙི་དཔེ་བཞག་སྟེ་གིས་སྦེ་ལོ་རྒྱུས་སླབ་དགོཔ་ཐོན་སོང་། དགའཝ་མ་དགའཝ་གི་རྣམ་གཞག་ག་ནི་མེད། མི་མང་ལུ་འདི་གིས་ཁེ་ཕན་ཅིག་བྱུང་སྟེ་གིས་སྦེ་ང་བཅས་ར་གི་རྒྱལ་ཁབ་འདི་ལེགས་ཤོམ་འགྱོ་གཞུང་སྐྱོང་ལེགས་ལྡན་ཡར་དྲག་གཏང་ཚུགསཔ་ཅིག་ཡོད་པ་ཅིན་ངན་ལྷད་འདི་གདོང་ཁར་བཏོན་ཏེ་གིས་སྦེ་ར་བསྟུན་གྲོས་འབད་དགོ་པའི་གི་དུས་ཚོད་འདི་ནཱ་ཏེ་རན་ཆི་འདུག་མནོ་སྟེ་གིས་སྦེ་ཡང་ཟ་བག་ཟ་མེད་པར་ཞུ་དགོཔ་ཐོན་སོང་། ཏེ་ག་ར་ལུ་འདི་གིས་ཁེ་ཕན་འབྱུང་འོང་མནོ་བའི་རེ་བ་དང་ནཱ་བུ་གིས་འབད་རུང་ཡང་འདི་ཁག་ཆེ་མནོ་བ་ཅིན་ལོག་ང་བཅས་ཀྱི་ལས་རིམ་ནང་བཅའ་མར་གཏོགས་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ད་རེས་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྤ་ས་ཁའི་བཟོ་གྲྭ་ས་གནས་ས་ཁོངས་འཆར་གཞི་གི་དོན་ལུ་ས་བཅད་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་དང་པའི་སྤྱི་ཚེས་13ལས་སྤྱི་ཚེས་30ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་དོན་ལུ་སའི་ཇོ་བདག་ཚུ་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་ངོ་ཚབ་ཚུ་བཏང་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གསལ་བསྒྲགས་འདི་ལུ་མ་གནས་པར་ཤུལ་ལས་ཉོག་བཤད་རེ་བཀོད་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ད་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་རང་སོའི་ས་ཆ་ནང་ལུ་ཡོད་པའི་སྔོ་ཤིང་དང་ར་རོ་ཚུ་བསལ་གནང་ཟེར་ཨིན་མས། ལཱ་གི་འཆར་གཞི་གི་སྐོར་ལས་ཡོངས་འབྲེལ་འཆར་སྒོ་www.pinchom.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་རྩིས་ཁྲ་ལས་རོགསཔ་གཉིས་ཀྱི་ས་སྟོང་ཡོདཔ་ལས་ཁ་གསལ་དང་ཡོངས་འབྲེལ་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དང་གི་ཚོང་རྐྱབ་སྟེ་གིས་ལེགས་ཅིག་ལོ་15དེ་ཅིག་ཡར་སོ་ཡི། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་སྐྱིབས་འདི་གི་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། གཟུགས་ཀྱི་པགས་ཀོ་གི་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་འབད་རུང་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐྱིབས་ཚོང་རྐྱབ་ད་ལུ་ང་བཅས་ལུ་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དང་གི་པགས་ཀོ་དང་ཙོག་ཙོག་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་ལཱ་མི་ཁག་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་འབད་འབག་འོང་དགོ་ལགས། འདི་ཁ་གི་མི་ལུ་དམ་ཅིག་ཕན་ཐོགས་ནི་མས་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རཱནསི་ལས་འོང་མི། ཏེ་ང་ར་གི་Seal of Excellence དང་Seal of Quality ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་བཏུབ་ཟེར་ཨ་ནི་རེ་སྨོན་འདུག་ལགས། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུར་ཨེན་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་ འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་ཡུམ་ལྷན་རྒྱས་རྣམས་ཀྱིས་རྒྱ་གར་གྱི་བློན་ཆེན་བགྲེསཔ་མཁས་དབང་མོན་མ་ཧན་སིང་གཤགས་མི་གི་དོན་ལས་དཀར་མེ་1000 ཕུལ་གནང་ཡི། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་ཏེ་རྒྱལ་ཡོངས་དུས་ཆེན་སྒང་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་གུ་ལུ་གཞི་བཟུང་སྟེ་སྦེ་གཞུང་གི་ཕྱག་ལཱ་གནང་ཐངས་འདི་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། རྒྱལ་ཁབ་ནང་གི་སློབ་གྲྭ་གི་རྩ་གཞུང་འདི་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་གཅིག་ཁར་ལུ་ལཱ་འདི་ཚུ་འབད་བའི་སྒང་ར་ཡོདཔ་ཨིན་མས། ད་གནས་ཚུལ་འདི་ཚུ་ཁ་གསལ་ཏེ་སྦེ་ཞུ་གེ། རྒྱ་གར་གྱི་བློན་ཆེན་བགྲེསཔ་མཁས་དབང་མོན་མ་ཧན་སིང་གཤགས་མི་གི་དོན་ལས་ད་རེས་ཐིམ་ཕུག་བཀྲ་ཤིས་ཆོས་རྫོང་གི་ཀུན་ར་ནང་སྦེ་དམིགས་བསལ་གྱི་སྨོན་ལམ་གནང་ཡོདཔ་ཨིན་མས། ཏེ་བློན་ཆེན་བགྲེསཔ་དེ་ཁ་ཙ་གཤགས་སོཔ་ཨིན་མས། ཏེ་སྨོན་ལམ་གནང་ས་ལུ་མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་ཡུམ་ལྷན་རྒྱས་རྣམས་ཀྱིས་དཀར་མེ་1000 འདི་ཚུ་ཕུལ་གནང་ཡི། ད་རེས་སྨོན་ལམ་གནང་ས་ལུ་བློན་ཆེན་དང་འབྲུག་ལུ་རྒྱ་གར་གྱི་སྐུ་ཚབ་དེ་ལས་འབྲུག་གཞུང་དང་རྒྱ་གར་གཞུང་གི་ཆེ་མཐོ་གི་འགོ་དཔོན་འདི་ཚུ་གིས་གྲལ་ཁར་གཏོགས་ཡོདཔ་ཨིན་མས། ཏེ་སྨོན་ལམ་འདི་ཚུ་རྫོང་ཁག་20 ཆ་མཉམ་ནང་ར་གནང་ཡོདཔ་ཨིན་མས། རྒྱ་གར་གྱི་བློན་ཆེན་བགྲེསཔ་གཤགས་མི་འདི་འབྲུག་གི་མཉམ་རོགས་མཐུན་ཤོས་ཅིག་ཨིནམ་མ་ཚད་སྤྱི་ལོ་2008 དང་སྤྱི་ལོ་2010 ལུ་འབྲུག་ལུ་ཚར་གཉིས་གཟིགས་སྐོར་ལུ་བྱོན་ཡོདཔ་ཨིན་མས། ཏེ་བློན་ཆེན་བགྲེསཔ་གཤགས་མི་ལུ་གུས་ཞབས་བཟུམ་ཅིག་དང་རྒྱ་གར་གཞུང་དང་མི་སེར་འདི་ཚུ་ལུ་མྱ་ངན་རྗེས་དྲན་དང་འབྲེལ་ཏེ་སྦེ་འབྲུག་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ལས་ཕར་འབྲུག་གི་སྐུ་ཚབ་ཡིག་ཚང་དང་དོན་གཅོད་ཡིག་ཚང་འདི་ཚུ་ནང་ལུ་རྒྱལ་དར་འདི་ཚུ་ཕྱེད་ཀ་ལུ་ཕབ་སྟེ་སྦེ་ཕུལ་ཡོདཔ་ཨིན་མས། ཏེ་འབྲུག་དང་རྒྱ་གར་གྱི་བར་ན་ལུ་ཕན་ཚུན་བློ་གཏད་དང་སྨོན་ལམ་གུ་གཞི་བཞག་པའི་གི་ཏེ་མཛའ་བཤེས་མཐུན་ལམ་འདི་ཚུ་སྒྲིང་སྒྲི་སྦེ་ར་ཡོདཔ་ཨིན་མས། གསོ་བའི་ལྷན་ཁག་གིས་ཕྱི་རྒྱལ་ལུ་སྨན་བཅོས་འབད་བར་འགྱོ་མི་གི་ནདཔ་འདི་ཚུ་གི་ཉིན་ལྟར་གྱི་འཐུས་འདི་དངུལ་ཀྲམ་150 ལས་400 གུ་ལུ་སེལ་ནི་སྦེ་ལཱ་འབད་བའི་སྒང་ར་ཡོདཔ་ཨིན་མས། ཏེ་དེ་སྦེ་ཡར་སེང་འབད་ནི་སྦེ་དཔའ་བཅམ་མི་འདི་ནདཔ་འདི་ཚུ་ལུ་མ་དངུལ་གྱི་གྲོགས་རམ་འབད་ནི་དང་ནདཔ་ཕྱི་རྒྱལ་ལུ་བཏང་མི་འདི་ཚུ་གི་སྒྲིག་གཞི་ལམ་སྟོན་འདི་བསྐྱར་ཞིབ་འབད་ནི་གི་དོན་ལུ་ཨིན་མས། ཕྱི་རྒྱལ་ལུ་བཏང་མི་ནདཔ་ཚུ་ལུ་ཉིན་ལྟར་གྱི་འཐུས་འདི་གསུམ་ལྟབ་ཀྱིས་ཡར་སེང་འབད་ནི་གི་རྩིས་ཨིན་མས། ཏེ་ད་རེས་ཕྱི་རྒྱལ་ལུ་སྨན་བཅོས་འབད་བར་འགྱོ་མི་ནདཔ་དང་ནད་གཡོགཔ་ཚུ་མ་དངུལ་གྱི་དཀའ་ངལ་ཐོན་དོ་ཡོདཔ་ལས་གསོ་བའི་བློན་པོ་གིས་དེ་སྦེ་ཡར་སེང་འབད་ནི་གི་རྩིས་རྐྱབ་མི་འདི་ཁོང་ཚུ་སྨན་བཅོས་འབད་བའི་རིང་མ་དངུལ་གྱི་གྲོགས་རམ་ལངམ་སྦེ་འབད་ནིའི་དོན་ལུ་ཨིན་ཟེར་གསུངས་ཡི། ལོ་ཡུདཔ་ཅིག་20 ལྷག་ཙམ་ཅིག་ཡར་སོ་ནུག། ཏེ་ཨ་ནི་ནང་ལུ་ཏེ་ད་ལྟོ་150 ཟླཝ་དང་པ་ནང་ཏེ་དེ་ལས་ཟླཝ་གཅིག་ལང་མི་ག་ལས་125 སྦེ་ཡར་སོ་ནུག་ཟེར་ནི། ཏེ་ཨ་ནི་གི་ཏེ་ད་ད་ལྟོ་གི་ཟིན་བྲིས་འདི་ནང་ལུ་ལམ་སྟོན་ཟིན་བྲིས་ཌྲཱཕཊ་རི་ཕར་རལ་འདི་ནང་ལུ་ཏེ་ཡུདཔ་ཅིག་400 གུ་སྦེ་ཏེ་ཨ་ནི་ཡོད་པའི་ཕུལ་དོ། ཏེ་400 བཞག་དགོ་མི་འདི་ཏེ་ང་བཅས་ར་རྒྱལ་ཡོངས་ལས་མི་དམའ་ཤོས་ཨ་ནི་གུ་སྦེ་400 གུ་སྦེ་བཞག་དོ། ད་ལྟོ་ལམ་སྟོན་ཟིན་བྲིས་བཏབ་ཡོད་མི་དེ་ནང་མཁལ་རྡོག་གི་ནདཔ་ཁྲག་སྐྱོགས་མ་ཐལ་རུང་གཤག་བཅོས་འབད་དོ་ཡོད་མི་ཚུ་གི་ཐད་ཁར་ཡང་བསྒྱུར་བཅོས་འབད་དགོ་པའི་གྲོས་འཆར་ཚུ་བཀོད་ཡོདཔ་ཨིན་མས། ཏེ་ད་རེས་མཁལ་རྡོག་གི་ནདཔ་400 ལྷགཔ་ཅིག་ཁྲག་སེལ་གྱི་སྨན་བཅོས་འབད་དོ་ཡོདཔ་ད་ཁོང་མང་ཤོས་ཅིག་ར་ཁྲག་སྐྱོགས་ཐེབས་ཡོད་མི་མཁལ་རྡོག་བྱིན་མི་མ་ཐོབ་པར་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། མ་གཞི་ཁྲག་སྐྱོགས་ཐེབས་མེད་རུང་གཤག་བཅོས་འདི་རྒྱ་གར་ལུ་འབད་ཚུགསཔ་ཨིན་རུང་འབྲུག་གི་གསོ་བའི་སྒྲིག་གཞི་ནང་དེ་བཟུམ་འབད་མ་ཆོགཔ་སྦེ་ཡོདཔ་ལས་ནདཔ་དང་བཟའ་ཚང་ཚུ་ག་ཅི་འབདཝ་དྲག་ག་མ་ཤེས་པར་ལུས་དོ་ཡོདཔ་ཨིན་མས། ཨིན་རུང་ད་རེས་སྒྲིག་གཞི་དེ་ནང་ཁྲག་སྐྱོགས་མ་ཐལ་རུང་གཤག་བཅོས་འབད་ཆོགཔ་སྦེ་བཟོ་ནི་ཨིནམ་ལས་ནདཔ་ཚུ་ལུ་ཕན་ཐོགས་ནི་ཨིན་མས། ཏེ་བསྐྱར་ཞིབ་འབད་ཡོད་པའི་ལམ་སྟོན་འདི་གཏན་འཁེལ་བཟོ་ཚརཝ་ད་གཞུང་ལུ་མ་ཕུལ་བའི་ཧེ་མ་གསོ་བའི་ཆེད་རིམ་གནས་ཚད་ཀྱི་ཚོགས་ཆུང་ནང་བཙུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། གཞུང་གིས་ཨ་ལོ་གསུམ་དང་དེ་ལས་ལྷག་སྟེ་སྦེ་སྐྱེ་མི་འདི་ཚུ་ལུ་སེམས་ཤུགས་མཐུན་རྐྱེན་བྱིན་ནི་གི་ལས་རིམ་འགོ་བཙུགས་ནི་གི་དོན་ལས་མ་དངུལ་འདི་ཚུ་འཚོལ་བའི་བསྒང་ར་ཡོདཔ་ཨིན་པས། ཏེ་ལས་རིམ་འདི་གི་འོག་ལུ་ཨ་ལོ་གསུམ་དང་དེ་ལས་ལྷག་སྟེ་སྦེ་སྐྱེ་མི་འདི་ཚུ་ལུ་ཨ་ལོ་འདི་ལོ་གསུམ་མ་རནམ་ཚུན་ཚོད་ཀྱི་ནང་འཁོད་ལུ་ད་རིམ་བཞིན་དུ་དངུལ་ཀྲམ་སྟོང་ཕྲག་10་དེ་ཅིག་བྱིན་ནི་གི་རྩིས་རྐྱབ་དོ་ཡོདཔ་ཨིན་མས། ཏེ་དེ་ད་རེས་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་ཡོདཔ་ཨིན་མས། ཏེ་འཐུས་འདི་རྒྱལ་ཁབ་ཀྱི་མི་རློབས་མར་ཕབ་འགྱོ་དོ་ཡོད་མི་དང་འབྲེལ་བཟའ་ཚང་འདི་ཚུ་ལུ་ཨ་ལོ་མང་སུ་སྦེ་སྐྱེ་བཅུག་ནི་གི་ཐབས་ཅིག་ཨིན་མས། ཏེ་ལས་རིམ་འདི་བཙག་འཐུ་གི་བསྐུལ་བསྒྲགས་ཀྱི་སྐབས་ལུ་གཞུང་གི་ཁས་བླངས་འདི་ཚུ་གི་གྲས་ཁ་ལས་གཙོ་བོ་ཅིག་ཨིན་མས། མི་རློབས་ལུ་འདི་སྲིད་བྱུས་འདི་གིས་གནམ་མེད་ས་མེད་ཕན་ཐོགས་ནི་ཡོདཔ་ཨིནམ་ལེགས་ཤོམ་སྦེ་ཧ་གོཝ་ལས་བརྟེན་ཏེ་གིས་སྦེ་ད་ང་བཅས་གཞུང་ལུ་ད་རེས་འོང་འབབ་གནམ་མེད་ས་མེད་མེད་དེ་ར་འབད་ཟེར་ཅི་རུང་ཏེ་ཨ་ནི་འོང་འབབ་ཏེ་ཡོད་མི་འདི་འདི་ལུ་ཏེ་ང་བཅས་ཀྱིས་པ་རའི་ཡོ་རི་ཊའིཛ་འབད་དེ་གིས་སྦེ་ཏེ་བྱིན་ནི་འདི་ཁག་ཆེ་ཟེར་ཞུ་ནི། ད་ལྟོ་ང་བཅས་ཕྱིའི་རྒྱལ་ཁབ་དང་དེ་ལས་རྒྱལ་སྤྱི་གི་ཚོགས་སྡེ་དང་གཅིག་ཁར་ཁ་སླབ་སྟེ་གིས་སྦེ་ཁོང་གི་ཧོངས་ལས་གྲོགས་རམ་ག་དེ་སྦེ་ཐོབ་ཚུགས་ག་ཟེར་མནོ་སྟེ་གིས་སྦེ་ཁོང་དང་གཅིག་ཁར་འབྲེལ་བ་འཐབ་དོ་ཟེར་ཞུ་ནི། ཏེ་ཨ་ནི་ཁོང་ལས་གྲོགས་རམ་ཐོབ་ནི་གི་གོ་སྐབས་སྦེ་སྦོམ་འདུག། ཏེ་གྲོགས་རམ་འདི་ཐོབ་ཞིནམ་ལས་ཨ་ནི་ནང་ལས་སྦེ་ང་བཅས་ར་གི་ཏེ་ཨ་ལུ་གི་ཨའི་ཚུ་ལུ་ད་ཨ་ལུ་གསུམ་གསུམ་སྐྱེ་མི་ཡོད་པ་ཅིན་ཏེ་ང་བཅས་ཟླཝ་རེ་རེ་ཏི་རུ་ཁྲི་རེ་བྱིན་ནི་སྦེ་ཏེ་ཨ་ནེ་སྦེ་ཏེ་ད་ལྟོ་ཕྱག་ཞུ་བའི་བསྒང་ཡོད་ལཱ་འབད་ནི་འདི་འགོ་བཙུགས་ཡི་ཟེར་ཞུ་ནི། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྒྱལ་ཡོངས་དུས་ཆེན་སྒང་ལུ་མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་གཞི་བཙུགས་གནང་ཚར་ཞིནམ་ལས་ལོག་སྟེ་ར་རྒྱལ་ཁབ་གཅིག་དང་ལམ་ལུགས་གཅིག་སྦེ་བཟོ་ནི་སྦེ་ཏེ་གསུངས་མི་གུ་ལུ་གཞི་བཟུང་སྟེ་སྦེ་གཞུང་གིས་ཏེ་ཕྱག་ལཱ་གནང་ཐངས་འདི་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། ཏེ་ད་རེས་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་བློན་ཆེན་གྱིས་གསུངས་མི་ནང་ལུ་དེ་སྦེ་ཕྱག་ལཱ་གནང་ཐངས་ཏེ་བསྒྱུར་བཅོས་འདི་ཚུ་ལྷན་རྒྱས་གཞུང་ཚོགས་དང་བློན་ཆེན་ཡིག་ཚང་ལས་སྦེ་འགོ་བཙུགས་འོང་ཟེར་ཨིན་མས། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ལས་བརྟེན་པའི་གོ་སྐབས་ཚུ་སྒྲུབ་ཚུགས་ནི་གི་དོན་ལུ་གྲུབ་འབྲས་ལུ་གཙོ་བོ་བཟུང་བའི་ཐབས་ལམ་ཚུ་ལག་ལེན་འཐབ་དགོ་ཟེར་ཨིན་མས། པ་རའི་ཝེཊ་སེཀ་ཊར་གི་ཀོ་པོ་རེ་ཤཱནསི་ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི་ཅོག་ར་འཐདཔ་སྦེ་ར་ཏེ་ང་བཅས་ཀྱི་གྲུབ་འབྲས་ལུ་གྲུབ་འབྲས་ཚུ་དང་པ་ར་ལེགས་ཤོམ་སྦེ་ངོས་འཛིན་འབད། གྲུབ་འབྲས་བཏོན་ནི་འདི་ལུ་དམིགས་ཏེ་གིས་སྦེ་ག་དེ་མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནེ་སྦེ་འགོ་བཙུགས་ཡི་ཟེར་ཞུ་ནི། བློན་ཆེན་གྱིས་གསུངས་མི་ནང་ལྟ་བཤལ་གྱི་ཁེ་ཕན་ཧྲིལ་བུམ་སྦེ་སྤྱོད་ནི་གི་དོན་ལས་ལྟ་བཤལ་ལས་ཁུངས་འདི་ག་དེ་མགྱོགས་མགྱོགས་སྒེར་གྱི་ལས་འཛིན་ཅིག་བཟུམ་སྦེ་ལཱ་འབད་དགོ་ཟེར་ཨིན་མས། ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་སི་ཨི་ཨོ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་ཁབ་ལུ་ཡང་ཕན་ཐོགས། འོང་འབབ་ལུ་ཡང་ཕན་ཐོགས། དེ་འབདཝ་ད་ལུ་ང་བཅས་ལཱ་གཡོག་གི་གོ་སྐབས་གནམ་མེད་ས་མེད་བཟོ་ཚུགས་ཟེར་ཞུ་ནི། ཨ་ནི་ཐོག་ལས་བརྟེན་ཏེ་གིས་སྦེ་ལྟ་བཤལ་གྱི་ལས་ཁུངས་འདི་ཏེ་ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། དེ་དང་གཅིག་ཁར་ཁ་ཙ་ཁ་ཉིནམ་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་བཀོད་ཁྱབ་ཞལ་འཛོམས་ནང་ཡང་བློན་ཆེན་གྱིས་རྫོང་བདག་ཚུ་ལུ་ཁོང་རའི་རྫོང་ཁག་ཚུ་གཞི་བསྒྱུར་འབད་ནི་གི་དོན་ལུ་ལས་རིམ་ཚུ་སྒྲིག་དགོ་པས་གསུངས་ནུག། བློན་ཆེན་གྱིས་ལས་རིམ་ཚུ་ཁོ་ར་གིས་རྒྱབ་སྐྱོར་གནང་འོང་ཟེར་གསུངས་ཡི། ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ་ཏེ་གིས་སྦེ་དེ་ལས་འབདན་རྫོང་ཁག་ཆ་མཉམ་དང་རྫོང་བདག་ཆ་མཉམ་ལཱ་འབདཝ་ད་ལུ་ཏེ་པ་རའི་ཝེཊ་སེཀ་ཊར་གྱི་ཀོ་པོ་རེ་ཤཱན་བཟུམ་སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནེ་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། ད་རུང་བློན་ཆེན་གྱིས་གསུངས་མི་ནང་བརྡ་དོན་འཕྲུལ་རིག་འདི་ཁག་ཆེཝ་སྦེ་ཐོན་ཡོདཔ་ལས་འབྲུག་གཞུང་འཕྲུལ་རིག་ལས་སྡེ་འདི་ཡང་སྒེར་སྡེ་ཅིག་བཟུམ་སྦེ་ལཱ་འབད་བཅུག་འོང་ཟེར་ཨིན་མས། བློན་ཆེན་གྱིས་འཇོན་སྟོབས་ཡོད་པའི་མི་མང་ཞབས་ཏོག་གི་ལམ་ལུགས་ཅིག་འགོ་བཙུགས་པའི་སྒང་ལས་སྒེར་སྡེ་འདི་ཡང་ཡར་དྲག་འགྱོ་འོང་ཟེར་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་འདི་རང་སྐྱོང་ལུང་ཕྱོགས་ཅིག་སྦེ་གཞི་བཙུགས་གནང་བའི་སྒང་ལས་ད་རེས་རྒྱལ་ཁབ་ཅིག་ནང་ལམ་ལུགས་གཉིས་སྦེ་ཡོད་མི་འདི་ལོག་རྒྱལ་ཁབ་ཅིག་ནང་ལམ་ལུགས་གཅིག་སྦེ་བཟོ་ནི་གི་དོན་ལུ་ཌའི་མོནཌ་སི་ཊེ་ཊེ་ཇི་ཟེར་མི་གཞི་བཀོད་འདི་གསལ་བསྒྲགས་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ཐིམ་ཕུག་ཧེ་ཇོ་གི་དུར་ཁྲོད་འདི་ཧོན་མཚོ་ལུ་སྤོ་ནི་ཨིན་མས། ཏེ་དུར་ཁྲོད་གསརཔ་འདི་གི་དོན་ལས་བཟོ་བཀོད་ཀྱི་ལཱ་འདི་ཚུ་ཧ་ལམ་མཇུག་བསྡུ་སྟེ་སྦེ་ཐག་བཅད་བཟོ་ནི་གུ་ལུ་ལྷོད་ཡོདཔ་ཨིན་མས། ཏེ་དེ་ད་རེས་བརྡ་བརྒྱུདཔ་འདི་ཚུ་དང་གཅིག་ཁར་ལུ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་གཞི་རྟེན་མཁོ་ཆས་དང་སྐྱེལ་འདྲེན་བློན་པོ་གིས་གསུངས་ཡོདཔ་ཨིན་མས། ད་ང་བཅས་ར་ཐིམ་ཕུག་བཟོ་བཀོད་འཆར་གཞི་དང་འཁྲིལ་ཐིམ་ཕུག་སི་ཊྲག་ཅར་པི་ལེན་དང་འཁྲིལ་ཏེ་ར་ད་ཧེ་ཇོ་གི་དུར་ཁྲོད་འདི་ང་བཅས་སྤོ་ནི་སྦེ་ཐག་བཅད་ཡི་ཟེར་ཞུ་ནི་སྦེ། ད་ཨ་ནི་འདི་ད་ག་ཏེ་སྤོ་ནི་སྨོ་ཟེར་བ་ཅིན་ཡ་ད་ག་ར་གིས་མཁྱེན་ས་ཡི་ཧོན་མཚོ་ལུ། ད་ཕ་གི་ས་ཁོངས་འདི་ད་ཨེ་ཀར་ག་དེ་ཅིག་ཡོད་ཟེར་བ་ཅིན་ཧ་ལམ་46ཨེ་ཀརསི་དེ་ཅིག་ལགས། 46་དེ་ཅིག་ཡོདཔ་ད་ལུ་འདི་ནང་ལུ་ཨེ་ཀར་10་དེ་ཅིག་འདི་སྒེར་གྱི་འདུག། འདི་ནང་ལུ་ད་ང་བཅས་ཀྱིས་ཨ་ནི་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གནམ་མེད་ས་མེད་སྔོ་ལྗང་དང་ལྡནམ་སྦེ་གནམ་མེད་ས་མེད་ལེགས་ཤོམ་སྦེ་དུར་ཁྲོད་འདི་བཟོ་ད་ཞབས་ཏོག་ལེགས་ཤོམ་སྦེ་ཕུལ་ནི་གི་ཨ་ནི་ཡོད་ལགས། ཏེ་ད་རིས་ནཱ་ཧེ་ཇོ་གི་ས་གོ་འདི་ནང་ལུ་ཡང་ད་ང་བཅས་ར་གི་ལིང་ག་བཟུམ་སྦེ་བཟོ་སྦེ་ད་མི་མང་ལུ་ད་ཞབས་ཏོག་དེ་སྦེ་ཕུལ་ནི་གི་འཆར་གཞི་དང་འཆར་གཞི་དེ་སྦེ་ཡོད། ཏེ་འབྲེལ་ཐག་ཡང་བཅད་ཡི་ཟེར་ཞུ་ནི་སྦེ་ཨིན་ལགས། རྒྱལ་ཁབ་ནང་གི་སློབ་གྲྭ་གི་རྩ་གཞུང་དེ་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་གཅིག་ཁར་ལུ་ལཱ་དེ་ཚུ་འབད་དོ་ཡོདཔ་ཨིན་མས། ཏེ་ཤེས་རིག་བློན་པོ་གིས་མཉམ་འབྲེལ་དེ་གི་ལག་ཁྱེར་དེ་ཚུ་ཡང་ལེགས་ཤོམ་སྦེ་ཐོན་ཏེ་ཡོད་ཟེར་ཨིནམ་ད་ད་རེས་ལཱ་གི་འཆར་གཞི་དེ་ཚུ་ཧ་ལམ་མཐའ་དཔྱད་བཟོ་དོ་ཡོདཔ་ལས་ལས་རིམ་དེ་སང་ཕོད་སྤྱི་ཟླ་དང་པའི་གི་ནང་ལས་འགོ་བཙུགས་ཚུགས་པའི་གི་རྩིས་ཨིན་ཟེར་གསུངས་ཡི། ཏེ་ཀེམ་བྲིཇ་ཨིན་ཊར་ནེ་ཤ་ནཱལ་ཟེར་མི་དེ་རྒྱལ་སྤྱི་གི་ནང་ལུ་ངོས་ལེན་ཡོད་པའི་གི་ཤེས་རིག་གི་ལམ་ལུགས་ཅིག་ཨིན་མས། ཏེ་ཀེམ་བྲིཇ་ཨིན་ཊར་ནེ་ཤ་ནཱལ་དང་འཁྲིལཝ་ད་ལུ་རྒྱལ་ཁབ་ནང་ལུ་སློབ་གྲྭ་ཆུང་བའི་གི་རྩ་གཞུང་དེ་ཚུ་ཁོང་གི་གནས་ཚད་དང་མཐུནམ་སྦེ་ཡོདཔ་ཨིན་རུང་གྲལ་རིམ་ཤེས་ཚད་ཀྱི་རྩ་གཞུང་དེ་ཚུ་བཅོ་ཁ་རྐྱབ་དགོཔ་འདུག་ཟེར་ཨིན་མས། ང་བཅས་ཀྱིས་ད་རི་ཕའིན་འབད་ཞིནམ་ལས་ཨ་ཙི་ཨ་ལའིན་མེནཊ་དང་པོ་རོ་གེ་རེ་ཤཱན་དང་ཌའི་ཝརསི་པཱཐ་ཝེསི་དེ་ཚུ་ག་དེ་སྦེ་བཟོ་ཚུགས་ག་དེ་སྦེ་ཏེ་ང་བཅས་སབ་ཀ་རི་ཀུ་ལམ་ནང་བཙུགས་ནི་ཨིན། ཏེ་ང་བཅས་ཀྱི་ཀི་ཨི་ནི་ཤི་ཨེ་ཊིབ་དེ་བཞི་ཡོད་ལགས། ཏེ་དང་པ་དེ་ང་བཅས་ཀྱི་སི་ཀུལ་གྱི་ཀ་རི་ཀུ་ལམ་དེ་ད་རྒྱལ་སྤྱི་གི་གནས་ཚད་དང་གཅིག་ཁར་ཨ་ལའིན་ག་དེ་སྦེ་འབད་ནི་ན་དེ་གི་སྐོར་ལས་འོང་ལགས། ཏེ་གཉིས་པ་དེ་རྩ་གཞུང་གསརཔ་བཟོ་མི་དེ་རི་བིའུ་འབད་འབད་བཟོ་མི་རྩ་གཞུང་དང་འཁྲིལ་ཏེ་ཨེ་སེསི་མེནཊ་སིསི་ཊེམ་ཡང་བཟོ་དགོཔ་སྦེ་བསྐྱར་ཞིབ་འབད་དགོཔ་སྦེ་ཨིན། ཏེ་གསུམ་པ་དེ་ཏེ་ང་བཅས་སློབ་དཔོན་དེ་ཚུ་ལུ་ར་ཁོང་ལུ་དགོ་མི་རིག་རྩལ་གྱི་གོང་འཕེལ་འབད་རུང་གོམས་འདྲིས་ལས་རིམ་དེ་ཚུ་འབད་རུང་ཏེ་བཞི་པ་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ད་ཨེ་ཇུ་ཀེ་ཤཱན་སིསི་ཊེམ་དེ་ར་ང་བཅས་ཨེ་ཀི་རེ་ཌི་ཊེ་ཤཱན་འབད་ནི་སྦེ་ཨིན། ཐིམ་ཕུག་རྫོང་ཁག་ཁྲིམས་ཀྱི་འདུན་ས་གིས་ཉེས་སྤྱོད་ཁྲིམས་ཁྲི་གིས་སྐྱེས་ལོ་39ལང་མི་བསོད་ནམས་ནོར་བུ་ལུ་སྐྱེས་ལོ་24ལང་མི་ཨམ་སྲུ་ཅིག་བསད་ཡོད་པའི་གནད་དོན་ལུ་བཙོན་ཁྲིམས་ལོ་ངོ་15མ་ལངམ་ཅིག་བཀལ་ཡོདཔ་ཨིན་མས། ཏེ་བྱ་ངན་དེ་ན་ཧིང་སྤྱི་ཟླ་8པའི་གི་ནང་ལུ་བྱུང་ཡོདཔ་ད་ཁྲིམས་ཀྱི་འདུན་ས་ལས་འཁྲུན་ཆོད་དེ་ད་རེས་གནང་ཡོདཔ་ཨིན་མས། ཏེ་རྩོད་ཞིབ་ཕྱེ་བའི་གི་སྐབས་ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་བསོད་ནམས་ནོར་བུ་ལུ་མི་དམར་བསད་འབད་ཡོད་པའི་གི་ཉེས་འཛུགས་བཀལ་ཏེ་ཡོདཔ་ཨིན་རུང་སྒྲུབ་བྱེད་ལངམ་སྦེ་མེད་མི་ལུ་བརྟེན་ཏེ་བདེན་ཁུངས་བཀལ་མ་ཚུགསཔ་ཨིན་མས། ཁྲིམས་ཀྱི་འདུན་ས་ལས་བཙོན་ཁྲིམས་ལོ་14དང་ཟླཝ་11དེ་ལས་ཉིནམ་29བཀལ་ཡོད་མི་དེ་དང་ལཱ་རྟོག་མེད་གདོང་ཐུག་ཟེར་མི་བསད་ནིའི་ལཱ་འགོ་བརྩམས་བརྩམསཔ་མེད་རུང་རྐྱེན་བྱུང་ཡོད་མི་ལུ་ཁྲིམས་མཐོ་ཤོས་བཀལ་ཡོདཔ་ཨིན་མས། དེ་གུ་ཁྲིམས་ཀྱི་འདུན་ས་ལས་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བསོད་ནམས་ནོར་བུ་གིས་ཚེ་འདས་ཨམ་སྲུ་དེ་གི་བཟའ་ཚང་ལུ་དགེཝ་དགེ་རྩ་གི་དོན་ལས་དངུལ་ཀྲམ་50000དེ་ཅིག་སྤྲོད་དགོ་པའི་འཁྲུན་ཆོད་གནང་ནུག། ན་ཧིང་སྤྱི་ཟླ་8པའི་ནང་ཚེ་འདས་ཀྱི་ཕུངམ་དེ་མོ་ར་བྱང་ཡོད་པའི་སྙན་ཞུ་འབད་དེ་ཉིནམ་གཅིག་གི་རྒྱབ་ལས་ཐིམ་ཕུག་ཁ་རི་ཕུག་ཟམ་གྱི་རྩ་བ་ལས་མི་ཊར་500དེ་ཅིག་གི་ས་ཁ་ལས་ཐོབ་ཡོདཔ་ཨིན་མས། འགག་སྡེ་གིས་ཕུངམ་དེ་ཐོབ་པའི་སྐབས་རྨ་ལེ་ཤ་མཐོང་ཡོདཔ་ལས་དེ་ནང་བྱ་ངན་ཚུ་འབད་ཡོད་པའི་དོགས་པ་ཆགས་ནུག། དེ་ལས་ཚེ་འདས་ཨམ་སྲུ་དེ་དང་གཅིག་ཁར་བརྒྱུད་འཕྲིན་ནང་སྦེ་འབྲེལ་བ་འཐབ་མི་མཇུག་ར་བསོད་ནམས་ནོར་བུ་ཨིནམ་སྦེ་ཧ་གོ་བའི་ཤུལ་འགག་སྡེ་གིས་ཁོ་བཟུང་ཡོདཔ་ཨིན་མས། ཏེ་དྲི་དཔྱད་འབད་བའི་སྐབས་ཁོང་གཉིས་ཀྱི་བར་ན་ཁ་ཤགས་རྐྱབ་པའི་ཤུལ་ཁོ་གིས་ཚེ་འདས་དེ་སྐེ་བསྡམས་ཡོད་རུང་ཤུལ་ལས་མོ་ར་ཟམ་གུ་ལས་མཆོངས་ད་ཡི་ཟེར་སླབ་ནུག། ཁོང་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡོདཔ་ཨིན་མས། འཁྲུན་ཆོད་དང་འཁྲིལཝ་ད་ཚེ་འདས་དེ་གིས་ཁོང་གཉིས་ཀྱི་བར་ན་དགའ་མཐུན་གྱི་འབྲེལ་བ་ཡོད་པའི་སྐོར་ལས་ཉེས་ཅན་གྱི་བཟའ་ཚང་དང་ཆ་རོགས་ཚུ་ལུ་སླབ་ནི་ཨིན་ཟེར་འཕྲལ་འཕྲལ་ར་འཇིགས་སྐུལ་འབད་ནུག་ཟེར་ཨིན་མས། རྐྱེན་ངན་བྱུང་བའི་ཚེ་ཉེས་འཛུགས་ཅན་ཕོ་སྐྱེས་དང་ཚེ་འདས་དེ་འཐབ་པའི་ཤུལ་ཉེས་ཅན་ཕོ་སྐྱེས་དེ་གིས་ཚེ་འདས་དེ་སྐེ་བསྡམས་ཏེ་ཡོདཔ་ཨིན་མས། དེ་ལས་ཉེས་འཛུགས་ཅན་དེ་གིས་ཚེ་འདས་ཀྱི་ཕུངམ་དེ་ཆརཔ་ཤུགས་སྦེ་རྐྱབ་པའི་སྐབས་ཆུ་ནང་བཀོ་ཡོདཔ་ཨིན་མས། ད་རུང་ཞིབ་དཔྱད་འབད་བའི་སྐབས་ཁོ་གིས་ཞིབ་དཔྱད་འབད་མི་ཚུ་ལུ་ཤོབ་རྐྱབ་སྟེ་ཚེ་འདས་དེ་བལ་པོ་ལུ་ཡར་སོངམ་འོང་ཟེར་སླབ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་བསྡུ་ལེན་འབདཝ་ཨིན། པདྨ་དགའ་ཚལ་གྱི་མཐའ་ཟུར་གྱི་སྤྱི་འོག་དེ་ཚུ་ནང་ལུ་གསོ་བའི་གི་ལས་རིམ་མ་ལང་བའི་གི་དཀའ་ངལ་ཐོན་དོ་ཡོདཔ་ལས་ཁང་དམར་དང་ཉ་སི་སྒར་སྤྱི་འོག་གཉིས་ཀྱི་ཡན་ལག་གི་གསོ་བའི་ལྟེ་བ་དེ་ཟླཝ་ལས་བཅད་དེ་སྦེ་སྒོ་བསྡམས་བཞག་དགོཔ་ཐོན་ཏེ་སྦེ་འདུག། ཏེ་ད་ལྟོ་ཚུན་ཚོད་གཡུས་ཁ་གི་མི་དེ་ཚུ་ལུ་གསོ་བའི་གི་གཞི་རྟེན་ཞབས་ཏོག་དེ་ཚུ་གསོ་བའི་གི་ལས་རོགསཔ་ཅིག་ཡོད་མི་དེ་གིས་སྦེ་བྱིན་ཏེ་སྦེ་སྡོད་ནུག། པདྨ་དགའ་ཚལ་ཡུལ་རོང་རྒེད་འོག་གི་ཁང་དམར་སྤྱི་འོག་ནང་མི་རློབས་500ལྷགཔ་ཅིག་ཡོད་མི་དེ་རྒེད་འོག་དེ་ནང་མཐོ་ཤོས་ཅིག་ཨིནམ་མ་ཚད་ཁྱིམ་གུང་པ་ཡང་ལེ་ཤ་ཡོདཔ་ཨིན་རུང་གསོ་བའི་ལས་རོགསཔ་ལངམ་སྦེ་མེད་པའི་དཀའ་ངལ་ཡོདཔ་ཨིན་མས། ཏེ་ཧེ་མ་ཡོད་མི་གསོ་བའི་ལས་རོགསཔ་དེ་ཡང་ཡུལ་རོང་གཞི་རྟེན་གསོ་བའི་སྨན་ཁང་ནང་གནས་སོར་བཏང་དཔ་ལས་སྤྱི་འོག་དེ་གི་ཡན་ལག་གསོ་བའི་ལྟེ་བ་དེ་སྒོ་བསྡམས་ཏེ་ཟླཝ་གསུམ་ལྷགཔ་ཅིག་ཡར་སོ་ནུག། དེ་འབདཝ་ལས་གཡུས་ཁའི་མི་ཚུ་གསོ་བའི་ཞབས་ཏོག་གི་དོན་ལུ་ས་ཐག་རིང་སར་འགྱོ་དགོཔ་ཐོན་ཏེ་འདུག། ང་བཅས་ནང་ལུ་གསོ་བའི་ལས་རོགསཔ་ཅིག་མེདཔ་ལས་སྣུམ་འཁོར་གླ་ཁར་ལེན་ཏེ་ཡུལ་རོང་གཞི་རྟེན་སྨན་ཁང་དང་པདྨ་དགའ་ཚལ་སྨན་ཁང་ནང་འགྱོ་དགོ་པས། ཏེ་སྣུམ་འཁོར་གླ་ཁར་ལེནམ་ད་དངུལ་ཀྲམ་84རེ་སྤྲོད་དགོཔ་ལས་ཟད་འགྲོ་ཐེབས་ཨིན་མས། པདྨ་དགའ་ཚལ་དང་ཡུན་རིང་དེ་ཧེ་དེན་ཕ་ཁན་གེ་བུ་ཆིན་ཡ་གེ་ཐ་གེ། ང་བཅས་ཀྱིས་པདྨ་དགའ་ཚལ་དང་ཡུན་རིང་གཞི་རྟེན་སྨན་ཁང་ནང་འགྱོ་མི་ཚུ་ལས་སྨན་ལེན་ཏེ་བཟའ་དོ། ཨིན་རུང་འཕྲལ་འཕྲལ་ཁོང་ར་ལུ་ཡང་སྨན་མི་ལང་དོ་ཡོདཔ་ལས་སྨན་མ་ཐོབ་པར་ལུསཔ་མས། གསོ་བའི་ལྟེ་བ་ནང་འགྱོ་སྣུམ་འཁོར་གྱི་གླ་ཐོག་ལས་ལཱ་ཁག་འདུག། ཉམ་ཆུང་ང་དེ་གིས་ལ་ལ་ཁ་ཙ་བུ་དག་སུ་མ་ལེ་ཀེ་གནམ་མེད་ས་མེད་དཀའ་ངལ་ཞུ་ན་ལགས། མ་ཁན་བག་ཏེ་གནམ་མེད་ས་མེད་དཀའ་ལུ་ད་ལ་ལ་གནམ་མེད་ས་མེད་ཏི་རུ། ང་བཅས་ཐོན་ཁུངས་ཉུང་སུ་ཡོད་མི་ཚུ་སྨན་ཁང་ནང་འགྱོ་ནིའི་དོན་ལས་ཏི་རུ་ཐོབ་ཚུགས་ཚུགས་དུས་ཚོད་ཕྱི་ར་ཕྱིཔ་མས། དེ་མ་ཚད་ཏི་རུ་སྐྱེད་བྱིན་མི་ཡང་མི་ཐོན་པས། སྨན་ཁང་ཏེ་ལིསི་ཐབ་ཀ་ཨབ་ཀ་བུ་ཤར་ལོ། པདྨ་དགའ་ཚལ་རྫོང་ཁག་གི་གསོ་བའི་གཙོ་འཛིན་འགོ་དཔོན་གྱིས་སླབ་མིའི་ནང་སྟབས་མ་བདེཝ་དེ་གི་སྐོར་ལས་རྒྱལ་ཡོངས་གསོ་བའི་ཞབས་ཏོག་ཡིག་ཚང་ནང་སྙན་ཞུ་འབད་ཡི་ཟེར་ཨིན་མས། དེ་གི་ཤུལ་ལས་པདྨ་དགའ་ཚལ་སྨན་ཁང་ལས་གསོ་བའི་ལས་རོགསཔ་ཅིག་ཁང་དམར་ཡན་ལག་གསོ་བའི་ལྟེ་བ་ནང་བཏང་ནི་སྦེ་ཁ་སླབ་འབད་རུང་གསོ་བའི་ལས་རོགསཔ་དེ་གིས་ཁ་བཟེད་མ་བཏུབ་ཨིན་མས། ད་རུང་རྫོང་ཁག་སྨན་ཁང་གིས་གསོ་བའི་ལས་རོགསཔ་ཅིག་ཟླཝ་དྲུག་གི་རིང་བཏང་ཡོད་རུང་དེ་ཡང་འཕྲོ་མཐུད་མ་ཚུགསཔ་ཨིན་མས། ཏེ་ཡུན་རིང་གཞི་རྟེན་གསོ་བའི་སྨན་ཁང་ལས་གསོ་བའི་ལས་རོགསཔ་ཚུ་གིས་ཁང་དམར་སྤྱི་འོག་ནང་ཞབས་ཏོག་བྱིན་པར་ཟླཝ་རེ་ནང་ཚར་གཉིས་འགྱོ་དོ་ཡོདཔ་སྦེ་བཤད་ཅི། ཏེ་གཡུས་ཁའི་མི་ཚུ་ཁོང་གི་སྤྱི་འོག་ནང་གསོ་བའི་ལས་རོགསཔ་ཅིག་འོང་བའི་རེ་ཆེ་བསྐྱེད་དེ་ཡོདཔ་ཨིན་མས། ང་བཅས་ནང་ལུ་དྲུང་འཚོ་21དགོ་ཟེར་སླབ་མས། ཨིན་རུང་གསོ་བའི་ལས་རོགསཔ་ཚབ་ཅིག་དགོཔ་ཐོན་ཏེ་ཡོད། དེ་གི་སྐོར་ལས་རྒཔོ་དང་ཚོགས་པ་ལུ་ཞུ་བ་ཕུལ་ཕུལ་ས་ཡོད་རུང་ཚབ་མ་འདི་ནམ་ལྷོད་འོང་ག་ཏན་ཏན་མིན་འདུག། ཡུན་རིང་གཞི་རྟེན་སྨན་ཁང་ནང་ལས་གསོ་བའི་ལས་རོགསཔ་ཚུ་གིས་བྱིན་མི་ཞབས་ཏོག་འདི་གནས་སྐབས་ཀྱི་དོན་ལུ་རྐྱངམ་ཅིག་ཨིནམ་ལས་དེ་གིས་ང་བཅས་ཀྱི་དཀའ་ངལ་སེལ་མི་ཚུགས་པས། དེ་འབདཝ་ལས་འཕྲལ་མགྱོགས་ར་གསོ་བའི་ལས་རོགསཔ་གསརཔ་ཅིག་གཏན་འཇགས་སྦེ་དགོཔ་ཡོད། གནས་སྟངས་འདི་ཅོག་འཐདཔ་སྦེ་ཕྱི་མོང་རྒེད་འོག་གི་ཉ་མཁར་སྤྱི་འོག་ནང་ཡང་གསོ་བའི་ལས་རོགསཔ་མེད་པར་ཟླཝ་གསུམ་དེ་ཅིག་ལང་དོ་ཡོདཔ་ཨིན་མས། དེ་བཟུམ་སྦེ་འབོ་རང་མོ་ཡན་ལག་གསོ་བའི་ལྟེ་བ་གི་གསོ་བའི་ལས་རོགསཔ་དེ་ཡང་ཞི་གཡོག་ལྷན་ཚོགས་ཀྱིས་ཆོས་རྒྱུགས་མཐར་འཁྱོལ་ཡོདཔ་ལས་ལཱ་འདི་བཀོ་བཞག་འགྱོ་ནི་བཟུམ་ཅིག་ཡོདཔ་ཨིན་མས། ཏེ་གསོ་བའི་ལས་རོགསཔ་མ་ལང་པའི་དཀའ་ངལ་འདི་སེལ་མ་ཚུགས་ཚུན་གྲོང་གསེབ་ས་གོ་ཉ་མཁར་དང་ཁང་དམར་གྱི་མི་སེར་ཚུ་གིས་གསོ་བའི་ཞབས་ཏོག་གི་དོན་ལུ་རྒེད་འོག་གི་གཞི་རྟེན་གསོ་བའི་སྨན་ཁང་ཚུ་ནང་འགྱོ་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རང་གི་གོ་ལ་གྱོན་འཕྲོ་ཨོ་ཏོག་ཏོ་སྦེ་ཡོད་མི་འདི་ཚུ་རང་ལུ་དགོཔ་མེད་པ་ཅིན་ག་ལྷོད་ས་ལས་ཕར་བཀོ་ནི་མེན་མས། འདི་ཚུ་གོ་ལ་གོ་ལ་བྷུ་ཊཱན་ཟེར་མི་སྡེ་ཚན་གྱིས་སྦེ་རྫོང་ཁག་འདི་ཚུ་ནང་ལུ་གོ་ལ་བསྡུ་ནི་གི་སྒྲོམ་བཙུགས་བཞག་སྟེ་ལྷོད་མི་འདི་ཚུ་ནང་བཙུགས་ཞིནམ་ལས་གཞན་མི་ཉམ་ཆུང་འདི་ཚུ་ལུ་བྱིན་བཏུབ་ནི་ཨིན་མས། ཏེ་གོ་ལ་གོ་ལ་བྷུ་ཊཱན་ཟེར་མི་གི་ན་གཞོན་གྱི་སྡེ་ཚན་འདི་གིས་མི་འདི་ཚུ་ལས་གོ་ལ་འདི་ཚུ་བསྡུ་ཞིནམ་ལས་གཞན་གོ་ལ་དགོཔ་ཡོད་མི་འདི་ཚུ་ལུ་བྱིན་དོ་ཡོདཔ་ཨིན་མས། ཏེ་དེ་སྦེ་འབད་མི་འདི་གིས་གཞན་ལུ་ཕན་ཐོགས་ཚུགས་པའི་གི་ཁར་ལུ་ཕྱགས་སྙིགས་འཛིན་སྐྱོང་འཐབ་ནི་ནང་ལུ་ཡང་ཕན་སྦོམ་སྦེ་ར་ཐོགས་ནི་ཨིན་མས། ཏེ་གོ་ལ་འདི་ཚུ་བཙུགས་ནི་གི་སྒྲོམ་འདི་ཚུ་གཞུང་འབྲེལ་དུ་ཁ་ཙ་ཐིམ་ཕུག་ལུ་སྦེ་སྒོ་འབྱེད་འབད་ཡོདཔ་ཨིན་མས། ཨ་ནི་འདི་གོ་ལ་གོ་ལ་བྷུ་ཊཱན་གྱི་གོ་ལ་བཙུགས་སའི་སྒྲོམ་ཨིནམ་ད་ཐིམ་ཕུག་ལུ་དེ་བཟུམ་གྱི་སྒྲོམ་བཞི་དང་ཕུན་ཚོགས་གླིང་ལུ་གཉིས། དེ་ལས་དབང་འདུས་ཕོ་བྲང་སྤུ་ན་ཁ་སྤ་རོ་དང་བུམ་ཐང་ལུ་རེ་རེ་བཙུགས་ཡོདཔ་ཨིན་མས། ང་བཅས་ར་གིས་ཏེ་གོ་ལ་འགྲན་ཞུགས་འབད་བའི་གི་སྐབས་ལུ་ཏེ་ང་བཅས་ར་གིས་མི་སེར་ཉམ་ཆུང་ཚུ་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། ཏེ་དེ་མ་ཚད་ཏེ་ང་བཅས་ར་གིས་མཐའ་འཁོར་འཛིན་སྐྱོང་ཡང་འཐབ་ཚུགས་པས་ཟེར་ཞུ་ནི་ལགས། ཏེ་ཁྱིམ་ནང་ལུ་གོ་ལ་ཏེ་མ་དགོ་པའི་ལེ་ཤ་ཡོད་མི་ཚུ་ཏེ་ད་འགྲན་ཞུགས་འབད་ཚུགསཔ་ད་ལུ་ར་ཏེ་ང་བཅས་ར་གིས་མཐའ་འཁོར་འཛིན་སྐྱོང་ཡང་འཐབ། དེ་གིས་དེ་མ་ཚད་ཏེ་ང་བཅས་མི་སེར་ཉམ་ཆུང་ཚུ་ཡང་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལུ་མར་གཙོ་བོ་ར་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལུ་མར་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། དེ་སྦེ་གོ་ལ་བཙུགས་སའི་སྒྲོམ་བཞག་མི་དེ་ཡང་ཡུ་རོ་པི་ཡན་ཡུ་ནི་ཡན་གྱིས་མ་དངུལ་རྒྱབ་སྐྱོར་འབད་དེ་སེབ་ད་ཅིལ་ཌེན་དང་ཨམ་སྲུའི་ཆ་བཞག་དང་ལྕོགས་གྲུབ་ཡར་རྒྱས་ལས་སྡེ་དེ་ལས་འབྲུག་དྭངས་གསལ་རྩོལ་སྒྲུབ་གསུམ་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། གོ་ལ་བསྡུ་ལེན་གྱི་སྒྲོམ་དང་ཨ་ནི་འདི་ཚུ་ནཱ་ཨ་ནི་གཞི་བཙུགས་གནངམ་ད་ལུ་ང་བཅས་ར་གི་ཕྱགས་སྙིགས་བསྡུ་ལེན་ཁང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་མང་ཆེ་ཤོས་ཅིག་གིས་ད་རེས་ནངས་པ་ག་ཏེ་གུ་ཏེ་ཏེ་གོ་ལ་མ་དགོ་མི་འདི་ཚུ་ཨ་ནི་སྦེ་བཀོ་བཏངམ་ད་ལུ་ཏེ་ཁོ་ར་ཁ་ཐུག་ལས་ད་རེས་ཨ་ནི་བཟུམ་ཅིག་ཏེ་ནཱ་ལུ་ཨ་ནི་ལས་རིམ་ཅིག་བཟོ་དེ་སྦེ་མཛད་གནང་མི་གིས་ང་བཅས་ཐིམ་ཕུག་ཁྲོམ་སྡེ་ལུ་འདི་ཏེ་ཕྱགས་སྙིགས་ཏེ་ཨ་ནི་གོ་ལ་གི་རིགས་རྣམ་པ་སྣ་ཚོགས་ཡོད་མི་འདི་མར་ཕབ་འབད་ཚུགས་ནི་གི་རེ་བ་སྦོམ་སྦེ་ར་བསྐྱེད་དོ་ཟེར་ཞུ་ནི། མ་གཞི་དེ་སྦེ་གཞི་བཙུགས་འབད་མི་འདི་ལེགས་ཤོམ་ཨིན་རུང་ལཱ་འབད་སའི་ས་གོ་ལེགས་ཤོམ་ཅིག་མེད་མི་དང་ཅ་ཆས་མ་ལངམ་སྦེ་དཀའ་ངལ་ཐོན་དོ་ཡོདཔ་སྦེ་བཤད་ཅི། མ་འོངས་པ་ནང་ལུ་འབད་བ་ཅིན་སྒེར་གྱིས་འབད་དེ་གིས་འབད་རུང་ལས་ཚོགས་ཀྱིས་འབད་དེ་གིས་འབད་རུང་གཞུང་གིས་འབད་དེ་གིས་འབད་རུང་ཏེ་ང་བཅས་ལུ་ཆ་རོགས་ག་ཅི་དགོཔ་འདུག་ཟེར་བ་ཅིན་ཏེ་ད་ང་བཅས་ལུ་ཏེ་ཅ་ཆས་དང་ཏེ་ང་བཅས་ཀྱི་ལཱ་འབད་ས་གི་ས་གོ་བརྟན་ཏོག་ཏོ་ཅིག་དགོ་པས་ཟེར་ཞུ་ནི་ལགས། དེ་མེདཔ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་ང་བཅས་ག་ར་ཁས་བླངས་པ་ཨིན། ཏེ་ཁས་བླངས་པ་ག་ར་འཛོམས་སྦེ་ཏེ་ལགཔ་རྟེན་འབྲེལ་སྦུག་ན་བཙུགས་ཏེ་གིས་སྦེ་ཏེ་ལཱ་འབདཝ་ད་ལུ་དཀའ་ངལ་ལང་ན་བྱུངམ་མས་ཟེར་ཞུ་ནི་ལགས། སྡེ་ཚན་དེ་གིས་གོ་ལ་ཚུ་བསྡུ་ཞིནམ་ད་ཆུ་འཁྱུ་སྟེ་གཞན་གོ་ལ་དགོཔ་ཡོད་མི་ཚུ་ལུ་བྱིནམ་ཨིནམ་ད་གོ་ལ་རྙིངམ་ཚུ་ཡང་ལོག་ལག་ལེན་འཐབ་སྟེ་སེམས་ཅན་ཚུ་ལུ་ཉལ་ས་བཟོཝ་ཨིན་མས། ཏེ་སྡེ་ཚན་དེ་སྤྱི་ལོ་2022ལུ་མི་དབང་མངའ་བདག་རིན་པོ་ཆེ་ལུ་དགྱེས་སྟོན་བཟུམ་ཅིག་སྦེ་གཞི་བཙུགས་འབད་ནུག། ད་རེས་སྡེ་ཚན་དེ་ནང་ཁས་བླངས་པ་200དེ་ཅིག་ཡོད་ས་ལས་མང་ཤོས་ཅིག་ར་ན་གཞོན་ཨིནམ་ད་ད་ལྟོ་ཚུན་ཁོང་གིས་མི་500དེ་ཅིག་ལུ་གྲོགས་རམ་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། དགེ་ལེགས་ཕུག་ལུ་འགོ་འདྲེན་འཐབ་ཡོད་མི་གི་Women's T20 International Bilateral Series གི་ཨམ་སྲུ་གི་ཀིར་ཀེཊ་འགྲན་བསྡུར་ནང་ལུ་འབྲུག་པའི་གི་ཨམ་སྲུ་གི་སྡེ་ཚན་དེ་ཏེ་ད་རེས་མེན་མར་གྱི་སྡེ་ཚན་ལས་ཕམ་སོཔ་ཨིན་མས། ཏེ་འབྲུག་པའི་སྡེ་ཚན་གྱིས་ཨོ་བརས་20གི་ནང་ལུ་རཱནསི་102བཟོ་ཡོདཔ་ཨིན་རུང་མེན་མར་གྱི་སྡེ་ཚན་ལས་ཝི་ཀེཊ་ལྔ་གིས་སྦེ་ཕམ་སོཔ་ཨིན་མས། ཏེ་རྒྱལ་སྤྱི་གི་གནས་རིམ་ནང་ལུ་མེན་མར་དེ་ཨང་43དང་འབྲུག་རྒྱལ་ཁབ་དེ་ཨང་46གི་ནང་ལུ་ཚུད་ཡོདཔ་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་འབྲུག་རྒྱལ་བཞི་པ་མཆོག་མི་དབང་རྒྱལ་ཡུམ་ལྷན་རྒྱས་རྣམས་ཀྱིས་རྒྱ་གར་གྱི་བློན་ཆེན་བགྲེསཔ་མཁས་དབང་མོན་མོ་ཧན་སིང་གཤགས་མི་གི་དོན་ལས་དཀར་མེ་སྟོང་མཆོད་ཕུལ་གནང་ཡི། བློན་ཆེན་ཚེ་རིང་སྟོབས་རྒྱས་ཀྱིས་གསུངས་མི་ནང་ལུ་རྒྱལ་ཡོངས་དུས་ཆེན་གྱི་སྒང་ལུ་མི་དབང་མངའ་བདག་རིན་པོ་ཆེ་གིས་གསུང་བཤད་གནང་མི་གུ་གཞི་བཟུང་སྟེ་སྦེ་གཞུང་གི་ཕྱག་ལཱ་གནང་ཐངས་དེ་ཚུ་བསྒྱུར་བཅོས་འབད་དགོཔ་ཡོད་ཟེར་ཨིན་མས། རྒྱལ་ཁབ་ནང་གི་སློབ་གྲྭ་གི་རྩ་གཞུང་དེ་ཚུ་རྒྱལ་སྤྱི་གི་གནས་ཚད་དང་མཐུནམ་སྦེ་བཟོ་ཐབས་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་Cambridge International དང་གཅིག་ཁར་ལུ་ལཱ་དེ་ཚུ་འབད་དོ་ཡོདཔ་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་ཁ་མཐོ་ས་གི་ས་གོ་དེ་ཚུ་ནང་ལུ་ཕྱི་རུ་ཆརཔ་དང་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་10པའི་གི་28གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངནམ་ལས་དུས་རྒྱུན་གྱི་ལཱ་འབད་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་དུར་ཁྲོད་གསརཔ་བཅད་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་10པའི་གི་29གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ས་དང་དབུས་པོ་ལ་གདོང་ཕོགཔ་ལས་དུས་རྒྱུན་གྱི་ལཱ་འབད་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་དང་གཤིན་པོའི་གི་ལས་སྣ་འདྲེན་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། ཕུན་ཚོགས་གླིང་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་སྦག་ས་ཁའི་བཟོ་གྲྭ་ས་གནས་ས་ཁོངས་འཆར་གཞི་གི་དོན་ལུ་ས་བཅད་དང་ས་མཚམས་བཅད་ནི་གི་ལཱ་ཚུ་སྤྱི་ཟླ་དང་པའི་སྤྱི་ཚེས་13ལས་སྤྱི་ཚེས་30ཚུན་འགོ་འདྲེན་འཐབ་ནི་ཟེར་ཨིན་མས། དེ་གི་དོན་ལུ་སའི་ཇོ་བདག་ཚུ་ངོ་རྐྱང་སྦེ་འོང་དགོཔ་དང་དེ་མེན་དབང་ཚད་སྤྲོད་དེ་ངོ་ཚབ་ཚུ་བཏང་རུང་བཏུབ་ཟེར་ཨིན་མས། ག་དེམ་ཅིག་སྦེ་གསལ་བསྒྲགས་དེ་ལུ་མ་གནས་པར་ཤུལ་ལས་ཉོག་བཤད་རེ་བཀོད་པ་ཅིན་ཁྲོམ་སྡེ་གིས་ངོས་ལེན་མི་འབད་ཟེར་ཨིནམ་ད་འབྲེལ་ཡོད་སའི་ཇོ་བདག་ཚུ་གིས་ལཱ་ཚུ་ལེགས་ཤོམ་སྦེ་འགོ་འདྲེན་འཐབ་ནི་གི་དོན་ལུ་རང་སོའི་ས་ཆ་ནང་ལུ་ཡོད་པའི་སྔོ་ཤིང་དང་ར་རོ་ཚུ་བསལ་གནང་ཟེར་ཨིན་མས། ལཱ་གི་འཆར་གཞི་གི་སྐོར་ལས་ཡོངས་འབྲེལ་འཆར་སྒོ་www.pinthum.bt ནང་ལུ་བཀོད་དེ་ཡོད་ཟེར་ཨིནམ་ད་ཁ་གསལ་གྱི་དོན་ལུ་ཚེ་རིང་བསམ་གྲུབ་དང་གཅིག་ཁར་17664523གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེ་གིས་གསལ་བསྒྲགས་འབད་མི་ནང་རྩིས་ཁྲ་ལས་རོགསཔ་གཉིས་ཀྱི་ས་སྟོང་ཡོདཔ་ལས་ཁ་གསལ་དང་ཡོངས་འབྲེལ་ཐོ་བཀོད་ཀྱི་དོན་ལུ་ཡོངས་འབྲེལ་འཆར་སྒོ་www.rbp.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་ལྟོ་ཤིང་འབྲས་དང་ཏེ་དེ་ལས་ཚོད་བསྲེ་གི་རིགས་དང་གི་ཚོང་རྐྱབ་སྟེ་གིས་ཏེ་སྤྱི་ལོ་15དེ་ཅིག་ཡར་སོང་ནུག། ཨ་ནི་ང་བཅས་ར་གི་ནང་འཁོད་ལས་ཀྱི་ཚོང་རྐྱབ་རྐྱབ་པའི་གི་སྐུདཔ་འདི་གི་གོ་ལ་འདི་གྱོནམ་ད་ལུ་ང་བཅས་ར་ལུ་ཁེ་ཕན་འདི་ག་ཅི་སྨོ་ཟེར་བ་ཅིན་བཟོ་བྱ་གི་འདི་གིས་ཨ་ནི་ལུ་ཕན། དེ་ལས་ཀོ་ཊོན་གྱི་འདི་གིས་ང་བཅས་གཟུགས་ལུ་ཕན། གཟུགས་ཀྱི་པགས་ཀོ་གི་ནད་མ་ཐོབ་ནི་གི་རང་བཞིན་གྱིས་འབད་ནི་འདི་གིས་འདི་ལུ་གནམ་མེད་ས་མེད་ཕན་པ་ཡོད། དེ་ལས་སེམས་འབད་རུང་དགའ་ཏོག་ཏོ་སྦེ་བྱུངམ་མས་ཟེར་སླབ་ནི་ལགས་རོ། སྐུདཔ་ཚོང་རྐྱབ་ད་ལུ་ང་བཅས་ལུ་ཀེ་མི་ཀལ་ག་ཅི་མེད་ལགས། ཏེ་དེ་ལས་ཆུ་འདི་ང་བཅས་ར་ག་ཏེ་བཀོ་ས་ལུ་ཏེ་ག་ནི་མེད་པས་ལགས། ཏེ་དེ་ལས་ང་བཅས་ཀྱི་ཨ་ནི་ཤིང་འབྲས་ཀྱི་རིགས་དང་གི་པགས་ཀོ་དང་ཙོག་ཙོག་འདི་ཚུ་གིས་ང་བཅས་ལུད་སྦེ་བླུག་བཏུབ་ལགས། ད་རོ་མེ་ཊི་རི་ཡལ་འདི་ང་བཅས་ཀྱིས་ད་རེ་རེ་བཞིན་དུ་ང་བཅས་བསྡུ་བར་འགྱོ་བ་ཅིན་འདི་སླབ་མི་ཁེ་ལགས། ད་མི་གཅིག་ལས་གཅིག་རྒྱུག་གཅིག་ལས་གཅིག་རྒྱུག་སྟེ་གིས་སྦེ་འབག་འོང་དགོ་ལགས། འདི་ཁ་གིས་མི་ལུ་དམ་ཅིག་ཕན་ཐོགས་ནི་མས་སྨོ་ཤིག་ལགས། ཨོ་ཌར་འདི་ཕར་ཕྱི་རྒྱལ་ལས་ར་འོང་མི་ལགས། ད་གཅིག་འདི་ཇ་པཱན་ལས་འོང་མི། གཅིག་ཡུ་ཨེསི་ལས་འོང་མི། གཅིག་ཕ་རཱནསི་ལས་འོང་མི། ཏེ་ང་ར་གི་Seal of Excellence དང་Seal of Quality ཏེ་བྲེནཌ་འདི་གིས་སྦེ་ཏེ་ཚོང་འདི་ལེགས་ཤོམ་འགྱོ་བཏུབ་ཟེར་ཨ་ནི་ར་མི་འདུག་ལགས། དོ་དོན་དང་ཉོ་ཆའི་དབང་འཛིན་གྱིས་གསལ་བསྒྲགས་འབད་མི་ནང་ལག་ཁྱེར་འཆང་མི་ལྟ་བཤལ་སྡེ་ཚན་ཚུ་གིས་འབྲུག་མི་སྡེ་ཚན་སྦེ་ཕྱི་རྒྱལ་ལས་ཕར་གནས་སྐོར་འཁྱིད་པའི་སྐབས་ལུ་ཡོངས་མཐུན་ལྟ་བཤལ་གྱི་ཁྲིམས་ལུགས་2017ཅན་མ་ནང་ལུ་གནས་དགོ་པའི་དྲན་སྐུལ་འབདཝ་ཨིན་མས། ཁྲིམས་ལུགས་དང་འཁྲིལཝ་ད་གནས་སྐོར་གྱི་དུས་ཡུན་ཁ་གསལ་དང་ས་གནས་སྐྱེལ་འདྲེན་ཞབས་ཏོག་དེ་ལས་བཟའ་འཐུང་དང་སྡོད་གནས་ཀྱི་འཆར་གཞི་དེ་བཟུམ་སྦེ་ར་ལམ་སྟོན་པའི་ཞབས་ཏོག་དང་ཉེན་བཅོལ་དེ་ལས་གནས་སྐོར་གྱི་འཐུས་ཚུ་ག་ར་ཚངམ་སྦེ་འགོ་འདྲེན་པ་དང་གནས་སྐོརཔ་གཉིས་ཀྱི་བར་ན་མོས་མཐུན་བཟོ་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་ལུ་མ་གནས་པ་ཅིན་ཁྲིམས་ལུགས་དེའི་དོན་ཚན་དང་འཁྲིལ་ཏེ་ངོས་ལེན་འབད་འོང་ཟེར་མས། གནས་སྐོར་བྱིན་མི་ཚུ་གིས་འབད་རུང་ཡོངས་མཐུན་ལྟ་བཤལ་དང་འབྲེལ་བའི་ཞབས་ཏོག་ལེན་པའི་སྐབས་ཁྲིམས་ལུགས་དང་འཁྲིལ་རང་གི་ཐོབ་དབང་དང་འགན་ཁུར་ཚུ་མཁྱེན་དགོཔ་ཁག་ཆེ་ཟེར་མས། ཁ་གསལ་གྱི་དོན་ལུ་དང་ཉོགས་བཤད་རེ་བཀོད་དགོཔ་ཡོད་པ་ཅིན་ཡོངས་འབྲེལ་འཆར་སྒོ་www.ccaa.gov.bt ནང་ལུ་གཟིགས་ནི་དང་ཡང་ཅིན་consumerservice@moice.gov.bt དང་ཐད་ཀར་ཨང་1214ནང་ལུ་འབྲེལ་བ་འཐབ་གནང་ཟེར་མས། ཕོ་ཆུ་མོ་ཆུ་ཊུརསི་ཨེནཌ་ཊེགསི་གིས་སྤྱི་ཟླ་དང་པའི་སྤྱི་ཚེས་21ལས་རྡོ་རྗེ་གདན་དང་མཚོ་པདྨ་ལུ་གནས་སྐོར་འཁྱིད་ནི་དང་དེ་བཟུམ་སྦེ་ར་སྤྱི་ཟླ་དང་པའི་སྤྱི་ཚེས་15ལས་ནེ་པཱལ་གྱི་གནས་ཆེན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚེ་སྲོག་ཉེན་བཅོལ་དེ་ལས་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་གཤམ་འཁོད་ཀྱི་ཨང་གྲངས་ཚུ་ནང་ལུ་འབྲེལ་བ་འཐབ་གནང་ཟེར་མས། རྣམ་རྒྱལ་གནས་སྐོར་གྱིས་སྤྱི་ཟླ་དང་པའི་སྤྱི་ཚེས་15ལས་ཉིན་གྲངས་17གྱི་རིང་བཱསི་གི་ཐོག་ལས་རྒྱ་གར་རྡོ་རྗེ་གདན་དང་མཚོ་པདྨ་ནཱ་ལེནྡྲ་བྱ་རྒོད་ཕུང་པོ་རི་དེ་ལས་གཞན་མི་ཉེ་འདབས་ཀྱི་གནས་རྩ་ཅན་ཚུ་ནང་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་ཞབས་ཏོག་ཚེ་སྲོག་ཉེན་བཅོལ་དང་ལྟ་བཤལ་ལམ་སྟོན་པ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17331225ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་བསམ་རྩེ་ནོར་བུ་སྒང་བཟོ་གྲྭ་གླིང་ག་གི་ས་ཁོངས་ནང་ལུ་འཕྲལ་ཁམས་ཅིག་ཁར་གསར་སྒྲུབ་འབད་ཡོད་མི་གློག་ཐག་ཀེ་བི་220འབད་མི་ཌ་བཱལ་སར་ཀིཊ་ལའིན་དང་GISའདི་སྤྱི་ཟླ་12པའི་སྤྱི་ཚེས་28ལས་31ཚུན་གློག་ནི་བླུགས་བཞག་ནི་ཨིནམ་ལས་འབྲེལ་ཡོད་མི་སེར་ཚུ་གིས་ས་ཁོངས་འདི་ནང་ལུ་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་ཤུལ་ལས་སྟབས་མ་བདེཝ་རེ་བྱུང་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་ཨིནམ་ད་བྱ་སྟབས་མ་བདེཝ་འབྱུང་ནི་ཨིན་མི་འདི་ལུ་འབྲེལ་ཡོད་ཡོངས་ཀྱིས་གཟིགས་པ་བཞེས་གནང་ཟེར་མས། བསམ་གྲུབ་ལྗོངས་མཁར་ཆ་བོ་སྒོམ་དར་རྒེད་འོག་ནང་ལུ་ཁྱིམ་གུང་གྲངས་554ཡོདཔ་ད་ཏེ་མི་རློབས་འདི་ཡང་974དེ་ཅིག་ཡོདཔ་ཨིན་པས། ཏེ་སྒོམ་དར་རྒེད་འོག་གི་མི་སེར་དང་ཝང་ཕུག་རྒེད་འོག་གི་མི་སེར་ཚུ་གིས་སོ་ནམ་གྱི་ལཱ་ལུ་ཡང་བརྩོན་ཤུགས་བསྐྱེད་དེ་འབདཝ་ཨིན་རུང་དུས་ཚོད་ཨ་ནེམ་ཅིག་ཁར་ལུ་དབྱིན་ཟླ་12པའི་ལས་འགོ་བཙུགས་དབྱིན་ཟླ་2པ་ཚུན་ཚ་ལུ་ཚོང་སྒྱུར་འཐབ་ནི་གི་དོན་ལས་རྒན་གཞོན་ག་ར་གིས་ཚོང་འབྲེལ་འབད་ནི་དང་སྐྱེལ་ལེན་འབད་ནི་ལུ་འཚེར་སྣང་མེད་པར་ལཱ་འབད་དོ་ཡོདཔ་ཨིན་པས། མ་གཞི་ཧེ་མ་འབད་བ་ཅིན་ཝང་ཕུག་རྒེད་འོག་འདི་སྒོམ་དར་རྒེད་འོག་ནང་ཨིནམ་ལས་གནམ་ལོ་2006གི་ལོ་ལས་མི་ལུག་མངམ་ལས་བརྟེན་གཞུང་གིས་རྒེད་འོག་གཉིས་སྦེ་བཟོ་ཡོདཔ་ཨིན་པས། ཏེ་ཚ་ལུ་ཤིང་མང་ཤོས་ཡོད་མི་སྒོམ་དར་དང་ས་དབང་ཨམ་ཤིང་དང་ཁོ་ཡར་སྒོ་ཉོང་དང་འབྲུག་མོ་ཚུ་ལས་འབག་འོང་དོ་ཡོདཔ་མ་ཚད་ཝང་ཕུག་དང་ཤོག་ཤིང་ཡར་ཕུག་དང་གསེར་ཆེན་མོ་དེ་ལས་ལག་ནང་རི་མོ་ཚུ་ནང་ལས་འབག་འོང་དོ་ཡོདཔ་ཨིན་པས། ཨ་ནི་ས་གནས་འདི་བསམ་གྲུབ་ལྗོངས་མཁར་གྱི་མངའ་འོག་ལུ་ཡོད་པའི་གི་ཏོག་རོང་ཟེར་མི་འདི་ཨིན་པས། ཏེ་སྒོམ་དར་རྒེད་འོག་དང་ཝང་ཕུག་རྒེད་འོག་གཉིས་ཀྱི་མི་སེར་ཚུ་གིས་རང་སོའི་འོང་འབབ་ཀྱི་དོན་ལས་ལོ་ལྟར་བཞིན་དུ་ས་གནས་ཏོག་རོང་ལུ་ཚ་ལུ་ཕྱིར་ཚོང་འཐབ་པར་འོང་དོ་ཡོདཔ་ཨིན་པས། ཏེ་ཚ་ལུ་ཚོང་འབྲེལ་འབད་བའི་གི་དུས་ཚོད་ལུ་དེ་ཁའི་མི་སེར་གྱིས་མ་ཚད་པར་དངུལ་གྱི་འོང་འབབ་ཀྱི་དོན་ལས་ཚ་ལུ་རྡོ་ལ་གི་ལཱ་འབད་མི་བཀྲ་ཤིས་སྒང་ཆ་འོག་དབུ་རྩེ་རོང་དང་ཐུང་དཀར་དེ་ལས་ཡེངས་དཀར་ཚུ་ནང་ལས་ཡང་སེམས་ཅན་རྟ་དྲེལ་ཚུ་འཁྱིད་དེ་གི་སྦེ་ཏོག་རོང་ལུ་གླ་རྒྱུག་པར་འོང་དོ་ཡོདཔ་ཨིན་པས། ཡར་དང་མར་ཚ་ལུ་ཚོང་འབྲེལ་གྱི་དོན་ལས་སྒོམ་དར་རྒེད་འོག་དང་ཝང་ཕུག་རྒེད་འོག་གཉིས་ཀྱི་མི་སེར་ཚུ་གིས་མ་ཚད་པར་དངུལ་གྱི་འབབ་ཁུངས་ལུ་དམིགས་ཏེ་རྫོང་ཁག་གཞན་གྱི་མི་སེར་ལ་ལུ་ཅིག་གིས་ཡང་བཅའ་མར་གཏོགས་པར་འོང་དོ་ཡོདཔ་ཨིན་པས། ཏེ་དུས་ཅི་ཚ་ལུ་གི་ཚོང་འབྲེལ་སྐྱེལ་འདྲེན་འབད་ནི་གི་དོན་ལས་མི་སེར་དྲག་ཤོས་ཚུ་གིས་རྟ་དྲེལ་ཚུ་ལུ་བཀལ་ཏེ་གི་སྦེ་ལམ་འགྲུལ་འབདཝ་མ་ཚད་མི་སེར་ཉམ་ཆུང་ཚུ་གིས་རང་གི་སྒལ་ཐོག་ཁར་འབག་སྟེ་གི་སྦེ་འགྲོ་འགྲུལ་འབད་དོ་ཡོདཔ་ཨིན་པས། ང་བཅས་ཕར་ལས་ཚུར་གྱི་ཁག་འབག་གི་མི་གསུམ་དེ་ཅིག་ཡོད་ལགས། པད་གླིང་ཨིསི་པོརཊ་གི་གཅིག། དེ་ལས་པིང་ག་གི་གཉིས། ཀྲར་གྱི་གསུམ་ཡོད་ལགས། ང་བཅས་ཀྱི་ནཱ་ལས་ཚལ་ལུ་ཉོ་ས་ལུ་ཚལ་ལུ་པོ་ནི་རེ་རེ་ལུ་ཏི་རུ་110་115སྦེ་ཉོ་དོ་ཟེར་ཞུ་ནི་ཨིན་ལགས། དེ་ལས་ང་བཅས་ཊཱག་སྦེ་ཉོ་བ་ཅིན་ཏི་རུ་80000་85ཨ་ནི་སྦེ་ཉོ་དོ་ཟེར་ཞུ་ནི་ཨིན་ལགས། དེ་ལས་ཚལ་ལུ་འདི་ང་བཅས་ཁ་ལས་ཉོ་ས་ལུ་ཚལ་ལུ་འདི་པོ་ནི་གྱོང་ཁ་སྦེ་འབོ་ས་ལུ་པོ་ནི་རེ་རེ་ལུ་ཏི་རུ་85། དེ་ལས་ཡར་མཐོ་ས་ལུ་ཏི་རུ་95། 100་རེ་105་110 ཐམ་སྦེ་ཉོ་དོ་ཟེར་ཞུ་ནི་ཨིན་ལགས། ལགས་སོ། ད་ནཱ་ལས་ནཱ་འདི་ཚུ་གིས་ད་ནཱ་ཏོག་རོང་ལས་སྦེ་ད་ནཱ་ལས་ཁོང་མི་སེར་འདི་ཚུ་ལས་ཀྱི་སྦེ་ད་ནཱ་ལས་མས། ད་ནཱ་ལས་བཀྲམ་སྤེལ་འབདཝ་ད་ལུ་ག་ཏེ་ག་ཏེ་རེ་བཀྲམ་སྤེལ་འབདཝ་སྨོ་ལགས། ནཱ་བསམ་རྫོང་ཁག་རྐྱངམ་ཅིག་སྨོ་གཞན་ཁ་ལས་འབད་ནི་ཡོད་ག་ལགས། ག་དེ་སྨོ། ང་བཅས་ནཱ་ལས་འབག་འགྱོ་ས་ཕར་ཁྲོམ་ཁྲོ་ས་ཕར་ཕུན་ཚོགས་གླིང་འབག་འགྱོ་དོ་ལགས། ཕར་འགྱོ་ཕར་ལས་པེཀ་རྐྱབ་སྦེ་མར་བང་ལ་དེཤ་གཏངམ་མས་ལགས། ཏེ་བསམ་རྫོང་ཁག་དང་ཏེ་ཕུན་ཚོགས་གླིང་བར་ན་ག་དེ་སྦེ་ལགས། ཁྱད་པར་ཡོདཔ་ཨིན་ན་ལགས། གོང་གི་ཁྱད་པར་ཡོདཔ་ཨིན་ན་ལགས། ད་ན་ནིང་དང་དུས་ཅི་འབདཝ་ད་ལུ་ཏེ་ན་ནིང་འདི་ཁྱད་པར་ཡོད་ཟེར་ཞུ་ནི་ཨིན་ལགས། ན་ནིང་ནཱ་བསམ་རྫོང་ཁག་ལུ་པོ་ནི་རེ་ལུ་80་90ལྷག་མི་ཐོབ་པས་ལགས། ང་བཅས་ཕར་ད་ནཱ་འབདཝ་ད་ལུ་ད་དུས་ཅི་འབདཝ་ད་ལུ་ནཱ་ཡུལ་གྱི་དཔོན་ལུ་ཏེ་རུ་200་རེ་210་215་ཐོབ་པས་ལགས། ལགས་ང་བཅས་ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ལས་ཕར་བཙུགས་སྡོད་ནི་དེ་གིས་ཕར་ར་སྟབས་བདེ་ཟེར་ཞུ་ནི་ཨིན་ལགས། ས་ལུ་ཚོང་འབྲེལ་འཐབ་ནི་གི་དོན་ལས་དུས་ཅི་རྟ་དྲེལ་300་ལྷགཔ་ཅིག་དང་མི་འབད་བ་ཅིན་སློབ་གྲྭ་ན་གཞོན་ཕོ་མོ་དང་མི་སེར་ཚུ་བརྩིཝ་ད་400་དེ་ཅིག་ཡོདཔ་ཨིན་པས། ཏེ་ཁོང་ཚུ་གིས་དྲོ་པ་ལས་ལམ་འགྲུལ་འབད་ནི་འགོ་བཙུགས་ཏེ་ས་གནས་ཏོག་ཀོ་རོང་ལུ་སྐྱེལ་འདྲེན་འབད་ཞིནམ་ལས་ལོག་སྟེ་ར་ཁ་མར་བལྟ་སྟེ་གིས་སྦེ་ནངས་པ་དྲོ་པ་གི་དོན་ལས་ལམ་འགྲུལ་འབདཝ་ཨིན་པས། ཏེ་ས་གནས་ཏོག་ཀོ་རོང་ལས་ལམ་འགྲུལ་འབད་བའི་སྐབས་རྟ་དང་དྲེལ་མཉམ་འབད་བ་ཅིན་ཆུ་ཚོད་3་དེ་ཅིག་འགོར་དོ་ཡོདཔ་ད་ཏེ་མི་ཚུ་གིས་འབད་བ་ཅིན་ཁ་མར་བལྟ་སྟེ་གིས་ཁུར་ཆ་མེད་པར་ཆུ་ཚོད་2་དེ་ཅིག་འགོར་དོ་ཡོདཔ་ཨིན་མས། ཨ་ནི་རི་གྲངས་ལས་འགྱོཝ་ད་སྒོམ་དར་རྒེད་འོག་གི་གཡུས་ཚུ་ནང་ལྷོད་དོ་ཡོདཔ་ཨིནམ་ད་ཏེ་གཡུས་ཚུ་ནང་ད་རིས་ནངས་པ་ཡང་ཚ་ལུ་གི་ལྕམ་ཚུ་འཛུགས་སྐྱོང་འབད་དོ་ཡོདཔ་ད་ཏེ་སྒོམ་དར་རྒེད་འོག་དང་ཝང་པོ་རྒེད་འོག་གཉིས་ནང་སང་ཕྱི་ལུ་སློབ་གྲྭ་འོག་མ་དང་དེ་ཁའི་མི་སེར་གྱི་སླབ་སྲོལ་ཡོད་པའི་གི་ཨ་ནི་ཆུའི་རྐ་འདི་མེ་རག་ལས་འབད་ནི་དེ་གིས་མེ་རག་ཨ་མ་རི་ཟེར་སླབ་དོ་ཡོདཔ་ལས་ཏེ་སྒོམ་དར་དང་ཝང་པོ་ལུ་ཨ་ནི་ཟམ་འདི་བརྒལ་ཏེ་འགྱོ་དགོ་དོ་ཡོདཔ་ཨིན་པས། ཚ་ལུ་ལཱ་འབད་ཐངས་འདི་ལགས་ཧེ་མ་ར་ལགས་ང་བཅས་ལགས་ཚ་ལུ་ཨ་ནི་བཏོག་ནི་གི་ལགས་ང་བཅས་འཚོལ་དགོ་པས་ལགས་མི་ལགས། ཚ་ལུ་བཏོག་མི་གི། ཏེ་དེ་ལས་ཏེ་གྱངས་ཁ་རྐྱབ་དེ་ལས་ཏེ་ཆུང་ཀུ་འདི་ཚུ་སོ་སོ་སྦེ་བཞག་སྟེ་སྦོམ་སྦོམ་འདི་ཚུ་ཏེ་ནཱ་ལས་ར་བགོ་བཤའ་རྐྱབ་སྦེ་འབག་འོང་པས་ལགས། ཏེ་མར་བསམ་གདོང་ཁ་ལུ་ལྷོདཔ་ད་ལུ་ང་བཅས་ད་སྦོམ་གྱི་ཡང་གོང་མངམ་ཐོབ་པས་ལགས། ཏེ་ཆུང་ཀུ་ཡང་ཨ་ཙི་ཉུངམ་སུ་ཐོབ་པས་ལགས། གོང་མི་ཐོབ་པས་ལགས་ཆུང་ཀུ་འདི། ཏེ་ནཱ་ལས་ར་བསལ་ཏེ་འབག་འོང་པས་ལགས། སྒོམ་དར་དམངས་མི་གིས་བཤད་དོ་བཟུམ་འབད་བ་ཅིན་གཡུས་ཁའི་ཚ་ལུ་གི་གནས་ཚུལ་རྐྱངམ་ཅིག་མེན་པར་ང་བཅས་རའི་གི་རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཏེ་རྒེད་འོག་འདི་ནང་ལུ་ཧེ་མ་དང་ཕྱདཔ་ད་སྒྲིག་ལམ་རྣམ་གཞག་གི་ཐོག་ལས་སྦེ་བཟའ་ནི་དང་འཐུང་ནི་ལས་འབད་རུང་བློ་སླབ་ཐངས་དང་ལྟ་རྒྱ་མཐོང་རྒྱ་གོ་བརྡ་སྐེ་རགས་གྱོན་ཐངས་དང་དེ་ལས་རང་ཚོ་གི་ཁོག་ཕྱེ་བའི་གི་ཅ་ཆས་སྒྲུབ་ཐངས་ལས་འགོ་བཙུགས་བརྒྱ་ཆ་ལས་འབད་བ་ཅིན་བརྒྱ་ཆ་75་དེ་ཅིག་ཡར་རྒྱས་གོང་འཕེལ་སོང་ཡི་ཟེར་བཤདཔ་མ་ཚད། ཏེ་གཞུང་གི་ཁ་ཐུག་ལས་འབད་རུང་ཤེས་རིག་དང་གསོ་བ་སོ་ནམ་གྱི་མཐུན་རྐྱེན་ཚུ་མ་བཏུབ་བཏུབ་སྦེ་གནང་སྟེ་ར་འབད་རུང་ཏེ་ད་རེས་ནངས་པ་སྣུམ་འཁོར་གྱི་ལམ་འདི་ཧ་ལམ་ཅིག་སྒོམ་དར་རྒེད་འོག་ནང་ལྷོད་དེ་ཡོདཔ་ལས་ཏེ་ཁོང་མི་སེར་ཚུ་ལུ་དཀའ་ངལ་ཆེ་ཤོས་འདི་ར་གློག་མེ་མེད་པའི་གི་དཀའ་ངལ་ཡོད་ཟེར་བཤདཔ་ཨིན་པས། མི་ཐུར་གྱི་གནམ་མེད་ས་མེད་རང་ཨ་ནི་སོང་ཧང་ཡ་དག་པ་ཨ་ནི་བརྒྱ་ཆ་ག་བརྒྱ་ཆ་ག་ཤོ་ལི་ག་དེན་ཐ་ག་ཨ་དེ་ཀེ་འོ་ད་མི་ཐུར་གྱི་རང་གནམ་མེད་ས་མེད་ཐུར་ཀ་བ་ཅ་ཨ་ནི་ནང་དོག་ཆོ་ག་ཅ་ཨ་ནི་ཞུ་ལི་གི་ལ་ལ། ཚ་ལུ་གི་ལཱ་འབད་མི་ཚུ་གིས་དྲོ་པ་གི་ཆུ་ཚོད་2དང་3ལས་ལོང་སྟེ་གིས་སྦེ་རྡོ་བཀལ་དོ་ཡོདཔ་ཨིནམ་ད་ཏེ་སྒོམ་དར་རྒེད་འོག་ལས་བཀལ་མི་ཚུ་གིས་ཏོག་ཀོ་རོང་ཚུན་ཚོད་ལུ་ཆུ་ཚོད་6དང་7གྱི་བར་ན་འགོར་དོ་ཡོདཔ་མ་ཚད། ཝང་ཕུ་རྒེད་འོག་གི་མི་སེར་ཚུ་གིས་འབད་བ་ཅིན་དྲོ་པ་གི་ཆུ་ཚོད་2དང་3ལས་འགོ་བཙུགས་མི་དེ་གིས་ཏོག་ཀོ་རོང་ཚུན་ཚོད་ལུ་ཆུ་ཚོད་8དང་9གི་བར་ན་འགོར་དོ་ཡོདཔ་ཨིན་པས། ནཱ་གིས་ཏེ་ད་རིས་མ་པ་ད་ཡ་ཏེ་ལེ་ཤ་ཅིག་འཁྱིད་དེ་གི་འདུག། ཏེ་ནཱ་གིས་ག་ཅི་ག་ཅི་ཏེ་ཁྱོད་ར་གིས་ཡང་ཅིན་ཁྱོད་ར་ནཱ་ཚ་ལུ་གི་ལཱ་འབད་མི་སྨོ། ཡང་ཅིན་ཁྱོད་ཚ་ལུ་གི་སྦྱིན་བདག་སྨོ། ཡང་ཅིན་ཁྱོད་ཁག་འབག་ལེན་མི་སྨོ། ག་དེ་སྨོ་དེའི་སྐོར་ལས་དུམ་གྲ་གསུངས་གནང་ཤིག་ལགས། ལགས་སོ་ལགས། ཁག་འབག་ཨ་ནཱ་ཁག་འབག་གི་ཨིན་ལགས། ང་ཁག་འབག་གི་ལཱ་འབད་མི་ཡ། ཚ་ལུ་ཨ་ཡ་མི་སེར་ཚུ་གིས་ཚ་ལུ་ལམ་ཐག་རིང་ནི་འདི་གིས་བཀལ་མ་ཚུགས་པར་ང་གིས་ཁག་འབག་ལེན་ཏེ་འབག་ཡི་ལགས། འཇམ་ཏོང་ཏོ་མེན་ལགས། ས་ལམ་ཐག་རིང་ནི་འདི་གིས་དྲོ་པ་ཆུ་ཚོད་3ལས་ལོང་སྟེ་ཡ་གར་ལམ་ལུ་བཀལ་ད་ལུ་ཏོག་ཀོ་རོང་བཀལ་ད་ལུ་གྷན་ཊ་6དེམ་ཅིག་འགོར་ཡི་ལགས། ས་གནས་མཐའ་ཟུར་འབད་ནི་འདི་གིས་གར་ལམ་མེད་མི་འདི་གིས་དཀའ་ངལ་ཤར་ཡི་ལགས། ཨོ། དེ་ལས་ཁེབ་ས་རེ་འདུག་ག་ཅི་ལགས། ཁེབ་སང་གནམ་མེད་ས་མེད་མེད་ལགས། མ་པ་ས་ཐག་རིང་ནི་འདི་གིས་གར་ལམ་སྦོ་ལོགས་ཁར་ཡོད་པ་ཅིན་ཁེབ་སང་ཨ་ཙི་རེ་ཐོབ་ནི་བཟུམ་ཅིག་འདུག། མ་པ་ཁྱོད་ར་ལུ་ཚ་ལུ་ཤིང་ཡོད་ག་ཅི་ལགས། ཡོད་ལགས། ག་དེ་ཅིག་ཡོད། ང་ལུ་300དེམ་ཅིག་ཡོད་ལགས། 300དེ་ཅིག། 300དེ་ཅིག་གིས་ཁྱོད་ལུ་སྨོ། ད་ད་ལྟོ་ར་ང་བཅས་ནི་རྟ་གི་རྡོ་ཐོག་ཆེ། རྟ་གི་རྡུང་མི་ཅིག་ང་དོ། རྟ་གི་རྡུང་ནི་མེད་ག། ཨིན་ལགས། མི་རྡུང་ལགས། མི་རྡུང་ག། གནམ་མེད་ས་མེད་ཆེ་ནི་ཐང་ཆད་དེ་རྟ་འདི་ཚུ། ད་ཁྱོད་ལུ་སྨོ། ད་ནཱ་ཁྱོད་ར་ཁག་འབག་གི་ཕྱག་ལཱ་མཛད་མི་ཅིག་མས་རྡོ་རྗེ་དབང་ཕྱུག་གིས། ད་ཁྱོད་ལུ་མ་པ་ཤིང་300དེ་ཅིག་འདུག་སྨོ། 300དེ་ཅིག་འདུག་ལགས། ད་མ་པ་ལོ་རེ་ལུ་ཁྱོད་ཀྱི་འབབ་ཁུངས་ག་དེ་རེ་བཟོ་སྨོ། ཏེ་ཁྱོད་ར་གི་རྐྱངམ་གཅིག་གི། ང་རང་རྐྱངམ་གཅིག་གི་འབབ་ཁུངས་གོང་གནམ་མེད་ས་མེད་གོང་མཐོ་བ་ཅིན་སྟོང་ཕྲག་30རེ་40རེ་བར་ན་བཟོ་ཡི་ལགས། སྒོམ་དར་གཡུས་ཚུ་ནང་ལུ་ཚ་ལུ་བཏོག་མི་ཚུ་གིས་ཚ་ལུ་འདི་གྱངས་ཁ་རྐྱབ་སྟེ་གིས་སྦེ་རྟ་དྲེལ་ཚུ་གི་རྡོ་དང་མི་ཚུ་གི་ཁུར་ཆ་བཟོ་དོ་ཡོདཔ་ཨིན་པས། ཨོ་མ་ཇེ་ག་ཏ་ནི་ཇང་ཏེ་ཀེ་ཁི་མར་ཁན་ཆོ་ཧང་ཡ་དང་ཨིན་ལ་ནི་གེ་ད་རོང་པ་བུ་ལམ་ཁན་བུ་མ་ལ་མི་ཆེ་མི་ལེ་ཨོ་མ་ལ་ཇང་ཏེ་ད་ཟེ་རོག་ཏེ་ཀ་ཙུང་ནི་ཧང་ན་ཙོང་ཅེ་ཕམ་སོང་ཅེ་སོང་བི་ནི་ཨོམ་ཆེ་ཨུ་ནི་ཐུང་ཀ་ད་ཟེ་རོག་ཏེ་ཀ་ཇི་ཕུད་ནི་བི་ལ་ཀ་ནི་ངམ་རི་ག་ཟག་ཅི་ཉུང་ཅེ་ཨ་ནི་ལ་ཇ་རི་ག་གདོང་ཕབ་པ་མང་ཅེ་ལ་ཁྲག་རང་གི་ལ་ནི་ངམ་རི་ག་ཨུབ་ཏུ་ཤོ་ཉུང་ཅེ་ཨོ་ནི་ཕུད་ནི་རོག་ཏེ་ཀ་ཕུད་བིན་ཅེ་པོན་ག་ས་པོན་ག་ཨ་ནི་ཤོ་ནི་ཏིར་སམ་སམ་གི་ལ་ལ་གོ་མ་ཉིག་ཙི་རི་ཅི་བ་ད་རི་ཀེ་སམ་སམ་རི་བ་ཨོ་མ་ད་རི་ཀེ་ཨོམ་ཆི་རང་ཕི་ཕི་རི་ལེ་ཨ་ནི་རོག་ཏེ་ཡང་ན། ཇང་ཏ་ཨོ་མ་རོག་ཨོ་མ་ལེ་ཀབ་ནི་ཏུན་ཆ་ཨོ་མ་ཀ་ཅ་ཨོ་ནི་ད་ཟེར་ཕུད་པི་ཀ་ཤི་གི་ལེ་ཇི་ཨུབ་ཏུ་ཕུད་ཅ་གི་ལེ་ལ་ག་ཏ་ཀེ་ཁི་མར་ཁན་ལ་ནི་ཐ་རོང་པ་བུ་མ་ལ་ཨོམ་ཆི་རང་རོང་པ་ཏ་ཆོ་ནི་བུ་ལམ་ཁན་མ་ལ་ཨ་བི་མེ་མི་ཨ་ཆིང་ཙིང་ཤ་ཝག་ཙ་ཐུར་ཕང་ཆོ་ཁན་ལ་ཡུང་ཡོག་པ་ཨ་ཉ་ཐ་ཏ་དེན་ཐ་ཀ་མ་ཀ་ཨོ་ནི་ཨ་རི་ཀེ་ཇང་ཏེ་ད་ཟེར་བིན་ཐན་ཅ་ལ། ཏེ་རྟ་དྲེལ་ཁལ་གོ་ཡོད་མི་ཚུ་གིས་ཚ་ལུ་པོན་10དང་12ཀྱི་བར་ན་འབག་འགྱོ་དོ་ཡོདཔ་ད། དེ་ལས་མི་ཚུ་གིས་འབད་བ་ཅིན་ཁལ་གོ་ཡོད་མི་ཚུ་གིས་ཚ་ལུ་པོན་8དང་9གི་བར་ན་འབག་འགྱོ་དོ་ཡོདཔ་ཨིན་པས། པོན་ཧབ་ཏུ་བང་བ་ཅིན། བསམ་ཤེས་བང་བ་ཅིན་ཡ། ཕྱི་ཟ་ཕྱི་མང་ཡོད། མང་གི་བསམ་ཤེས། ཕྱི་རེ་མ་ལ། མ་ལ། ལྟ་བུ་ར་བསམ་ཤོམ། ལྟ་བུ་ར་ཡང་ཐེན་བསམ་ཧབ་ཏུ་བང་བ་ན་ཡང་ཐ། ཡང་ཐེན་ཕྱི་ཕྱི་བང་འཇོག་ག། ཕྱི་ཕྱི་ད་རི་ག་ཧང་ཏེ་མ་གདོང་འབབ་འཇོང་ལ། ཧང་ཚ་ལུ་ཀ་ཏང་ཆོ་ད་གི་གི་ས་ཟེ་མོ་གི་སེ། ཀ་ཏང་ཆོ་ག་ཡོད་པ་ལ། ཚ་ལུ་ག་ང་ད་ཚོང་ལས་ཕི་ཐང་གི་ནི་ལ་ཨོ་མ་པི་ཡ་ནི་ལ་ཨོ་མ་ཐ་ག་ཨ་ཏིན་དུ་ཧའི་སོང་ངོ་བ་གེ་ནི་བུང་ཚོང་ཨ་ནི་ངོ་ལས་སུ་ཅ་ལ་ཨ་ཏིན་ག་ལུགས་སུ་ཨ་ནི་བུང་ཚོང་ཨ་ནི་ངོ་ནི་ནི་ཨོ་དང་ཏུན་མ་ག་ཨོམ་ཆང་རོག་ཏེ་ལམ་གེ་རོང་ངོ་ཏེ་ནི་ཙི་རི་ནི་ཀུར་ཏུ་ག་རོག་ཏེ་ལམ་ཚོང་ཚོང་བའི་བར་ན་ལ་ཨོ་ནི་ལམ་ཚོང་ངོ་ཁེ་པོ་ཨ་ཤི་ཐ་ག་ཨོ་ནི་ངོ་ཅ་ཨ་ནི་ཤུ་ལི་གི་ལ་ལ། ནི་ཧབ་ཏུ་ར་ནི་ནང་པོན་གི་ནི་ལ་ཧབ་ཏུ་ར་ནི་ངོ་ཅ་ནི། པོན་རེ་ག་ནི་ལ་མ་པ་ག་ཆི་ལུ་ཟེ་མོ་ག་དང་ཏུན་མ་ཧམ་ནི་ཆི་ལུ་བ་ག་ལ་ནི་མ་པ་ཚ་བང་ལ་ནི་110ཏེ་བུ་ཐི་ནོང་ལ་130ཕུང་བི་བ་ཇུ་ལེ། ནི་ཚ་བང་ལ་100ནང་ནང་155 180དང་90ཨོམ་དུ་བར་ག་ལ་མང་པོ་ངོ་ཅ་ཇུ་ལེ་ལ་ལ། བྲ་ག་ཧབ་ཏུ་ར་སོང་ཅ་ནི། སོང་མ་ཧམ་ནི་ཤུ་པེ་ཡ་ནི་ལ་ཨ་ཤི་ཚ་བང་ག་ཤུ་100གི་ག་ཏ་ཆ་ནི་ཤུ་མང་པོ་ར་ངོ་ལ་མན་ཅ་ཇུ་ལེ། ནི་མང་པོ་རང་ནི་ག་ཏ་དོང་ཏ་ནི་པེ་ཡ་ནི་ལ་ལམ་ས་མ་ལ་ཧམ་ནི་ཤ་མ་90དང་95བར་ག་ན་ཅ་ཇུ་ལེ་ལ། ནི་བཙོང་མ་ཧམ་ནི་ནི་ཚ་ལུ་ཆི་ནང་ཏུན་མ་ཧམ་ནི་ལ་130་150བར་ག་རོག་ཏེ་ཡ་ཐ་ག་རོག་ཏེ་ཀྲག་ཀྲག་ནི་ཕིན་ཚི་རིང་ག་ངོན་བོན་ལ་ཨོ་ནི་ལ་ཕིན་ཚི་རིང་གུ་བོ་རོག་ཏེ་ང་ལོང་བུ་ལ་ཨ་ཤ་ཤོག་པོ་བུ་ལ་ཨོ་ནི་ལ་ནི་130དང་བིན་ཅ་ལ་མང་པོ་རང་ལ། ཨ་ཙང་ཆི་ལོ་ཡི་བ་ཐི་ནང་ཆུ་ཚོད་སམ་གེ་བུ། ཆུ་ཚོད་སམ་གེ་རང་། ནི་ཨོ་མ་ཧབ་ཏུ་ག་ཤེག་པིན་ན་ཏོག་རང་ག། ཆུ་ཚོད་ཡིན་བང་ཏ་ཤེག་ཏི་ལ། ཆུ་ཚོད་ཡིན་བང་། ན་ཨོ་མ་འུ་ལུ་འཇུག་ན་ཧབ་ཏུ་དེ་ཨོ་ན་ཨོ་ཚ་ལུ་གི་ལས་པིན། ཐི་ནང་ཕས་གི་ལ་ལ། གུ་དང་བ། ཨོ་མ་ཨོ་མ་ཆ་ལོག་ཤེག་པིན་ན་ཡིན། ཤེག་པིན་ན། ཨོ་མ་ཆ་ཤེབ་ཏུར་ཤེབ་ནིག་སིན་མ་ངམ་ཏུར་ག། ཤེབ་ནིག་སིན་མ་ཤེག་པ་ལ་ཨོ་མ་ཤེབ་ཏུར་ཤེ་ཨོ་མ་ཆ། ཅི་དུང་ཁར་རྒེད་འོག་ཧང་སིན་ཅ། གོམ་དར་སིན་ཅ་ལ། གོམ་དར། གོམ་དར་ག་ཧབ་ཏུ་དང་མི་ཡིན་ཅ། ག་འདྲ་ཕྱི་ཕང་དང་མི་ཡིན་ཅ་ལ། མེ་འོག་ཙ་ཡིན། ཨོ། ནི་ཐོ་ལ་ཕྱི་ཕང་ནི་ལ་ཨོམ་ཐང་ཨོམ་ཆང་ཐ་ག་དག་པམ་ནི་ཧབ་ཏུ་ག་འདྲ་ཡན་ཕང་མོ་དགུ་ཕང་མོ། ག་འདྲ་ཨོ་ཐི་ག་ད་ནི་ཧབ་ཏུ་དང་ཅམ་ཙི་མ་སི་ལ་ན་ལ་དོམ་ཇི། གི་ཧབ་ཏུ་ཅི་དུང་ཁར་ག་དོམ་གི་ཧབ་ཏུ་བོར་ཅ། ཨའི་ཅི་དུང་ཁར་གི་ཐ་ཏོག་རོང་ལེ་ལེ་བེད་པུ་ཨོ་ཕམ་ཅི་དུང་ཁར་ག་འོ་ལོག་ཤེག་ཅ་ལ། འོ་ལོག་ཤེག་ཅ་མོ། ཨོ་མ་ཇུ་མ་དུ་ཚན་ན་ཡོ་ཨ་ཚ་ལུག་ལའི་ཕི་ལི་མ། ཚ་ལུག་ལའི་ཕི་ལི་མིན་ཅ་ལ། གོམ་དར་མི་སེར་ཚུ་ལུ་ཚ་ལུ་ཤིང་མཐོ་ཤོས་300དང་400གི་བར་ན་ཡོདཔ་ཨིནམ་ད་ཉུང་ཤོས་100གི་བར་ན་ཡོདཔ་ཨིན་པས། ཏེ་ཁོང་ཚ་ལུ་ཇོ་བདག་ཚུ་གིས་ཁ་འབག་གི་ལཱ་འབད་མི་ཚུ་ལུ་བུང་སོང་སྦེ་བཙོང་དོ་ཡོདཔ་ཨིན་པས། ཏེ་ཁོང་ཇོ་བདག་ཚུ་གིས་ཁ་འབག་ཚུ་ལུ་བུང་སོང་སྦེ་སྤྲོད་དེ་ར་འབད་རུང་ཚ་ལུ་བཏོག་པའི་གི་སྐབས་ལུ་ཚ་ལུ་གི་ཤིང་མེདཔ་བཏངམ་ལས་བརྟེན་ཇོ་བདག་ཁོང་ར་གིས་སྦེ་དཔོན་རིགས་ལུ་གླ་ཆ་དངུལ་ཀྲམ་གསུམ་དེ་རེ་སྦེ་བཏོག་སྟེ་བྱིན་དོ་ཡོདཔ་ཨིནམ་ལས་ཏེ་ཚ་ལུ་བཏོག་ཐངས་འདི་ཡང་ཨེ་ཁོ་པག་སྟེ་གིས་སྦེ་བཏོག་དོ་ཡོདཔ་ཨིན་པས། ང་གིས་ནཱ་གི་ཚ་ལུ་ཤིང་འདི་གྱངས་ཁ་རྐྱབ་དགོ་པ་ཅིན་ཡོདཔ་ཅིག་160དེ་ཅིག་རྩི་འོང་ལགས། ནཱ་རྡོག་མ་བཏགས་བཏགསཔ་སྦེ་ར། ནེ་ཧིང་ནཱ་དུས་ཅི་གི་འབདཝ་ད་ལུ་དུས་ཅི་གནམ་མེད་ས་མེད་ཁྱད་པར་ཆགས་ཅི་ལགས། ནེ་ཧིང་15000་16 མཐོ་ཤོས་མཐོ་ཤོས་17ཡན་ལ་མ་ཐོབ་ལགས། དུས་ཅི་10015ཨིན་ལགས། ད་ཁུར་ཆ་འབག་མི་དང་འདི་གི་ནཱ་ལས་མར་འབག་སྟེ་གི་སྦེ་ཡར་ལྟོ་གོས་རོང་བཀལ་མི་དང་ནཱ་ལུ་ཤིང་གུ་ལུ་ཨ་ནི་བཏོག་མི་འདི་ནཱ་གི་བཏོག་མི་འདི་ལུ་འགལ་ལགས། བཏོག་མི་འདི་འགལ་མི་ག་ཅི་སྨོ་ཟེར་བ་ཅིན་དཔོན་རེ་རེ་ལུ་གསུམ་གསུམ་འབདཝ་ད་ལུ་འདི་ལུ་ཁྱད་པར་ཡོད་ལགས། བཀྲ་ཤིས་སྒང་ཆ་བོ་དབུ་རྫོང་རོང་ལས་ཚ་ལུ་གླ་ཆ་འགྱོ་མི་ཚུ་ཕྱི་རུ་ཁམས་ས་གོ་བདེ་ཏོག་ཏོ་ཡོད་ས་ལས་ཕར་དང་དེ་ལས་རྡོ་ཕུག་དང་ཤིང་གི་གྱིབ་མ་ཡོད་ས་ཚུ་ནང་ཕྱི་རུ་གི་ལྟོ་བཟའ་ཞིནམ་ལས་ཉལ་སྡོད་དོ་ཡོདཔ་ཨིན་པས། ཏེ་ནངས་པ་དྲོ་པ་འབག་འགྱོ་ནི་གི་དོན་ལས་ཚ་ལུ་གི་རྡོ་ཚུ་ཡང་གྲ་སྒྲིག་སྦེ་བཟོ་བཞག་དོ་ཡོདཔ་ལས་ཏེ་དྲོ་པ་ཆུ་ཚོད་2དང་3ལས་ཝང་ཕོག་གི་མི་སེར་ཚུ་འཕྲུལ་མི་ཏིག་ཏིག་གིས་སྦེ་ས་གནས་ལྟོ་གོས་རོང་ལུ་ཚ་ལུ་ཚུ་སྐྱེལ་བར་འགྱོ་དོ་ཡོདཔ་ཨིན་པས། ག་ཅི་གི་ཐད་ལས་འབད་རུང་ཅོག་ཅོག་འབད་ནི་འདི་གིས་ཏེ་ཨ་ནི་སི་ཛན་འདི་ནང་ལུ་ཨ་ནི་རང་ལུ་དགོ་པའི་གི་ཏི་རུ་འདི་ཐོབ་ནི་འདི་གིས་ཨ་ནི་སྦེ་ག་ར་ཚལ་ལུ་བཀལ་བཀལཝ་ཨིན་ལགས། ཁོ་ཡར་ལས་ནཱ་ཏོག་རོང་ཚུན་ཚོད་ལུ་ཁྱོད་ཀྱིས་ག་དེ་ཅིག་བཀལ་ཚུགས་པས་ཉིནམ་གཅིག་ལུ། ཚར་གཅིག་ཙམ་ཅིག། ཚར་གཅིག་ཙམ་ཅིག། ད་ལྟོ་བཀལ་སྦེ་ད་དེ་ལས་ལོག་འོང་ནི་ན། ཨིན་ལགས། ཁོང་ཚ་ལུ་གི་དོ་འབག་སྟེ་ཏོག་རོང་ལུ་མ་ལྷོད་པའི་གི་ལམ་བར་ན་གནམ་ལངས་ཏེ་ཡོདཔ་ཨིན་པས། ཏེ་ཁོང་གླ་ཆ་རྒྱུག་མི་ན་གཞོན་ཚུ་དྲོ་པ་ཧ་ལས་འོང་ནི་དེ་གིས་ལྟོ་བཀྱེས་ཐང་ཆད་འུ་སྡུག་སྟེ་གི་སྦེ་ཚ་ལུ་པགས་ཀོ་བཤུབ་ཞིནམ་ལས་ལམ་བདའ་སྟེ་རེ་རེ་གཉིས་དེ་རེ་བཟའ་དོ་ཡོདཔ་ཨིན་པས། ཏེ་ལ་ལུ་ཅིག་དྲོ་པ་ལས་དོ་བཀལ་མི་ཚུ་ཏོག་རོང་ལུ་བཀལ་ཞིནམ་ལས་ལོག་འགྱོ་དོ་ཡོདཔ་ཨིན་པས། ད་གཉིས་ཡོད་ལགས། ད་གཉིས། ཏེ་ད་གཉིས་ཀྱི་དོན་ལས་འབད་དེ་ག་དེ་ཅིག་ཡར་སོ་ད་ལྟོ། 15 16 དེ་ཡར་སོ་ལགས། ཏེ་ 15 16། ད་རྟ་རེ་རེ་གིས་ག་དེ་རེ་འབགཔ་སྨོ་ཁུར་ཆ། ཁུར་ཆ་འདི་ཨ་ནི་ཚལ་འབད་བ་ཅིན་འདི་པོན་ 10 11 ཨ་ནི་འབག་མས་ལགས། ཨོ་རྟ་རེ་རེ་གིས་ཕར་རྒྱབ་ཁ་ལས་ཕར་མཇུག་ཁ་ལས་ག་ར་བསྡོམས་ཏེ་ཡར་ག་དེ་སྨོ། ཨོ་བསྡོམས་ཏེ། ག་ར་བསྡོམས་ཏེ། ཨོ། ཏེ་ཁྱོད་ར་གིས་ག་དེ་ཅིག་འབགཔ་སྨོ། ང་འདི་གསུམ་དང་བཞི་དེ་འབག་ལགས། གསུམ་བཞི། ཨོ་ལགས། དེ་འབདཝ་ད་ཁྱོད་ཀྱིས་ཉིནམ་གཅིག་ལུ་གླ་ག་དེ་ཅིག་ཐོབ་པས། ང་འདི་ཨ་ནི་ང་བཅས་ར་ 60 70 ཐོབ་པས་ལགས། རྟ་དང་སྦྲགས་ཏེ་གིས། རྟ་དང་སྦྲགས་ཏེ་འདི་ 600 700 ཨ་ནི་ཐོབ་པས། ཉིནམ་གཅིག་ལུ་ཡ། ཨོ་ལགས། ད་ཁྱོད་ལུ་ཏེ་མ་པ་ཏེ་ཕན་ཐོགས་པས་ག་ཏེ་ཁྱོད་ལུ་ག་དེ་སྦེ་རྟ་གིས་ཕན་ཐོགས་པས། མ་པ་ཕན་ཐོགས་པས་ལགས་རྟ་འདི་གིས་ལགས། སྒོམ་དར་རྒེད་འོག་དང་ཝང་ཕུ་རྒེད་འོག་གཉིས་ཀྱི་ཚ་ལུ་གི་ཚོང་འབྲེལ་འདི་ལོ་ཨ་རྟག་ར་རྩ་གནས་ཏོག་རོང་ལུ་ཚོང་འབྲེལ་འཐབ་དོ་ཡོདཔ་ཨིན་པས། ཏེ་ཁ་འབག་གི་ལཱ་འབད་མི་ཚུ་གིས་རྩ་གནས་ཏོག་རོང་ལས་པོན་རེ་རེ་ལུ་དངུལ་ཀྲམ་ 115 དང་ 130 གི་བར་ན་ལུ་ལེན་དོ་ཡོདཔ་ཨིན་པས། ཏེ་ཁ་འབག་གི་ལཱ་འབད་མི་ཚུ་གིས་ཚ་ལུ་ཚོང་སྒྱུར་འདི་མང་ཤོས་ར་ཕུན་ཚོགས་གླིང་ལུ་ཚོང་འབྲེལ་འབདཝ་ཨིན་ཟེར་ཁ་འབག་གི་ལཱ་འབད་མི་ཚུ་གིས་བཤདཔ་ཨིན་པས། ཏེ་ཕུན་ཚོགས་གླིང་ལུ་འབད་བ་ཅིན་ཚ་ལུ་སྒྲོམ་རེ་ལུ་དངུལ་ཀྲམ་ 500 དང་ 550 གི་བར་ན་ཐོབ་དོ་ཡོདཔ་ཨིན་པས། བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ནང་ལུ་ཚ་ལུ་གི་ཚོང་འབྲེལ་འཐབ་མི་ཤར་ཕྱོགས་རྫོང་ཁག་དྲུག་ལས་ལོ་ལྟར་བཞིན་དུ་འོང་དོ་ཡོདཔ་ཨིན་པས། ཏེ་ཚ་ལུ་ཚོང་འབྲེལ་འཐབ་མི་ཤུགས་ཆེ་ཤོས་བསམ་གྲུབ་རྫོང་ཁག་དང་པདྨ་དགའ་ཚལ་རྫོང་ཁག་ལས་འོང་དོ་ཡོདཔ་ཨིན་པས། ང་བཅས་ནཱ་ལུ་ལྷོད་ཞིནམ་ལས་ད་ང་བཅས་ནཱ་ལས་ད་ནཱ་ལས་དོན་བསྡུར་འབད་དེ་འབད་ས་ངོ་ལས་ནཱ་ལས་གོ་ཧ་ཊི་ནལ་བཱ་རི་བར་བེ་ཊ་ཀ་རིམ་གੰཇ་ཨ་ནི་ཚུ་ནང་ལུ་ཏེ་ལྟ་བུ་ན་བ་ཨ་ནི་ཚུ་ནང་བཏངམ་ཨིན་ཟེར་ཞུ་ནི་ལགས། ཨེ་ག་ཅི་སྨོ་ཟེར་སྐབས་སྐབས་དང་ད་རུང་ང་བཅས་ཕུན་ཚོགས་གླིང་ལུ་འབགཔ་མས་ཟེར་ཞུ་ནི་ལགས། ཨེ་ག་ཅི་སྨོ་ཟེར་ཕུན་ཚོགས་གླིང་རུང་བང་ལ་དེཤ་ཨེགསི་པོརཊ་འབད་ནི་གི་དོན་ལས་ཕར་ཚལ་ལུ་མ་ཐོབ་པའི་བར་ན་འོང་སྦེ་སྐབས་སྐབས་དང་ཕུན་ཚོགས་གླིང་ལུ་འབགཔ་ཨིན་ཟེར། ད་དཔེར་ན་འབད་བ་ཅིན་ད་ང་བཅས་ར་གི་མི་སེར་དང་དེ་ལས་ཏེ་ནཱ་ལས་མི་དང་ཨེཕ་སི་བི་སྨོ་ཤིག་ལགས། ད་ཨ་ནི་འབདཝ་ད་ལུ་ད་འདི་གཉིས་ཀྱི་བར་ན་ལུ་ད་དཀའ་ངལ་དང་འདི་ཚུ་ག་ནི་ཡང་མི་འབྱུང་མས་ལགས། ད་འདི་དཀའ་ངལ་གྱི་སྐོར་ལས་ཞུ་བ་ཅིན་ད་ཏེ་མི་སེར་ཉ་ཆ་རོགས་ཁོང་ར་གི་གདོང་ར་ནང་ལས་ལྟོ་འབོ་མི་དང་གཅིག་ཁར་འདི་གནམ་མེད་ས་མེད་དཀའ་ངལ་གནམ་མེད་ས་མེད་ཅིག་མེད་ཟེར་ང་བཅས་ཨེཕ་སི་བི་ལུ། ཨེ་འདི་འབདཝ་ད་བར་ན་སྐོར་ལས་ཚོང་རྐྱབ་མི་རེ་རེ་གཉིས་གཉིས་རེ་ཐོན། ཨ་ནི་འབདཝ་ད་དཀའ་ངལ་ཨ་ནི་ནང་ལུ་ཨ་ཙི་རེ་ཐོནམ་མས་ཟེར་ཞུ་ནི་ལགས། འདི་དཀའ་ངལ་འདི་ག་ཅི་སྦེ་ཐོནམ་སྨོ་ཟེར་བ་ད་ཁོང་ཚོང་རྐྱབ་མི་ཅིག་སྦེ་ཡར་ལུ་ཏི་རུ་ལེ་ཤ་སྤྲོད་ཉོ་ཤེས་ནཱ་ལྷོདཔ་ད་གོང་མ་ཐོབ། ཨེ་དེ་ལས་ཁོང་གིས་ཨ་ཙི་རེ་ཕར་དང་ཚུར་ཧེ་ད་ཚུར་ཨ་ནི་སྦེ་འབདཝ་མས་ཟེར། ཨེ་མ་པ་རུང་མི་སེར་ཁོང་ར་གི་གདོང་ར་ནང་ལས་ལཱ་འབད་ཁོང་རའི་དོན་འབོ་མི་དང་གཅིག་ཁར་འདི་གནམ་མེད་ས་མེད་དཀའ་ངལ་མ་པ་ལས་ར་མེད་ཟེར་ཞུ་ནི་ལགས། བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ཁ་ཐུག་ལས་མི་སེར་དང་ཁ་འབག་གི་ལཱ་འབད་མི་ཚུ་ལུ་གྱོང་གུད་མི་ཕོག་ནི་གི་དོན་ལས་ཁྱིམ་ཚང་རྒྱལ་ཁབ་རྒྱ་གར་ཨ་སམ་ལུ་འགྲོ་འགྲུལ་ཚུ་བཀག་ཆ་འབད་དེ་ཡོད་རུང་ཚ་ལུ་ཚོང་འབྲེལ་འབད་མ་ཚུགས་པ་ཅིན་ཚ་ལུ་མེདཔ་འགྱོ་ནི་གི་ཉེན་ཁ་ཡོདཔ་ལས་བརྟེན་འགྲོ་འགྲུལ་འབད་ནི་གི་དོན་ལས་ཐབས་ཤེས་གནས་སྐབས་བཏོན་དོ་ཡོདཔ་ཨིན་པས། མར་ཨ་སམ་བན་ལུ་ཨ་ནི་སྦེ་འབད་བའི་སྐབས་སུ་ལུ་ད་ཚལ་ལུ་གི་སྐབས་ནང་ལུ་ད་ང་བཅས་ཀྱིས་གནམ་མེད་ས་མེད་ཨེཕ་སི་བི་ཁ་ཐུག་ལས་གནམ་མེད་ས་མེད་ད་དེམ་ཅིག་གི་ཤོ་ཨེ་ད་ང་བཅས་ར་འབྲུག་པའི་ག་རི་འགྱོ་ནི་མེད་རུང་ད་ཅ་ལ་འདི་པུ་ར་རྒྱ་གར་ག་རི་ནང་ལུ་འགྱོ་དེམ་སྦེ་འབདཝ་ལས་བརྟེན་ཏེ་ཨེ་ད་ཡར་གེཊ་ནང་ལུ་ཅིག་གི་ཤོ་རྒྱ་གར་ག་རི་ཚུ་བཙུགས་ཏེ་ར་ད་ཚལ་ལུའི་སྐབས་ལུ་འདི་ང་བཅས་བན་ཨིན་ཟེར་ཏེ་མི་སེར་ཚལ་ལུ་འདི་ནང་ད་པུ་ར་སྤུན་འདི་མ་བཞག་པར་ང་བཅས་ཁ་ཐུག་ལས་ག་དེ་ཅིག་འབད་ཚུགས་ཚུགས་དྲག་དྲག་ཅིག་ཁ་ནི་སྦེ་བཏང་དོ་ཟེར་ཞུ་ནི་ལགས། ཤར་ཕྱོགས་རྫོང་ཁག་དྲུག་ལས་བསམ་གྲུབ་ལྗོངས་མཁར་འབྲུག་བཟའ་སྤྱོད་ལས་ཁུངས་ནང་ལུ་ལྷུན་རྩེ་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་ 14 དང་ཀེ་ཇི་ 50 ཡོདཔ་ཨིན་པས། དེ་ལས་མོང་སྒར་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་ 14 དང་ཀེ་ཇི་ 740 དེ་ཅིག་ཡོདཔ་ད། དེ་ལས་པདྨ་དགའ་ཚལ་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་ 165 དང་ཀེ་ཇི་ 820 ཡོདཔ་ཨིན་པས། དེ་ལས་མཐོ་ཤོས་ར་བསམ་གྲུབ་ལྗོངས་མཁར་གྱི་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་ 637 དང་ཀེ་ཇི་147 དེ་ཅིག་ལྷོདཔ་ཨིན་པས། ཏེ་བཀྲ་ཤིས་གཡང་རྩེ་རྫོང་ཁག་ནང་ལས་མི་ཊིག་ཊོན་18 དང་ཀེ་ཇི་520 ལྷོདཔ་ཨིན་པས། དེ་ལས་བཀྲ་ཤིས་སྒང་རྫོང་ཁག་ནང་ལས་ཚ་ལུ་མི་ཊིག་ཊོན་58 དང་ཀེ་ཇི་40 དེ་ཅིག་ལྷོདཔ་ཨིན་པས། དེ་ལས་དུས་ཅི་ཚ་ལུ་ཚོང་འབྲེལ་འདི་ལེགས་ཤོམ་སྦེ་འགྱོཝ་མ་ཚད་ཚ་ལུ་ཡང་དུས་ཅི་གི་ལོ་ནང་ཚ་ལུ་གི་ལོ་འདི་ལེགས་ཅི་ཟེར་བཤདཔ་ཨིན་པས། བསམ་གྲུབ་ལྗོངས་མཁར་རྫོང་ཁག་སྨོན་ལམ་ཆེན་མོ་ཚོགས་པ་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་སྨོན་ལམ་ཆེན་མོ་ཐེངས་10པ་འདི་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་མཆོག་གི་དབུ་བཞུགས་ཐོག་སྤྱི་ཟླ་དང་པའི་སྤྱི་ཚེས་2ལས་སྤྱི་ཚེས་6ཚུན་ཉིན་གྲངས་ལྔ་གི་རིང་དང་སྤྱི་ཚེས་7ལུ་མི་མང་ལུ་བཀའ་དབང་གནང་ནི་ཨིནམ་ལས་རྒེད་འོག་11གི་དད་མོས་ཅན་གྱི་མི་སེར་ཚུ་ག་ར་བྱོན་གནང་ཟེར་ཨིནམ་ད་ག་ར་སྤྱི་ཟླ་དང་པའི་སྤྱི་ཚེས་1གི་ཕྱི་རུ་ཞལ་ཆ་དང་ཞལ་རས་བསྣམས་ཏེ་འཛོམས་གནང་ཟེར་ཞུ་བ་འབདཝ་ཨིན་མས། སྤ་རོ་ནང་ཁ་ཆོས་གླིང་ཤེས་རིག་མཐོ་རིམ་སློབ་གྲྭ་ནང་ལུ་ཆོས་རྗེ་བླ་མ་ཡིད་བཞིན་ནོར་བུའི་འདས་མཆོད་འཇམ་དཔལ་ཞི་སྒྲུབ་ཀྱི་ཆོས་ཚོགས་ཆེན་མོ་ཐེངས་21པ་འདི་སྟང་རིན་པོ་ཆེའི་དབུ་བཞུགས་ཐོག་ལས་ཆོས་སྡེ་སྤུངས་གྲྭ་ཚང་གི་དགེ་འདུན་པ་རྣམས་ཀྱིས་རང་ཟླ་11པའི་ཚེས་8ལས་15ཚུན་གནང་ནི་དང་ཉིན་གྲངས་བདུན་གྱི་རིང་ལུ་ཉིན་ལྟར་བཞིན་དུ་རྒྱལ་སྤྱིའི་སྐུ་རིམ་ལུ་དམིགས་ཏེ་གུ་རུ་རྡོ་རྗེ་གྲོ་ལོད་ཀྱི་བདག་བསྐྱེད་བཅས་ལྷ་བསང་དང་རླུང་རྟ་གཡང་འགུགས་ཚུ་དང་དབང་འདུས་གསོལ་འདེབས་འཇམ་དཔལ་ཞི་སྒྲུབ་ཀྱི་ཚོགས་འཁོར་ཆོས་སྐྱོང་སྲུང་མ་ལུ་གསོལ་ཁ་དང་བཟློག་པ་ཚེ་སྒྲུབ་བསྔོ་སྨོན་ལ་སོགས་པ་གནང་ནི་དང་དྲོ་པ་ཆུ་ཚོད་9ལས་ཕྱི་རུ་ཆུ་ཚོད་3ཚུན་འཇམ་དཔལ་ཞི་སྒྲུབ་ཀྱི་སྔོན་འགྲོ་དང་དངོས་གཞིའི་བསྐྱེད་རིམ་གསོལ་འདེབས་སྨོན་ལམ་དང་ངག་འདོན་རྣམས་ཀྱི་ཁྲིད་ལུང་དང་ནང་ཆོས་ངོ་སྤྲོད་བར་དོ་དྲུག་ཁྲིད་ཟབ་ལམ་འཕོ་བའི་ལུང་དང་ཁྲིད་སྦྱང་གནང་སྟེ་དོགས་སེལ་དྲི་བ་དྲིས་ལན་ཚུ་མཛད་ནི། དེ་ལས་ཕྱི་རུ་ཆུ་ཚོད་3ལས་ཉིན་ལྟར་བཞིན་དུ་དབང་གནང་ནི་ཨིནམ་ལས་ཚེས་8ལུ་སངས་རྒྱས་སྨན་བླའི་དབང་ལུང་ཁྲིད་གསུམ་དང་ཚེས་9ལུ་ཕུར་པའི་དབང་ལུང་ཁྲིད་གསུམ་ཚེས་10ལུ་བསམ་པ་ལྷུན་གྲུབ་ཀྱི་དབང་ལུང་ཁྲིད་གསུམ་དང་ཚེས་11ལུ་རྡོ་རྗེ་སེམས་དཔའི་དབང་ལུང་ཁྲིད་གསུམ་ཚེས་13ལུ་སངས་རྒྱས་འོད་དཔག་མེད་བདེ་བ་ཅན་གྱི་ཞིང་དབང་དང་ཁྲིད་ལུང་ཚེ་དབང་ཚེས་14ལུ་སྤྱན་རས་གཟིགས་མཐོང་གྲོལ་དོན་ཡོད་ཞགས་པའི་དབང་ལུང་ཁྲིད་གསུམ་དང་ཚེ་དབང་མཇུག་ར་ཚེས་15འདི་འཕགས་པ་འཇམ་པའི་དབྱངས་རི་བོ་རྩེ་ལྔ་ལུ་སྐུ་འཁྲུངས་པའི་ཉིནམ་དང་བླ་མ་ཡིད་བཞིན་ནོར་བུ་ཆོས་རྗེ་འཇིགས་མེད་ཕུན་ཚོགས་འབྱུང་གནས་དཔལ་བཟང་པོ་མཆོག་དགོངས་པ་ཆོས་དབྱིངས་བདེ་བ་ཆེན་པོ་སྐུ་གཤེགས་པའི་ཉིནམ་ཨིནམ་ལས་འཇམ་དཔལ་ཞི་སྒྲུབ་ཀྱི་དབང་ལུང་ཁྲིད་གསུམ་དང་ཚེ་དབང་བཅས་གནང་ཐོག་ལས་གྲོལ་གནང་ནི་ཨིནམ་ལས་དད་ལྡན་ཚུ་དུས་ཐོག་ཏུ་དབང་ལུང་ཁྲིད་གསུམ་ཞུ་བར་བྱོན་གནང་ཟེར་འཇམ་དཔལ་རྫོགས་པ་ཆེན་པོའི་ཆོས་ཚོགས་ཀྱི་འགོ་འདྲེན་པ་རྣམས་ཀྱིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་77464839དང་17627411ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་ཁག་འབག་གི་ཐོག་ལས་མི་སྟོབས་འགོ་དཔོན་གོངམ་གཅིག་དང་གཏན་འཇགས་ཀྱི་དོན་ལུ་ནང་འཁོད་རྩིས་ཞིབ་ཡང་ན་རྩིས་ཞིབ་འཛིན་སྐྱོང་པ་གཅིག་གི་ས་སྟོང་ཡོད་ཟེར་ཞུ་ནི། མི་སྟོབས་འགོ་དཔོན་གོངམ་གི་དོན་ལུ་འབད་བ་ཅིན་མི་སྟོབས་ཐོན་སྐྱེད་ཚོང་འབྲེལ་བདག་སྐྱོང་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་10དེ་ཅིག་ཡོད་མི་དགོ་ཟེར་ཞུ་ནི། དེ་བཟུམ་སྦེ་ནང་འཁོད་རྩིས་ཞིབ་ཀྱི་དོན་ལུ་ཨིན་པ་ཅིན་རྩིས་ཁྲ་དངུལ་རྩིས་ཡང་ན་འབྲེལ་བའི་ལཱ་གི་ནང་ལུ་མཐོ་རིམ་ཤེས་ཚད་དགོཔ་མ་ཚད་ལཱ་གི་ནང་ལུ་ཉམས་མྱོང་ཉུང་ཤོས་ར་ལོ་ངོ་8དེ་ཅིག་ཡོད་མི་དགོ་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་བཀོད་ཁྱབ་གཙོ་འཛིན་འགོ་དཔོན་ལུ་སྤྱི་ཟླ་དང་པའི་སྤྱི་ཚེས་15གི་ནང་འཁོད་བཙུགས་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600དང་www.bbs.bt ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། བཀྲ་ཤིས་ཚོང་ལས་སྡེ་ཚན་གྱི་མ་དངུལ་རྒྱབ་སྐྱོར་ཐོག་རང་ཟླ་10པའི་25ལས་རང་ཟླ་11པའི་ཚེས་1ཚུན་ཉིན་གྲངས་བདུན་གྱི་རིང་གཞུང་གྲྭ་ཚང་གི་ཡོན་ཏན་སློབ་དཔོན་སྐུ་བགྲེས་སྤྲུལ་སྐུ་འཕྲིན་ལས་དབུ་བཞུགས་ཐོག་ཕུན་ཚོགས་གླིང་པ་ས་ཁ་མ་ཡུམ་ཆོས་དབྱིངས་དབང་མོ་རྡོ་རྗེའི་ལྷ་ཁང་ནང་ལུ་ཨོ་རྒྱན་རྡོ་རྗེ་ཆོས་འཁོར་གླིང་འགན་འཛིན་གྲྭ་ཚང་གི་བླ་སློབ་ཞལ་གྲངས་111ཙམ་གྱིས་སྤྱིར་འཛམ་གླིང་ནང་ཞི་བདེ་འབྱུང་ཐབས་དང་དམིགས་བསལ་འབྲུག་གི་དབུ་ཁྲིད་དམ་པ་མི་དབང་ཡབ་སྲས་སྐུ་འཁོར་དང་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་ཀྱི་དགོངས་བཞེད་ཐམས་ཅད་འབད་མེད་ལྷུན་གྱིས་གྲུབ་ནི་དང་འབྱུང་བ་བཞིའི་རྐྱེན་ངན་བཟློག་ཐབས་ལུ་མ་ཎི་དུང་སྒྲུབ་ཐེངས་19པ་གནང་ནི་ཟེར་ཨིན་མས། རང་ཟླ་11པའི་ཚེས་1ལུ་མ་ཎི་དུང་སྒྲུབ་ཀྱི་རྒྱབ་ཆོག་ཚོགས་འཁོར་དང་སྤྲུལ་སྐུ་མཆོག་གིས་སྤྱན་རས་གཟིགས་ཀྱི་བཀའ་དབང་གནང་སྟེ་གྲོལ་གནང་ནི་ཨིནམ་ལས་དད་ཅན་གྱི་སྐྱ་སེར་ཕོ་མོ་ག་ར་གཟིམ་ཆ་དང་ཞལ་ཆ་ཞལ་རས་བསྣམས་ཏེ་མ་ཎི་བགྱང་པར་བྱོན་གནང་ཟེར་ཞུ་ནི་དང་24ལུ་ཕུན་ཚོགས་གླིང་པ་ས་ཁ་ཚུན་སྐྱེལ་འདྲེན་གྱི་ཞབས་ཏོག་ཡང་ཕུལ་ནི་ཨིནམ་ལས་ག་ར་གིས་ཞབས་ཏོག་འདི་ཨོར་ཀིཌ་ཟ་ཁང་གི་ས་ཁོངས་ནང་ལས་ཐོབ་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་77752395གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་ཕུལཝ་ཨིན་མས། སྤུངས་ཐང་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ཕུན་ཚོགས་གླིང་ཁྲོམ་གྱི་སྦུག་ལུ་ཡོད་པའི་ཟངས་མདོག་དཔལ་རི་ལྷ་ཁང་ནང་ལུ་སྦེ་རང་ཟླ་10པའི་29ལས་རང་ཟླ་11པའི་ཚེས་5ཚུན་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་སྐུ་ཚེ་ཞབས་པད་བརྟན། མཛད་པ་འཕྲིན་ལས་དར་ཞིང་རྒྱས། ཐུགས་དོན་ཡིད་བཞིན་འགྲུབ། མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སུ་སྤྱོད་ནི་ལུ་དམིགས་ཏེ་གཞུང་གྲྭ་ཚང་གི་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཀྱི་ཐོག་ལས་རྒྱལ་ཁབ་ཀྱི་སྐུ་རིམ་ཡི་དམ་གྱི་ལྷ་ཅི་བསམ་ལྷུན་གྱིས་གྲུབ་པའི་སྒྲོལ་མ་གཡུ་ཐོག་དང་གཡང་ཁུག་རྒྱས་པ་གནང་ནི་དང་གནམ་གང་ལུ་སྒྲོལ་དཀར་ཡིད་བཞིན་འཁོར་ལོའི་བཀའ་དབང་དེ་ལས་ཚེས་5ལུ་རྒྱུ་ནོར་གྱི་བདག་པོ་ཛམ་བྷ་ལ་བཀའ་དབང་གནང་ནི་ཟེར་མས། འདི་དང་གཅིག་ཁར་ཉིན་གྲངས་བདུན་གྱི་རིང་དྲོ་པ་ཆུ་ཚོད་8ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་4ལུ་བཀའ་བསྒོ་གནང་ནི་ཨིནམ་ལས་དད་ཅན་གྱི་སྦྱིན་བདག་ཡོངས་ཐུགས་སྨོན་གནང་བར་བྱོན་གནང་ཟེར་མས། བདེ་བ་ཅན་ལྟ་བཤལ་ལས་སྡེ་གིས་རྡོ་རྗེ་གདན་ལུ་སྤྱི་ཟླ་དང་པའི་སྤྱི་ཚེས་13ལས་གནས་སྐོར་འཁྱིད་ནི་དང་གནས་སྐོར་དེ་གི་སྐབས་ལུ་རྡོ་རྗེ་གདན་གྱི་ཉེ་འདབས་ལུ་ཡོད་པའི་གནས་རྩ་ཅན་ཚུ་མཇལ་ཚུགསཔ་མ་ཚད་མཚོ་པདྨ་དང་སངས་རྒྱས་སྐུ་མྱ་ངན་ལས་འདས་ས་མ་ཎི་ཀ་རན་ཚ་ཆུ་ཚུ་ནང་ལུ་ཡང་གནས་སྐོར་འཁྱིད་ནི་ཟེར་ཨིན་མས། འབྱོན་འདོད་ཡོད་མི་ཚུ་གིས་17444421 དང་7771617གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་ལུ་BBS online platform བཙུགས་སྒྲིག་ལྟ་ཞིབ་འབད་ནི་གི་ཏེ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། རེ་འདུན་ཡིག་ཆ་ཚུ་སྤྱི་ལོ་2025སྤྱི་ཟླ་དང་པའི་སྤྱི་ཚེས་17དྲོ་པ་ཆུ་ཚོད་10:30གི་ནང་འཁོད་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་མཁོ་སྒྲུབ་འགོ་དཔོན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000དང་www.bbs.bt གི་ནང་ལུ་འབྲེལ་བ་འཐབ་གནང་ཟེར་མས། ཧེ་པིས་ཀཱན་ཊི་རི་ཊུརསི་གིས་རྒྱ་གར་གུ་ཝ་ཊི་ལུ་ཡོད་པའི་གནས་རྩ་ཆེན་ལྷ་མོ་གི་གནས་ཁང་ཀ་མ་ཁྱ་ཡ་དང་ཨུ་མ་ནན་དྲ་ལུ་ལྷ་དབང་ཕྱུག་སྤྲེའུ་བྱང་ཆུབ་སེམས་དཔའི་གནས་ཁང་དེ་ལས་མ་ཧཱ་ནན་དྲ་ལུ་འཕགས་པ་སྤྱན་རས་གཟིགས་ཡི་དམ་རྟ་མགྲིན་མགོན་པོ་ཀླུ་སྒྲུབ་དང་གུ་རུ་རིན་པོ་ཆེ་སངས་རྒྱས་ཤཱཀྱ་ཐུབ་པའི་གནས་རྩ་ཆེན་ཚུ་ནང་ལུ་འཁྱིད་ནི་ཟེར་ཨིན་མས། དེ་མ་ཚད་ཨ་མིན་གོང་ལུ་ང་བཅས་འབྲུག་པའི་ལྷ་ཁང་དང་གུ་ཝ་ཊི་གི་ཁྲོམ་ཁར་ཉོ་ཚོང་དང་འབྲེལ་བཤལ་ནི་གི་ལས་རིམ་ཡང་ཡོད་ཟེར་ཨིན་མས། དེ་ཡང་སྡེ་ཚན་དང་པ་འདི་སྤྱི་ཟླ་དང་པའི་སྤྱི་ཚེས་3ལས་5། སྡེ་ཚན་གཉིས་པ་འདི་སྤྱི་ཟླ་དང་པའི་སྤྱི་ཚེས་7ལས་9ཚུན། དེ་ལས་སྡེ་ཚན་གསུམ་པ་འདི་སྤྱི་ཟླ་དང་པའི་སྤྱི་ཚེས་11ལས་13ཚུན་འཁྱིད་ནི་ཟེར་ཨིན་མས། གནས་སྐོར་འདིའི་ནང་གསེས་བཟའ་འཐུང་དང་སྡོད་གནས་སྐྱེལ་འདྲེན་གྱི་ཞབས་ཏོག་ཚུ་སྤུས་ཚད་ཅན་སྦེ་ཕུལ་དོ་ཡོདཔ་ད་ལམ་སྟོན་པ་ཡང་ཉམས་མྱོང་ཅན་དང་ཁྱད་རིག་ལྡནམ་ཡོདཔ་ལས་གནས་སྐོརཔ་ཚུ་མ་བཏུབ་བཏུབ་སྦེ་བདག་འཛིན་འཐབ་སྟེ་ཉེན་སྲུང་དང་ལྡནམ་སྦེ་ཡོདཔ་མ་ཚད་སྤྲོ་བ་ཆེ་ཏོག་ཏོ་དང་བསམ་རྫོགས་ཏོག་ཏོ་གི་ཞབས་ཏོག་ཕུལ་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་77463636ནང་ལུ་འབྲེལ་བ་མཛད་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་12པའི་སྤྱི་ཚེས་30དྲོ་པ་ཆུ་ཚོད་10:30ལས་ཡིག་ཚང་མཁོ་ཆས་དང་གློག་རིག་མཁོ་ཆས་ནང་ཆས་པར་བཏབ་ཅ་ཆས་རྒྱང་བསྒྲགས་མཁོ་ཆས་རྒྱང་བསྒྲགས་ཁང་མཁོ་ཆས་རྒྱང་འཕྲིན་མཁོ་ཆས་དེ་ལས་རེ་ཌིའོ་མཁོ་ཆས་ཚུ་རིན་བསྡུར་ཚོང་སྒྱུར་འཐབ་ནི་ཨིནམ་ལས་སྤྲོ་བ་ཡོད་མི་རིན་བསྡུར་པ་ཚུ་གིས་ཐོ་བཀོད་མཛད་གནང་ཟེར་ཞུ་ནི། ཁ་གསལ་གྱི་དོན་ལུ་17882700དང་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་དབུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་སྒྲ་གཅན་འདི་དམ་ལུ་བཏགས་ཏེ་གནས་འདི་ཁར་གྱི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔ་ཡི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25ཡི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། Kuzuzangpo, this is the English news segment of the BBS. I'm Pupkyan. In tonight's top stories, His Majesty the King, His Majesty the Fourth Druk Gyalpo, and Their Majesties the Queen Mothers offer 1,000 butter lamps for late Dr. Manmohan Singh, former Prime Minister of India. Prime Minister Tshering Tobgay urges government to adopt corporate CEO's mindset to realize His Majesty's Diamond Strategy vision. And Education Ministry partners with Cambridge International to upgrade school curriculum to meet international standards. A special prayer ceremony was held at the Kunre of Tashichho Dzong for late Dr. Manmohan Singh, former Prime Minister of India, who passed away yesterday. His Majesty the King, His Majesty the Fourth Druk Gyalpo, and Their Majesties the Queen Mothers offered Kame Thongchö, 1,000 butter lamps. The prayer ceremony was also attended by the Prime Minister, Ambassador of India to Bhutan, and senior officials of the Royal Government and Government of India. Similar prayer ceremonies were also held across all 20 districts. The former Prime Minister of India was a very good friend of Bhutan and visited Bhutan twice in 2008 and 2010. As a mark of respect to the late former Prime Minister and in solidarity with the government and people of India, all national flags across the country and at Bhutan's embassies, missions and consulates abroad are being flown at half-mast. Bhutan and India share a unique and enduring partnership based on mutual trust, understanding and goodwill. This is Kipchu for BBS News. The Health Ministry is working to increase the daily subsistence allowance for patients referred abroad for medical treatment from 150 ngultrum to 400 ngultrum. It is to ease their financial and emotional burdens. It is part of broader revisions to Bhutan's referral guidelines, including provisions for ABO incompatible kidney transplants. This adjustment will increase allowance expenses by threefold. The health minister said it is expected to provide patients and their escorts with sufficient financial support during treatment. Today, many struggle financially. ལོ་ཡུདཔ་ཅིག་20 ལྷག་ཙམ་ཅིག་ཡར་སོ་ནུག། ཏེ་ཨ་ནི་ནང་ལུ་ཏེ་ད་ལྟོ་150། The current DSA rates of 150 ngultrum for the first month and 125 ngultrum for the second month were set over decades ago and no longer reflect today's living costs. We are proposing to increase the rate to 400 ngultrum in line with the minimum national wage and adjust it for inflation. ཏེ་ང་བཅས་ར་རྒྱལ་ཡོངས་ལས་མི་དམའ་ཤོས་ཨ་ནི་གུ་སྦེ་400གུ་སྦེ་བཞག་དོ། The draft guidelines also propose some changes concerning ABO incompatible kidney transplants. Today, over 400 people are undergoing dialysis, many of whom struggle to find compatible kidney donors. While ABO incompatible kidney transplants are available in India, Bhutan's existing policy does not allow such procedures, leaving patients and their families in prolonged distress. The changes in the guidelines will now allow kidney transplantation between people with different blood types, increasing the pool of potential donors. The revised guidelines, once finalized, will be presented to the health sector's high-level committee before submitting to the government. Namgay Dem, BBS News. The government is working to secure funds to implement the third child cash incentive program. The initiative intends to provide 10,000 ngultrum per month to women for their third and subsequent children until the child attains 3 years. Prime Minister Tshering Tobgay said this during the Meet the Press session today. It is to encourage Bhutanese families to have more children as the country witnesses a decline in population due to low fertility rates and increased migration. The program was one of the prominent pledges of the ruling government during the election campaigns. མི་རློབས་འདི་སྲིད་བྱུས་འདི་གིས་གནམ་མེད་ས་མེད་ཕན་ཐོགས་ནི། We are well aware that these plans and policies are important for the population growth. So it is important for the government to prioritize even with the limited budget. ཁ་སླབ་སྟེ་གིས་སྦེ་ཁོང་གི་ཧོངས་ལས་གྲོགས་རམ་ག་དེ་སྦེ་ཐོབ་ཚུགས་ག་ཟེར་མནོ་སྟེ་གིས་སྦེ་ཁོང་ནི་ཅིག་ཁར་ཏེ། Government is also actively engaging with donors to secure funding to implement the cash incentive program. ད་ཨ་ལུ་གསུམ་གསུམ་སྐྱེ་མི་ཡོད་པ་ཅིན་ཏེ་ང་བཅས་ཟླཝ་རེ་རེ་ཏི་རུ་ཁྲི་རེ་བྱིན་ནི་སྦེ་ཏེ་ཨ་ནེ་སྦེ་ཏེ་ད་ལྟོ་ཕྱག་ཞུ་བའི་སྒང་ཡོད་ལཱ་འབད་ནི་འདི་འགོ་བཙུགས་ཡི་ཟེར་ཞུ་ནི། Prime Minister Tshering Tobgay said that the government should adopt a corporate CEO's mindset, building on His Majesty the King's National Day address, which called for converging into one country, one system following the establishment of Gelephu Mindfulness City. Talking to the media during the Meet the Press today, the Prime Minister added that this approach, mirroring the operations of a private sector corporation, would start with the Cabinet Secretariat and the Prime Minister's office. Prime Minister Tshering Tobgay said that the government must adopt results-oriented approach of private entities to realize the opportunities presented by the Gelephu Mindfulness City. Private sector གི་ཀོར་པོ་རེ་ཤཱནསི་ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི། We are looking at how the private sector and corporations are doing result-oriented work, how they identify their outcomes, and how they work quickly towards achieving those outcomes. That is how we will approach our tasks. ཇོ་ཇོ་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནེ་སྦེ་འགོ་བཙུགས་ཡི་ཟེར་ཞུ་ནི། He added that the Department of Tourism should operate like a private corporation as soon as possible to fully reap the benefits of tourism. ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་སི་ཨི་ཨོ་བཟུམ་སྦེ་ལཱ། If we can perform like the private sector, like a CEO, it will benefit the country and the economy. Most importantly, we can create employment opportunities. I will manage the tourism department as if it were a private entity. ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། Meanwhile, at a recent executive forum of the Royal Civil Service Commission, the Prime Minister asked Dzongdas to bring forward initiatives to transform their districts into entrepreneurial districts. He said that he would support the initiatives. ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ། We will start with a trial to see how it goes. Depending on the results, we will roll it out to all districts to function like private sector corporations. སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནེ་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the Government Technology Agency would also be made to function like a private entity, given the growing importance of information technology. He said that the private sector would grow when an efficient public service delivery mechanism is established. His Majesty the King introduced the Diamond Strategy to achieve a one country, one system convergence from the current one country, two systems with the establishment of the Gelephu Mindfulness City as a special administrative region. Sherab Dorji, BBS News. The Heju Crematorium in Thimphu will be relocated to Huntso. The initial high-level concept design is complete and works are under progress for the final design. The Infrastructure and Transport Minister said this during the Meet the Press session today. ད་ང་བཅས་ར་ཐིམ་ཕུག་བཟོ་བཀོད་འཆར་གཞི་དང་འཁྲིལ་ཐིམ་ཕུག་སི་ཊྲག་ཅར་པི་ལེན་དང་འཁྲིལ་ཏེ་ར་ད་ཧེ་ཇོ་གི་དུར་ཁྲོད་འདི་ང་བཅས། In accordance with the Thimphu structure plan, we have decided to relocate the Hejo crematorium to Huntso. The new site spans around 46 acres, with 10 acres privately owned. འདི་ནང་ལུ་ཨེ་ཀར་10་དེ་ཅིག་འདི་སྒེར་གྱི་འདུག། འདི་ནང་ལུ་ད་ང་བཅས་ཀྱིས་ཨ་ནི་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གནམ་མེད་ས་མེད་སྔོ་ལྗང་དང་ལྡནམ་སྦེ་གནམ་མེད་ས་མེད་ལེགས་ཤོམ་སྦེ་ We plan to design the new facility thoroughly and offer comprehensive services. The current Hejo crematorium site will be transformed into a green park as part of the Thimphu structure plan. འཆར་གཞི་དང་འཆར་གཞི་དེ་སྦེ་ཡོད། ཏེ་འབྲེལ་ཐག་ཡང་བཅད་ཡི་ཟེར་ཞུ་ནི་སྦེ་ཨིན། The Education and Skills Development Ministry is working with Cambridge International to review and upgrade the country's school curriculum to meet international standards. The Education Minister added that the collaboration has achieved a significant progress. The work plan has been nearly finalized and implementation is set to commence next month. Cambridge International is a globally recognized education system that prepares students for success in a globalized world. According to Cambridge International's review, the country's primary curriculum is aligned with their standards. However, the secondary curriculum requires further refinement. The review has identified four key areas for improvement. ང་བཅས་ཀྱིས་ད་རི་ཕའིན་འབད་ཞིནམ་ལས་ཨ་ཙི་ཨ་ལའིན་མེནཊ་དང་པྲོ་གྲེ་ཤཱན། The ministry plans to review the curriculum and ensure alignment, progression, and the inclusion of diverse pathways. དེ་སྦེ་ཏེ་ང་བཅས་སབ་ཀ་རི་ཀུ་ལམ་ནང་བཙུགས་ནི་སྦེ་ཨིན། ཏེ་ང་བཅས་ཀྱི་ཀི་ཨི་ནི་ཤི་ཨེ་ཊིབ་འདི་བཞི་ཡོད་ལགས། ཏེ་དང་པ་འདི་ང་བཅས་ཀྱི་སི་ཀུལ་གྱི་ཀ་རི་ཀུ་ལམ་འདི་ད་ Key initiatives under this collaboration include aligning the school curriculum with international standards, improving assessment systems to support these alignments, conducting teacher training programs to enhance capacity, and pursuing accreditation for Bhutan's school education system. འབྲུག་རྒྱལ་ཁབ་ཀྱི་ད་ཨེ་ཇུ་ཀེ་ཤཱན་སིསི་ཊེམ་འདི་ར་ང་བཅས་ཨེ་ཀི་རེ་ཌི་ཊེ་ཤཱན་འབད་ནི་སྦེ། The Thimphu District Court's criminal bench has sentenced 39-year-old Sonam Norbu, the founder of Vitop Foundation, to nearly 15 years in prison for the voluntary manslaughter of 24-year-old Namgay Dolkar. The incident occurred in August last year and the judgment was passed today. Although the Office of the Attorney General initially charged him with murder, the prosecution could not prove it due to insufficient evidence. The court based its judgment on circumstantial evidence, including motive, events leading to the incident, post-incident behavior, and forensic findings, imposed the maximum sentence for voluntary manslaughter: 14 years, 11 months, and 29 days of imprisonment. Additionally, the court ordered Sonam Norbu to pay around 500,000 ngultrum for funeral expenses incurred by the victim's family in accordance with the Penal Code of Bhutan. He must settle the amount within the next month. In August last year, the body of the deceased was found 500 meters downstream of Karephu Bridge in Thimphu, a day after she was reported missing. The police suspected foul play when the body was discovered with several bruises. Police arrested Sonam Norbu after finding out that he was the last person the deceased spoke to over phone before her disappearance. During police interrogation, he confessed to strangling the victim following an argument but claimed she later jumped off the bridge. The two were reportedly in a relationship. According to the judgment, evidence of an illicit relationship between the duo showed that the deceased often threatened to expose their affair to the convict's family and colleagues. On the day of the incident, a heated argument ensued after the convict picked up the victim, leading to a violent altercation in which the convict strangled and smothered the victim under sudden passion and provocation. The convict did not report the victim's alleged suicide nor sought help, which weakened his innocence claim. Instead, he disposed of the body in a river during heavy rainfall, which suggested an attempt to conceal the crime. He misled investigators about the victim's whereabouts, falsely stating that the victim might have traveled to Nepal. Despite inconclusive forensic evidence regarding the cause of death, circumstantial factors pointed towards homicide rather than suicide. Tashi Dekar, BBS News. In Pemagatshel, communities sub-posts in remote Chiwogs seem to be bearing the brunt of the ongoing health staff shortages in the country. Sub-posts in two Chiwogs in the district have remained closed for months due to a shortage of health assistants. Sub-posts in the villages are usually manned by a lone health assistant providing basic health services. The issue is pressing in Khangma Chiwog, which has the highest population and the most households in Yurung Gewog. The sub-post benefits over 500 people in the community, delivering basic health services to the local community. But not anymore, as the health assistant was transferred to the Yurung Primary Health Center. The sub-post has remained closed for over 3 months. Residents of Khangma now have to endure long journeys to access health services. As we don't have a health staff here, we have to travel to Pemagatshel Hospital or Yurung Primary Healthcare, for which we have to hire a vehicle. It is expensive. Traveling to Pemagatshel costs us 3,500 ngultrum. We have been borrowing medicines from people who bring it from Pemagatshel or Yurung Primary Health Center. But sometimes even they face shortages, and as a result, most of the time we don't get medicines. Visiting health centers is challenging due to the high cost of hiring a vehicle. It is very hard for us. It is very difficult for those of us who don't have a steady source of income. We have to borrow from others, but even that is challenging as they do not lend money to low-income families like us. By the time we manage to visit hospital, it is late and we end up getting admitted. It is very difficult for us. According to the Chief Medical Officer of Pemagatshel District Hospital, the issue has been raised with the National Medical Services Office. Consequently, a replacement for a health assistant has been listed for Pemagatshel Hospital to be deployed to Khangma sub-post. However, the official who was offered the position declined. The district hospital has also temporarily assigned a health assistant for 6 months, which has now been discontinued. Currently, Yurung Primary Health Center provides outreach services for the Chiwog twice a month. The community remains hopeful of receiving a health assistant to restore regular health services at the sub-post. We are not asking for a doctor, but we desperately need a replacement for the health assistant. We have been requesting the Gup and Tshogpa frequently, but they are not sure of when we will get the replacement. The services provided by our staff from Yurung are only temporary, and this does not solve our problem. We need a permanent staff here. Nyaskar sub-post in Chimung Gewog is also without a health assistant for around 3 months. And very soon, Borangmo sub-post will likely face the same issue as the current health assistant has cleared the civil service exam, which means he will be offered a better paying job to serve elsewhere. Until the health staff shortage is resolved, remote communities like Khangma and Nyaskar will have to rely on the nearest Gewog's primary health centers for basic health services. For Thinley Dorji in Pemagatshel, this is Samten Dolkar, BBS News. If you have some decent clothing piling in your closet that you no longer use, you can put them to good use by giving to those in need. And you can do so by dropping them at Gola Gola Bhutan's drop-off boxes placed in various districts across the country. This youth-led social network initiative has been working to address environmental concerns caused by excessive clothing waste while being a source of comfort for those in need. The drop-off boxes were officially inaugurated in the capital yesterday. This is Gola Gola Bhutan's clothing donation drop-off box, where individuals can drop off clothing for the needy ones. Each box has a carrying capacity of a Bolero pickup truck. 10 such boxes have been installed in six districts and one each in Wangdue Phodrang, Punakha, Paro and Bumthang. The initiative is expected to make clothing donation easier for people. ང་བཅས་ར་གིས་ཏེ་གོ་ལ་འགྲན་ཞུགས་འབད་བའི་གི་སྐབས་ལུ་ཏེ་ང་བཅས་ར་གིས་མི་སེར་ཉམ་ཆུང་ཚུ་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི། Through these donation drop-off boxes, we are able to help individuals in need. Moreover, we are able to reduce the harmful environmental impact caused by clothing waste. In doing so, we can help people in remote areas. གྲོང་གསེབ་ཀྱི་ས་གོ་ཚུ་ནང་ལས་མར་གཙོ་བོ་ར་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལས་མར་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། The initiative, funded by the European Union and implemented through Save the Children Bhutan in partnership with ReNew and Bhutan Transparency Initiatives, received a positive reaction from the stakeholders tackling the issue of rising cloth waste. ང་བཅས་ནཱ་ཐིམ་ཕུག་ཁྲོམ་སྡེ་ནང་ལུ་ག་ར་གིས་མ་གཟིགསཔ་དང་མ་མཐོངམ་ཅིག་མེད་ཟེར་ཞུ་ནི་ལགས། ག་ར་གིས་ཟེར་ར་ཆ་ནི་ཟེར། When we say waste, there are different types of clothing waste as well. So, in Thimphu, we are going to install the boxes alongside the waste drop-off centers. There is plenty of clothing waste lying around. With this initiative, we hope it helps reduce clothing waste. ནཱ་ཨ་ནི་གཞི་བཙུགས་གནངམ་ད་ལུ་ང་བཅས་ར་གི་ཆ་ནི་བསྡུ་ལེན་ཁང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། Despite the network's goodwill, they face challenges such as the lack of a proper workplace and inadequate equipment. མ་འོངས་པ་ནང་ལུ་འབད་བ་ཅིན་སྒེར་གྱིས་འབད་དེ་གིས་འབད་རུང་ལས་ཚོགས་ཀྱིས་འབད་དེ་ In the future, whether it is the government, private or non-governmental agencies, we would like to request their help with logistics, as we don't have a proper workplace or sufficient equipment. The members of the network are all volunteers, so it is very hard to gather and not have a proper place for discussions. ལཱ་འབདཝ་ད་ལུ་དཀའ་ངལ་ལང་ནི་ཅིག་མེད་ཟེར་ཞུ་ནི་ལགས། Gola Gola Bhutan collects used clothes, washes them, and provides them to those in need. The youth network recycle old and unusable clothing as mattresses for beds. It was started in 2022 as a tribute to His Majesty the King. Currently, the network comprises around 200 volunteers, mostly youth. Since its establishment, the network has supported around 500 beneficiaries. Tashi Dekar, BBS News. In sports, Myanmar clinched the title in the five-match Women's T20 Bilateral Series 2024, defeating Bhutan by five wickets in the final match today. Myanmar dominated the five-match series, winning every game. Bhutan scored 102 runs for two wickets in 20 overs. Myanmar successfully chased it down, scoring 104 runs for five wickets in 20 overs, securing the victory. Globally, Myanmar is ranked 43rd, while Bhutan holds the 46th spot. Bhutan hosted the Women's T20 International Bilateral Series primarily to provide a platform for the Bhutanese women's cricket team to play more matches in preparation for the upcoming ICC World Cup qualifiers scheduled for May next year in Thailand. Taken from these matches, and it will be a lesson for them how to win matches and need to take it till the end. So that's how I think they will learn better. The team Myanmar will learn from here and will applicate this in future matches as well. Actually, the small errors that girls did in the tournament, like dropping few catches. So our plan was simple, to stick to basic and bat according to their strength. A reminder of the top stories. His Majesty the King, His Majesty the Fourth Druk Gyalpo and Their Majesties the Queen Mothers offer 1,000 butter lamps for late Dr. Manmohan Singh, former Prime Minister of India. Prime Minister Tshering Tobgay urges government to adopt corporate CEO's mindset to realize His Majesty's Diamond Strategy vision. And Education Ministry partners with Cambridge International to upgrade school curriculum to meet international standards. In the weather forecast from the National Centre for Hydrology and Meteorology, the next three days will likely remain partly to mostly cloudy, and the weather is expected to be mostly cloudy with light rain or snowfall over high altitude areas and passes of northern, central and western parts of the country during the night hours. That brings us to the end of tonight's news bulletin. All our stories are on our website, bbs.bt, and our social media platforms. Thank you for joining us. The headquarters, Royal Bhutan Police, announces the availability of vacancies for two Accounts Assistant 5 for the year 2025. For more details and online registration, please log on to www.rbp.gov.bt. The Moenlam Chenmo Tshogpa of Samdrup Jongkhar Dzongkhag informs that the 10th annual Moenlam Chenmo will be held from January 2 to January 6, 2025. This grand religious ceremony will be presided over by His Holiness the Je Khenpo. On January 7, 2025, His Holiness will bestow Gawang blessings upon the gathering. All devotees are warmly invited to arrive on the evening of January 1, 2025, and are kindly requested to bring their own plates and cups. The Department of Industry under the Ministry of Industry, Commerce and Employment has established a common facility center at CSI Trom, Changzamtog, Thimphu. This initiative aims to provide most commonly required technical services to the startups and CSIs at a reasonable rates. The center was established by the department but is operated in a public-private partnership mode. The center is equipped with required machinery and equipment to provide the following services. Drying services. For drying various raw materials such as vegetables and fruits for further value addition. Grinding services, above mentioned inputs. Filling services. For filling liquids such as juice, jam, honey, et cetera, and pouches of various sizes and types. Processing, washing, slicing, and mixer machines for products like turmeric, fruits, mushroom, and pickle. Sterilization services. Steam jacketed kettles and autoclave machines for sterilizing glass bottles and packaging materials. Packaging and labeling. Packaging solutions for products such as tea, powdered products, jam, et cetera. Vacuum packaging for various edible items, including butter and cheese. Automated labeling for pickle and wine bottles, pouches, paper applicator, pad stickers, reel stickers, et cetera. Design and printing, professional photography, graphic design, and digital printing services for branding and promotional materials. The business hour is from 9 a.m. to 6 p.m., Monday to Saturday, and is closed on Sunday. For further details, please contact the following: Mr. Kinga Wanchu, CFC operator, at 77205217. Miss Pema Choden, designing and printing, 17835063. Mr. Bir Bahadur Rai, labeling and packaging, at 17815931. Mr. Sangay Tenzin, for drying and grinding, at 17554818. The Phuentsholing Thromde administration informs all the plot owners that the survey and demarcation of the individual plots under the Pasakha Industrial Estate Local Area Plan will commence on January 13 and end by January 30, 2025. Therefore, all the plot owners are kindly requested to attend in person or by proxy with authorization within the above mentioned time. The Thromde administration will not be in the position to accept any grievances thereafter and will not be able to facilitate and assist for any issues arising due to the absence of the individual land owners. Meanwhile, all the owners are kindly urged to remove the vegetation in the plots to facilitate the survey and demarcation of the individual plots. The detailed work plan is shared on the website www.phinthromde.bt, and all the plot owners are requested to attend the survey as per the work plan. For further details, please contact Mr. Tshering Samdrup at 17664523. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Bhutan Power Corporation Limited has successfully completed the construction of 220 kilovolt double circuit line and 220 kilovolt GIS at Nobogang Industrial Park in Samtse. The test charging of the 220 kilovolt system is scheduled with effect from 28th to 31st of December 2024. Therefore, the general public in the vicinity are requested to take necessary precautions and avoid any activity near the transmission line during the period. The inconvenience caused is highly regretted. This buzz of honeybee is an essential sound of spring and summer. Into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving, agriculture pursues for better harvest. Even the fruit like papayas, pumpkins, cucumbers, apples, oranges, strawberries, vegetables, and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that the numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wildflowers. but this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stinging bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the R&R research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Mani Lal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་local. This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in the beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. Brood box ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ལ་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་ལྗང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it top covers. ཡར་ལས་ཡར་ནི་ཁབ་ཏོ་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་ཅང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe surrounded by numbers of honeybees, but this particular visual instincts me to ask the question to Game Thinley if there is any trick to handle honeybees like this. ཏེ་ང་བཅས་སིབ་ཅན་སོ་ད་ལག་ལེན་འཐབ་ཐངས་ཅིག་ཟེར་མི་འདྲཝ་ཨིན་འདུག་པ་ལགས། Most of our people fear to handle honeybees, but there's nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If this sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin it machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honeys, you can put the honey back into the same hive as usual. Then we place a filter and open up this tap to let honey flow into the container. 500 ml को बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140 सम्म। हजुर, 140 सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy, and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Game Thinley. Whenever the group faces some problems, Game Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ आउने I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि। Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. जुन चाहिँ 2-3 महिना मात्रै छ पर्खिनु पर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ सर। तपाईँले भन्नुभयो, you said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as master of honeybees by his friends. He identifies his honeybees. एक साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तो चिन्छ? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। रानी छ, रानी छ। रानी पाउँछ सर। रानी पाउँछ। हेर्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Competition and Consumer Affairs Authority reminds all licensed pilgrimage tour operators in Bhutan that they must comply with package pilgrimage regulation when organizing pilgrimage package tour. Key requirements for tour operators: operators are required to formalize agreements with pilgrims. The agreement must clearly outline key details including trip duration and destination, transportation mode, accommodation arrangements, guide services, meal plan, insurance coverage, and pricing information. Failure to comply with these regulations will result in penalties as outlined in the Package Pilgrimage Regulation 2017. The CAA encourages all outbound pilgrims to be aware of their rights and responsibilities under the regulation. Pilgrims should carefully review the details of their pilgrimage packages, especially pricing and services, to avoid potential dispute or misunderstanding. If you have any questions or need assistance with consumer issues, please log on to www.ccaa.gov.bt or call their toll-free hotline 1214 or email at consumerservice@moice.gov.bt or visit their office during business hours. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02322600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play, black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. Kuzuzangpo, this is the English news segment of the BBS. I'm Pupkyan. In tonight's top stories, His Majesty the King, His Majesty the Fourth Druk Gyalpo, and Their Majesties the Queen Mothers offer 1,000 butter lamps for late Dr. Manmohan Singh, former Prime Minister of India. Prime Minister Tshering Tobgay urges government to adopt corporate CEO's mindset to realize His Majesty's Diamond Strategy vision. And Education Ministry partners with Cambridge International to upgrade school curriculum to meet international standards. A special prayer ceremony was held at the Kunre of Tashichho Dzong for late Dr. Manmohan Singh, former Prime Minister of India, who passed away yesterday. His Majesty the King, His Majesty the Fourth Druk Gyalpo, and Their Majesties the Queen Mothers offered Karmay Thongchö, 1,000 butter lamps. The prayer ceremony was also attended by the Prime Minister, Ambassador of India to Bhutan, and senior officials of the Royal Government and Government of India. Similar prayer ceremonies were also held across all 20 districts. The former Prime Minister of India was a very good friend of Bhutan and visited Bhutan twice in 2008 and 2010. As a mark of respect to the late former Prime Minister and in solidarity with the government and people of India, all national flags across the country and at Bhutan's embassies, missions and consulates abroad are being flown at half-mast. Bhutan and India share a unique and enduring partnership based on mutual trust, understanding, and goodwill. This is Kipchu for BBS News. The Health Ministry is working to increase the daily subsistence allowance for patients referred abroad for medical treatment from 150 ngultrum to 400 ngultrum. It is to ease their financial and emotional burdens. It is part of broader revisions to Bhutan's referral guidelines, including provisions for ABO incompatible kidney transplants. This adjustment will increase allowance expenses by threefold. The health minister said it is expected to provide patients and their escorts with sufficient financial support during treatment. Today, many struggle financially. ལོ་10་20་ལྷག་ཙམ་ཅིག་ཡར་སོང་ནུག། ཏེ་ཨ་ནི་ནང་ལུ་ཏེ་ད་ལྟོ་150། The current DSA rates of 150 ngultrum for the first month and 125 ngultrum for the second month were set over decades ago and no longer reflect today's living costs. We are proposing to increase the rate to 400 ngultrum in line with the minimum national wage and adjust it for inflation. ཏེ་ང་བཅས་ར་རྒྱལ་ཡོངས་ལས་མི་དམའ་ཤོས་ཨ་ནི་གུ་སྦེ་400་གུ་སྦེ་བཞག་དོ། The draft guidelines also propose some changes concerning ABO incompatible kidney transplants. Today, over 400 people are undergoing dialysis, many of whom struggle to find compatible kidney donors. While ABO incompatible kidney transplants are available in India, Bhutan's existing policy does not allow such procedures, leaving patients and their families in prolonged distress. The changes in the guidelines will now allow kidney transplantation between people with different blood types, increasing the pool of potential donors. The revised guidelines, once finalized, will be presented to the health sector's high-level committee before submitting to the government. Namgay Dem, BBS News. The government is working to secure funds to implement the third child cash incentive program. The initiative intends to provide 10,000 ngultrum per month to women for their third and subsequent children until the child attains 3 years. Prime Minister Tshering Tobgay said this during the Meet the Press session today. It is to encourage Bhutanese families to have more children as the country witnesses a decline in population due to low fertility rates and increased migration. The program was one of the prominent pledges of the ruling government during the election campaigns. མི་སློབ་ཕྲུག་འདི་སྲིད་བྱུས་འདི་གིས་གནམ་མེད་ས་མེད་ཕན་ཐོགས་ནི། We are well aware that these plans and policies are important for the population growth. So it is important for the government to prioritize even with the limited budget. ཁ་སླབ་སྟེ་གིས་སྦེ་ཁོང་གི་ཧོངས་ལས་གྲོགས་རམ་ག་དེ་སྦེ་ཐོབ་ཚུགས་ག་ཟེར་མནོ་སྟེ་གིས་སྦེ་ཁོང་ནི་ཅིག་ཁར་ཏེ། Government is also actively engaging with donors to secure funding to implement the cash incentive program. ད་ཨ་ལུ་གསུམ་གསུམ་སྐྱེ་མི་ཡོད་པ་ཅིན་ཏེ་ང་བཅས་ཟླཝ་རེ་རེ་ཏི་རུ་ཁྲི་རེ་བྱིན་ནི་སྦེ་ཏེ་ཨ་ནེ་སྦེ་ཏེ་ད་ལྟོ་ཕྱག་ཞུ་བའི་སྒང་ཡོད་ལཱ་འབད་ནི་འདི་འགོ་བཙུགས་ཡི་ཟེར་ཞུ་ནི། Prime Minister Tshering Tobgay said that the government should adopt a corporate CEO's mindset, building on His Majesty the King's National Day address, which called for converging into one country, one system following the establishment of Gelephu Mindfulness City. Talking to the media during the Meet the Press today, the Prime Minister added that this approach, mirroring the operations of a private sector corporation, would start with the Cabinet Secretariat and the Prime Minister's office. Prime Minister Tshering Tobgay said that the government must adopt results-oriented approach of private entities to realize the opportunities presented by the Gelephu Mindfulness City. Private sector གི་ཀོར་པོ་རེ་ཤཱནསི་ནང་ལུ་ལཱ་ག་དེ་སྦེ་འབད་དགོཔ་ཨིན་ན་འབད་དོ་ཨིན་ན་ཨ་ནི། We are looking at how the private sector and corporations are doing result-oriented work, how they identify their outcomes, and how they work quickly towards achieving those outcomes. That is how we will approach our tasks. མགྱོགས་མགྱོགས་ལཱ་འབད་ནི་འདི་ལུ་ཏེ་གཙོ་བོ་བཏོན་ཏེ་གིས་སྦེ་ང་བཅས་ལཱ་འབད་ནི་སྦེ་ཏེ་ལཱ་ཨ་ནེ་སྦེ་འགོ་བཙུགས་ཡི་ཟེར་ཞུ་ནི། He added that the Department of Tourism should operate like a private corporation as soon as possible to fully reap the benefits of tourism. ད་སྒེར་སྡེ་བཟུམ་སྦེ་ལཱ་འབད་ཚུགསཔ་འདྲཝ་ཅིག་འབད་བ་ཅིན་སི་ཨི་ཨོ་བཟུམ་སྦེ་ལཱ། If we can perform like the private sector, like a CEO, it will benefit the country and the economy. Most importantly, we can create employment opportunities. I will manage the tourism department as if it were a private entity. ང་ར་གིས་ར་བདག་འཛིན་འབད་དེ་གིས་སྦེ་ཏེ་སྒེར་སྡེ་གི་ལས་སྡེ་བཟུམ་ཅིག་སྦེ་ར་བདག་འཛིན་འབད་ནི་ཨིན་ཟེར་ཞུ་ནི། Meanwhile, at a recent executive forum of the Royal Civil Service Commission, the Prime Minister asked Dzongdas to bring forward initiatives to transform their districts into entrepreneurial districts. He said that he would support the initiatives. ཏེ་ང་བཅས་མོ་བཏབ་ཀྱི་ཐོག་ལས་སྦེ་ལཱ་འབད་ཞིནམ་ལས་གྲུབ་འབྲས་དང་འཁྲིལ། We will start with a trial to see how it goes. Depending on the results, we will roll it out to all districts to function like private sector corporations. བཟུམ་སྦེ་ལཱ་འབད་བཅུག་ནི་གི་ཏེ་ད་ལྟོ་ཨ་ནེ་སྦེ་ཕྱག་ལཱ་འགོ་བཙུགས་ཏེ་ཡོད་ཟེར་ཞུ་ནི། The Prime Minister added that the Government Technology Agency would also be made to function like a private entity, given the growing importance of information technology. He said that the private sector would grow when an efficient public service delivery mechanism is established. His Majesty the King introduced the Diamond Strategy to achieve a one country, one system convergence from the current one country, two systems, with the establishment of the Gelephu Mindfulness City as a special administrative region. Sherab Dorji, BBS News. The Hejuk Crematorium in Thimphu will be relocated to Huntso. The initial high-level concept design is complete and works are under progress for the final design. The Infrastructure and Transport Minister said this during the Meet the Press session today. ད་ང་བཅས་ར་ཐིམ་ཕུག་བཟོ་བཀོད་འཆར་གཞི་དང་འཁྲིལ་ཐིམ་ཕུག་སི་ཊྲག་ཅར་པི་ལེན་དང་འཁྲིལ་ཏེ་ར་ད་ཧེ་ཇོ་གི་དུར་ཁྲོད་འདི་ང་བཅས། In accordance with the Thimphu Structure Plan, we have decided to relocate the Hejo Crematorium to Huntso. The new site spans around 46 acres, with 10 acres privately owned. འདི་ནང་ལུ་ཨེ་ཀར་10་དེ་ཅིག་འདི་སྒེར་གྱི་འདུག། འདི་ནང་ལུ་ད་ང་བཅས་ཀྱིས་ཨ་ནི་འབད་དགོཔ་འདུག། ད་ཨ་ནི་འབདཝ་ད་ལུ་གནམ་མེད་ས་མེད་སྔོ་ལྗང་དང་ལྡནམ་སྦེ་གནམ་མེད་ས་མེད་ལེགས་ཤོམ་སྦེ། We plan to design the new facility thoroughly and offer comprehensive services. The current Hejo crematorium site will be transformed into a green park as part of the Thimphu Structure Plan. འཆར་གཞི་དང་འཆར་གཞི་དེ་སྦེ་ཡོད། ཏེ་འབྲེལ་ཐག་ཡང་བཅད་ཡི་ཟེར་ཞུ་ནི་སྦེ་ཨིན། The Education and Skills Development Ministry is working with Cambridge International to review and upgrade the country's school curriculum to meet international standards. The Education Minister added that the collaboration has achieved a significant progress. The work plan has been nearly finalized and implementation is set to commence next month. Cambridge International is a globally recognized education system that prepares students for success in a globalized world. According to Cambridge International's review, the country's primary curriculum is aligned with their standards. However, the secondary curriculum requires further refinement. The review has identified four key areas for improvement. ང་བཅས་ཀྱིས་ད་རི་ཕའིན་འབད་ཞིནམ་ལས་ཨ་ཙི་ཨ་ལའིན་མེནཊ་དང་པྲོ་གྲེ་ཤཱན། The ministry plans to review the curriculum and ensure alignment, progression, and the inclusion of diverse pathways. དེ་སྦེ་ཏེ་ང་བཅས་སབ་ཀ་རི་ཀུ་ལམ་ནང་བཙུགས་ནི་སྦེ་ཨིན། ཏེ་ང་བཅས་ཀྱི་ཀི་ཨི་ནི་ཤི་ཨེ་ཊིབ་འདི་བཞི་ཡོད་ལགས། ཏེ་དང་པ་འདི་ང་བཅས་ཀྱི་སི་ཀུལ་གྱི་ཀ་རི་ཀུ་ལམ་འདི་ད། Key initiatives under this collaboration include aligning the school curriculum with international standards, improving assessment systems to support these alignments, conducting teacher training programs to enhance capacity, and pursuing accreditation for Bhutan's school education system. འབྲུག་རྒྱལ་ཁབ་ཀྱི་ད་ཨེ་ཇུ་ཀེ་ཤཱན་སིསི་ཊེམ་འདི་ར་ང་བཅས་ཨེ་ཀི་རེ་ཌི་ཊེ་ཤཱན་འབད་ནི་སྦེ། The Thimphu District Court's criminal bench has sentenced 39-year-old Sonam Norbu, the founder of Vitop Foundation, to nearly 15 years in prison for the voluntary manslaughter of 24-year-old Namgay Dolkar. The incident occurred in August last year and the judgment was passed today. Although the Office of the Attorney General initially charged him with murder, the prosecution could not prove it due to insufficient evidence. The court based its judgment on circumstantial evidence, including motive, events leading to the incident, post-incident behavior, and forensic findings, imposed the maximum sentence for voluntary manslaughter: 14 years, 11 months, and 29 days of imprisonment. Additionally, the court ordered Sonam Norbu to pay around 500,000 ngultrum for funeral expenses incurred by the victim's family in accordance with the Penal Code of Bhutan. He must settle the amount within the next month. In August last year, the body of the deceased was found 500 meters downstream of Karifu Bridge in Thimphu, a day after she was reported missing. The police suspected foul play when the body was discovered with several bruises. Police arrested Sonam Norbu after finding out that he was the last person the deceased spoke to over phone before her disappearance. During police interrogation, he confessed to strangling the victim following an argument, but claimed she later jumped off the bridge. The two were reportedly in a relationship. According to the judgment, evidence of an illicit relationship between the duo showed that the deceased often threatened to expose their affair to the convict's family and colleagues. On the day of the incident, a heated argument ensued after the convict picked up the victim, leading to a violent altercation in which the convict strangled and smothered the victim under sudden passion and provocation. The convict did not report the victim's alleged suicide nor sought help, which weakened his innocence claim. Instead, he disposed of the body in a river during heavy rainfall, which suggested an attempt to conceal the crime. He misled investigators about the victim's whereabouts, falsely stating that the victim might have traveled to Nepal. Despite inconclusive forensic evidence regarding the cause of death, circumstantial factors pointed towards homicide rather than suicide. Tashi Dekar, BBS News. In Pemagatshel, community sub-posts in remote chiwogs seem to be bearing the brunt of the ongoing health staff shortages in the country. Sub-posts in two chiwogs in the district have remained closed for months due to a shortage of health assistants. Sub-posts in the villages are usually manned by a lone health assistant providing basic health services. The issue is pressing in Khangma Chiwog, which has the highest population and the most households in Yurung Gewog. The sub-post benefits over 500 people in the community, delivering basic health services to the local community. But not anymore, as the health assistant was transferred to the Yurung Primary Health Center. The sub-post has remained closed for over 3 months. Residents of Khangma now have to endure long journeys to access health services. As we don't have a health staff here, we have to travel to Pemagatshel Hospital or Yurung Primary Healthcare, for which we have to hire a vehicle. It is expensive. Traveling to Pemagatshel costs us 3,500 ngultrum. We have been borrowing medicines from people who bring it from Pemagatshel or Yurung Primary Health Center. But sometimes even they face shortages, and as a result, most of the time we don't get medicines. Visiting health centers is challenging due to the high cost of hiring a vehicle. It is very hard for us. It is very difficult for those of us who don't have a steady source of income. We have to borrow from others, but even that is challenging as they do not lend money to low-income families like us. By the time we manage to visit hospital, it is late and we end up getting admitted. It is very difficult for us. According to the Chief Medical Officer of Pemagatshel District Hospital, the issue has been raised with the National Medical Services Office. Consequently, a replacement for a health assistant has been listed for Pemagatshel Hospital to be deployed to Khangma sub-post. However, the official who was offered the position declined. The district hospital has also temporarily assigned a health assistant for 6 months, which has now been discontinued. Currently, Yurung Primary Health Center provides outreach services for the Chiwog twice a month. The community remains hopeful of receiving a health assistant to restore regular health services at the sub-post. We are not asking for a doctor, but we desperately need a replacement for the health assistant. We have been requesting the Gup and Tshogpa frequently, but they are not sure of when we will get the replacement. The services provided by our staff from Yurung are only temporary, and this does not solve our problem. We need a permanent staff here. Nyaskar sub-post in Chimung Gewog is also without a health assistant for around 3 months. And very soon, Borangmo sub-post will likely face the same issue as the current health assistant has cleared the civil service exam, which means he will be offered a better paying job to serve elsewhere. Until the health staff shortage is resolved, remote communities like Khangma and Nyaskar will have to rely on the nearest Gewog's primary health centers for basic health services. For Thinley Dorji in Pemagatshel, this is Samten Dolkar, BBS News. If you have some decent clothing piling in your closet that you no longer use, you can put them to good use by giving to those in need. And you can do so by dropping them at Gola Gola Bhutan's drop-off boxes placed in various districts across the country. This youth-led social network initiative has been working to address environmental concerns caused by excessive clothing waste while being a source of comfort for those in need. The drop-off boxes were officially inaugurated in the capital yesterday. This is Gola Gola Bhutan's clothing donation drop-off box, where individuals can drop off clothing for the needy ones. Each box has a carrying capacity of a Bolero pickup truck. 10 such boxes have been installed in six districts and one each in Wangdue Phodrang, Punakha, Paro and Bumthang. The initiative is expected to make clothing donation easier for people. ང་བཅས་ར་གིས་ཏེ་གོ་ལ་འགྲན་ཞུགས་འབད་བའི་གི་སྐབས་ལུ་ཏེ་ང་བཅས་ར་གིས་མི་སེར་ཉམ་ཆུང་ཚུ་ལུ་ཆ་རོགས་འབད་ཚུགས་པས་ཟེར་ཞུ་ནི། Through these donation drop-off boxes, we are able to help individuals in need. Moreover, we are able to reduce the harmful environmental impact caused by clothing waste. In doing so, we can help people in remote areas. གྲོང་གསེབ་ཀྱི་ས་གོ་ཚུ་ནང་ལས་མར་གཙོ་བོ་ར་ཏེ་གྲོང་གསེབ་ཀྱི་ས་གོ་ཚུ་ནང་ལས་མར་ཏེ་ཆ་རོགས་འབད་ཚུགས་པས་ཟེར་ཞུ་ནི་ལགས། The initiative, funded by the European Union and implemented through Save the Children Bhutan in partnership with Renew and Bhutan Transparency Initiatives, received a positive reaction from the stakeholders tackling the issue of rising cloth waste. ང་བཅས་ནཱ་ཐིམ་ཕུག་ཁྲོམ་སྡེ་ནང་ལུ་ག་ར་གིས་མ་གཟིགསཔ་དང་མ་མཐོངམ་ཅིག་མེད་ཟེར་ཞུ་ནི་ལགས། ག་ར་གིས་ཟེར་ར་ཆ་ནི་ཟེར། When we say waste, there are different types of clothing waste as well. So, in Thimphu, we are going to install the boxes alongside the waste drop-off centers. There is plenty of clothing waste lying around. With this initiative, we hope it helps reduce clothing waste. ནཱ་ཨ་ནི་གཞི་བཙུགས་གནངམ་ད་ལུ་ང་བཅས་ར་གི་ཆ་ནི་བསྡུ་ལེན་ཁང་ནང་ལུ་སྦེ་བཙུགས་དོ་ཟེར་ཞུ་ནི་ལགས། Despite the network's goodwill, they face challenges such as the lack of a proper workplace and inadequate equipment. མ་འོངས་པ་ནང་ལུ་འབད་བ་ཅིན་སྒེར་གྱིས་འབད་དེ་གིས་འབད་རུང་ལས་ཚོགས་ཀྱིས་འབད་དེ། In the future, whether it is the government, private or non-governmental agencies, we would like to request their help with logistics, as we don't have a proper workplace or sufficient equipment. The members of the network are all volunteers, so it is very hard to gather and not have a proper place for discussions. ལཱ་འབདཝ་ད་ལུ་དཀའ་ངལ་ལང་ང་ཅིག་མེད་ཟེར་ཞུ་ནི་ལགས། Gola Gola Bhutan collects used clothes, washes them, and provides them to those in need. The youth network recycle old and unusable clothing as mattresses for beds. It was started in 2022 as a tribute to His Majesty the King. Currently, the network comprises around 200 volunteers, mostly youth. Since its establishment, the network has supported around 500 beneficiaries. Tashi Dekar, BBS News. In sports, Myanmar clinched the title in the five-match Women's T20 Bilateral Series 2024, defeating Bhutan by five wickets in the final match today. Myanmar dominated the five-match series, winning every game. Bhutan scored 102 runs for two wickets in 20 overs. Myanmar successfully chased it down, scoring 104 runs for five wickets in 20 overs, securing the victory. Globally, Myanmar is ranked 43rd, while Bhutan holds the 46th spot. Bhutan hosted the Women's T20 International Bilateral Series primarily to provide a platform for the Bhutanese women's cricket team to play more matches in preparation for the upcoming ICC World Cup qualifiers scheduled for May next year in Thailand. Taken from these matches, and it will be a lesson for them how to win matches and need to take it till the end. So that's how I think they will learn better. The team Myanmar will learn from here and will applicate this in future matches as well. Actually, the small errors that girls did in the tournament, like dropping few catches. So our plan was simple, to stick to basic and bat according to their strength. A reminder of the top stories. His Majesty the King, His Majesty the Fourth Druk Gyalpo and Their Majesties the Queen Mothers offer 1,000 butter lamps for late Dr. Manmohan Singh, former Prime Minister of India. Prime Minister Tshering Tobgay urges government to adopt corporate CEO's mindset to realize His Majesty's Diamond Strategy vision. And Education Ministry partners with Cambridge International to upgrade school curriculum to meet international standards. In the weather forecast from the National Centre for Hydrology and Meteorology, the next three days will likely remain partly to mostly cloudy, and the weather is expected to be mostly cloudy with light rain or snowfall over high altitude areas and passes of northern, central and western parts of the country during the night hours. That brings us to the end of tonight's news bulletin. All our stories are on our website, bbs.bt, and our social media platforms. Thank you for joining us. The headquarters, Royal Bhutan Police, announces the availability of vacancies for two Accounts Assistant 5 for the year 2025. For more details and online registration, please log on to www.rbp.gov.bt. The Moenlam Chenmo Tshogpa of Samdrup Jongkhar Dzongkhag informs that the 10th annual Moenlam Chenmo will be held from January 2 to January 6, 2025. This grand religious ceremony will be presided over by His Holiness the Je Khenpo. On January 7, 2025, His Holiness will bestow Gawang blessings upon the gathering. All devotees are warmly invited to arrive on the evening of January 1, 2025, and are kindly requested to bring their own plates and cups. The Department of Industry under the Ministry of Industry, Commerce and Employment has established a common facility center at CSI Trom, Changzamtog, Thimphu. This initiative aims to provide most commonly required technical services to the startups and CSIs at a reasonable rates. The center was established by the department but is operated in a public-private partnership mode. The center is equipped with required machinery and equipment to provide the following services. Drying services. For drying various raw materials such as vegetables and fruits for further value addition. Grinding services, above mentioned inputs. Filling services. For filling liquids such as juice, jam, honey, et cetera, and pouches of various sizes and types. Processing, washing, slicing, and mixer machines for products like turmeric, fruits, mushroom, and pickle. Sterilization services. Steam jacketed kettles and autoclave machines for sterilizing glass bottles and packaging materials. Packaging and labeling. Packaging solutions for products such as tea, powdered products, jam, et cetera. vacuum packaging for various edible items including butter and cheese, automated labeling for pickle and wine bottles, pouches, paper applicator, pad stickers, reel stickers, etc. Design and printing, professional photography, graphic design and digital printing services for branding and promotional materials. The business hour is from 9 a.m. to 6 p.m., Monday to Saturday, and is closed on Sunday. For further details, please contact the following: Mr. Kinga Wanchu, CFC operator, at 77205217. Ms. Pema Choden, designing and printing, 17835063. Mr. Bir Bahadur Rai, labeling and packaging, at 17815931. Mr. Sangay Tenzin for drying and grinding at 17554818. The Phuentsholing Thromde administration informs all the plot owners that the survey and demarcation of the individual plots under the Pasakha Industrial Estate Local Area Plan will commence on January 13 and end by January 30, 2025. Therefore, all the plot owners are kindly requested to attend in person or by proxy with authorization within the above mentioned time. The Thromde administration will not be in the position to accept any grievances thereafter and will not be able to facilitate and assist for any issues arising due to the absence of the individual land owners. Meanwhile, all the owners are kindly urged to remove the vegetation in the plots to facilitate the survey and demarcation of the individual plots. The detailed work plan is shared on the website www.phunthrom.bt, and all the plot owners are requested to attend the survey as per the work plan. For further details, please contact Mr. Tsering Samdrup at 17664523. The Bhutan Broadcasting Service is pleased to announce the vacancies for one Senior Human Resource Officer for contract basis and one Internal Auditor or Audit Manager for regular appointment. For the post of Senior Human Resource Officer, applicants must hold a minimum of bachelor's degree in human resources, business administration, or a related field. Additionally, candidates should have at least 10 years of progressive experience in HR or in a similar role. For the post of Internal Auditor or Audit Manager, applicants must have a bachelor's degree in accounting, finance, or a related field. Candidates should also have a minimum of 8 years of experience in finance, accounts, internal auditing, or other related areas. Interested candidates who meet the eligibility criteria are invited to submit their applications addressed to the CEO by 15th of January 2025. For further details or to view the terms of reference, please call 02322600 during office hours or visit our website at www.bbs.bt. The Bhutan Power Corporation Limited has successfully completed the construction of 220 kilovolt double circuit line and 220 kilovolt GIS at Nobogang Industrial Park in Samtse. The test charging of the 220 kilovolt system is scheduled with effect from 28th to 31st of December 2024. Therefore, the general public in the vicinity are requested to take necessary precautions and avoid any activity near the transmission line during the period. The inconvenience caused is highly regretted. This buzz of honeybee is an essential sound of spring and summer. In into the garden, she meanders through flowers and winds on to plants and trees. This hard-working social insect is very crucial for our food supply and human livelihood. As the pollinators keep roving agriculture pursuits for better harvest, even the fruit like papayas, pumpkins, cucumbers, apples, oranges, strawberries, vegetables and animal fodder like clover depends on bees. Bees know how to handle the environmental conditions that take place inside our garden. Without pollinators, our planet would one day trigger a larger crisis than global warming. Around the world, the scientists who study about bees have already warned that numbers of bees in the world is declining each year because of human threats, mainly through loss of habitat. Bees, like any other pollinators, forage for food. Meadows like this provide them plentiful supplies of nectar and pollen from wild flowers. But this meadow is slowly becoming a rare sight in the countrysides as the development taking place. Even with the growing population and the price of cereal crops increasing, more and more areas of land use will lead to monoculture farming, where only a single crop is grown. Bees usually don't feed on this food crop and eventually die from starvation. On the other hand, devoid of this tiny insect looking for flowers, many horticulturists will suffer from less fruiting. The fruit plants will not produce fruit suitably without the help of pollinators. Bees are vital even for the biodiversity and balanced ecosystem. ཐོག་ག་ཅི་ར་བཏབ་དོ་འབད་རུང་ལགས། And if these pollinators are not there, there will be fewer yields of crops. As the bee goes around the flower collecting nectars, the pollens on the bees from one flower to another flower get absorbed on sticky scent part of the flowers. Pollination is very crucial in the sexual reproductions of flowering plants. It is the only one way that male sexual insert the pollen is brought to the female sexual. In this way, bees are very important for our entire agriculture produce. It is the reality that the people have to take care of bees. To ensure sustainability of bees population in our surroundings, human being must establish measures to ensure pact between flowers and pollinators to stay intact. If we don't do that, the pollination process may collapse. Food supply will shrink and the world hunger will continue to mount. When we talk about bees and its value for humankind, the farmers in southern Bhutan seem to be very much aware of this social insect from the time memorial. Although they lack scientific evidence and approach, beekeeping is one of the legacies amongst people in southern Bhutan. The most unique bee reared by the farmers in the south is Trigona species of bees, which is locally known as putka in their dialect. This species of bees is commonly seen in villages of southern regions, but it will be available in some parts of the eastern Bhutan. These kinds of stingless bees are there in some parts of eastern Bhutan. People in eastern Bhutan do not understand whether these bees will produce honey or not. If they have the idea about these bees, I hope they will definitely rear for good purpose. It's very easy to rear. The only task that the farmer needs to perform is to provide them a simple hive. Putkas are stingless and harmless species of bees, usually come in two colors, black and yellow. The yellowish bees build a special entrance which looks like a tube, unlike the black one that distinguishes them. The senior research assistant, Mr. Game Thinley, while making a tour to several villages, made a detailed study on the ancient method of keeping the stingless bees. He said that the method they use to harvest honey is very rude. This method is very old and improper. Thereby, the Ardent Research is looking for possibility to improve this hive by introducing the new system, that is improved hive system. I'm still on the line to make the research about it and characteristics of these stingless bees. ད་ཨ་ནི་གི་ཞིབ་འཚོལ་འབད་བའི་སྒང་ཡོད་ཞུ་ནི་ལགས། Putkas are not only stingless, its honey is believed to have medicinal values. The honey from these stingless bees helps children suffering from illness like pneumonia, cough and wounds inside stomach. Its honey fetches a very good price if sold. Comparing the honeybee's honey, some farmers sell at the cost of Nu 2000 per liter and some sell it at cost of Nu 1000 per liter. It takes longer time to produce honey comparing to common honeybees. Unlike stingless bees, Apis cerana, locally known as honeybee, is also commonly reared by the farmers in Sarpang Dzongkhag. A farmer like Manilal Rai started to rear honeybees when he was 15. Now, Manilal is bold to open his beehive to see that what his honeybees are doing inside the hive. To home his honeybees, he normally use a piece of man-made wooden hollow log, and such beehive is used by many beekeepers to get a supply of honey in the past. हामीले देख्दा र थाहा पाउँदा चाहिँ बाबु I still remember the days when my father used to teach me how to handle honeybees in this kind of wooden hollow log. Today, most of our beekeepers here in Samkhara village try to shift for modern method of beekeeping. As a result, traditional way of beekeeping like this is disappearing. Only those farmers who do not know how to handle modern means of beekeeping use this kind of old method to rear honeybees. Use गरिरहेको छ, यही चलाइरहेको छ। Mr. Game Thinley not only visits the beekeepers in Jigmecholing Gewog, he went around several villages in the south central regions like Dagana, Tsirang and Sarpang to make out how farmers rear honeybees. As he travels across villages in the south central parts of Bhutan, he found out a similar kind of beekeeping method inspired by the forefathers. The Apis cerana ཟེར་ལགས། ང་བཅས་ནཱ་གི་ལོ་ཀལ། This is one of the domesticated local honeybees known as Apis cerana, generally found in southern central village of Bhutan. Before Ardent Research gave training for the farmers on improved methods of beekeeping, they have been using these methods to home honeybees. Not only that, they also keep honeybees on walls as well as in the boxes and log hives. ཏེ་ཧམ་པ་གསུམ་སྦེ་ཁོང་གིས་ཡང་གསོ་སྐྱོང་འབད་ནུག་ལགས། This long-established method of beekeeping, according to Game Thinley, is one of the age-old trends that in fact serve them as a momentum towards preserving bees. However, this, he said, is not a standard method of beekeeping scientifically because it entails lots of problems and difficulties, especially when it comes to monitoring the honeybees inside their hives. ཨ་ནི་གསོ་སྐྱོང་འབདཝ་ད་ལུ་སྟབས་མ་བདེཝ་ཙོགས་ར། In this kind of beehive, firstly, the beekeepers will face series of difficulties. Beekeepers need to monitor their honeybees regularly in order to check the populations of bees, how do honeybees work, and what is the amount of honey accumulated inside the honeycomb. If they keep honeybees in the hives made out of hollow logs, honeybees will cover everything and cannot handle it properly. Moreover, when they extract honey, they remove whole things out and the honeycombs are squeezed by hands to take out the honey, which is also unhygienic. དེ་ལས་ཨ་ནཱ་ལུ་གཙང་སྦྲ་གི་གཙང་སྦྲ་ཡང་ལེགས་ཤོམ་སྦེ་མེད་ལགས། Knowing the facts and disadvantages, the R&R research had introduced an improved method of beekeeping that provides beekeepers an easy handling, convenience while monitoring, and proper harvesting standard without causing much damage to honeybees. ད་ལེགས་ཤོམ་བཟོ་ནི་གི་ཐབས་ལུ་ང་བཅས་ཞིབ་འཚོལ་གྱི་ཁ་ཐུག་ལས་སྦེ། The R&R research encourage those interested beekeepers to use modern ways of beekeeping by providing training and educations on modern beekeeping. The new methods of beekeeping introduced to our local beekeepers is very convenient and easy to get into the work of honeybees. In fact, I can show you how these modern methods of beekeeping works comparing to the traditional methods of beekeeping and make out what is all about modern methods of beekeeping in Samkhara village. In this beautiful valley of Jigmecholing Gewog, honeybees are in plenty, busy collecting nectars and pollinating flowers. Most of the farmers here rear honeybees for its medicinal values, pollination, and cash for the family livelihood. After the inception of Samkhara Sibjam Gongphel Tshogpa in 2006, many beekeepers in Samkhara village further encourages to improve their life more lively and comfortably by keeping honeybees in their farm. Welcome to Honey Valley. Why not you become a good beekeeper and make your living comfortable by starting a beekeeping business in your farm? Getting started in a beekeeping business is very simple. A basic thing that you need to keep in your mind is how to handle honeybees. Game Thinley, who has been dealing with honeybees, will explain you a few techniques of modern beekeeping. He will also show you some ways to handle and monitor honeybees to make yourself a better person to get into a beekeeping business. Game Thinley accepts beekeeping activity as a wonderful profession. It is really amazing an opportunity to experience his real life and to save our planet Earth in a small way. The beekeepers in Samkhara too loves honeybees, and they treated honeybees as valuable insect. They are now realized to keep their honeybees in a serene artificial hive. This artificial beehive serves them two purposes: production of honey and pollination of nearby crops. This is the box or movable beehives which we have introduced recently. Along with this beehive, we need to place the stand like this to keep the box upright. Then you have to put down the bottom board and create an entrance for honeybees to move it in and out. This bottom box is known as a brood box. In this brood box, you can see thousands of workers, hundreds of drones, and a queen. On the top of bottom box, you can also add super, where the honeybees used to store honey and pollen for their food. 브루드 박스 ནང་འདི་ཏེ་སྒོང་རྡོག་ཡོད་རུང་དེ་ལས་ནང་ཁོ་ན་རོ་པོ་ལན་ཟེར་ད་ལགས་ལྟོ་འདི་ཚུ་ཁོང་བཟའ་ནི་ལྟོ་འདི་ཚུ་ག་ར་ཨ་ནཱ་འོག་ལུ་སྦེ་སྡོད་འོང་ལགས། ཏེ་ཨ་ནཱ་ལུ་ཏེ་ཡར་ལྟག་ལུ་ཏེ་གྱང་ཙམ་ཅིག་འོང་ལགས། When this super box is filled completely, then you can add another second super box on this and cover it with top covers. ཡར་ལས་ཡར་ནི་ཁ་ཐུག་འདི་ཅིག་ཡར་ནི་བཞག་ནི་ལགས། Such an enclosed structure of beehive is a man-made beehive, often kept in a proper bee yard. Sometimes this beehive is easily transported to another bee yard so that bees can pollinate crops in other areas. Therefore, the hive is designed in such a way that provides basic advantages to work comfortably with honeybees. ཏེ་རོགས་ཧེ་མ་གི་ལུགས་སྲོལ་ནང་འབད་བ་ཅིན་ཏེ་ཨ་ནི་བཟུམ་ཕྲེམ་ཟེར་སླབ་མི་མེད་པ་ལགས། ཁྲོམ་ཁྲོམ་ས་ནང་སྦེ། You cannot see this type of frames in the beehives made of wooden hollow logs, whereas in modern methods we have eight frames like this in each box. In presence of these frames, beekeepers can easily check the general health of beehive, bee population, how bee performs their work over time, and the amount of honey collected inside the honeycombs. For instance, I hold a frame of honeycombs in my hand. Here you can see two types of color. The one which is brownish in color signifies a matured part of honeycombs, and the yellowish part of honeycomb is the one which they recently built. Likewise, what you can see here is a pollen. In other part attached to the cell that looks like a tiny grain of rice are all eggs. Very soon, these eggs will hatch into a tiny grub and the larva stage of honeybees. ཨ་ནཱ་ཡོད་མི་འདི་ཚུ་ག་ར་ཕྱུ་གུ་ཨིན་ལགས། ད་ལྟོ་གྱང་མིན་འདུག་པ་ལགས། ཕྱུ་གུ་ཙམ་ཅིག་མས་ལགས། In a sunny day in Batase village, we came across a prominent beekeeper. He is busy cleaning beehives without recess, looking at each side of every frame in the hive. It looks unsafe, surrounded by numbers of honeybees, but this particular visual instincts me to ask the question to Gem Thinley if there is any trick to handle honeybees like this. ཏེ་ང་བཅས་རྩིགཔ་ཅན་ཚུ་ད་ལག་ལེན་འཐབ་ཐངས་ཅིག་ཟེར་མི་འདུག་ནི་འདུག་པ་ལགས། Most of our people fear to handle honeybees, but there is nothing to scare about it. Honeybees will not sting if you don't get panic. When you handle honeybees, you should not stand in front of the entrance. If you happen to stand in front of the entrance, there is very chance to get stung. Instead, you should always remember to carry a walkout by the side of the hives so that in and out movement of honeybees will not be disturbed. Honeybees that live in artificial hives or colonies are not generally aggressive, but they become aggressive if we threaten them. Therefore, beekeepers sometimes use bee smoker to cover up pheromones that might result from working in the hive. If the sting of honeybees get pumped into your body, then you should not rub it roughly. What you need to do is to remove it like this with your fingernail or with the help of knife, so that you won't get soiled. I got stung just few seconds before, and that's why she's stinging me again. Apiculture. Apiculture means a scientific method of rearing insects that can produce honey and wax. After all, what beekeepers want is honey. But how do they extract honey? For Samkhara Tsipjam Gongphel Tshogpa, they use this kind of honey extraction machine to extract honey in a hygienic manner. This is a honey extraction machine. These machines have several chambers to place honeycomb separately like this after removing the entire honey cap. This machine can adjust eight frames of honeycomb. After putting all the frames of honeycomb in the machines separately, you have to spin each machine like this. By the pressure of very fast spinning, honey will dip down into the machines and fill it. Once you have finished extracting all the honey, you can put the honey back into the same hive as usual. Then we place filter and open up this tap to let honey flow into the container. 500 एमएलको बोतल रहेछ। After that, the collected honey is then packaged into several 500 milliliter bottles and labels it as pure and natural local honey. 120 थियो, अब चाहिँ अलिकति यसको चाहिँ रेटमा अलिकति हाइस गर्नुपर्छ होला भन्ने विचार छ। अब 140। हजुर, 140सम्म चाहिँ। Samkhara Tsipjam Gongphel Tshogpa at present consisted of 120 households in five different villages. In each household, there are about 5 to 30 beehives. And this group of beekeepers sold around 1,500 kilograms of honey last year. यताउति हामीलाई घरको खर्च गर्नुको लागि नुनहरू। And this method of beekeeping is very easy and convenient for us. Bee give us cash to buy some needy items for my family. पुग्दैछ। I am very happy to be a well-known beekeeper since I know how to handle it properly, and this method of beekeeping is very easy and bees give us cash to buy some needy item for my family. यसमै राम्रो रहेछ, हामीलाई चाहिँ राम्रो लाग्दैछ। Today, a group of beekeepers in Samkhara works very hard to keep their beekeeping business growing successfully, and they are lucky to have a research person like Gem Thinley. Whenever the group faces some problems, Gem Thinley timely visits them to render services and monitors them instantly. म अहिले यहाँ आउनु कारण चाहिँ हाम्रो यो Reason why I came here today to meet you is whether your beekeeping works is going well or not. भनेर यो हेर्न आएको। अब पहिलाभन्दा धेरै नै प्रोग्रेस देखाइराखेको छ, बढाइराखेको छ मान्छेले। We are doing fine and showing progress in each year. पहिला त कति छोडिहाल्यो, छोड्नेले छोडे पनि। Even the beekeepers are now looking for advanced means to upgrade their business, and everybody is working hard. यता चाहिँ अब जुन चाहिँ I hope we will have very good harvest by the end of November and December. राम्रै हुन्छ भन्ने मलाई चाहिँ एउटा विश्वास छ। आकाशको यो मौसम राम्रो नहुँदाखेरि Of course, this year we experienced very bad weather during summer season. We could not keep honey in stock, but I have full hope that the product will be better in coming months. 2-3 महिना मात्रै छ पर्खिनुपर्ने, त्यो सिजनभित्रमा चाहिँ आउँछ भन्ने एउटा विश्वास मात्रै छ, सर। You said you had a problem of bad weather this year. You mean honeybees left this place or died because of bad weather? कस्तो भयो? नभागेकोहरू चाहिँ भाग्यो, बेसी प्रायमा भाग्यो। Some honeybees are migrated to other places. Suppose if I have 15 hives, about two to three beehives remained empty. What I noticed so far is honeybees tend to migrate because of unsuitable weather and food during wet and humid seasons. But I didn't see any death cases of honeybees this year. मरेको चाहिँ भेटेको छैन। Are you sure this is not because of disease? हजुर। Like teacher, like student. The chairman of Samkhara Sibjam Gongphel Tshogpa, Manilal Rai, too cares for honeybees. He listens to what his coach said and he always makes use of his knowledge given by his trainer. When the sun rays penetrate towards his bee yard, early morning he makes a visit to his bee yard and start taking care of his honeybees by maintaining well hygienic beehives. यो चाहिँ भर्खर आएको छ। Given the guidance and training by RNR Research, he gained confidence to deal with honeybees, and Manilal is even known as Master of Honeybees by his friends. He identifies his honeybees. 1 साल बस्यो सर यसमा, अहिले 9 दिन मात्रै भएछ। अहिले नयाँ बनाएको? नयाँ बनाएको यो चाहिँ। यो जुन पहिलाकै मौरी हो सर, कलर पनि त्यही छ। कस्तोले चिन्छ अन्त? यो कलरबाट चिनिन्छ सर। हो? हजुर, साउन्डबाट पनि चिनिन्छ सर। यो पहिलाको र नयाँ र पुरानो। रानी चेक गर्नु पनि सकिन्छ। माउ। रानी छ, रानी छ? रानी पाउँछ सर। रानी पाउँछ। भेट्नु त। म रानी हेर्छु सर। यहाँ पायो, यही। को छ? कहाँ छ? देखाउनु। मेरो औँलाको टुप्पोमा छ। एकछिन, एकछिन। भेटेँ, भेटेँ। ठुलो, सबैभन्दा ठुलो लामो हुन्छ सर। आएर बस्छ सर। Beekeeping is very interesting, and if you take it, it is a part of your life. You may have never even considered a bee except for the fact that they sting. But bees, especially the honey bees, have very important jobs. If you happen to love honey, you can appreciate bees for that. Without bees and pollination, we would not have enough foods we eat today. Conserve bees, bees will definitely conserve your purpose. No bee equals no fruit and no honey. Bhutan Broadcasting Service is pleased to announce an open auction of office equipment, computer accessories, furniture, photography equipment, studio equipment, transmission equipment, and radio equipment through an open auction on 30th of December 2024 from 10:30 a.m. onwards. Interested bidders are requested to register and deposit the earnest money deposit before 10 a.m. on the day of the auction. For inspection and further details, please call 17882700 or 02322600. The Competition and Consumer Affairs Authority reminds all licensed pilgrimage tour operators in Bhutan that they must comply with package pilgrimage regulation when organizing pilgrimage package tour. Key requirements for tour operators. Operators are required to formalize agreements with pilgrims. The agreement must clearly outline key details including trip duration and destination, transportation mode, accommodation arrangements, guide services, meal plan, insurance coverage, and pricing information. Failure to comply with these regulations will result in penalties as outlined in the Package Pilgrimage Regulation 2017. The CAA encourages all outbound pilgrims to be aware of their rights and responsibilities under the regulation. Pilgrims should carefully review the details of their pilgrimage packages, especially pricing and services, to avoid potential dispute or misunderstanding. If you have any questions or need assistance with consumer issues, please log on to www.ccaa.gov.bt or call their toll-free hotline 1214 or email at consumerservice@moice.gov.bt or visit their office during business hours. The Bhutan Broadcasting Service would like to invite quotations, request for proposal for supplying, installation, testing and commissioning of the BBS online platform. Tender documents must be submitted within 17th of January 2025 before 10:30 a.m. A complete set of bidding documents can be purchased from the procurement section during working hours or can be downloaded from www.bbs.bt. For any inquiries, please contact the procurement officer at 02-322-600 during office hours. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Homemade toys, make and play, black and white cards. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Newborn babies cannot see properly and they cannot differentiate colors. They can only see high contrast colors like black, white, and gray. That is why the black and white cards are beneficial in improving your child's vision. Materials required to make this toy: white paper, black marker pen or paint, sellotape, cardboard. On white paper, draw an object using black paint or marker pen. Make sure that the object is visible and prominent. To make the toy waterproof and safe, please use sellotape and smooth out the edges. If you place this toy in front of your child during tummy time, it will help develop your child's vision and will also encourage your child to keep their head up and straighten their necks. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you.